གསརཔ་བཏོན་ནི་ལུ་སེམས་ཤུགས་ཐོབ་ཅི་ཟེར་ཨིན་མས། ག་དེམ་ཅིག་གདོང་ལེན་ཐོབ་སྟེ་འབད་རུང་བཀོ་མ་བཞག་པར་ཏེ་ཨ་ཙི་རང་གིས་འབད་ཚུགསཔ་ཅིག་འབད་བ་ཅིན་ཏེ་ཨ་ཙི་ཅིག་ལེགས་ཤོམ་སྦེ་ར་འགྱོ་དོ་བཟུམ་ཚོརཝ་མས་ཟེར་ཞུ་གེ་ལགས། ད་རིས་ཀྱི་ལས་རིམ་གྱི་གེམ་འདི་གིས་ཡང་ཏེ་ལོ་ཏེ་མོ་ར་ཡང་ཨམ་སྲུ་བུ་སྲུ་ཅིག་འབད་དེ་གི་ནང་ལས་ཏེ་མོ་ར་ཡང་ཚོང་འབྲེལ་ཅིག་འབད་བའི་སྒང་ལས་ཏེ་མོ་ར་གིས་ཏེ་ག་དེ་སྦེ་འགོ་བཙུགས་ཡི་ག་གདོང་ལེན་ག་དེ་སྦེ་བྱུང་ཡི་ག་ཏེ་མོ་གིས་ང་བཅས་ར་ལུ་ཏེ་གསུང་མི་འདི་ཏེ་ང་བཅས་ཀྱིས་ལེགས་ཤོམ་སྦེ་ར་ཧ་གོ་ཡི། ཏེ་ང་བཅས་ཡང་ད་ག་དེམ་ཅིག་གདོང་ལེན་འོང་སྟེ་འབད་རུང་ང་བཅས་ད་སེམས་ཏེ་མོ་ལུ་མོ་གི་གསུང་བཤད་ཉན། ཏེ་མོ་གིས་ཨ་ནི་བཟུམ་གྱི་བལྟ་སྟེ་གིས་སྦེ་ང་བཅས་ཡང་ངལ་རངས་ཡི། ང་བཅས་ཡང་བློ་བདེ་ཡི་ཟེར་ཞུ་གེ་ལགས། ད་ནཱ་ལས་ཕར་ད་འབདཝ་ད་ལུ་ཏེ་ད་ང་གིས་སེམས་ཤུགས་འདི་ཚུ་ག་དེ་སྦེ་ཐོབ་ཅི་ཟེར་བ་ཅིན་ཏེ་ད་ང་བཅས་ཀྱིས་འབད་མི་ཚུགས་ནི་མས་ཟེར་མནོ་སྟེ་ཡོད་རུང་ར་ཏེ་ད་མོ་གིས་ནཱ་ལས་ཕར་ད་ང་བཅས་ལུ་ནེཊ་ཝར་ཀིང་སྨོ་ལགས། ཏེ་ད་ང་བཅས་པྲོ་ཌག་འདི་ནཱ་ལས་མར་ད་ཨེགསི་པོརཊ་འབད་བ་ཅིན་ཨ་ནི་ཆ་རོགས་འདི་ཚུ་འབད་བྱིན་གེ་ཟེར་ཏེ་ཨ་ནེམ་ཅིག་གིས་ང་བཅས་ཀྱིས་ཏེ་སེམས་ཤུགས་ཐོབ་ཅི་ཟེར་ཞུ་དོ་ལགས། ད་ལྟོ་འབྲུག་པའི་ཚོང་པ་ཚུ་གིས་ཚོང་འབྲེལ་གྱི་ལཱ་མང་ཤོས་ཅིག་ར་རྒྱལ་ཁབ་ནང་འཁོད་ལུ་ར་འབད་དོ་ཡོདཔ་ཨིན་མས། དེ་ཡང་འབྲུག་ཚོང་རྐྱབ་མི་ཚུ་གིས་ཚོང་ཚུ་ཕྱིར་ཚོང་འཐབ་ནི་གི་དོན་ལས་ཚོང་ལེགས་ཤོམ་སྦེ་སྒམ་རྐྱབ་ནི་དང་ཕྱིར་ཚོང་འཐབ་ནི་ལུ་སྟབས་མ་བདེཝ་ཡོད་མི་དེ་ལས་བཟོ་སྐྲུན་འབད་བའི་སྐབས་ཟད་འགྲོ་མཐོ་སུ་གནས་མི་དང་རྒྱུ་ཆ་ཚུ་ལངམ་སྦེ་ཐོབ་མ་ཚུགས་པའི་དཀའ་ངལ་འབྱུང་ནི་དེ་གིས་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་ཕུ་སྟེ་ཆརཔ་ཟམ་ཟིམ་རེ་དང་ཏེ་ལྷོ་ཁ་ཐུག་གི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་གློག་རྐྱབ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་7པའི་ཚེས་4གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཉིནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་རབ་གནས་འབད་ནི་ཁྱིམ་གསར་པའི་ནང་འཛུལ་ནི་དར་འཕྱར་ནི་ཚུ་ག་ནི་ཡང་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་དང་ཕྱི་རུ་ཆུ་ཚོད་8དང་སྐར་མ་25ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་པས། དེ་བཟུམ་སྦེ་ར་གནངས་ཚེ་རང་ཟླ་7པའི་ཚེས་5གཟའ་སྤེནམ་ལས་གཟའ་སྐར་འཕྲོད་སྦྱོར་ཉིནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་རྩིས་ནི་རབ་གནས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་ག་ནི་ཡང་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གནམ་བཟང་ངན་ཏེ་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། འོ་མ་བཏུབ་ས་དེ། བཀྲ་ཤིས། ང་བལྟ་བ་ཅིན་ཁོ་ཕོ་མ་དྲངམ་འདྲས་མེན་ན། ཁྱོད་ཨོམ་རྐྱངམ་ཅིག་གིས་འདི་མི་ལང་དོ་འོང་མས། དེ་བ་དེ་བ། ཨ་ལོ། ལྟོ་བྱིན་ན་གེ་ཟེར། ཕམ་དོ་བས། ཝའི་ད་ལྟོ་ག་བཏུབ་ནི་ས། ཁོ་ད་ལྟོ་ཟླཝ་5ལངམ་ཅིག། རང་གི་ཨའི་གི་ཨོམ་མ་གཏོགས་གཞན་བཞེས་སྒོ་ག་ཅི་བྱིན་དགོཔ་མེད། དེ་སྦེ་འདི་མེན་སྨོ་ས་ཝའི། ཨེ་ཕམ་མེན་ཕམ། ལྟོ་བྱིན་ད་གེ་ཟེར། འདི་རྩ་ལས་མི་བཏུབ། ང་ལུ་གསོ་བའི་སྨན་ཁང་ནང་ལས་སླབ་སྟེ། ཨ་ལུ་ཟླཝ་6ཚུན་ཚོད་འདི་ཨའི་གི་ཨོམ་ར་བྱིན། ཏེ་ཟླཝ་6ལས་བརྒལ་ཏེ་འདི་ར་བཞེས་སྒོ་བྱིན་ནི་ཏེ། ད་ལྟོ་འདི་ངེའི་ཨོམ་གྱིས་ར་ལང་ར། ཏེ་ཝའི། ཏེ་དེ་ཚེ་ཨ་མ་སླབ་དེ་མེན་ན་ཅེར་མིན་འདུག་ཁྱོད། ཁོང་དང་ཕུ་འབད་བ་ཅིན་འདི་ཨ་ལུ་སྐྱེཝ་ཅིག་ལྟོ་ཆུ་མར་ག་ར་བྱིན་མི་ལོ་ཏེ། ཏེ་མནོ་བསམ་བཏང་མས་ཏེ། ཁོ་ཡང་ལྟོཝ་བཀྱེས་དོ་འོང་ཁ་སྐོམ་དོ་འོང་། དེ་བ་དེ་ཝའི། ཁྱོད་སླབ་དོ་བཟུམ་སྦེ་ད་ཟླཝ་5ཡར་ལང་ཟེར། ལྟོ་བྱིན་ད་གེ་ཟེར། ལྟོ། ག་ཏེ་བཏུབ་ནི་ས། ཨའི་གི་ཨོམ་ནང་འབདན་ཨ་ལུ་ཕོ་རྒྱབ་པའི་སྐབས་དགོ་པའི་ཟས་བཅུད་དང་ནད་གཞི་བཀག་ཚུགས་པའི་ནུས་ཤུགས་ཚུ་ག་ར་ཡོད་ལོ། ཏེ་ཁྱོད་ཅིག་ར་མིན་འདུག་ཡ། ཁོ་སྐྱེ་བའི་སྐབས་ལུ་གསོ་བའི་ལས་བྱེདཔ་ཚུ་གིས་ཆུ་ཚོད་1གི་ནང་འཁོད་ནང་ཁོ་ལུ་ཨའི་གི་ཨོམ་བྱིན་ཟེར་སླབ་དོ་མེན་ན། དེ་ཡང་ཨོམ་འགོ་དང་པ་ཀོ་ལེསི་ཊོམ་ཟེར་མི་ནང་གནམ་མེད་ས་མེད་བཅུད་ཅན་ཡོདཔ་ལས་ཨ་ལུ་ཚུ་ནད་གཞི་མང་རབས་ཚུ་ལས་བཀག་ཐབས་འབད་ཚུགསཔ་ཨིན་ལོ། ཨིན་ན། དེ་འབད་བ་ཅིན་ཨོམ་ར་བྱིན་ད་བཞག་གེ་ཏེ་སྨོ་ཁྱོད། ཨོམ་གྱིས་ར་དྲག་ནི་མས་ཁྱོད་ལུ་སྨོ། ཙ་གེ། ཞིབ་འཚོལ་དང་འཁྲིལཝ་ད་ཨ་ལུ་སྐྱེས་ཚརཝ་ཅིག་ཨོམ་བྱིན་ནི་འགོ་བཙུགས་མི་དང་དེ་ལས་འཕྲོ་མཐུད་ཟླཝ་6གི་རིང་ཨའི་གི་ཨོམ་རྐྱངམ་ཅིག་བྱིན་མི་གིས་ཨ་ལུའི་མི་ཚེ་སྲོག་སྐྱབས་འབདཝ་མ་ཚད་ཤི་རྐྱེན་འབྱུང་ནི་ལས་བརྒྱ་ཆ་16གིས་མར་ཕབ་འབད་འོང་ཟེར་ཨིན་མས། ཏེ་དེ་འབདཝ་ལས་ཐབས་ལམ་དེ་གཉིས་འདི་ཨ་ལུའི་སྲོག་སྐྱབས་ཀྱི་དོན་ལུ་མེད་ཐབས་མེདཔ་ཅིག་ཨིན། ཏེ་དེ་མ་ཚད་ཨའི་གི་ཨོམ་འདི་གིས་ཨའི་དང་ཨ་ལུ་གི་བར་ན་བརྩེ་གདུང་ཡང་ཡར་དྲག་བཏངམ་ཨིན། ལྷག་པར་དུ་ཨའི་ལས་ཨོམ་ལེགས་ཤོམ་ཐོན་ནི་དང་ཁྲག་ཤོར་ནི་གི་ཉེན་ཁ་མར་ཕབ་འབད་ནི་དེ་ལས་ཨ་ལུ་སྐྱེས་ཚར་ཞིནམ་ལས་སེམས་སྡུག་གི་ནད་གཞི་ཐོབ་ནི་ཉེན་ཁ་ཚུ་ཡང་མར་ཕབ་འབདཝ་ཨིན། དེ་འབདཝ་ལས་ཨ་ལུ་ཚུ་ལུ་ཉིནམ་གཅིག་དུས་ཡུན་ཆུ་ཚོད་24གི་རིང་ལུ་ཉུང་ཤོས་ར་ཨོམ་ཚར་བརྒྱད་རེ་བྱིན་དགོཔ་དང་དེ་ཡང་ཆུ་ཚོད་3རེའི་བར་ན་ཨིན་ཅི་མིན་ཅི་ཚར་རེ་བྱིན་དགོཔ་ཨིན། ཏེ་དེ་ལས་འཕྲོ་མཐུད་ཨ་ལུ་ལོ་2མ་ལང་ཚུན་བྱིན་དགོཔ་ཨིན། ཏེ་ཨ་ལུ་ཚུ་ཟླཝ་6གི་རིང་ལུ་ཨའི་གི་ཨོམ་རྐྱངམ་ཅིག་བྱིན་པ་ཅིན་ཁོང་གི་གཟུགས་ཁམས་འཕྲོད་བསྟེན་འདི་དེའི་སྐབས་ཟླཝ་6གི་རིང་ལུ་རྐྱངམ་ཅིག་མེན་པར་མི་ཚེ་གཅིག་སྒྲིང་སྒྲིང་སྦེ་སྡོད་ཚུགས། རང་ཟླ་བདུན་པའི་ཚེས་6སྤྱི་ཟླ་བརྒྱད་པའི་སྤྱི་ཚེས་10ལུ་རྒྱལ་བློན་འབངས་འཁོར་དང་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ནི་དང་ལྷག་པར་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་བླམ་ངག་དབང་ཆོས་རྒྱལ་གྱི་གདན་ས་སྡེབ་སྲིད་ཕ་ཁ་ལུ་སྨྱུང་གནས་ཕྱག་སྐབས་གཉིས་སྲུང་ནི་ཨིནམ་ལས་དད་ཅན་ཡོངས་སྨྱུང་གནས་སྲུང་མ་དགོང་ཁ་ཚེས་གྲངས་ཀྱི་ཕྱི་རུ་ཆུ་ཚོད་3ལུ་བྱོན་གནང་ཟེར་བླམ་གིས་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་སྐད་གཉིས་ཟུང་འབྲེལ་གྱི་ཤེས་ཡོན་ཡོད་མི་གནས་ཚད་བསྡུ་ལེན་པ་བཞི་གི་ས་སྟོང་ཚུ་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་ཉུང་ཤོས་བརྒྱ་ཆ་60དགོ་ཟེར་ཞུ་ནི། ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་བརྒྱད་པའི་སྤྱི་ཚེས་19གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་32260000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མོང་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་ད་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲལ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོའི་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་ལྔ་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་བརྒྱ་ཆ་60ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་དང་སྦྲགས་སྤྱི་ཟླ་དགུ་པའི་སྤྱི་ཚེས་6གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཏེ་ཕུན་ཚོགས་གླིང་གི་དྲུང་ཁག་ནང་ལུ་ཡང་ཏེ་ལྷ་ཁང་དགོན་སྡེ་མང་རབས་ཅིག་ཡོད་པའི་གི་གྲས་ལས་གཅིག་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་ཟེར་བཤད་གྲྭ་གསརཔ་ཅིག་ཏེ་གཞི་བཙུགས་འབད་དེ་སྦེ་འདུག་ཟེར་ཞུ་ནི། ཏེ་དེ་ལས་ཆོས་དང་འབྲེལ་བའི་གི་ལམ་སྲོལ་འདི་ཚུ་མ་ཉམས་པར་བཞག་པའི་ཐབས་ལུ་ཏེ་གཙོ་བོ་ཅིག་དེ་ལས་བརྟེན་ཏེ་གཞི་བཙུགས་གནང་འདུག་ཟེར་ཞུ་ནི་ལགས། དང་འབྲུག་གི་བར་ན་གེཊ་འདི་ཨ་ནི་སྦེ་སྨོ་ཏེ་ལགས། ཏེ་ང་བཅས་ར་གི་རྫོང་ཁག་20གི་ཏེ་མི་སེར་འདི་ཚུ་འཛོམས་ས་ག་ར་ནཱ་ཕུན་ཚོགས་གླིང་གི་ས་ཁོངས་ནང་འབདཝ་ལས་བརྟེན་ཏེ་སྦེ་ཏེ་རྫོང་ཁག་20དང་ཕྱདཔ་ད་ལུ་ཁྲོམ་འདི་ནཱ་ཕུན་ཚོགས་གླིང་གི་ཁྲོམ་འདི་རྒྱ་ཆེཝ་སྦེ་དེ་སྦེ་མཐོངམ་མས་ཟེར་ཞུ་ནི། ཏེ་འདི་གིས་མ་ཚད་པར་ཏེ་བཟོ་གྲྭ་འཕྲུལ་ཁང་འདི་ཚུ་ག་ར་ཕུན་ཚོགས་གླིང་གི་ཁྲོམ་ཁ་ལུ་དེ་སྦེ་འདུག་ཟེར་ཞུ་ནི། ད་ད་རེས་ཀྱི་གནས་སྟངས་དང་འཁྲིལ་ཏེ་འབད་སོང་ཅི་རུང་འདྲ་ཡ་ལགས། ཏེ་ང་བཅས་ར་གི་མི་སེར་འདི་ཚུ་རྒྱུན་འགྲུལ་འཐབ་ས་གི་ས་ཁོངས་ངོ་མ་ཅིག་འབདཝ་ལས་བརྟེན་ཏེ་སྦེ་སྣུམ་འཁོར་གྱི་འུར་སྒྲ་ཆེ་བའི་གི་ས་ཁོངས་དེ་བཟུམ་སྦེ་མི་གི་འུར་སྒྲ་ཆེ་བའི་གི་ས་ཁོངས་ཅིག་སྦེ་དེ་སྦེ་འདུག་ཟེར་ཞུ་ནི། ལགས་སོ། ཏེ་གཞུང་མངའ་བདག་རིན་པོ་ཆེ་ཏེ་ཡབ་སྲས་རྣམ་གཉིས་དང་དེ་བཟུམ་སྦེ་ང་བཅས་ར་གི་གཞུང་གྲྭ་ཚང་གི་ཧོངས་ལས་ཏེ་རྫོང་ཁག་20ནང་ལུ་ང་བཅས་ར་མི་སེར་ཆ་ཁྱབ་ཏེ་ཚོགས་བསགས་སྒྲིབ་པ་སྦྱང་ནི་གི་ཡུལ་ཏེ་མཆོད་པ་ཕུལ་ས་གི་རྟེན་ཁག་ལེ་ཤ་ཅིག་ར་ཏེ་བཞེངས་གནང་སྟེ་སྦེ་ཡོད་ཟེར་ཞུ་ནི། དེ་བཟུམ་སྦེ་ཏེ་ཆུ་ཁ་རྫོང་ཁག་ཏེ་ཕུན་ཚོགས་གླིང་གི་དྲུང་ཁག་ནང་ལུ་ཡང་ཏེ་ལྷ་ཁང་དགོན་སྡེ་མང་རབས་ཅིག་ཡོད་པའི་གི་གྲས་ལས་གཅིག་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་ཟེར་བཤད་གྲྭ་གསརཔ་ཅིག་ཏེ་གཞི་བཙུགས་འབད་དེ་སྦེ་འདུག་ཟེར་ཞུ་ནི། དེ་ཡང་རྡོ་ཕུག་སྐྱེལ་འདྲེན་གྱི་སྦྱིན་བདག་ཨཔ་རྡོ་ཕུག་དང་ཨམ་ཀརྨ་གཡུ་སྒྲོན་གཉིས་ཀྱིས་ཏེ་ལྷག་བསམ་རྣམ་དག་གི་སྒོ་ལས་ཏེ་གཙུག་ལག་ཁང་འདི་དེ་སྦེ་བཞེངས་གནང་གནངམ་ཨིན་མས་ཟེར་ཞུ་ནི། ཕུན་ཚོགས་གླིང་ཁྲོམ་ལས་ཀི་ལོ་མི་ཊར་1དེ་ཅིག་གི་ཏུར་ས་ཟེར་བའི་གི་ས་གོ་ནང་ལུ་གཞི་བཙུགས་འབད་དེ་འདུག་ཟེར་ཞུ་ནི། ལགས་སོ། ད་ང་བཅས་ཕུན་ཚོགས་གླིང་དཔལ་ལྡན་བཀྲ་ཤིས་ཆོས་གླིང་གི་བཤད་གྲྭ་འདི་ཏེ་གཞི་བཙུགས་ནམ་ལས་འབད་ཡི་ག་ཟེར་དེ་གི་ལོ་རྒྱུས་བཟུམ་ཅིག་སྦེ་མདོར་བསྡུས་ཅིག་ཞུ་བ་ཅིན་ལགས། ཏེ་དེ་སྒང་གནམ་ལོ་2009ལུ་ཏེ་ད་ང་བཅས་ར་གི་སྐྱབས་རྗེ་ཁྲི་ཐོག་པ་སྤྲུལ་སྐུ་འཇིགས་མེད་ཆོས་གྲགས་མཆོག་གིས་ཏེ་ཐུགས་ཀྱི་དགོངས་བཞེད་བླ་ན་མེད་པ་བཞེས་ཏེ་ཏེ་ནཱ་གི་ས་གནས་འདི་ཏེ་རྒྱལ་མཚམས་མཐའ་ཟུར་ཏེ་མི་སེར་ལས་བཅད་ས་ཅིག་རུང་ཏེ་ང་བཅས་རྒྱལ་ཁབ་ཀྱི་མི་སེར་མང་ཤོས་སྡོད་ས་གི་ས་གནས་ཅིག་སྦེ་ཁྲོམ་ལས་བཅད་ས་ཅིག་རུང་ཏེ་ཁྲོམ་ཏེ་ཡར་ལྟེ་བ་ལས་བཅད་པ་ཅིན་ཏེ་ཨང་གཉིས་པ་བཟུམ་ཅིག་ནཱ་ཕོགཔ་མས་ལགས། སྦོམ་ཤོས་ལས་བཅད་ས་ཅིག་རུང་། ཨ་ནི་འདི་ནང་ལུ་ཏེ་ད་མི་སེར་མང་ཤོས་ཅིག་ཏེ་དེ་ནི་ཆོས་དང་འབྲེལ་བའི་གི་ཏེ་བྱ་སྒོ་འཐབ་ས་ས་གོ་ཅིག་ག་ནི་མེདཔ་ལས་བརྟེན་ཏེ་ཏེ་ཐུགས་ཀྱི་དགོངས་བཞེད་བླ་ན་མེད་པ་བཞེས་ཏེ་ཏེ་དེ་ནང་ལུ་བཤད་གྲྭ་དང་སློབ་གྲྭ་སྦེ་ཟུང་འབྲེལ་གྱི་ཐོག་ལུ་ཏེ་སྡེ་ཅིག་གཞི་བཙུགས་གནང་ནུག་ཟེར་ཞུ་ནི་ལགས། ཏེ་ད་རེས་བཟུམ་ཅིག་འབད་བ་ཅིན་ས་གནས་འདི་ད་ཨ་ཕི་ཁ་ཐུག་ལུ་ཨིན་ཟེར་ཞུ་ནི་ལགས། ཏེ་ད་ནཱ་ལུ་ཏེ་ད་སློབ་དཔོན་ཁོང་གཉིས་གསུམ་ཅིག་དང་དེ་ལས་ཞལ་གྲངས་ཡོདཔ་ཅིག 30 40 ཞལ་གྲངས་ཅིག་སྦེ་ཏེ་གཞི་བཙུགས་གནང་ནུག་ཟེར་དེ་སྦེ་ཞུ་ནི་ལགས། དེ་གི་སྐབས་ལུ་ཏེ་ད་ང་བཅས་ཕུན་ཚོགས་གླིང་ལུ་ཏེ་བཤད་གྲྭ་ཏེ་གཞན་ཁར་ལེ་ཤ་མིན་འདུག་ལགས། ཡོད་རུང་མེད་རུང་ནཱ་ཅིག་ར་ཨིན་མས། ཏེ་དེ་ནང་ལུ་ས་གོ་འདི་དེ་ལས་གནམ་མེད་ས་མེད་ཁོང་བཞུགས་སའི་ས་གོ་འདི་དོག་དྲགས་སྦེ་སྦེ་ཏེ་སྟབས་མ་བདེ་བར་སྡོདཔ་ཅིག་བར་ན་ལུ་ཏེ་ད་རུང་བསྟན་པའི་གི་སྦྱིན་བདག་ང་བཅས་ར་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་བསྐྱེད་སྨོན་ལམ་ཟེར་རུང་འདྲ་ལགས། ཏེ་འབྲུག་རྒྱལ་ཁབ་ཀྱི་བསྟན་པའི་སྦྱིན་བདག་ཏེ་ཨཔ་རྡོ་ཕུག་དེ་སྦེ་འབད་བ་ཅིན་རྡོ་ཕུག་ཊེན་སི་པོརཊ་གི་སྦྱིན་བདག་ཨིན་ལགས། ཏེ་ཁོང་བཟའ་ཚང་འཁོར་དང་བཅས་པ་ནཱ་བྱོན། ཁོང་གིས་དེ་ནང་ལས་ཀྱི་བྱ་སྟབས་མ་བདེཝ་ང་བཅས་ཀྱི་དགོན་སྡེ་གི་སྡེ་ནང་ལུ་ཏེ་སྟབས་མ་བདེཝ་གི་གཙོ་བོ་འདི་ད་གཙུག་ལག་ཁང་ཅིག་མེདཔ་ཨིནམ་ཁོང་གིས་མཁྱེན། དེ་ལས་དེ་འཕྲོ་ལས་ར་ཁོང་གིས་རུང་ད་དེ་སྦེ་དེ་ནང་ལུ་སྟབས་མ་བདེཝ་སྦོམ་འདུག་མནོ་སྟེ་ཐུགས་བཞེད་གནང་སྦེ་སྦེ་ཏེ་གཙུག་ལག་ཁང་བཞེངས་ནི་གི་ཐུགས་བཞེད་གནང་སྦེ་སྦེ་ཏེ་ད་དེང་སང་ལུ་ཏེ་ང་བཅས་ར་ཆ་ཁྱབ་ཏི་རུ་ཤི་གི་ཅིག་ལས་བསྡུ་བའི་གི་ནམ་དུས་ལུ་ཏེ་དེ་ཚུ་གིས་རུང་ཕྱིའི་གཙུག་ལག་ཁང་ནང་གི་རྟེན་དང་བཅས་པ་སྦེ་ཏེ་མ་བཏུབ་བཏུབ་སྦེ་གྲུབ་གནང་ཡི་ཟེར་ཞུ་ནི་ལགས། ད་ཕུན་ཚོགས་གླིང་གི་ཏེ་བཤད་གྲྭ་བཞེངས་མི་འདི་ནཱ་བསྟན་པའི་གི་སྦྱིན་བདག་ཨཔ་རྡོ་ཕུག་འདི་ཨིན་མས་ཟེར་ཞུ་ནི་ལགས། དབུ་འཛིན་གྱིས་ཏེ་ནཱ་ལུ་ཏེ་དུས་ཚོད་ར་ག་དེ་སྦེ་ཡར་སོ་ཡི་ག། ཏེ་ང་བཅས་ར་གི་མི་མང་ལུ་གསལ་སྟོན་ཅིག་འབད་དགོ་པས། ཏེ་དེ་བཟུམ་སྦེ་ང་བཅས་ར་གི་རྒྱང་བསྒྲགས་དང་རྒྱང་མཐོང་ནང་ལུ་ཡང་ཏེ་མི་མང་གིས་ཤེས་དགོ་པའི་ཁག་ཆེ་ཟེར། ཏེ་དབུ་འཛིན་གྱིས་ག་དེ་སྦེ་ཞུ་སྟེ་འབད་ཟེར་ཅི་རུང་ནཱ་གིས་སེལ་མི་བཏུབ་པས་ཟེར། ང་བཅས་ཀྱིས་ལོ་རྒྱུས་དེ་སྦེ་ར་གོ་ཡི་ལགས་ཧེ་མ། ཏེ་ག་ཅི་སྨོ་ཟེར་བ་ཅིན་དགེ་བ་འདི་ཏེ་རང་གི་མི་མང་ལུ་གསལ་བསྒྲགས་མ་འབད་བར་བཏང་པ་ཅིན་དགེ་བ་འདི་བརྒྱ་འགྱུར་སྟོང་འགྱུར་ཡོདཔ་སྦེ་ནཱ་གིས་མཁྱེན་དོ་ཡོདཔ་མས་པ་ལགས། ཏེ་ནི་འབདཝ་ལས་བརྟེན་ཏེ་གིས་ཏེ་ནཱ་གིས་ཏེ་མི་མང་གི་གདོང་ཁ་ལུ་མ་སྟོན་མི་འདི་འོང་ནི་མས། ད་རེས་ནངས་པ་ང་བཅས་ར་གི་རྒྱུས་ཡོད་མི་འདུག་ལགས། ཏེ་ཡོད་མི་འདི་ཚུ་གིས་ཏེ་མི་ཉམ་ཆུང་ཅིག་ལུ་ཆ་རོགས་འབད་ནི་འདི་ཕངས་དོ་མས་ལགས། ཏེ་ནཱ་གིས་འབུམ་700 800ཨ་ནི་སྦེ་བཏང་འབདཝ་ད་ལུ་ཏེ་རྩ་དང་སྤུ་ལས་ར་མ་ཕངས་པར་ཏེ་བསྟན་པའི་གི་ཐུགས་རྗེ་གནང་སྟེ་སྦེ་དེ་སྦེ་གནང་ནུག་ལགས། ཏེ་ང་གིས་ད་ལྟོ་ལོགས་སུ་སྦེ་ཏེ་བསྟན་པའི་གི་སྦྱིན་བདག་ཚུ་ང་བཅས་མི་མང་ལུ་གཅེས་སྦེ་སྟོན་དགོ་པས་ཟེར་ཨཔ་རྡོ་ཕུ་ལུ་ལོག་ཅི་ལོག་གསོལཝ་བཏབ་སྟེ་སྦེ་ཏེ་དྲི་བ་བང་སོང་སྟེ་སྦེ་དེ་སྦེ་ཞུ་དོ་ཟེར་ཞུ་ནི་ཨིན་ལགས། བཟང་པོ་འབད་བ་ཅིན་བཟང་པོ་གི་དཔྱེ་ཨ་ནི་སྦེ་འབད་དེ་ཟེར་མི་ཅིག་ཏེ་མི་མང་ལུ་སྟོན་པ་ཅིན་ཏེ་མི་མང་གིས་ལེགས་ཤོམ་སྦེ་ར་ཧ་གོ་ཚུགས་པས། ནི་འབདཝ་ལས་བརྟེན་ཏེ་སྦེ་མ་དངུལ་འདི་ཏེ་དུམ་གྲ་ཅིག་མེན་མས། འབུམ་700 800དེ་སྦེ་བཏང་འབདཝ་ད་ལུ་ག་དེ་སྦེ་ཐུགས་རྗེ་གནང་སྟེ་སྦེ་དམིགས་ཡུལ་འདི་ཐོན་སོང་སྨོ་ལགས། ཏེ་བཤད་གྲྭ་ཅིག་བཞེངས་དགོ་པས་ཟེར། ཨམ་དང་ང་ར་ཧེ་མ་ལས་ར་གཡུས་ཁར་སྡོད་ས་ལས་ར་ཏེ་ལོ་གཅིག་ལུ་ཆོ་ག་ཚར་བདུན་བརྒྱད་བརྒྱད་རེ་གཏོང་མི་ལགས། ལོ་མོ་རེ་བརྐུ་སྟེ་གཏོང་ཐོན་སྦེ་ད་ང་བཅས་ར་དད་པ་དག་སྣང་གིས་ཐོན་སྦེ་པུ་ར་སྦེ། ཏེ་ཡུལ་ལས་ནཱ་ཕུན་ཚོགས་གླིང་ཁྱིམ་ཅིག་རྐྱབ་ནཱ་སྡོད་འབད་ཞིནམ་ཏེ་ཡར་གཡུས་ཁ་དང་ནཱ་སྡོད་སྦེ་ཏེ་མནོ་ཚད་ར་ཡང་འབད་བ་མི་ལྷོད་པས་ལགས། ཏེ་ནཱ་འབད་ནི་འདི་གིས་ནཱ་ལས་ཧེ་མ་འདི་ལམ་ཕར་སོང་སྟོད་དཔལ་རི་ལས་དགེ་སློང་འདི་ཚུ་ཞུ་ནཱ་ཡོད་ཧེ་མ་ཤེས་ལགས། ཏེ་ལོ་གཅིག་གཉིས་ཅིག་ཁ་ལས་རུང་ཝའི་ཁྱེད་འདི་ཆོ་ག་གཏོང་གཏོང་ས་སྡོད་དགོ་པས། དགེ་སློང་ལྔ་ལྔ་དྲུག་དྲུག་ཅིག་གཏང་དགོ། ཨ་ནཱ་བཤད་གྲྭ་ཡོད་ཟེར་རུང་སླབ་མི་ལགས། ཏེ་དེ་ལས་ནཱ་འོང་ས་ཨིན་པས་ལགས། རུང་ནཱ་འཇགས་སེ་འདུག་ལགས། ཏེ་དེ་ལས་ང་བཅས་ད་རེས་ཆོ་ག་ལྷག་དགོ་པས་ལགས། ནངས་པ་ལྷ་བསང་གཏོང་དགོ་པས་ལགས། གནངས་ཚེ་ཆོ་ག་གཏོང་དགོ་པས་ལགས་ཟེར་འབད་ནི་མང་ར་ཐོན་ལགས། ཏེ་ང་འོངམ་ད་ལྟ་བུ་ར་མི་30 40ཏེ་ཕར་ཆོ་ག་ལྷག་དགོ་པས་ལགས། ཨ་ནི་འབད་དགོ་པས་ཟེར་ང་བཅས་འབྲུག་པའི་ཆ་རོགས་མི་ཆེ་བས་ལགས། ཏེ་རུང་ནཱ་ལས་རུང་ཉིནམ་རེ་མི་ལྔ་ལྔ་ཅིག་བཏངམ་འདི་ཏེ་ཕར་ཨ་ནེམ་འབད་བར་འགྱོ། ཏེ་ཡུལ་ཅིག་ལས་རུང་ང་བཅས་ཞུ་ཚད་ར་གཏོང་མི་འདི་གིས་ཏེ་ཡུལ་ཅིག་ལས་ང་བཅས་ནཱ་ཞུ་ཞུཝ་ཨིན་ལགས། ཏེ་ཁྱེད་ནཱ་ལྷ་ཁང་མིན་ནུག། ཏེ་ལྷ་ཁང་ཆུང་ཀུ་ཅིག་ང་བཞེངས་ཕུལ་གེ། ཏེ་ཁྱོད་ར་ན་བཟའ་བཟོ་ག་དེ་སྦེ་བཟོ་དགོཔ་ད་ཁྱོད་རའི་དཔེ་དང་ན་བཟའ་འདི་ཁྱོད་ར་བཟོ། ཏེ་ལྷ་ཁང་འདི་གུ་ལ་འགྱོ་ཐུབ་ཏེ་ང་བཟོ་འོང་ཟེར་ཧེ་མ་བླ་མ་ནི་མེན་མས་ལགས། ཧེ་མ་དབུ་འཛིན་བླམ་ཅིག་ཡོད་ལགས་ཨ་ནི་ལས། ཏེ་ཞུ་སྦེ་ཏེ་རུང་ཏེ་ད་ལས་ང་བཅས་ར་ཕར་ཕར་མར་ཕར་ལུ་རྐྱབ། ནཱ་ཞུ་འབད་ཞིནམ་དེ་ལས་རུང་ཁོང་གིས་བཏུབ་པས། དེ་ནི་དེ་མི་ང་བཅས་ནཱ་རུང་ཧེ་མ་རྒྱལ་ཁྲ་བོ་མས། ཏེ་ཨ་ནཱ་ལུ་ཅིག་རྐྱབ་ཨ་ནི་སྦེ་སྦེ་སྐུ་དུས་སུ་ཏེ་ནཱ་བཙུགས་སྦེ་སྡོད་སྡོདཔ་ད་སྦྱིན་བདག་ག་ནི་ཅིག་འབད་བ་ཅིན་དྲག་པས། ཏེ་ཁོང་གིས་ཏེ་གཞུང་ལས་ཞུ་ན་བཟའ་ཅིག་ཨ་ནི་སྦེ་ཟེར་ལགས། ཏེ་ང་བཞེངས་ནི་བཞེངས་ས་ལས་ར་ང་རུང་ནཱ་གྲྭ་ས་ལུ་ཕུལ་ནི་སྦེ་ར་ཨིན་ལགས་རུང་། ལེགས་ཤོམ་ར་སོང་ཡི་ལགས་རུང་། རྒྱ་གར་ལུ་ང་བཅས་ལུ་རྐང་བཙུགས་བཙུགས་འདུག་ལག་བཙུགས་ཆུང་ཀུ་ཅིག་ཁྲ་ཟིག་མ་ཟིག་མ་སྟོན་པར་ལེགས་ཤོམ་སྦེ་འདུག། ཏེ་ག་ཅི་ཟེར་བ་ཅིན་དཀོན་མཆོག་གསུམ་གྱི་བྱིན་རླབས་ཐུགས་རྗེ་མས་ལགས། རྫོང་ནང་གི་གཡང་མི་ལུ་སྦེ་ཐོན་འབད་དགོ་པས་བཅའ་དགོ་པས་ཞིནམ་ད་ནཱ་ལྷ་ཁང་རྐྱབ་ནི་གི་མ་དངུལ་ག་དེ་ཡོད་ཟེར་ནི་ལགས། ད་མ་དངུལ་ཟེར་ང་ས་ལས་འབུམ་ལྔ་ཅིག་ཐོབ་མི་མེད་ལགས་ཟེར། ད་ང་ལཱ་འབད་འབད་ར་ང་ར་ད་ལོ་གཉིས་འགོར་རུང་གསུམ་འགོར་རུང་ཏེ་ཨ་ནི་སྦེ་ར་ལོ་ལ་ཁྲིད་ལཱ་འབད་འབད་རྐྱབ་ནི། ད་དཀོན་མཆོག་གསུམ་ར་གསོལཝ་བཏབ་ནི་ས་ལས་འབད་སོང་ཏེ་དཀོན་མཆོག་གསུམ་ནང་དུ་འདྲ་ད་དོ་རུང་དཀོན་མཆོག་གསུམ་ར་གསོལཝ་བཏབ་དགོ་ནི་སྦེ་ཨིན། མ་པ་རོགས་བཟུམ་སྦེ་ནི་ང་ནཱ་འབུམ་70 80ཡོད་ཟེར་འདི་མེན། ད་ཨ་ནི་སྦེ་རྐྱབ་ནི་ཟེར་རྐྱབ། ད་བཏུབ་པས། མ་པ་འདི་དཀོན་མཆོག་གསུམ་གུ་ར་གཟིགས་འོང་རུང་ཁྱོད་ར་དད་པ་ར་དད་པ་ཨིན་ཟེར་རུང་གཡང་མ་གིས་ཨ་ནི་སྦེ་གསུངས་ཏེ་ལགས། ད་ཨ་ནི་སྦེ་ར་ཨ་ནི་སྦེ་ར་རྐྱབ་ཅི་ལགས། ད་རྐྱབ་སྟེ་ལེགས་ཤོམ་སྦེ་གྲུབ་ཡི་གྲུབ། ཨ་ནི་སྦེ་འབད་ད་ལེགས་ཤོམ་སོང་ཡི་ལགས། ད་ག་ར་ལམ་ལུ་སྦེ་བང་ཧིང་འགྲོ་བ་གི་རོགས་མི་ནག་80ལས་ད་སྦྱིན་བདག་སྦྱིན་བདག་ཟེར་གསུངས་ནི་འདི་ཨ་ནི་གུ་ར་སེམས་དགའ་ཡི་ལགས། ལགས་སོ། ད་ང་དང་གཅིག་ཁར་ཡོད་མི་ད་ལྟོ་ཨམ་འདི་ཏེ་ཨཔ་རྡོ་ཕུག་གི་ཨམ་ཀརྨ་གཡུ་སྒྲོན་ཨིན་ཟེར་ཞུ་ནི་ལགས། ད་ག་ཅི་སྨོ་ཟེར་བ་ཅིན་ཏེ་ནཱ་གཙུག་ལག་ཁང་འདི་བཞེངས་མི་གི་ནམ་དུས་ལས་ར་ཨམ་འདི་ནཱ་ང་བཅས་ཀྱི་ལཱ་འབད་མི་ཚུ་དང་འདྲ་འདྲ་ར་དཀའཝ་སྤྱད་པའི་གི་ལོ་རྒྱུས་ང་གིས་དེ་སྦེ་གོ་ཡི། ང་ལྷ་ཁང་འདི་བཞེངས་བཞེངས་ང་ར་སེམས་དགའ་སྟེ་སྐུ་ལུས་དང་འདྲ་འདྲ་སྐུ་ལུས་ཀྱི་མོ་ས་ལ་གི་ཀ་རེ་ང་ར་གིས་ཐུགས་གུ་ཐོག་བཀལ། དེ་རུ་བླམ་ཆོསཔ་ཁྱིམ་འདི་སླབ་ཡི། ཝའི་ཨ་མ་ད་ཤ་གི་འདི་ལཱ་ག་དེ་སྦེ་འབདཝ་སྨོ་ཟེར། སེམས་དགའ་སྟེ་ཟེར། ད་ང་ཧིང་དང་ཕམ་མི་འདི་ནང་ར་ང་སེམས་དགའ་ཡི་ལགས། ལྷ་ཁང་འདི་བཞེངས་ཞིནམ་ལས། ཏེ་ཏི་རུ་ལྷ་ཁང་ཏི་རུ་འདི་ཕངས་ནི་ར་མེད་ལགས། ཏི་རུ་འདི་སྨོ་ཤིག་ལགས། ཕངས་ཕངས་ནི་མིན་འདུག་ལགས། ལྷ་ཁང་འགོ་བཙུགས་པའི་ཉིནམ་ལས་ཕར་བླམ་དཀོན་མཆོག་གསུམ་གྱིས་གནང་སྟེ་ཏི་རུ་འདི་ཏེ་ཆརཔ་རྐྱབ་སྟེ་ཅིག་འོང་མས། ལཱ་ཨིན་ན་མེན་ཟེར་མི་ལཱ་ལེན་རུང་ལེན་འཇམ་འགྱོ། སྨོ་ཤིག་ལགས། དཀོན་མཆོག་གི་ཐུགས་རྗེ། ཁོ་ནི་ཐུགས་རྗེ་གིས་ལགས། ད་ཕར་བྱིན་པ་ཅིན་ཚུར་ལོག་ལོག་ལོག་མེན་ན་སྨོ་ལགས། པ་ད་ཕར་ཕུལ་བ་ཅིན་ཚུར་འདྲ་པ་ལས་ར་མནོཝ་མས་ལགས། ད་ང་ག་ཡོད་སླབ་ཨིན་པས། བླམ་དཀོན་མཆོག་ལུ་གི་ཐབས་མ་བྱུང་མས། གསོལ་བ་བཏབ། ཕར་གཅིག་ཕུལ་ནཱ་གཉིས་མནོཝ་མས་མས། ང་བཅས་ལྷ་ཁང་སྦོམ་ཧེ་སྒྲུབ་ཞིནམ་ལས་ལོངས་ཤིག་གི་ཅིག་མ་ཞུ་ལགས། ལྷ་ཁང་འདི་འགོ་བཙུགས་པའི་ཉིནམ་ལས་ཏེ་ག་རི་གི་ལཱ་གནམ་མེད་ས་མེད་འགྱོ། ཉིནམ་རེ་རུང་སྨོ་ཤིག་ལགས། ཏི་རུ་འབུམ་དྲུག་དྲུག་བདུན་བདུན་མར་ཁུ་ལུ་ཡི་ལགས། ག་རི་གི། ཏེ་བླམ་དཀོན་མཆོག་གསུམ་གྱིས་མི་ནོར་བ་ག་སྨོ་ཤིག་ལགས། བླམ་དཀོན་མཆོག་གསུམ་གྱིས་ནི་གསོལཝ་བཏབ་པ་ཟེར་ནི་ཐུགས་ར་ཐིག་གི་ནོར་ར་ནོར་མི་ཅིག་ཡ་སྨོ་ཤིག་ལགས། གཙུག་ལག་ཁང་འདི་ཏེ་སྦུག་ལུ་ར་སྦེ་སྦེ་ཏེ་གཡས་དང་གཡོན་ལུ་ཏེ་དགེ་སློང་ཚུ་བཞུགས་སའི་གི་གྲྭ་ཤག་འདི་ཚུ་ག་ནི་བ་འཇའ་ཆི་ཆི་སྦེ་གནམ་མེད་ས་མེད་ལེགས་ཤོམ་སྦེ་མཇལཝ་ཨིན་མས། ཏེ་ག་དེམ་ཅིག་མི་ཤོང་མི་གི་ས་གོ་ཡོད་གོ་ལགས། ལགས། ད་ཡ་གི་འདི་གཙུག་ལག་ཁང་འདི་གྲུབ་མ་གྲུབ་ཅིག་ཁར་ལུ་ནཱ་གི་འགོ་བཙུགས་གནང་འདུག་ལགས། ཧེ་མ་དབུ་འཛིན་འདི་གི་སྐབས་ལུ་གནང་གནངམ་ཨིན་མས། ཏེ་འདི་ནང་ལུ་ཡོདཔ་ཅིག་ང་བཅས་ཞལ་གྲངས་འབད་བ་ཅིན་ཏེ་བརྒྱ་ལང་མ་ལང་ཅིག་གི་རྩིས་ཤོང་མི་གི་རྩིས་ཡོད་ཟེར་དེ་སྦེ་ཞུ་ནི། ཏེ་ད་ཡ་གི་འདི་གྲྭ་ཚང་ལྷན་ཚོགས་ཀྱི་ཁ་ཐུག་ལས་གྲོགས་རམ་གནང་། ཏེ་མ་གི་འདི་བཟུམ་ཅིག་འབད་བ་ཅིན་ཏེ་དུས་ཅི་བཞེངས་བཞེངསམ་ཨིན་ལགས། དུས་ཅི་གསར་སྒྲུབ་འབདཝ་ཨིན། ཏེ་མ་གི་འདི་གྲྭ་ཤག་སྦེ་མེན་ལགས། ཁོང་གཟིམ་གསུམ་སྦེ་མེན། ཏེ་མ་གི་འདི་དཔེ་ཆ་ལྟ་ས་གི་ས་གོ་སྦེ་སྦེ། ཏེ་འོག་ཐོག་ལུ་ཁང་མིག་བཞི་ཡོད། ཏེ་སྦོམ་སྦེ་ར་ཡོད་ལགས། ཁོང་ང་བཅས་ནཱ་ལུ་བཤད་གྲྭ་འབྲིང་རིམ་བཤད་གྲྭ་འབད་ནི་འདི་གིས་ཏེ་འཛིན་གྲྭ་བཞི་ཡོད་པའི་གི་རྩིས་ཨིན། ཏེ་ཨ་ནི་འབདཝ་ད་ལུ་འཛིན་གྲྭ་རེ་རེ་ལུ་ཁང་མིག་རེ་རེ་སྦེ་འོག་ཐོག་ལུ་དེ་སྦེ་ཨིན། ཏེ་ཐོག་ལུ་འབད་བ་ཅིན་ཏེ་ད་དཔེ་མཛོད་དང་དེ་ལས་སློབ་དཔོན་ཆ་ཁྱབ་ཀྱི་བཞུགས་ས་དེ་སྦེ། ཏེ་བར་ན་ཁོ་ལུ་ཕར་སློབ་དཔོན་ཆ་ཁྱབ་ཀྱི་བཞུགས་ས་སྦེ་ཨིན། མཐའ་འཁོར་འདི་ད་མ་པ་ང་བཅས་ནཱ་ཁྲོམ་གྱི་སྦུག་ལུ་འབད་ནི་འདི་གིས་ལགས། ཏེ་ད་གཡས་དང་གཡོན་ལས་ཕར་ལུ་ཁྲུས་ཁང་དང་དེ་ལས་མི་འདི་ཚུ་གི་ཁོང་ར་གི་སྡོད་ཁྱིམ་སྦེ་སྦེ་སྦེ། ད་ཨ་ནི་སྦེ་སྦེ། ཏེ་དེ་གི་སྦུག་ལུ་ས་གོ་འདི་འབད་བ་ཅིན་ཏེ་ད་ཨེ་ཀར་4་དེ་ཅིག་གི་རྩིས་ང་བཅས་བཤད་གྲྭ་གི་ནང་ལུ་ར་ཁ་འབག་ཧྲིལ་བུ་སྦེ་ཡོད་ཟེར། ཏེ་གོ་ཡངས་ཁྲོལ་ཁྲོལ་ར་ཡོད་ལགས། ཨ་ནི་སྦེ། ཏེ་ད་ཧེ་མ་གི་བཤད་གྲྭ་རྙིངམ་འདི་ཕར་ཨིན་མས་སྨོ་ལགས། ཨིན་ལགས། ཏེ་ཧེ་མ་གི་བཤད་གྲྭ་རྙིངམ་འདི་ཕར་ཨིན། ཏེ་ཧེ་མ་གི་འདི་ད་ཆུ་ཁ་གི་གེསཊ་ཧའུསི་སྦེ་སྦེ་མགྲོན་ཁྱིམ་སྦེ་ཨིན་མས་ལགས། ཏེ་དེ་ནང་ལུ་ད་ང་བཅས་བཤད་གྲྭ་ཨ་ལུ་ཚུ་དང་ག་ར་འདི་ས་གོ་འདི་ཁོད་ལང་ཏོག་ཏོ་སྦེ་མེདཔ་ལས་བརྟེན་ཏེ་ད་ཤུལ་ལས་རུང་སྦྱིན་བདག་བསྟན་པའི་སྦྱིན་བདག་ཚུ་གིས་ཏེ་ནཱ་གི་གསར་སྒྲུབ་འདི་བཞེངས་གནང་སྦེ་སྦེ། ད་ཨ་མི་ཁ་ཐུག་ལུ་འདི་ད་ཏུར་ས་འཁོར་ལོ་ཟེར་ཁོང་ར་ནཱ་གི་ཏེ་དེ་ལས་མིང་འདི་དེ་སྦེ་སླབ་ཨིན་མས། ཏེ་དེ་ནང་ལུ་ད་སང་ཕོད་བཞི་ཕོད་དེ་ཅིག་ལས་ཏེ་ཁྲོམ་ལྟེ་བ་འདི་མེད་ན་ཆགས་ནི་སྦེ་ལས་འགུལ་ཨ་ནི་སྦེ་ཡོད། ཏེ་ད་ལྟོ་འདི་ལས་འགུལ་འགོ་མ་བཙུགས་པས་ལགས། ད་དེ་ཨ་ནཱ་ལས་ཕར་གྱི་འདི་ས་གོ་ཚུ་བཟུམ་ཅིག་འབད་བ་ཅིན་ཏེ་ད་ཁོང་མི་སེར་ཚུ་ཆ་ཁྱབ་ཀྱི་རང་རང་སོ་སོ་གི་མགྲོན་ཁྱིམ་ཨིན་མས་ལགས། སང་ཕོད་བཞི་ཕོད་སྐོར་ཆ་ལས་ཏེ་ང་བཅས་ཕུན་ཚོགས་གླིང་གི་ཁྲོམ་གྱི་ལྟེ་བ་འདི་ཏེ་ཨ་མི་ནང་ཆགས་ནི་གི་འཆར་གཞི་ཨིན་མས་ལགས། ཏེ་ད་ཡོདཔ་ཅིག་མས། ཏུར་ས་འཁོར་ལོ་ཟེར་སླབ་ཨིན་མས་ལགས། ཏེ་ད་ཨ་ནི་ཆུ་འདི་གིས་ཏེ་ལམ་འགྱོ་ས་ཅིག་བཟོ་སྦེ་སྦེ་ཏེ་ཕི་ནང་ལུ་ཏེ་ཁྲོམ་གྱི་ལྟེ་བ་འདི་མེད་ན་ཆགས་སྦེ་གནམ་མེད་ས་མེད་དགའ་ཏོག་ཏོ་འོང་ནི་མས་ལགས། དེ་རེ་བཟུམ་ཅིག་འབད་བ་ཅིན་ཏེ་ཁྲོམ་འདི་ཨ་ཙི་དོག་སུ་ཅིག་སྦེ་མི་རློབས་མང་དྲགས་སྦེ་ཏེ་དེ་གུ་རྒྱལ་ཁབ་ཡར་རྒྱས་དང་འཁྲིལ་ག་རི་དང་འགྲུལ་འཁོར་འདི་ཚུ་གནམ་མེད་ས་མེད་ཡར་སེང་འགྱོ་སྦེ་སྦེ་ཏེ་ཨ་ཙི་སྟབས་མ་བདེཝ་སྦོམ་སྦེ་ཡོད། ཏེ་ད་ཕར་བཟུམ་ཅིག་གྲུབ་སོང་པ་ཅིན་གནམ་མེད་ས་མེད་སྟབས་བདེ་ཏོག་ཏོ་འོང་ནི་མས་ཟེར་ཞུ་ནི། ད་ཕྱི་གི་གཙུག་ལག་ཁང་མ་བཏུབ་སྦེ་བཞེངས་པ་གིས་མ་ཚད་ལགས། ད་ནང་ན་བཟུམ་ཅིག་འབད་བ་ཅིན་རྟེན་ཏེ་ད་ང་བཅས་མི་ཚེ་གཉིས་ལས་ལྷག་པའི་གི་རྟེན་མ་བཏུབ་སྦེ་བཞེངས་གནང་ཡི་ཟེར་ཞུ་ནི། ཏེ་ཕྱི་གི་གཙུག་ལག་ཁང་ཡང་ཏེ་ཡ་མཚན་ཆེ་ཏོག་ཏོ་སྦེ་ཏེ་ད་རུང་ཨཔ་རྡོ་ཕུར་གྱིས་ཏེ་ལྷག་བསམ་རྣམ་དག་གི་སྒོ་ལས་སྦེ་ཏེ་བསྟན་པའི་གི་སྦྱིན་བདག་ཨཔ་རྡོ་ཕུར་གྱིས་དེ་སྦེ་བཞེངས་གནང་ནུག། ཏེ་ནང་ན་གི་གཙུག་ལག་ཁང་གི་ནང་ན་གི་རྟེན་འདི་ཚུ་ཡང་ང་བཅས་ནཱ་ལས་མཇལ་བལྟཝ་ད་ལུ་ལྡེབས་རིས་ཏེ་དེ་བཟུམ་སྦེ་གི་ཏེ་སྟོན་པ་དང་གུ་རུ་ཏེ་ང་བཅས་ར་གི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་ཚུ་ཡང་ཏེ་ག་ལ་འཇའ་ཆི་ཆི་སྦེ་དེ་སྦེ་མཇལཝ་ཨིན་མས། ཏེ་ག་ར་ཁོ་གིས་བཞེངས་གནང་གནངམ་ཨིན་ན། ལགས། ད་འདི་ཕྱི་དང་ནང་ན་གཉིས་ཆ་ར་རུང་སྦྱིན་བདག་གི་ཁ་ཐུག་ལས་ཕངས་སེམས་མེད་པར་དེ་སྦེ་ཁོང་ར་གིས་བཞེངས་གནང་གནངམ་ཨིན་མས་ཟེར་ཞུ་ནི། ཏེ་ནཱ་རྟེན་གྱི་གཙོ་བོ་འདི་བཟུམ་ཅིག་འབད་བ་ཅིན་ཏེ་བདག་ཅག་གི་སྟོན་པ་ཤཱཀྱ་ཐུབ་པ་ཨིན་ལགས། ཏེ་ད་གཡས་ཁ་ཐུག་ལུ་ཨོ་རྒྱན་གུ་རུ་རིན་པོ་ཆེ་གི་སྐུ་འདྲ། ཏེ་དེ་ལས་གཡོན་ཁ་ཐུག་ལུ་ད་ང་བཅས་ར་གི་དྲིན་ཅན་གྱི་བླ་མ་ཞབས་དྲུང་ངག་དབང་རྣམ་རྒྱལ་གྱི་སྐུ་འདྲ་ཨིན། ཏེ་ད་ལྡེབས་རིས་འདི་ཚུ་ག་ར་སངས་རྒྱས་ཀྱི་མཛད་རྣམ་མཛད་པ་12ཀྱི་ཚུལ་སྦེ་བཞེངས་གནང་གནངམ་ཨིན་མས་ཟེར་ཞུ་ནི། ཏེ་ད་ཡར་ལས་བཟུམ་ཅིག་འབད་བ་ཅིན་ཏེ་ཡར་ སྦུག་གི་དཀྱིལ་འཁོར་འདི་བླམ་མཆོད་པའི་དཀྱིལ་འཁོར་ཨིན་མས། དེ་རིང་གཡས་དང་གཡོན་ལས་ཕར་གྱི་ང་བཅས་བཀའ་བརྒྱུད་གསེར་ཕྲེང་གི་ཏེ་དེ་ལས་ལྡེབས་རིས་འདི་ཚུ་དེ་སྦེ་རྐྱབ་གནང་ནུག་ཟེར་ཞུ་ནི། ད་དེ་ཚུ་ག་ར་རུང་སྦྱིན་བདག་ཁོང་ར་གི་ཁ་ཐུག་ལས་ཏེ་བཞེངས་གནང་གནངམ་ཨིན་མས་ཟེར་ཞུ་ནི། ད་ནཱ་ལུ་ཏེ་ལྷ་ཁང་འབད་བ་ཅིན་ཐོག་གཉིས་དེ་ཅིག་རྩིས་ཨིན་ན་ལགས། ལྷ་ཁང་ཐོག་གཉིས་ཀྱི་རྩིས་ཨིན་མས་ལགས། ཏེ་ད་འོག་ཐོག་ལུ་འདི་ཏེ་ང་བཅས་རྟེན་དང་ཏེ་ག་ནི་མེད་ལགས། ཨིན་རུང་ཏེ་ལོ་ལྟར་བཞིན་དུ་ང་བཅས་ནཱ་ལུ་བཛྲ་གུ་རུ་དུང་སྒྲུབ་ཅིག་ཚོགས་ནི་ཡོད། ཨ་ནི་སྐབས་ལུ་ཏེ་ཐོག་ལུ་ཏེ་བླམ་ཆོསཔ་འདི་ཚུ་གིས་གསུང་ཆོས་གནང་། གཡས་དང་གཡོན་ལས་ག་ཤོང་ཤོངམ་ཅིག་ཁོང་ར་མི་ནགཔ་ཚུ་གིས་བཛྲ་གུ་རུ་བགྱང་། ཏེ་འོག་ཐོག་ལུ་གཙོ་བོ་མར་འོག་ཐོག་ལུ་ཁོང་མི་ནགཔ་ཆ་ཁྱབ་ཏེ་བཛྲ་གུ་རུ་བགྱང་ས་ཅིག་དེ་སྦེ་བཞག་པས་ཟེར་ཞུ་ནི། ཕྱི་གི་གཙུག་ལག་ཁང་དང་ཏེ་དེ་བཟུམ་སྦེ་དགེ་སློང་ཚུ་བཞུགས་སའི་གི་གྲྭ་ཤག་འདི་ཚུ་ཡང་ཏེ་མ་བཏུབ་བཏུབ་སྦེ་ཏེ་གཞི་བཙུགས་འབད་དེ་སྦེ་འདུག། ཏེ་འདི་ཁར་ལུ་ཏེ་ཕྱི་གི་གཙུག་ལག་ཁང་དང་ཏེ་གྲྭ་ཤག་འདི་ཚུ་ཡོདཔ་གིས་མི་བཏུབ་པས། ནང་ན་གི་འཕགས་པའི་དགེ་འདུན་གྱི་སྡེ་ཚུ་ཡང་གཞི་བཙུགས་འབད་དེ་སྦེ་འབད་བ་ཅིན་ཏེ་སངས་རྒྱས་ཀྱི་བསྟན་པ་འདི་ཏེ་གོང་འཕེལ་དང་དར་ཁྱབ་འདི་ལས་བརྟེན་ཏེ་སྦེ་འགྱོ་ཚུགས་ནི་ཨིན་མས། གནད་དོན་འདི་ང་བཅས་ག་ར་གིས་མཁྱེན་དགོཔ་གལ་ཆེ་དྲགས་ཅིག་ཨིན་མས། ད་འདི་གཙོ་བོ་འདི་ད་ང་བཅས་ར་མི་དབང་ཡབ་སྲས་ཚུ་གི་ཐུགས་ཀྱི་དགོངས་བཞེད། དེ་ནང་ལས་ལྷག་པར་དུ་ང་བཅས་སྐྱབས་རྗེ་རིན་པོ་ཆེ་གི་ཐུགས་ཀྱི་དགོངས་བཞེད་བླ་ན་མེད་པ་ཅིག་ཨིན་མས་ཟེར་ཞུ་ནི། ད་འདི་ག་ཅི་སྦེ་ཟེར་བ་ཅིན་ཏེ་ང་བཅས་སྤྱིར་བཏང་གི་མི་སེར་འདི་ཚུ་ག་ར་དེ་ནང་ལུ་སྡོད་མི་མི་སེར་འདི་ཚུ་གཙོ་བོ་ཏེ་ཚོང་འབྲེལ་གྱི་ལྟེ་བ་ཅིག་སྦེ་ལཱ་འབད་སའི་ས་གོ་ལྟེ་བ་ཅིག་འབདཝ་ལས་བརྟེན་ཏེ་ཏེ་དེ་ནང་ལུ་དུས་རྒྱུན་དུ་ར་ཁོང་ར་གི་ལཱ་དང་བྱ་བ་འདི་ཚུ་ལུ་ཏེ་ཐུགས་བཞེད་གནང་སྡོད་ནི་མ་གཏོགས་ཅིག་ཏེ་ང་བཅས་ཀྱི་ཆོས་ཀྱི་ཁ་ཐུག་ལུ་དྲན་མི་འདི་རེ་རེ་གཉིས་གཉིས་མ་གཏོགས་མིན་འདུག་ཟེར་ཞུ་ནི་ལགས། ང་བཅས་ར་གི་དངུལ་སོ་ད་རེས་ནངས་པ་གཉིས་བལྟ་ས་ཅིག་རུང་དེ་སྦེ་ར་ཨིན། ཏེ་ད་གཙོ་བོ་ནཱ་རྒྱ་མཚམས་ལུ་འབད་འབད་དེ་ནང་ལུ་ཏེ་རོགས་རྒྱ་གར་གྱི་མི་སེར་འདི་ཚུ་མང་ཆེ་བ་ཅིག་ང་བཅས་ནང་པ་དང་གཅིག་ཁར་ལུ་འབྲེལ་བ་མེད། འབདཝ་ད་ལུ་ཏེ་ང་བཅས་ཀྱི་མི་སེར་ཁོང་གི་ལམ་ལུགས་སྲོལ་འདི་ལུ་ཤུགས་ཆེ་དྲགས་སྦེ་ཁོང་གི་མི་སྡེ་འདི་ཁོང་ལུ་ལྟ་སུ་ཅིག་སྦེ་འགྱོཝ་ལས་བརྟེན་ཏེ་ཏེ་ལྟ་མ་མཇུག་མཐའ་མཇུག་ལུ་ང་བཅས་ར་ནཱ་གི་ལམ་ལུགས་སྲོལ་འདི་ཚུ་ཉམས་ནི་གི་ཉེན་ཁ། སྔ་མ་གི་རྒྱུན་འདི་ཚུ་ཉམས་ནི་གི་ཉེན་ཁ། ཏེ་གནམ་མེད་ས་མེད་ཀྱི་ཉེན་ཁ་ཆེ་དྲགས་ཅིག་གུ་ཐུག་སོངམ་ལས་བརྟེན་ཏེ་ད་འདི་ཚུ་ག་ར་ཐུགས་ཀྱི་ཡ་གོང་མ་ཚུ་གི་ཐུགས་ཀྱི་དགོངས་བཞེད་བླ་ན་མེད་པ་བཞེས་ཏེ་ཏེ་གཙོ་བོ་ང་བཅས་མི་སེར་ཆ་ཁྱབ་ང་བཅས་ར་གི་ལམ་ལུགས་སྲོལ་འདི་ཚུ་བདག་འཛིན་འབད་ཐབས། ཏེ་སེམས་ཅན་ང་བཅས་ར་སེམས་ཅན་ཟེར་སེམས་མི་སེར་འདི་ཚུ་ཏེ་རྒྱུད་ལུ་ཏེ་དེ་ལས་ཆོས་དང་འབྲེལ་བའི་གི་ལམ་སྲོལ་འདི་ཚུ་མ་ཉམས་པར་བཞག་པའི་ཐབས་ལུ་ཏེ་གཙོ་བོ་ཅིག་དེ་ལས་བརྟེན་ཏེ་གཞི་བཙུགས་གནང་དོ་ཟེར་ཞུ་ནི་ལགས། ད་ནཱ་ལུ་དགེ་སློང་བཤད་གྲྭ་ཡང་མང་ཟེར་ཅིག་ཏེ་ཞུ་ཚུགས། འབད་དེ་འབདཝ་ད་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་བཤད་གྲྭ་ཁག་ལེ་ཤ་ཅིག་ར་ཡོད། ཏེ་འདི་མཚུངས་སྦེ་ར་སློབ་ཚན་འདི་ཚུ་ཡང་ག་དེ་སྦེ་སློབ་སྟོན་འབད་ནི་གི་སྲོལ་ཅིག་འགོ་བཙུགས་ཏེ་ཡོད་ག་ཨ་ནི་ཅིག་གསུང་གནང་ཞུ་ལགས། སྤྱིར་བཏང་ང་བཅས་འབྲུག་རྒྱལ་ཁབ་ནང་གི་བཤད་གྲྭ་དང་གཅིག་མཚུངས་སྦེ་ར་ཡོད་ཟེར་ཞུ་ནི། ད་བཤད་གྲྭ་ནང་ལུ་འབྲིང་རིམ་བཤད་གྲྭ་མཐོ་རིམ་བཤད་གྲྭ་སྦེ་ཡོདཔ་ད་ལུ་ང་བཅས་ནཱ་ཡོད་མི་འདི་འབྲིང་རིམ་བཤད་གྲྭ་ཨིན། ད་ཨ་ནི་འབདཝ་ད་ལུ་ཏེ་འཛིན་གྲྭ་བཞི་པ་ཚུན་ཚོད་ཏེ་གཞན་དང་འདྲཝ་སྦེ་ར་འཛིན་ནི་ཡོད་ཟེར། ད་བཤད་གྲྭ་གི་ཐད་ལས་འབད་རུང་ཡོདཔ་ཅིག་75དེ་ཅིག་གི་རྩིས་ཡོད་ཟེར་ཞུ་ནི། ཏེ་ད་དེ་ནང་ལུ་སློབ་ཚན་བཟུམ་ཅིག་འབད་བ་ཅིན་ཏེ་འཛིན་གྲྭ་དང་པ་ནང་ལུ་ད་རིག་གནས་ཀྱི་སྐོར་འདི་ཚུ། ཏེ་དེ་ལས་གཉིས་པ་དང་གསུམ་པ་བཞི་པ་འདི་ནང་ལུ་དབུ་མའི་གི་སྐོར་འདི་ཚུ་ཏེ་བཤད་གྲྭ་གཞན་དང་འདྲཝ་སྦེ་ཅོག་ར་གཅིག་སྦེ་ར་ཡོད་ཟེར། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད། ཁམས་གསུམ་འཁོར་བའི་སྡུག་བསྔལ་གྱི་རྒྱ་མཚོ་ཆེན་པོ་ལས་བསྒྲལ་ཏེ། རྣམ་གྲོལ་གཏན་གྱི་བདེ་བ་བླ་ན་མེད་པའི་བྱང་ཆུབ་མཆོག་ལ་བདག་གཅེས་པས་ཅི་ནས་ཀྱང་འགོད་པར་བྱ། དེའི་ཆེད་དུ་དམ་པའི་ཆོས་ལ་གསན་བསམ་སྒོམ་གསུམ་གྱི་སྒོ་ནས་ཉམས་སུ་བླང་བར་བགྱིའོ་སྙམ་པའི་ཀུན་སློང་རིན་པོ་ཆེ་ལེགས་པར་གསལ་བར་བཏབ་ཅིང་། སྐྱོན་ཅན་རྣམས་ཀྱང་སྤང་བླང་མ་ནོར་བར་ཚུལ་བཞིན་དུ་ལེགས་པར་བརྟགས་ནས་གསན་པར་འཚལ། འདི་ལ་གང་ཞིག་གསན་པར་བྱ་བའི་ཆོས་ཀྱི་རིམ་པ་དེ་ཡང་། ཡང་དག་པར་རྫོགས་པའི་སངས་རྒྱས་ཀྱི་བདེ་བ་སོགས་ཕན་བདེ་ཅི་ཡོད་པ་ཐམས་ཅད་གཞན་གཅེས་པར་འཛིན་པའི་གཞན་ཕན་བྱང་ཆུབ་ཀྱི་སེམས་ལས་འཁྲུངས་པ་ཡིན་ཟེར། རྒྱུ་མཚན་དེའི་ཕྱིར་ན་བདག་ལ་བདེ་བ་དང་དགེ་བ་ཅི་ཡོད་པ་སེམས་ཅན་ལ་གཏོང་ཞིང་། གཞན་གྱི་རྒྱུད་ལ་སྡིག་པ་དང་སྡུག་བསྔལ་ཅི་ཡོད་པ་དེ་དག་ཕན་ཚུན་ཡང་དག་པར་བརྗེ་དགོ་ཟེར། ད་སྡུག་བསྔལ་རང་གི་རང་ལུ་ཡོད་པའི་བདེ་བ་དང་དེ་རྒྱུ་ནོར་ཡོད་པའི་ཆོས་ག་ཅི་ར་ཡོད་ས་ཅི་རུང་དེ་གཞན་ལུ་སྟེར་བ་དང་གཞན་གྱིས་མི་འདོད་པའི་སྡུག་བསྔལ་ལ་སོགས་པ་ཐམས་ཅད་རང་གི་མི་ཤེས་ལ། ཚ་གྱང་ཆེ་ཤོས་ཅིག་ཨ་ནི་ལགས། ད་རུང་ནཱ་གཞུང་གི་ཁ་ཐུག་ལས་རྒྱབ་སྐྱོར་གནང་། སྦྱིན་བདག་ཚུ་གི་ཁ་ཐུག་ལས་རྒྱབ་སྐྱོར་གནང་། བསྟན་པའི་གི་སྡེ་ཏེ་གྲ་མ་ཉམས་གྲུ་མ་ཉམས་པར་ག་ནི་བ་རྒྱས་ཤིང་རྒྱས་པར་བཙུགས་པའི་མཐའ་མ་ལུ་ད་གཙོ་བོ་འདི་ནང་ལུ་བཞུགས་མི་འདི་ང་བཅས་གྲྭ་ཚང་གི་དགེ་འདུན་པ་ཆ་ཁྱབ་མེདཔ་འདྲ་ས་ཅིན་ད་དེ་ཚུ་ཡོད་རུང་ཡང་ཏེ་གནམ་མེད་ས་མེད་དོན་དག་མེདཔ་ས་ཅིག་ལུ་འགྱུར་ནི་ཉེན་ཁ་འདུག། འོ་ནི་འབད་ནི་འདི་གིས་ད་ང་བཅས་ཀྱི་ཁ་ཐུག་ལས་ཏེ་ད་བཤད་གྲྭ་གི་ཨ་ལུ་ཚུ་ལོ་གཅིག་བ་ལོ་གཅིག་མངམ་སྦེ་བཙུགས། ལོ་གཅིག་བ་ལོ་གཅིག་ཨ་ལུ་ཚུ་ལུ་ཤེས་ཡོན་འདི་ཚུ་ཡང་ལོ་གཅིག་བ་ལོ་གཅིག་གོང་འཕེལ་སྦེ་བཏོན་སྦེ་སྦེ་ཏེ་བསྟན་པའི་སྡེ་འདི་ག་དེ་དྲག་དྲག་ཡར་དྲག་འགྱོ་ཚུགས་པའི་གི་རེ་བ་བསྐྱེད་དེ་དེ་སྦེ་ར་ཡོད་ཟེར་ཞུ་ནི། ད་ཨ་ནི་བཤད་གྲྭ་ལོ་གཅིག་བ་ལོ་གཅིག་ལྷགཔ་སྦེ་བཙུགས་ཚུགས་པའི་གི་རེ་བ་བསྐྱེད་དོ་ཟེར་ཞུ་ནི་ལགས། དེ་གི་ཉིན་ལྟར་གྱི་འཚོ་བའི་མཐུན་རྐྱེན་གྱི་ཏེ་ལྟོ་ཕོགས་དང་དེ་ལས་དེ་བཟུམ་མའི་དངུལ་ཕོགས་ཀྱི་རིམ་པ་འདི་ཚུ་ཡང་གཞུང་གྲྭ་ཚང་ལས་གནང་དོ་ཡོདཔ་ཨིན་ན་ཡང་ད་ནཱ་ང་བཅས་ར་གི་ལྷ་ཁང་བཞེངས་མི་ཏེ་སྦྱིན་བདག་ཚུ་གི་ཧོངས་ལས་སྦེ་ཏེ་རྒྱབ་སྐྱོར་འབད་ཨིན་ན་ཏེ་ག་དེ་སྦེ་མ་ནི་ལམ་ལུགས། གྲྭ་ཚང་ནང་ལུ་མཚན་ཐོ་ཁ་ལུ་འཁོད་མི་འདི་ཏེ་བཤད་གྲྭ་ཡོདཔ་ཅིག་40དེ་ཅིག་གི་རྩིས་ཡོད་ལགས། ཏེ་འོ་ནི་ཚུ་འདི་རུང་གྲྭ་ཚང་ནང་ལུ་བཞུགས་མི་སྤྱིར་བཏང་དང་མཐུནམ་སྦེ་ཏེ་ལྟ་བུ་རྒྱུན་དུ་གི་འཚོ་བའི་མཐུན་རྐྱེན་འདི་ཡར་ལས་གནང་སྟེ་ཡོད། ཏེ་དེ་མ་ཡིན་པའི་གི་གཞན་མི་ལྷག་ལུས་འདི་ཚུ་ཏེ་ཨ་ནཱ་ཁོང་ཆ་ཁྱབ་ཀྱི་འཚོ་བའི་མཐུན་རྐྱེན་གྱི་ཐོག་ལས་ཏེ་དེ་ལས་བགོ་བཤའ་རྐྱབ་སྟེ་སྦེ་ཁོང་ཆ་ཁྱབ་ལུ་དེ་སྦེ་འབད་དོ། ཏེ་སྦྱིན་བདག་དག་པ་ཅིག་གི་ཁ་ཐུག་ལས་རུང་གྲོགས་རམ་འབད་སྦེ་ཏེ་དེ་སྦེ་སྟབས་མ་བདེཝ་དང་དེ་ཚུ་གནམ་མེད་ས་མེད་ག་ནི་མེད་ཟེར་ཞུ་ནི་ལགས། བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་གྱི་སྒྲིག་གཞི་2001ཅན་མའི་དོན་ཚན་367ཅན་མ་དང་འཁྲིལ་སྣུམ་འཁོར་བཏང་མི་ཚུ་གིས་གཤམ་འཁོད་ཀྱི་ས་གོ་ཚུ་ནང་ལུ་སྣུམ་འཁོར་བཞག་ནི་དང་བཀག་ནི་ཚུ་རྩ་དང་སྤུ་ལས་ར་མི་བཏུབ་ཟེར་མས། ས་གོ་ཚུ་ཡང་མི་ལམ་དང་རྐང་འགྲུལ་འགྱོ་ས་མགྱོགས་འགྲུལ་དང་སྣུམ་འཁོར་མངམ་སྦེ་འགྲོ་འགྲུལ་འཐབ་ཆོག་ས་དེ་བཟུམ་སྦེ་ལམ་གྱི་སྦུག་ན་དང་ཟམ་ཕྱོགས་གཞན་ལས་སྣུམ་འཁོར་འོང་ས་མ་མཐོང་པའི་ས་གོ་ངོས་འཛིན་ཅན་གྱི་སྣུམ་འཁོར་བཞག་ས་མ་གཏོགས་དེ་མིན་ཁྲོམ་ལམ་ཚུ་ནང་ལུ་དེ་ལས་མི་ལམ་བཀག་སྟེ་བཞག་བཞགཔ་དང་ཡང་ན་སྒེར་གྱི་སྣུམ་འཁོར་རྒྱུན་འགྲུལ་འཐབ་ས་ཚུ་ཨིན་པས། གོང་འཁོད་ཀྱི་ལམ་ལུགས་ལུ་གནས་མི་ལས་བརྟེན་རྒྱུན་འགྲུལ་འཐབ་ད་སྟབས་བདེ་ཏོག་ཏོ་སྦེ་འབྱུང་ནི་ཨིནམ་མ་ཚད་ཉེན་སྲུང་དང་ལྡན་པའི་ལམ་འགྲུལ་འབད་ནི་འདི་ང་བཅས་ག་ར་གི་གཅིག་མཐུན་གྱི་འགན་ཁུར་ཅིག་ཨིནམ་ལས་ག་ར་གིས་མཉམ་འབྲེལ་མཛད་གནང་ཟེར་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མ་འབད་བར་བྱ་ངན་འབད་བ་ཅིན་ཁྲིམས་མཐུན་ངོས་ལེན་འབད་ནི་དང་དེ་བཟུམ་སྦེ་སྣུམ་འཁོར་བཞག་ནི་དང་བཞག་ནི་གི་ས་གོ་མེན་མི་ཚུ་ནང་ལུ་བཞག་སྟེ་མི་ལུ་རྐྱེན་དང་ཤི་རྐྱེན་དེ་ལས་རྒྱུ་དངོས་ཚུ་ལུ་གནོད་པ་བཀལ་བ་ཅིན་སྣུམ་འཁོར་གྱི་ཇོ་བདག་ལུ་འགན་ཁག་ཕོག་ཟེར་མས། སོལ་ཀོསི་མེ་ཊིཀ་ལབ་ཀྱིས་ཀོ་རི་ཡ་ལས་ནང་འདྲེན་འབད་བའི་བཟོ་བཟོ་ནི་གི་སྨན་ཀོསི་མེ་ཊིཀ་ཚུ་རྒྱལ་ཁབ་ཀྱི་ས་གནས་ག་ཏེ་ལུ་ཡང་གུང་ཚོང་དང་སིལ་ཚོང་གི་ཐོག་ལས་འབྲུག་འགྲེམས་གླ་འཁོར་བཱས་དེ་བཟུམ་སྦེ་ཐིམ་ཕུག་ནང་འཁོད་ཨིན་པ་ཅིན་ཁྱིམ་གྱི་སྒོ་ཁར་ཚུན་སྐྱེལ་འདྲེན་གྱི་ཞབས་ཏོག་ཚུ་ཕུལཝ་ཨིན། དེ་མ་ཚད་ང་བཅས་ཀྱི་ཚོང་མགྲོན་པ་ཚུ་གི་རེ་བ་སྒྲུབ་ཐབས་ལུ་སྨན་གྱི་སྤུས་ཚད་ལེགས་ཤོམ་དང་གོང་ཚད་ཚུ་ཡང་རན་ཏོག་ཏོ་སྦེ་བྱིནམ་ཨིན། སྨན་བཞེས་འདོད་ཡོད་མི་ཚུ་གིས་ཐིམ་ཕུག་ལུ་འབད་བ་ཅིན་ཊ་ཝར་ཀེ་ཕེ་གི་ཟུར་ཁར་ཀློག་ཊ་ཝར་བིལ་ཌིང་གི་འོག་ཐོག་ལུ་དང་བིལ་ཌིང་ནམ་བར་27དེ་ལས་ཧོ་ཊེལ་89གི་གདོང་ཕྱོགས་ཀ་ཕལ་ཤོ་པིང་སེན་ཊར་ཐོག་གཉིས་པ་དང་པ་ལ་ཛ་བིལ་ཌིང་ཐོག་གཉིས་པ་ལས་ཐོབ་ཚུགས། སྤུ་ན་ཁ་ལུ་ཨིན་པ་ཅིན་ཁུ་རུ་ཐང་དང་ཕུན་ཚོགས་གླིང་ལུ་འབད་བ་ཅིན་འབྲུག་པི་ཨེན་བི་གི་གདོང་ཕྱོགས་ལས་ཐོབ་ཚུགས། དེ་མ་ཚད་ང་བཅས་ཀྱི་དགེ་ལེགས་ཕུག་ལུ་ཨིན་པ་ཅིན་སྣུམ་འཁོར་ཊརཀ་བཞག་སའི་ས་གོ་རྙིངམ་གི་གདོང་ཕྱོགས་དཔལ་དབང་ཀོམ་པལེགསི་ནང་ལས་ཐོབ་ཚུགས། ཁ་གསལ་གྱི་དོན་ལུ་77663311དང་ཨེཊ་སོལ་ཀོསི་མེ་ཊིཀ་ལབ་ཕེསི་བུཀ་ཨིནསི་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་སྲས་དང་སྐྱབས་རྗེ་རིན་པོ་ཆེ་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་དེ་ལས་དཔལ་ལྡན་འབྲུག་པའི་རྒྱལ་ཁབ་ནང་ཞི་བདེ་དགའ་སྐྱིད་འབྱུང་ཐབས་ལུ་དམིགས་ཏེ་རང་ཟླ་བདུན་པའི་ཚེས་9ལས་15སྤྱི་ཟླ་8པའི་སྤྱི་ཚེས་13ལས་19ཚུན་ཉིན་གྲངས་བདུན་གྱི་རིང་ལུ་ཧཱ་ལྟག་ཆུ་བརྒྱུད་འཛིན་གྲྭ་ཚང་ནང་ལུ་སྦེ་བླམ་དང་མཁན་པོ་དབུ་བཞུགས་ཀྱི་ཐོག་དགེ་སློང་ཞལ་གྲངས་མང་གིས་བོད་གངས་ཅན་ལྗོངས་ལས་གདན་འདྲེན་ཞུ་ཡོད་མི་གསུང་རྟེན་བཀའ་འགྱུར་དང་བསྟན་འགྱུར་རིན་པོ་ཆེ་འདི་ལྷག་གནང་ནི་ཨིནམ་ལས་དད་ལྡན་རྒྱུ་སྦྱོར་སྦྱིན་པའི་བདག་པོ་ཚུ་གསོལ་ཚོགས་དང་གསོལ་ཇ་རེ་དྲང་འདོད་ཡོད་པ་ཅིན་176485དང་1717854221ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། དཔལ་ལྡན་རྩི་ས་སྤྱི་མཐུན་དབང་འཛིན་གྱིས་མགྲོན་ལས་བགོ་བཤའ་འཆང་མི་ཡོངས་ལུ་གསལ་བསྒྲགས་འབད་མི་ནང་རའིཊ་ཤེར་གྱི་དོན་ལུ་མངགས་དངུལ་བཙུགས་ནི་འདི་སྤྱི་ཟླ་8པའི་སྤྱི་ཚེས་28ཚུན་སྒོ་ཕྱེ་བཞག་འོང་ཟེར་ཨིན་མས། བགོ་བཤའི་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.rsebl.org.bt དང་www.pendencement.bt དེ་ལས་www.ricb.bt/products/ricb-securities ནང་ལས་ཕབ་ལེན་འབད་ཚུགས་ཟེར་མས། ཁ་གསལ་གྱི་དོན་ལུ་176115དང་77487283དེ་ལས་17970936དང་7797256144ཡང་ན་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ནང་ལུ་བྱོན་གནང་ཟེར་མས། གཞན་འདི་མི་དགོ། ཁྱོད་ར་དགོ་ནི། ག་དེ་འབད་རུང་ཁྱོད་ར་དགོ་ནི། ཁྱོད་འབདན་བཞག་ར་མི་ཚུགས་པས། ཐེ་རི་བ་རི་གཞན་འདི་མི་དགོ། ཁྱོད་ར་དགོ་ནི། ཁྱོད་ར་དགོ་ནི། རང་བཞིན་དང་ལྡན་པའི་མངར་ཆུ་སིལ་ཏོང་ཏོ་ཚུ་འབྲུག་པའི་སོ་ནམ་པ་ཚུ་གིས་རང་བཞིན་དང་ལྡན་པའི་ཤིང་འབྲས་ཚུ་བསྡུ་ལེན་འབད་མི་ལས་བཟོཝ་ཨིན། རང་བཞིན་དང་ལྡན་པ་གཟུགས་ཁམས་ལུ་འཕྲོད་ཏོག་ཏོ་དང་ཞིམ་ཏོང་ཏོ། ཨ་ཀ་ན། ཁྱོད་འཚོ་རྟེན་མ་དངུལ་གྱི་སྐོར་ལས་ཧ་མ་གོ་བོ། ག་ཅི་ལོ་ཁོ་རེ། ག་ཅི་དོན་ལོ། ཨའེ། འཚོ་རྟེན་མ་དངུལ་ཟེར་མི་འདི་ལཱ་གཡོགཔ་བྱིན་མི་དང་ལཱ་གཡོགཔ་གཉིས་ཆ་རའི་ཏི་རུ་བསག་མི་མ་རྩ་གཞི་བཙུགས་ཀྱི་མ་དངུལ་ཅིག་ཨིན། ང་ར་བརྟག་དཔྱད་ཚོང་འབྲེལ་ནང་གཟིགས་པའི་སྐབས་ལུ་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་དང་གཅིག་ཁར་འཚོ་རྟེན་མ་དངུལ་གྱི་རྩིས་ཁྲ་ཚུ་བཟོ་སྟེ་རྩིས་ཁྲ་འདི་ནང་ལུ་ཟླ་རིམ་བཞིན་དུ་ཏི་རུ་བསག་ནི་འགོ་བཙུགས་ཡི། ཨ་ནི་ཏི་རུ་བསགས་བཞག་མི་ལས་སྐྱེད་ད་ཡོད་པའི་ཁར་ང་ར་ཡང་ལཱ་ཡང་སྦྱང་པའི་སྐབས་འཚོ་རྟེན་མ་དངུལ་དང་གཅིག་ཁར་སྐྱེད་ཡང་ཐོབ་ཅི་པ་ཏེ། ཝེ། འདི་གི་དོན་ལུ་ང་ཕྱི་ར་ཕྱི་སོཔ་འདྲས་ས། གཟུགས་ཁམས་དང་རང་བཞིན་གྱི་རྐྱེན་ངན་ཡང་ན་ཧེ་མ་ནམ་ཡང་བྱུང་མ་མྱོང་བའི་སྟབས་མ་བདེཝ་ཅིག་བྱུང་སྟེ་ལཱ་གཡོག་སྦྱང་པ་ཅིན་ཁོ་བཟུམ་སྦེ་ཆོག་ཐམ་ཡོད་པའི་ཚོང་སྡེ་འབྲུག་གི་ཚོང་སྡེ་བཅའ་ཁྲིམས་ཀྱི་འོག་ལུ་ཐོ་བཀོད་འབད་ཡོད་པའི་སྒེར་གྱི་ཚོང་སྡེ་ཞི་བའི་མི་སྡེ་ལས་ཚོགས་ གཞུང་མིན་ལས་ཚོགས་དང་རང་གིས་རང་ལཱ་གཡོག་འབད་སྡོད་མི་ཚུ་གིས་ཡང་སྒེར་གྱི་འཚོ་རྟེན་མ་དངུལ་གྱི་འཐུས་མི་སྦེ་འཛུལ་ཞུགས་འབད་དེ་འགན་ལེན་ཅན་གྱི་ཁེ་ཕན་ཏི་རུ་སྤོ་བཤུད་འབད་ནི་ཁྲལ་གྱི་ཡངས་ཆག་ཐོབ་ནི་ཏི་རུ་འཇམ་ཏོང་ཏོ་སྦེ་སྤྲོད་ལེན་འབད་ནི་དང་གཞན་ཁེ་ཕན་ཡང་ལེ་ཤ་ཐོབ་ཚུགས། དེ་འབདཝ་ལས་རྒྱལ་ཡོངས་གོང་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་འཐུས་མི་སྦེ་འཛུལ་ཏེ་རང་གི་མ་འོངས་པ་འདི་སྒྲིང་སྒྲིང་བཟོ་གེ། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25་ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཁ་ལས་དཔལ་འབྱོར་གྱི་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱི་སྒྲུབ་དཔོན་དང་དབུ་འཛིན་ཏེ་དེ་ལས་བླམ་གསརཔ་ཅིག་བསྐོ་བཞག་གནང་སྟེ་བཏང་གནང་ཡི། དཔལ་འབྱོར་ལྷན་ཐབས་འཆར་གཞི་2024ལོའི་ཏེ་སྐྱིན་འགྲུལ་གྱི་གོ་རིམ་དང་པའི་གི་ནང་ལས་ཏེ་དངུལ་ཀྲམ་ཐེར་འབུམ་ལྔ་ལྷགཔ་ཅིག་གཏའམ་བཙུགས་མ་དགོ་པའི་གི་ཁར་ལུ་སྐྱེད་ཉུང་སུ་སྦེ་ཐོབ་ཚུགས་ནི་ཨིན་མས། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་ཨེ་ཌུ་ཊེན་ཟེར་མི་ཏེ་ཡོངས་འབྲེལ་གྱི་རྩིསམ་བརྒྱུད་དེ་ཏེ་རྩིས་ཀྱི་ཆོས་ཚན་སློབ་སྟོན་འབད་ནི་གི་ཐབས་ལམ་ཅིག་མོ་བཏབ་འབད་མི་དེ་གྲུབ་འབྲས་ལེགས་ཤོམ་ཐོན་ནུག། ད་གནས་ཚུལ་ཁ་གསལ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རིས་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་ཏེ་སྒྲུབ་དཔོན་དང་དབུ་འཛིན་དེ་ལས་བླམ་གསརཔ་ཅིག་བསྐོ་བཞག་གནང་སྟེ་བཏང་གནང་ཡི། ཀྲོང་གསར་ལས་སྐྱེས་ལོ་49ལང་མི་བསྟན་འཛིན་ལྷུན་གྲུབ་འདི་ཐིམ་ཕུག་མཐའ་བྲག་དགོན་པའི་སྒྲུབ་དཔོན་སྦེ་བསྐོ་བཞག་གནང་ཡི། ཁོ་གིས་ལོ་བརྒྱད་ལུ་དགེ་སློང་ནང་འཛུལ་བའི་ཤུལ་ནང་པའི་མཐོ་རིམ་གྱི་ཤེས་ཚད་འདི་རྟ་མགོ་ནང་པའི་གཙུག་ལག་སློབ་སྡེ་ནང་ལས་མཐར་འཁྱོལ་ནུག། ཏེ་ཁོ་གིས་ལོ་གསུམ་ཕྱོགས་གསུམ་འདི་ལྕགས་རི་ལུ་སྐྱེལ་ཡོདཔ་མ་ཚད་ལྕགས་རི་སྒྲུབ་སྡེ་ནང་ལུ་ཕྱག་ཞུ་ཡོད་པའི་ངོས་འཛིན་ལུ་བསྟོད་ཚིག་བྱིནམ་ཡང་གནང་ཡོདཔ་ཨིན། དེ་ལས་སྤ་རོ་ལས་སྐྱེས་ལོ་36ལང་མི་ཚེ་རིང་འདི་ཐིམ་ཕུག་ཧོངས་ཚོ་ལུ་ལྷ་རྫོང་བཀྲ་ཤིས་སྒང་དགོན་པའི་དབུ་འཛིན་སྦེ་བསྐོ་བཞག་གནང་ཡི། ཁོ་གིས་ལོ་དགུ་ལུ་དགེ་སློང་ནང་འཛུལ་ཡོདཔ་ད་ནང་པའི་མཐོ་རིམ་ཤེས་ཡོན་ཚུ་རྟ་མགོ་ནང་པའི་གཙུག་ལག་སློབ་སྡེ་ནང་ལས་མཐར་འཁྱོལ་ནུག། ད་རུང་དབུ་འཛིན་ཚེ་རིང་གིས་སྤྱི་གཞི་དགོན་པ་ལུ་ལོ་གསུམ་ཕྱོགས་གསུམ་སྐྱེལ་ཡོདཔ་ད་ཁོ་གིས་ད་རེས་ཀྱི་གོ་གནས་འདི་མ་བཞེས་པའི་ཧེ་མ་མདོ་སྡེ་བྲག་བཤད་གྲྭ་ནང་ལུ་སློབ་དཔོན་སྦེ་ཕྱག་ཞུ་ཡོདཔ་ཨིན་མས། དེ་བཟུམ་སྦེ་སྤུ་ན་ཁ་ལས་སྐྱེས་ལོ་45ལང་མི་དོན་གྲུབ་འདི་སྤུ་ན་ཁ་ཉི་ཟེར་སྒང་ལྷ་ཁང་གི་བླམ་གསརཔ་སྦེ་ལེགས་དར་གནང་ཡི། ཁོ་གིས་ལོ་བརྒྱད་ལུ་དགེ་སློང་ནང་འཛུལ་ཡོདཔ་ད་ནང་པའི་མཐོ་རིམ་ཤེས་ཚད་འདི་རྟ་མགོ་ནང་པའི་གཙུག་ལག་སློབ་སྡེ་ནང་ལས་མཐར་འཁྱོལ་ནུག། ཏེ་ཁོ་གིས་ལོ་གསུམ་ཕྱོགས་གསུམ་འདི་ཐིམ་ཕུག་ལྷ་རྫོང་བཀྲ་ཤིས་སྒང་དགོན་པ་ལུ་སྦེ་སྐྱེལ་ཡོདཔ་ད་ད་རེས་ཀྱི་གོ་གནས་མ་བཞེས་པའི་ཧེ་མ་རྟ་མགོ་ནང་པའི་གཙུག་ལག་སློབ་སྡེ་ནང་ཕྱག་ཞུ་མི་དང་གཅིག་ཁར་སྤ་རོ་ཤར་པ་འབྲིང་རིམ་སློབ་གྲྭ་གོང་མའི་མཁན་པོ་སྦེ་ཡང་ཕྱག་ཞུ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། དཔལ་འབྱོར་ལྷན་ཐབས་འཆར་གཞི་2024ལོའི་སྐྱིན་འགྲུལ་གྱི་གོ་རིམ་དང་པའི་གི་ནང་ལུ་དངུལ་ཀྲམ་ཐེར་འབུམ་ལྔ་ལྷགཔ་ཅིག་ཏེ་གཏམ་བཙུགས་མ་དགོ་པའི་ཁར་སྐྱེད་ཉུང་སུ་སྦེ་ཐོབ་ཚུགས་ནི་ཨིན་པས། དེ་གི་དོན་ལུ་ཏེ་ད་རེས་ཐིམ་ཕུག་ལུ་སྐྱིན་འགྲུལ་གྱི་ལམ་སྟོན་འདི་སྒོ་འབྱེད་འབད་ཡོདཔ་ཨིན། ཏེ་སྐྱིན་འགྲུལ་ཚུ་ཡང་ད་རེས་ལས་དངུལ་འབྲེལ་ཚོགས་སྡེ་ག་ར་གི་ནང་ལས་ཐོབ་ཚུགསཔ་སྦེ་བཟོ་ནུག། ད་རེས་ལམ་སྟོན་འདི་སྒོ་འབྱེད་འབད་བའི་ཤུལ་དཔལ་འབྱོར་ལྷན་ཐབས་འཆར་གཞི་ཚོགས་ཆུང་གིས་ལམ་སྟོན་ཚུ་དངུལ་ཁང་གི་འགོ་འཛིན་ཚུ་ལུ་རྩིས་སྤྲོད་ནུག། ཏེ་ཧེ་མ་འབད་བ་ཅིན་དཔལ་འབྱོར་ལྷན་ཐབས་ཀྱིས་སྐྱིན་འགྲུལ་བྱིན་ནི་གི་དོན་ལས་དངུལ་ཁང་གསརཔ་ཚུ་གཞི་བཙུགས་འབད་དོ་ཡོད་རུང་ད་རེས་སྐྱིན་འགྲུལ་འདི་གི་དོན་ལས་ཧེ་མ་ལས་ཡོད་མི་དངུལ་འབྲེལ་ཚོགས་སྡེ་ཚུ་ལུ་དངུལ་ཀྲམ་ཐེར་འབུམ་ལྔ་ལྷགཔ་ཅིག་བགོ་བཀྲམ་འབད་དེ་དེ་ལས་དངུལ་ཁང་ཚུ་གིས་མ་དངུལ་ཚུ་སྐྱིན་འགྲུལ་སྦེ་བྱིན་ནི་ཨིན་མས། སྐྱིན་འགྲུལ་འདི་སྤྱིར་བཏང་མི་སེར་ག་ར་ལུ་ཐབས་ལམ་ཁག་གཉིས་སྦེ་བྱིན་ནི་ཨིན་མས། སྐྱིན་འགྲུལ་གྱི་ཐབས་ལམ་དང་པ་འདི་གཙོ་བོ་ར་ཚོང་ལཱ་གསརཔ་འགོ་བཙུགས་ནི་སྦེ་ཡོད་མི་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལུ་ཨིན་མས། ཏེ་སྐྱིན་འགྲུལ་འདི་སྐྱེད་བརྒྱ་ཆ་4སྦེ་བྱིན་ནི་ཨིནམ་ད་དེ་གི་དོན་ལུ་གཏའ་མ་བཙུགས་མ་དགོཔ་སྦེ་ཐོབ་ཚུགས་ནི་ཨིན་མས། སྐྱེད་འདི་བརྒྱ་ཆ་4སྦེ་བཞག་མི་འདི་ལགས། བརྒྱ་ཆ་1འདི་བེངཀ་གི་ཨོ་པ་རེ་ཊིང་ཨེགསི་པེན་སེས་ལགས། ཏེ་བརྒྱ་ཆ་3འདི་རུང་བེངཀ་གིས་བལྟ་བ་ཅིན་ཁོང་གི་རིསཀ་པི་རི་མི་ཡམ་མས་པ་ལགས། མ་དངུལ་འདི་གཞུང་ལས་སྐྱིན་འགྲུལ་མེདཔ་སྦེ་0%སྦེ་དངུལ་ཁང་ཚུ་ནང་འགྱོཝ་ལས་དངུལ་ཁང་འདི་ཚུ་གིས་བརྒྱ་ཆ་4འདི་ཏེ་ཁོང་ར་གི་ཉེན་ཁ་དང་དེ་ནང་ལས་ཁེབ་ས་འདི་ཚུ་ག་དེ་སྦེ་བཟོ་ན་གི་རྩིས་འདི་ཁོང་ར་གིས་རྐྱབ་དགོ་པས་པ་ལགས། སྐྱིན་འགྲུལ་གྱི་ཐབས་ལམ་གཉིས་པ་འདི་ཚོང་ལཱ་ལེགས་ཤོམ་སྦེ་འགྱོ་ནི་གི་འོས་འབབ་ཡོད་དེ་འབད་རུང་དཀའ་ངལ་བྱུང་མི་དང་ནད་ཡམས་ལུ་བརྟེན་འཇམ་ཕོག་ཡོད་མི་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལུ་ཨིན་མས། དེ་ཡང་ཚོང་པ་ཚུ་ལུ་སྐྱིན་འགྲུལ་བཏབ་མ་ཚར་བར་ཡོད་མི་ཚུ་གུ་སྐྱེད་བརྒྱ་ཆ་4གཞུང་གིས་བཏབ་ནི་ཨིན་རུང་སྐྱིན་འགྲུལ་ལེན་མི་ཚུ་གིས་སྐྱེད་ལྷག་ལུས་ཚུ་བཏབ་དགོཔ་སྦེ་ཨིན་མས། ག་དེམ་ཅིག་སྦེ་ཁོ་གི་སྐྱེད་འདི་ད་ལྟོ་བརྒྱ་ཆ་10འབད་བ་ཅིན་བརྒྱ་ཆ་4འདི་ད་ཨི་ཨེསི་པི་གིས་སྦེ་སབ་སི་ཌི་སྦེ་གནང་འོང་ལགས། དེ་ལས་འདི་གི་ཌིཕ་རེནསི་འདི་ལགས་སོ་བརྒྱ་ཆ་6འདི་ད་ཁོ་ར་གིས་ར་བཏབ་དགོ་པས་ལགས། ད་འདི་ཡང་ད་མཐོ་ཤོས་འབད་བ་ཅིན་ལོ་གསུམ་དེ་ཅིག་གིས་ཐོབ་ལགས། ཏེ་འདི་ནང་ག་དེམ་ཅིག་སྦེ་ལོག་ལོང་མ་ཚུགས་པར་ད་རུང་ལོག་སྟེ་ར་NPLའགྱོ་བ་ཅིན་ད་ལྟོ་ནཱ་ཨ་ནི་གསལ་སྦེ་ཞུ་དགོ་མི་འདི་ཁག་གཉིས་སྦེ་གོ་བ་ལེན་དགོ་ལགས། དང་པམ་འདི་ག་དེམ་ཅིག་སྦེ་NPLའགྱོ་བ་ཅིན་སབ་སི་ཌི་འདི་ལོག་སྟེ་དངུལ་ཁང་ཚུ་གིས་སྦེ་གཞུང་ལུ་ལོག་ཕུལ་དགོ་ལགས། ད་རུང་ཚོང་ལཱ་ཡར་དྲག་གཏང་ནི་གི་དོན་ལས་སྐྱིན་འགྲུལ་ཐེབས་དགོ་རུང་བྱིན་ནི་སྦེ་ཨིནམ་ད་དེ་གི་དོན་ལུ་ཡང་སྐྱེད་ཕབ་ཆ་བརྒྱ་ཆ་4ཐོབ་ཚུགས་ནི་ཨིན་རུང་སྐྱེད་ལྷག་ལུས་ཚུ་སྐྱིན་འགྲུལ་ལེན་མི་དེ་གིས་བཏབ་དགོཔ་ཨིན་མས། ཏེ་སྐྱིན་འགྲུལ་ལེན་མི་ཚུ་གིས་སྐྱིན་འགྲུལ་ཁག་གཉིས་ཡོད་ས་ལས་གཅིག་ལས་བརྒལ་ཐོབ་ལམ་མེདཔ་ཨིན་མས། Within the project, སྐྱིན་འགྲུལ་ག་དེམ་ཅིག་ཐོབ་ཟེར་བ་ཅིན་བརྒྱ་ཆ་ལོན་ཊུ་ཝེ་ལིའུ་ཟེར་སླབ་ཨིན་ལགས། ཏེ་མེག་སི་མམ་90%ལགས། 90%འདི་སྐྱིན་འགྲུལ་སྦེ་ར་ཐོབ། ཏེ་10%འདི་རང་གིས་མ་རྩ་བཙུགས་དགོ་པས་ལགས། So that is also, I think we have to make sure that there's skin in the game on the part of the clients ལགས། So I think these are some big concessions that are coming in the way of towards the clients through this ESP. ཏེ་དངུལ་རྩིས་བློན་པོ་གིས་གསུངས་མི་ནང་ཧེ་མ་བཟུམ་སྦེ་སྟབས་མ་བདེཝ་ཚུ་ཐོན་མི་བཅུག་ནིའི་དོན་ལུ་དངུལ་འབྲེལ་ཚོགས་སྡེ་ཚུ་གིས་ཁག་ཆེ་བའི་ཐབས་ལམ་ཚུ་བཏོན་དགོ་ཟེར་ཨིན་མས། ཧེ་མ་འབད་བ་ཅིན་ང་བཅས་ཀྱིས་ཏེ་གཞུང་གིས་སྦེ་ཏེ་དངུལ་ཁང་སོ་སོ་སྦེ་བཟོ། ཨ་ནི་འབདཝ་ད་ལུ་དེ་ལས་ཏེ་བེ་ཀུ་ལེ་ཤཱན་འགྱོ་མི་བཏུབ་པས་སྨོ་ལགས། ཨ་ནི་གི་ཧེ་མ་གི་ང་བཅས་འབྲེལ་བ་ཡོད་མི་འདི་ཚུ་མ་འབད་བར་འབད་ཞིནམ་ལས་ད་ལྟོ་ང་བཅས་ཀྱི་ཡོད་མི་འདི་ཚུ་དངུལ་ཁང་འདི་ཚུ་དེ་ལས་ཁོང་དང་གཅིག་ཁར་ག་ར་ཨ་ནི་གི་འབདཝ་ཨིན་ཞུ་ནི་ལགས། ཧེ་མ་འབད་བ་ཅིན་ང་བཅས་ཀྱིས་ཏེ་ཏི་རུ་ཅིག་བྱིན་དེ་ལས་ང་བཅས་ཁོང་གིས་ལཱ་འབད་ན་མ་འབད་ག་གི་མོ་ནི་ཊ་རིང་འདི་ཚུ་སྒྲིང་སྒྲི་སྦེ་མ་འབད་བར་འབད་ཞིནམ་ལས་ཅིག་ཨ་ནི་གི་འཐུས་ཤོར་ནུག་ཞུ་ནི་ལགས། ཨ་ནི་འབད་ནི་འདི་ད་རིས་ང་བཅས་ར་གི་ད་ཟླཝ་གསུམ་གསུམ་གྱི་བར་ན་ལུ་ཏེ་རྒྱལ་གཞུང་གི་ལས་དབང་འཛིན་དང་དེ་ལས་ང་བཅས་ཀྱི་ཨི་ཨེསི་པི་གི་དྲུང་ཞིབ་ཡིག་ཚང་ཁ་ཐུག་ལས་སྦེ་ག་ར་ཞིབ་འཚོལ་འབད་དེ་གིས་སྦེ་བལྟ་ནི་གི་སྦེ་ཨིན་ཞུ་ནི་ལགས། བློན་ཆེན་ཡིག་ཚང་དང་འཁྲིལཝ་ད་ལས་སྡེ་སོ་སོ་དང་ཁག་ཆེ་བའི་གཙོ་རིམ་ལས་རིམ་ཚུ་གི་དོན་ལུ་སྐྱིན་འགྲུལ་གོ་རིམ་གཉིས་པ་འདི་ཤུལ་མའི་བདུན་ཕྲག་ནང་གསལ་བསྒྲགས་འབད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་འཆི་མེད་རིག་འཛིན་དང་གཅིག་ཁར་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། གཞུང་གིས་སྐྱེད་ཕབ་ཆག་གི་སྐྱིན་འགྲུལ་གྱི་དོན་ལས་དངུལ་ཀྲམ་ཐེར་འབུམ་5་ས་ཡ་300་བགོ་བཀྲམ་འབད་དེ་ཡོད་ས་ལས་ཏེ་དངུལ་ཀྲམ་ཐེར་འབུམ་2་ལྷགཔ་ཅིག་ཚོང་ལཱ་ཡར་དྲག་གཏང་ནི་གི་དོན་ལས་བགོ་བཀྲམ་འབད་ནུག། ཏེ་མ་དངུལ་མང་ཤོས་ཅིག་ཐོན་སྐྱེད་དང་བཟོ་སྐྲུན་ལས་ཚན་ནང་ལུ་བགོ་བཀྲམ་འབད་དེ་ཡོདཔ་མ་ཚད་ཚོང་ལཱ་འགོ་བཙུགས་པའི་སྒང་ཡོད་མི་དང་ཏེ་གློག་བརྙན་བཟོ་སྐྲུན་གྱི་ཐད་ཁར་ཡང་བགོ་བཀྲམ་འབད་ཡོདཔ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་ལུ་དངུལ་ཀྲམ་ས་ཡ་500་བགོ་བཀྲམ་འབད་དེ་ཡོདཔ་ལས་ལོ་ཐོག་གི་ལཱ་དང་ཉ་གསོ་སྐྱོང་དེ་ལས་སོ་ནམ་འཕྲུལ་ཆས་དང་སྒོ་ནོར་གྱི་ལཱ་ཚུ་བརྩིས་ཏེ་སོ་ནམ་དང་སྒོ་ནོར་གྱི་ལཱ་འབད་མི་ཚུ་གིས་སྐྱིན་འགྲུལ་ལེན་ཚུགས་ནི་ཨིན་མས། ཏེ་མི་ཚུ་གིས་སྐྱིན་འགྲུལ་ཚུ་ཡང་སྐྱེད་བརྒྱ་ཆ་4་སྦེ་དངུལ་ཀྲམ་ས་ཡ་1་ཚུན་ལེན་ཆོག་ནི་ཨིན་མས། ཏེ་ཧེ་མ་ལས་ཡོད་པའི་གི་གུ་འདི་ཡར་དྲག་བཏང་སྟེ་གི་སྦེ་ཏེ་གོང་འཕེལ་བཏང་ནི་གི་ཏེ་ཁོང་གི་འཆར་གཞི་རེ་ཡོད་པའི་འབདཝ་ད་ལུ་ཏེ་འདི་ནང་ལུ་ཟད་འགྲོ་འདི་ང་བཅས་ས་ཡ་1་མེན་པར་དེ་བ་བརྒལ་ཏེ་ཏེ་དགོཔ་སྦེ་ཐོན་སོངམ་བཟུམ་ཅིག་འབད་བ་ཅིན་ཏེ་ང་བཅས་པྲོ་ཌག་ཤཱན་དང་མེ་ནུ་ཕེཀ་ཅ་རིང་གི་སི་ཨེསི་ཨའི་ཡང་ནི་གི་ད་དབྱེ་ཁག་ནང་ལུ་སྦེ་ཚུད་ཞིནམ་ལས་ཏེ་འདི་ནང་ལས་ཐོབ་ཚུགས་ཟེར། ཐོན་སྐྱེད་དང་བཟོ་སྐྲུན་ལས་ཚན་ནང་འབད་བ་ཅིན་ས་གཏེར་དང་ཞབས་ཏོག་གི་རྒྱུ་ཆ་ཚུ་མ་གཏོགས་ནང་བཟོ་དང་བཟོ་གྲྭ་ཆུང་བའི་དོན་ལུ་དངུལ་ཀྲམ་ས་ཡ་500་བགོ་བཀྲམ་འབད་དེ་འདུག། དེ་ལས་དངུལ་ཀྲམ་ས་ཡ་300་འདི་ད་རེས་ཡོད་པའི་ཚོང་ལཱ་འགོ་བཙུགས་ཚུ་ཡར་དྲག་གཏང་ནི་གི་དོན་ལས་བགོ་བཀྲམ་འབད་དེ་ཡོདཔ་ཨིན་མས། དེ་བཟུམ་སྦེ་གློག་བརྙན་ལས་སྡེ་ནང་ཡང་དངུལ་ཀྲམ་ས་ཡ་200་བགོ་བཀྲམ་འབད་དེ་ཡོདཔ་ལས་ལས་སྡེ་འདི་ནང་ལཱ་འབད་མི་ཚུ་གིས་གློག་བརྙན་ཚུ་བཟོ་ནི་གི་དོན་ལས་སྐྱིན་འགྲུལ་ཚུ་ལེན་ཚུགས་ནི་ཨིན་མས། ཏེ་ནང་བཟོ་དང་བཟོ་གྲྭ་ཆུང་བའི་ནང་ཚོང་ལཱ་འབད་མི་ཚུ་གིས་ཡང་སྐྱིན་འགྲུལ་དངུལ་ཀྲམ་ས་ཡ་10་ཚུན་ལེན་ཚུགས་ནི་ཨིན་མས། ནཱ་ལས་ད་སྐྱིན་འགྲུལ་འདི་ཚུ་དེ་སྦེ་བགོ་ཕྱེ་འབདཝ་ད་ལུ་ཏེ་སྐྱེད་བརྒྱ་ཆ་ལས་4་ཟེརཝ་ད་ལུ་ཏེ་འདི་བཏུབ་ར་བཏུབ་ལགས། ང་བཅས་ཀྱིས་ག་ར་ཁོང་ར་དང་གཅིག་ཁར་རོགས་སྒེར་སྡེ་གི་ཁ་ཐུག་ལས་རེ་བ་རེ་ཅིག་ག་ཅི་ཨིན་ན། ཁོང་འདི་ཚུ་ནང་ལུ་ཡོད་མི་འདི་ཚུ་ཁོང་ར་གིས་འབད་ཚུགས་པའི་གི་འོས་འབབ་དང་འཁྲིལ་ཏེ་གིས་དཔེ་འབད་བ་ཅིན་ང་བཅས་ཀྱི་ནང་ད་རེས་གློག་བརྙན་བཟོ་སྐྲུན་གྱི་ནང་ལུ་སྐྱིན་འགྲུལ་འདི་ཏེ་ས་ཡ་200་བཙུགས་ཏེ་གིས་ཡོད། སྐྱེད་བརྒྱ་ཆ་ལས་4་སྦེ། ང་བཅས་ཀྱི་འབྲུག་རྒྱལ་ཁབ་ཀྱི་གནས་སྟངས་ནང་ལུ་གློག་བརྙན་བཟོ་སྐྲུན་འབད་མི་འདི་གི་གནས་ཚད་ག་ར་བལྟཝ་ད་ལུ་ས་ཡ་200་གིས་གནམ་མེད་ས་མེད་ཁྱད་པར་བཟོ་ཚུགས་ལགས། དེ་དང་གཅིག་ཁར་ཐོན་སྐྱེད་དང་བཟོ་སྐྲུན་ལས་སྡེ་ནང་ཚོང་ལཱ་བར་མ་འབད་མི་ཚུ་གིས་སྐྱིན་འགྲུལ་དངུལ་ཀྲམ་ས་ཡ་10་ལས་100་ཚུན་ཐོབ་ནི་ཨིན་མས། ཨིན་རུང་ལས་སྡེ་གི་དོན་ལུ་དངུལ་ཀྲམ་ཐེར་འབུམ་གཅིག་དང་ས་ཡ་800་བཞག་མི་འདི་འབད་བ་ཅིན་ཞབས་ཏོག་དང་བཟོ་སྐྲུན་དེ་ལས་ས་གཏེར་གྱི་རྒྱུ་ཆ་དང་སོ་ནམ་དང་འབྲེལ་བའི་བཟོ་གྲྭ་འཕྲུལ་ཁང་ཚུ་གིས་མི་ཐོབ་ནི་ཨིན་མས། ཏེ་དངུལ་ཀྲམ་ཐེར་འབུམ་2་འདི་དཔལ་འབྱོར་གོང་འཕེལ་ལུ་ལྷན་ཐབས་འབད་ཚུགས་པའི་འོས་འབབ་ཡོད་མི་ཚུ་ཚོང་ལཱ་ཚུ་ཡར་དྲག་གཏང་ནི་གི་དོན་ལུ་བགོ་བཀྲམ་འབད་དེ་འདུག། ཨིན་རུང་སྐྱིན་འགྲུལ་ཚུ་ཁྱིམ་རྐྱབ་ནི་དང་སྐྱེལ་འདྲེན་དེ་ལས་ནང་འདྲེན་དང་འབྲེལ་བའི་ཚོང་ལཱ་དང་མི་ངོ་རྐྱང་གི་སྐྱིན་འགྲུལ་དེ་བཟུམ་སྦེ་ལས་བྱེད་པའི་སེམས་ཤུགས་མཐུན་རྐྱེན་དང་ལྟ་བཤལ་ལས་སྡེ་ཚུ་ལུ་མི་ཐོབ་ནི་ཨིན་མས། ཏེ་ཚོང་ལཱ་ཡར་དྲག་གི་སྐྱིན་འགྲུལ་ཚུ་ཡང་མཐོ་ཤོས་ར་ལོ་3་གྱི་དོན་ལུ་བྱིན་ནི་ཨིན་མས། དེ་ལས་སོ་ནམ་དང་སྒོ་ནོར་དེ་ལས་ཐོན་སྐྱེད་དང་བཟོ་སྐྲུན་ལས་སྡེ་ཚུ་ལུ་འབད་བ་ཅིན་སྐྱིན་འགྲུལ་གྱི་དུས་ཡུན་འདི་དངུལ་འབྲེལ་བཙུགས་སྡེ་ཚུ་གིས་ཐག་བཏོག་ནི་ཨིན་མས། བློན་ཆེན་ཡིག་ཚང་ནང་ལས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་སྐྱིན་འགྲུལ་གྱི་ཞུ་ཡིག་དང་ཁྱད་ཚད་ཀྱི་ཐད་ཁར་དངུལ་འབྲེལ་བཙུགས་སྡེ་ཚུ་གིས་ཤུལ་མའི་ཉིནམ་ཚུ་ནང་གསལ་བསྒྲགས་འབད་འོང་ཟེར་ཨིན་མས། ཏེ་སྐྱེད་ཕབ་ཆག་གི་སྐྱིན་འགྲུལ་དང་ཚོང་ལཱ་ཡར་དྲག་གི་དོན་ལུ་སྐྱིན་འགྲུལ་གྱི་ཞུ་བ་འདི་དུས་ཅི་ལོ་མཇུག་མ་བསྡུ་ཚུན་ངོས་ལེན་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་འཆི་མེད་རིག་འཛིན་དང་གཅིག་ཁར་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ཐིམ་ཕུག་གི་ཁྲིམས་སྲུང་འགག་སྡེ་གིས་ཏེ་དུས་ཅི་སྤྱི་ཟླ་6་པའི་ནང་ལུ་ཨམ་སྲུ་ཅིག་བྱང་ཡོད་མི་འདི་རྒྱལ་ཁབ་ནང་ལུ་ལོག་འཁྱིད་འོང་མི་འདི་སྐྱེ་བོ་ཉེས་ཚོང་འཐབ་ཡོད་པའི་གི་དོགས་པ་ཡོདཔ་ལས་ཞིབ་དཔྱད་འབད་བའི་སྒང་འདུག། ཏེ་ཁྲིམས་སྲུང་འགག་པ་གིས་ཨམ་སྲུ་འདི་བྱང་ཡོད་པའི་གི་སྐོར་ལས་སྙན་ཞུ་ལྷོད་པའི་ཤུལ་ལུ་འཚོལ་ནི་འགོ་བཙུགས་ནུག། ཏེ་ཁྲིམས་སྲུང་འགག་པ་དང་འཁྲིལཝ་ད་ཨམ་སྲུ་འདི་གིས་ཏེ་ཉིན་མཚན་གཅིག་གི་ནང་ལས་ཡུ་ཨེསི་ཌོ་ལར་2400་དང་ཏེ་ཌོ་ལར་1600་གནས་པའི་གསེར་གྱི་རྒྱན་ཆ་ཏེ་དེ་ལས་རྒྱ་གར་གྱི་རུ་པི་68,000་དང་དངུལ་ཀྲམ་35,000་ཨརཝ་བརྐུ་སྟེ་སྦེ་ཏེ་གནམ་གྲུ་ནང་སྦེ་ཕྱི་རྒྱལ་ཁབ་ནང་ལུ་འགྱོ་ཡོད་པའི་དོགས་པ་ཡོདཔ་ཨིན་པས། ཏེ་ཨམ་སྲུ་འདི་གིས་ཏེ་མོ་རའི་མི་སྡེ་བརྡ་བརྒྱུད་ཀྱི་ནང་ལུ་ཕྱི་མི་ཕྱིའི་ཕོ་སྐྱེས་ཅིག་དང་གཅིག་ཁར་ལུ་ཏེ་གཉེན་རྐྱབ་ནི་སྦེ་འགྱོ་ཡི་ཟེར་ཨིནམ་ད་ཏེ་ཁྲིམས་སྲུང་འགག་སྡེ་གིས་འབད་བ་ཅིན་ཏེ་ཕོ་སྐྱེས་འདི་གིས་མི་སྡེ་བརྡ་བརྒྱུད་ཀྱི་ནང་ལུ་མི་ངོ་མ་སྟོན་པར་སྦེ་ཏེ་ཕྱེ་ཡོདཔ་ལས་སྐྱེ་བོ་ཉེས་ཚོང་འཐབ་འཐབ་བཟུམ་ཅིག་འདུག་ཟེར་ཨིན་པས། ཏེ་ཁྲིམས་སྲུང་འགག་པ་གིས་ཨམ་སྲུ་དེ་རྒྱ་གར་གྱི་ཁྲིམས་སྲུང་འགག་པ་ཚུ་ལས་རྒྱབ་སྐྱོར་ལེན་ཏེ་སྦེ་ཏེ་ཁྲོམ་སོགས་ཅན་དི་གར་ལུ་ཡོདཔ་སྦེ་བཏགས་ཟེར་ནུག། ཏེ་ཨམ་སྲུ་དེ་ཉིནམ་དག་པ་ཅིག་གི་རིང་ལུ་ཏེ་ཨམ་སྲུའི་ཉེན་སྐྱོབ་ས་གོ་ནང་ལུ་བཞག་པའི་གི་ཤུལ་ལུ་ཨིན་ཊར་པོལ་ཟེར་མི་ཏེ་རྒྱལ་སྤྱི་གི་ཁྲིམས་སྲུང་ཚོགས་པ་དང་ཏེ་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་སྦེ་རྒྱབ་སྐྱོར་འབད་དེ་ཏེ་ལོག་རྒྱལ་ཁབ་ནང་ལུ་འཁྱིད་འོང་ནུག། ཏེ་ད་རེས་ཨམ་སྲུ་དེ་ཐིམ་ཕུག་ལུ་ཏེ་བསླབ་སྟོན་གྱི་ཞབས་ཏོག་ཚུ་ལེན་པའི་སྒང་ཡོདཔ་ཨིན་པས། ཐིམ་ཕུག་གི་ཁྲིམས་སྲུང་འགག་སྡེ་གིས་ཏེ་སྐྱེས་ལོ་21་ལང་མི་ཕོ་སྐྱེས་ཅིག་སྐྱེས་ལོ་29་ལང་མི་ཕོ་སྐྱེས་ཅིག་བསད་ཡོད་པའི་དོགས་པ་ལས་བརྟེན་ཏེ་དོ་དམ་ནང་ལུ་བཞག་ནུག། ཏེ་བྱ་ངན་དེ་གཟའ་ཟླཝ་གི་དྲོ་པ་ཁམས་ཅིག་ཁར་ལུ་ཧེ་ཇོ་ལུ་བྱུང་ཡོདཔ་ཨིན་པས། ཁྲིམས་སྲུང་འགག་སྡེ་དང་འཁྲིལཝ་ད་ཏེ་ཁོང་ཕོ་སྐྱེས་གཉིསཔོ་དེ་གཟའ་ཉིམ་གི་ཕྱི་རུ་ཏེ་བྱིའུ་བཟུང་བའི་གི་སྐབས་ལུ་དོགས་པ་ཅན་དེ་གིས་ཉམས་རྒུདཔ་དེ་གུ་ལུ་ཏེ་གྱི་རྐྱབ་ནུག་ཟེར་བཤད་ཅི། ཏེ་ཉམས་རྒུདཔ་དེ་སྨན་ཁང་ནང་བསྐྱལ་བའི་ཤུལ་ལུ་གྱོངས་སོཔ་ཨིན་མས། མ་གཞི་དོགས་པ་ཅན་དེ་དང་ཏེ་ཉམས་རྒུདཔ་དེ་ཆ་རོགས་ཨིན་རུང་བྱ་ངན་དེ་བྱུང་བའི་སྐབས་ལུ་ཏེ་ཁོང་གཉིས་ཆ་ར་ཆང་འཐུང་སྟེ་ཡོདཔ་ཨིན་མས། ཏེ་ཁྲིམས་སྲུང་འགག་པ་གིས་དོགས་པ་ཅན་དེ་སྤམ་མཚོ་ལས་དྲོ་པ་ཆུ་ཚོད་6་དེ་ཅིག་ཁར་ལུ་བཟུང་ཡོདཔ་ད་ད་རེས་གནད་དོན་དེ་གུ་ལུ་ཞིབ་དཔྱད་ཚུ་འབད་བའི་བསྒང་འདུག། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་ཨེ་ཌུ་ཊེན་ཟེར་མི་དེ་ཡོངས་འབྲེལ་གྱི་རྩེདམོ་བརྒྱུད་དེ་སྦེ་ཏེ་རྩིས་ཀྱི་ཆོས་ཚན་སློབ་སྟོན་འབད་ནི་གི་ཐབས་ལམ་ཅིག་མོ་བཏབ་འབད་མི་དེ་གྲུབ་འབྲས་ལེགས་ཤོམ་ཐོན་ཏེ་ཡོདཔ་ཨིན་པས། ཏེ་ལྷན་ཁག་དེ་གིས་ཕིན་ལེནཌ་གི་ཐབས་ལམ་ཅིག་ཨིན་མི་ཨེ་ཌུ་ཊེན་ལས་སྡེ་དང་གཅིག་ཁར་ལུ་ཏེ་གན་རྒྱ་གུ་ལུ་མཚན་རྟགས་ཡང་བཀོད་དེ་ཡོདཔ་ད་ད་རེས་ཐབས་ལམ་འདི་ཏེ་སློབ་རིམ་བཞི་པའི་སློབ་ཕྲུག་ཚུ་གིས་ལག་ལེན་འཐབ་དོ་ཡོདཔ་ཨིན་པས། ཏེ་དེ་གིས་སྦེ་ད་ལས་ཕར་རྒྱལ་ཁབ་ནང་ལུ་སློབ་རིམ་བཞི་པའི་སློབ་ཕྲུག་ཚུ་གིས་རྩིས་ཀྱི་ཆོས་ཚན་འདི་སྤྲོ་སྣང་གི་སྒོ་ལས་ལྷབ་ཚུགས་ནི་ཨིན་པས། ཨེ་ཌུ་ཊེན་ཟེར་མི་ཐབས་ལམ་འདི་ད་རེས་ཕིན་ལེནཌ་གི་སློབ་གྲྭ་70%་ལྷགཔ་ཅིག་ནང་ལག་ལེན་འཐབ་དོ་ཡོདཔ་ད་ཐབས་ལམ་འདི་ནང་རྩིས་ཀྱི་ཆོས་ཚན་དང་འབྲེལ་བའི་ཐབས་ལམ་ཁག་200000་ལྷགཔ་ཅིག་ཡོདཔ་ཨིན་མས། ཏེ་མོ་བཏབ་ལས་རིམ་གྱི་སྐབས་ལུ་ཐབས་ལམ་འདི་ཁྲོམ་གྱི་ས་གོ་ནང་ཡོད་པའི་སློབ་གྲྭ་དྲུག་དང་གྲོང་གསེབ་ཀྱི་སློབ་གྲྭ་14་ནང་སློབ་རིམ་ལྔ་པའི་སློབ་ཕྲུག་ཚུ་གིས་ལག་ལེན་འཐབ་ནུག། དེ་ཡང་ཐིམ་ཕུག་ལུ་འབད་བ་ཅིན་ལས་རིམ་འདི་བློ་གསལ་གླིང་འབྲིང་རིམ་སློབ་གྲྭ་བར་མ་དང་ཨེ་ཏོ་མེ་ཏོག་སློབ་གྲྭ་ཆུང་བའི་ནང་མོ་བཏབ་འབད་ཡོདཔ་ཨིན་མས། ཨེག་སར་སའིཛ་འདི་ཁོང་གིས་མ་ཤེས་པ་ཅིན་ཨ་ནི་འབད་བཏུབ་པས་ལགས། ཁོང་གིས་མ་ཤེས་པ་ཅིན་ལོག་སྟེ་ལོག་སྟེ་ཊའི་འབད་བཏུབ་པས། དེ་རུང་མ་པ་ལས་ར་མ་ཤེས་པ་ཅིན་དེ་རུང་ཁོང་གིས་ཧིནཊ་བྱིན་མས་ལགས་ཨེན་སར་གྱི་དོན་ལས། ད་ཨ་ནི་སྦེ་འབདཝ་ད་ཨ་ལུ་ཚུ་ཨི་གར་ཐོནམ་མས་པ་ཨ་ནི་སྦེ། ཨེག་སར་སའིཛ་གི་ཐད་ཁར་འབདཝ་ད། So they never give up ལགས། ཏེ་མོ་བཏབ་ལས་རིམ་གྱི་གྲུབ་འབྲས་ཚུ་ལེགས་ཤོམ་ཐོན་པའི་ཤུལ་མ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་ཧེ་མའི་ཟླཝ་ནང་ལས་ཐབས་ལམ་འདི་སློབ་རིམ་བཞི་པའི་སློབ་ཕྲུག་ག་རའི་དོན་ལུ་ལག་ལེན་འཐབ་ནི་འགོ་བཙུགས་ནུག། སློབ་དཔོན་ལ་ལུ་ཅིག་གིས་བཤད་མི་ནང་སློབ་ཕྲུག་ཚུ་གིས་ཐབས་ལམ་འདི་ལུ་དང་འདོད་སྦོམ་སྦེ་ར་བསྐྱེད་དོ་ཡོདཔ་མ་ཚད་ཤེས་ཡོན་གྱི་གྲུབ་འབྲས་ཚུ་ཡང་ཧ་ལམ་གྱིས་ར་ཡར་དྲག་སོང་ཡི་ཟེར་ཨིན་མས། མོ་ག་ཅི་ལོ་ལགས། ཨ་ནི་ཨེ་ཌུ་ཊེན་འདི་གི་སྦྱོང་ལཱ་འདི་འབད་བའི་སྐབས་སུ་ལུ་ལགས། ཨ་ནི་ནང་ལུ་ཁོང་གི་དོགས་པ་རེ་ཨ་ནི་བཟུམ་སྦེ་ཡོད་པ་ཅིན་ཏེ་ཁོང་གིས་བཏང་མི་མེ་སེཇ་འདི་སློབ་དཔོན་འདི་ཚུ་གིས་མཐོང་ཚུགས། ཏེ་སློབ་གྲྭ་ནང་ལུ་གི་ཕོ་ཀལ་པར་སོན་གྱིས་མཐོང་ཚུགས། དེ་ལས་ཕར་ཕིན་ལེནཌ་ལུ་ཡོད་པའི་གི་ཨེ་ཌུ་ཊེན་བཟོ་མི་ཆ་ཁྱབ་ཀྱིས་ཡང་མཐོང་ཚུགས་པས་ལགས། ང་བཅས་ཀྱི་མར་རྩ་གཞུང་ནང་ཡོད་མི་ཚུ་ག་ར་ད་ཨེ་ཌུ་ཊེན་ནང་ཡང་ཡོདཔ་སྦེ་དེ་ལས་སྦྱོང་ལཱ་ཚུ་འབད་རུང་མ་བཏུབ་བཏུབ་སྦེ་གནམ་མེད་ས་མེད་ག་ར་ཨ་ལུ་ཚུ་གིས་ཁོང་ར་གི་ཤེས་ཚད་དང་བསྟུན་པའི་གི་སྤྲོ་བ་ཆེ་ཏོག་ཏོ་སྦེ་ཏེ་ཡོད་ནི་འདི་གིས་ཁོང་ལུ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་ཨིན་ལགས། པི་ལེཊ་ཕོརམ་འདི་ཨིན་ཊྲོ་ཌིའུསི་འབད་ཞིནམ་ལས་ཨ་ནི་གི་ཨ་ལུ་འདི་ཚུ་ཁྱིམ་ནང་ལས་ཕར་ཡང་ཨེན་གེཇ་འབད་འགྱོ་ནི་འདི་གིས་ཁོང་ཀོན་ཊི་ནིའུ་ཤཱན་ཅིག་འདུག་པ་ལགས། ཀོན་ཊི་ནིའུ་ཤཱན་ཅིག་ཡོད་ནི་འདི་གིས་རོགས་ཨ་ནི་ལེ་སཱན་ནང་ལུ་འདི་གནམ་མེད་ས་མེད་ཨིམ་པུརུབ་མེནཊ་འོང་མས་ཟེར་ཞུ་ནི་ལགས། ད་ཕམ་འདི་ཚུ་ལུ་ཡང་མང་ཤོས་ར་ཏེ་མ་ཨ་ནི་སི་མཱརཊ་ཕོན་འབག་མི་འདུག་པ་ལགས། ཏེ་ཨ་ནི་འབདཝ་ད་ལུ་ཕམ་འདི་ཚུ་ལུ་ཡང་ང་བཅས་ཀྱིས་སྙན་ཞུ་འབད་ཏེ་ཨ་ནི་བཟུམ་གྱི་ལས་རིམ་ཡོད་ཟེར་ཏེ་ཨ་ལུ་ཚུ་ལུ་ཨ་ནི་ག་ཅི་ལོ་བརྒྱུད་འཕྲིན་གྱི་ཨ་ཙི་རེ་སྤྲོད་ནི་གི་གོ་སྐབས་བྱིན་ཟེར། ཨ་ནི་འབདཝ་ད་ལུ་ད་ཕྱི་ནང་ལ་ལུ་ཅིག་ལུ་ཏེ་ཨ་ནི་བཟུམ་གྱི་སི་མཱརཊ་ཕོན་མེད་མི་འདྲཝ་ཏེ་ཨ་ནི་བཟུམ་ཚུ་ལུ་འབད་བ་ཅིན་ཏེ་ང་བཅས་ནཱ་སློབ་གྲྭ་ནང་སྦེ་དེ་ལས་སློབ་གྲྭ་གི་ང་བཅས་ཀྱི་གློག་རིག་འདི་ཚུ་ཀམ་པིའུ་ཊར་འདི་ཚུ་ལག་ལེན་འཐབ་སྟེ་གི་སྦེ་ཏེ་ལཱ་འབད་དོ་ཟེར་ཞུ་ནི། ཨེ་ཌུ་ཊེན་ཨིན་ཊར་ནེཊ་གི་ཐོག་ལས་ལྷབ་མི་དང་ང་བཅས་སློབ་ཁང་ནང་ལྷབ་མི་གི་ཁྱད་པར་འདི་གནམ་མེད་ས་མེད་འདུག་ཟེར་མནོ་བཏངམ་མས་ལགས། ད་རེས་ཨེ་ཌུ་ཊེན་གྱི་ཐབས་ལམ་འདི་བདུན་ཕྲག་གཅིག་ནང་རྩིས་ཀྱི་ཐོན་ཚད་ཅིག་ངོས་འཛིན་འབད་དེ་ལྷན་ཐབས་ཀྱི་རྩ་གཞུང་ཅིག་སྦེ་སློབ་སྟོན་འབད་དོ་ཡོདཔ་ཨིན་མས། ཤེས་རིག་ལྷན་ཁག་གིས་སང་ཕོད་ལས་ཐབས་ལམ་འདི་གོ་རིམ་སྦེ་གཞན་མི་སློབ་རིམ་ཚུ་གི་དོན་ལས་ཡང་ལག་ལེན་འཐབ་ནི་གི་འཆར་གཞི་འདུག། ད་ཅི་འདི་སློབ་རིམ་བཞི་པ་ནང་སྦེ་འགོ་བཙུགས་དོ། ཏེ་སང་ཕོད་འབད་བ་ཅིན་བཞི་པ་དང་ལྔ་པ་རུ་འཕྲོ་མཐུད་དེ་ར་སློབ་རིམ་བཞི་པ་ལྔ་པ་དྲུག་པ་སྦེ་ཨ་ནེ་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། ལྷན་ཁག་འདི་གིས་ཐབས་ལམ་འདི་ལོ་3་གྱི་རིང་ལག་ལེན་འཐབ་ནི་སྦེ་མཚན་རྟགས་བཀོད་དེ་ཡོདཔ་ད་དེ་གི་དོན་ལུ་དུས་ཅི་ཐིག་དངུལ་ཀྲམ་ས་ཡ་12་སྤྲོད་དོ་ཡོདཔ་ཨིན་མས། ཏེ་ཨེ་ཌུ་ཊེན་གྱི་ཐབས་ལམ་འདི་སྤྱི་ལོ་2011་ལས་ར་གྲུབ་འབྲས་ལེགས་ཤོམ་ཐོན་ཏེ་ཡོདཔ་ལས་ད་རེས་ཐབས་ལམ་འདི་རྒྱལ་ཁབ་50་ནང་ལག་ལེན་འཐབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་ཆོས་འཛོམས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། མ་གཞི་གནམ་གཤིས་འགྱུར་བའི་གི་བརྡ་དོན་ཚུ་གསར་ཤོག་དང་དུས་དེབ་དང་དེ་ལས་མི་སྡེ་བརྡ་བརྒྱུད་ཚུ་ནང་ལས་ཐོབ་དོ་ཡོད་རུང་གནམ་གཤིས་འགྱུར་བ་དང་འབྲེལ་བའི་པར་ཚུ་གིས་གོ་བརྡ་ལེགས་ཤོམ་སྦེ་སྤེལ་ནི་ལུ་ཕན་ཐོགས་དོ་ཡོདཔ་ཨིན་པས། དེ་གིས་སྦེ་སློབ་ཕྲུག་ཚུ་གིས་ཏེ་པར་རིས་ཚུ་བརྒྱུད་དེ་གནམ་གཤིས་འགྱུར་བ་གི་སྐོར་ལས་གོ་བརྡ་སྤེལ་ནི་ལུ་བློ་སྟོབས་བསྐྱེད་བཅུག་ནི་གི་དོན་ལས་ཏེ་རང་བཞིན་དང་རི་དྭགས་ཀྱི་པར་ཚུ་བཏབ་སྟེ་གསོལ་རས་ཐོབ་མི་རོའི་ག་ལིཊསི་གིས་ཏེ་ཁ་ཙ་སྤ་རོ་ལུ་ཡོད་པའི་རྒྱལ་འཛིན་སློབ་རིག་སྤེལ་ཁང་གི་སློབ་ཕྲུག་ཚུ་དང་གཅིག་ཁར་ཕྱད་ནུག། ཨིས་ར་ཨེལ་ལས་ཨིན་མི་རོ་ག་ལིཊསི་གིས་སློབ་ཕྲུག་ཚུ་ལུ་རང་བཞིན་དང་རི་དྭགས་ཀྱི་པར་ཚུ་ག་དེ་སྦེ་བཏབ་དགོཔ་ཨིན་ན་གི་རིག་རྩལ་ཚུ་སྟོན་བྱིན་ནུག། There is a saying, a picture is worth 1,000 words. Each picture tells a པར་རེ་རེ་གིས་བརྡ་དོན་མ་འདྲཝ་སྦེ་སྟོནམ་ཨིན། ཏེ་རྩོམ་རིག་ལྷབ་པ་ཅིན་སྒྲ་དོན་གཅིག་ལས་བརྒལ་མི་ཐོབ་དོ་ཡོད་རུང་པར་ཚུ་མཐོང་པ་ཅིན་གནས་ཡུལ་ཚུ་གི་སྐོར་ལས་དངོས་སུ་སྦེ་ཧ་གོ་ཚུགསཔ་ཨིན། ཏེ་ད་རེས་ཀྱི་ན་གཞོན་ཚུ་མ་འོངས་པའི་མི་རབས་འབདཝ་ལས་ཁོང་ཆ་ཁྱབ་ལུ་གནམ་གཤིས་འགྱུར་བའི་སྐོར་ལས་གོ་བརྡ་ཚུ་སྤེལ་དགོཔ་ཁག་ཆེ་བས། དེ་མ་འོངས་པའི་ནང་གནམ་གཤིས་འགྱུར་བ་ལས་བརྟེན་པའི་གི་བྱེམ་འདི་ཁོང་ཆ་ཁྱབ་ལུ་ཡང་ཕོག་ནི་ཨིནམ་ལས་བརྟེན་ད་རེས་ཐབས་ལམ་ཚུ་སྟོན་དགོཔ་ཁག་ཆེ། Of our planet. They are the ones who will need to live with the consequences of our actions and decisions we make today. One of the things that I really ང་གིས་འབྲུག་ལུ་པར་ཚུ་བལྟ་བའི་སྐབས་མི་ཚུ་གིས་པར་བཏབ་ནི་གི་རིག་རྩལ་ཚུ་ཕྱིའི་རྒྱལ་ཁབ་ཀྱི་མི་ངོམ་ཚུ་ལས་ལྷབ་དོ་ཡོདཔ་སྦེ་མཐོང་ཡི། དེ་གིས་སྦེ་ང་བཅས་ཀྱིས་ད་རེས་ཀྱི་ན་གཞོན་ཚུ་ལུ་པར་བཏབ་ནི་གི་རིག་རྩལ་ཚུ་སྟོན་བྱིན་ནི་གི་རྩིས་རྐྱབ་དོ། The seasoned filmmakers abroad. ད་རུང་རོ་ཧི་གིས་པར་ཚུ་ལེགས་ཤོམ་སྦེ་བཏབ་པ་ཅིན་ན་གཞོན་ཚུ་ལུ་པར་བཏབ་ནི་གི་ལཱ་ཚུ་སྤྲོ་སྣང་གི་སྒོ་ལས་འབད་ནི་ནང་སེམས་ཤུགས་བྱིན་ཚུགས་ཟེར་བཤད་ནུག། ནངས་པ་ཨ་ནི་ཀེམ་པེན་དང་འདི་ཚུ་ཧོསཊ་འབད་ནི་འདུག་པ། ཏེ་ཨ་ནི་བཟུམ་པར་འདི་ཚུ་བཏབ། དེ་ལས་ཨ་ནི་ཁོང་གིས་ཨ་ནི་ང་བཅས་ཨ་ནི་ཧེ་མ་འབད་བ་ཅིན་བི་ཕོར་དང་ཨཕ་ཊར་གྱི་པར་འདི་ཚུ་ཨ་ནི་བཟུམ་ཇེ་ནེ་རེཊ་འབད་སྦེ་ཏེ་ཨ་ནི་པར་འདི་ཚུ་བཏབ་སྦེ་ཏེ་ཨ་ནི་མི་འདི་ཚུ་ལུ་ཐུརུ་ཀེམ་པེནསི་ང་བཅས་ཀྱིས་ཨ་ནི་ཝེསཊ་དང་རི་ལེ་ཊེཌ་ཨིན་མི་པར་འདི་ཚུ་བཏབ་སྦེ་ཨ་ནི་འདི་ཚུ་ཁོང་ལུ་ཐུརུ་ཀེམ་པེནསི་ཨ་ནི་བསྟན་པ་ཅིན་ང་བཅས་མི་འདི་ཚུ་གིས་ཤེས་མས་པ་ལགས། ཧེ་མ་ག་པི་ལེསི་ཧེ་མ་ང་བཅས་ཨེན་ཝའི་རོན་མེནཊ་འདི་ཚུ་ག་དེ་སྦེ་དེ་ག་ད་ཨཕ་ཊར་ཨ་ནི་པི་ལཱསི་ཊིཀ་འདི་ཨི་བོལབ་འབད་ཞིནམ་ལས་ག་བཟུམ་འགྱོ་འགྱོཝ་ཨིན་མས་པ། ཏེ་རོ་ཧི་ག་ལིཙ་འདི་འབྲུག་གློག་བརྙན་སྤེལ་ཁང་གིས་མགྲོན་བརྡ་འབདཝ་བཞིན་དུ་རྒྱལ་ཁབ་ནང་ལྷོད་དེ་ཡོདཔ་ད་དེ་ཡང་ཤུལ་མའི་ཟླཝ་ནང་འགོ་འདྲེན་འཐབ་ནི་སྦེ་ཡོད་མི་འབྲུག་རྒྱལ་སྤྱིའི་གློག་བརྙན་དུས་སྟོན་གྱི་དོན་ལུ་འབོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། འབྲུག་རྒྱལ་ཁབ་འདི་འཛམ་གླིང་ནང་ལུ་ཏེ་ནག་རླུང་ཀར་བོན་མེད་པའི་ཁར་ལུ་ལམ་སྲོལ་གཞན་དང་མ་འདྲཝ་སྦེ་ཡོད་མི་རྒྱལ་ཁབ་ཅིག་འབདཝ་ལས་འབྲུག་ལས་ཐོན་མི་ཏེ་ཐོན་སྐྱེད་ཚུ་རྒྱལ་སྤྱི་གི་ནང་ལུ་ཚོང་འབྲེལ་ལེགས་ཤོམ་སྦེ་འཐབ་ཚུགསཔ་སྦེ་འོས་འབབ་སྦོམ་འདུག་ཟེར་ཨིན་པས། དེ་ཁ་ཙ་ཐིམ་ཕུག་ལུ་ཚོང་འབྲེལ་གྱི་ལཱ་འབད་མི་ཚུ་གིས་གོ་བསྡུར་ཞལ་འཛོམས་ཅིག་ཚོགས་པའི་སྐབས་མི་སྡེ་ནང་ལུ་ཏེ་ཚོང་ལཱ་འབད་མི་དྲག་ཤོས་ཀྱི་གསོལ་རས་ཐོབ་མི་ཅིག་གིས་བཤད་དེ་ཡོདཔ་ཨིན། གསོལ་རས་ཐོབ་མི་ཚོང་ལཱ་འབད་མི་དེ་གིས་ཚོང་དང་འབྲེལ་བའི་སྡེ་ཚན་རྣམ་པ་སྣ་ཚོགས་ཚུ་གི་སྐོར་ལས་གསལ་བཤད་འབད་དེ་ཡོདཔ་མ་ཚད་འབྲུག་གི་ཚོང་ལཱ་འབད་མི་ཚུ་ལུ་སྟབས་མ་བདེཝ་ཐོན་མི་ཚུ་གི་ཐབས་ལམ་ཚུ་ཡང་སྟོན་བྱིན་ནུག། ད་རུང་མོ་གིས་འབྲུག་གི་ཚོང་ལཱ་འབད་མི་ཚུ་ལུ་སྟབས་མ་བདེཝ་དང་དཀའ་ངལ་ག་ཅི་བཟུམ་ར་ཡོདཔ་ཨིན་ནའི་སྐོར་ལས་ཡང་བཤད་ཡོདཔ་ཨིན་མས། Two biggest challenges I see are logistics, because you are a landlocked. ང་གིས་འབྲུག་ལུ་ཚོང་འབྲེལ་གྱི་ཐད་ཁར་སྟབས་མ་བདེཝ་སྦོམ་གཉིས་མཐོངམ་མས། དེ་ཡང་འབྲུག་རྒྱལ་ཁབ་འདི་ཀོབ་ཚུ་གི་རྒྱལ་ཁབ་ཅིག་འབདཝ་ལས་རྒྱལ་ཁབ་ནང་གི་ཐོན་སྐྱེད་ཚུ་ཕྱི་ཁར་འབག་ནི་དང་ཐོན་སྐྱེད་ཀྱི་སྐོར་ལས་གཞན་མི་རྒྱལ་ཁབ་ཚུ་གིས་ཧ་གོ་ནི་ལུ་དཀའ་ངལ་འདུག། དེ་ཡང་མི་ཚུ་གིས་འབྲུག་རྒྱལ་ཁབ་ཟེརཝ་ཅིག་རྒྱལ་ཡོངས་དགའ་སྐྱིད་དཔལ་འཛོམས་དང་ས་ཆ་དགའ་ཏོག་ཏོ་ཅིག་ཨིན་ཟེར་མནོཝ་མས། དེ་འབདཝ་ལས་མི་ཚུ་གིས་འབྲུག་གི་ཚོང་དང་འབྲེལ་བའི་ལཱ་ཚུ་གི་སྐོར་ལས་ལེགས་ཤོམ་སྦེ་མི་ཤེས་པས། Websites, news media, getting things out on YouTube. ད་རུང་མོ་གིས་སླབ་མི་ནང་འབྲུག་གི་ཚོང་ལཱ་འབད་མི་ཚུ་གིས་འབྲུག་མི་རྐྱངམ་ཅིག་མེན་པར་ཕྱི་ཁའི་མི་ཚུ་གིས་ཡང་ཧ་གོ་ནི་གི་དོན་ལུ་མི་སྡེ་བརྡ་བརྒྱུད་ནང་ལས་ཕར་བཙུགས་དགོཔ་འདི་ཁག་ཆེ་ཟེར་ཨིན་མས། དེ་བཟུམ་སྦེ་ཚོང་རྐྱབ་པའི་སྐབས་ལུ་འཆར་གཞི་དང་ཐབས་ཇུས་ཚུ་ཁག་ཆེ་བའི་སྐོར་ལས་ཡང་བཤད་དེ་ཡོདཔ་ཨིན། ཏེ་གོ་བསྡུར་གྱི་ཞལ་འཛོམས་དེ་གིས་འབྲུག་གི་ཚོང་པ་ཚུ་ཚོང་ཉོ་མི་ཚུ་དང་གཅིག་ཁར་འབྲེལ་བ་དང་མཐུན་ལམ་བཟོ་ནི་ནང་ལུ་གྲོགས་རམ་ཚུ་འབད་ཚུགས་པའི་རེ་བ་བསྐྱེདཔ་ཨིན་མས། ཁྱད་ཆོས་འདི་ཚུ་ག་ར་ང་བཅས་ར་ནཱ་ར་འདུག། འབྲུག་ལུ་ར་ཡོད། ད་མོ་ལས་ག་ཅི་དགོཔ་ཟེར་བ་ཅིན་ལམ་སྟོན། ད་ག་ཅི་ཚོང་འདི་ང་བཅས་ར་ནཱ་རྐྱངམ་ཅིག་མེན་མས་པ། ཏེ་ཚོང་ཕྱི་རྒྱལ་ལས་ཕར་བཏང་དགོ་པས། ཏེ་ཕྱི་རྒྱལ་གྱི་ཁྱད་ཆོས་འབདཝ་ད་མོ་གིས་ང་བཅས་ལུ་ཏེ་ཨ་ནི་འབད་བ་ཅིན་དྲག་འོང་ཟེར་མི་ཅིག་ཏེ་སློབ་དཔོན་སྦེ་ཏེ་མོ་གིས་ཐོ་རུ་ལེ་ཤ་ར་སླབ་སྟེ་ཏེ་ང་བཅས་ལུ་ག་ཅི་ལོ་ད་བསམ་འཆར་མོ་རའི་གི་བསམ་འཆར་དང་ཏེ་ང་བཅས་ཀྱི་ཧ་ཏུ་ལས་ཀྱི་འདི་ཏེ་ད་དཀའ་ངལ་ཚུ་ག་ཅི་འདུག་ག་ཨ་ནི་ཚུ་ག་ར་བལྟ་འབདཝ་ད་ལུ་ཏེ་ད་རེས་ཀྱི་ཞལ་འཛོམས་འདི་གནམ་མེད་ས་མེད་ལེགས་ཤོམ་སོང་ཡི་ཟེར་མནོཝ་མས་ལགས། ངེ་གི་ཧ་ཏུ་ལས་འདི། ཏེ་གོ་བསྡུར་ཞལ་འཛོམས་ནང་གྲལ་ཁར་གཏོགས་མི་ལ་ལུ་ཅིག་གིས་ལས་རིམ་འདི་ནང་ལས་ཁོང་གི་ཚོང་ལཱ་གི་ཐབས་ཤེས་གསརཔ་བཏོན་ནི་ལུ་སེམས་ཤུགས་ཐོབ་ཅི་ཟེར་ཨིན་མས། ག་ཅི་གདོང་ལེན་ཐོབ་སྟེ་འབད་རུང་བཀོ་མ་བཞག་པར་ཏེ་ཨ་ཙི་རང་གིས་འབད་ཚུགསཔ་ཅིག་འབད་བ་ཅིན་ཏེ་ཨ་ཙི་ཅིག་ལེགས་ཤོམ་སྦེ་ར་འགྱོ་དོ་བཟུམ་ཚོརཝ་མས་ཟེར་ཞུ་གེ་ལགས། ད་རེས་ཀྱི་ལས་རིམ་གྱི་གེམ་འདི་གིས་ཨ་ཏེ་ལོ་ཏེ་མོ་ར་ཡང་ཨམ་སྲུ་བུ་སྲུ་ཅིག་སྦེ་དེ་གི་ནང་ལས་ཏེ་མོ་ར་ཡང་ཚོང་འབྲེལ་ཅིག་འབད་བའི་སྒང་ལས་ཏེ་མོ་ར་གིས་ཏེ་ག་དེ་སྦེ་འགོ་བཙུགས་ཡི་ག་གདོང་ལེན་ག་དེ་སྦེ་བྱུང་ཡི་ག་ཏེ་མོ་གིས་ང་བཅས་ར་ལུ་ཏེ་གསུང་མི་འདི་ཏེ་ང་བཅས་ཀྱིས་ལེགས་ཤོམ་སྦེ་ར་ཧ་གོ་ཡི། ཏེ་ང་བཅས་ཡང་ད་ག་དེམ་ཅིག་གདོང་ལེན་འོང་སྟེ་འབད་རུང་ང་བཅས་ད་སེམས་ཏེ་མོ་ལུ་མོ་གི་གསུང་བཤད་ཉན། ཏེ་མོ་གིས་ཨ་ནི་བཟུམ་གྱི་བལྟ་སྟེ་གིས་སྦེ་ང་བཅས་ཡང་ངལ་རངས་ཡི། ང་བཅས་ཡང་བློ་བདེ་ཡི་ཟེར་ཞུ་གེ་ལགས། ད་ནཱ་ལས་ཕར་བལྟ་འབདཝ་ད་ལུ་ཏེ་ད་ང་གིས་སེམས་ཤུགས་འདི་ཚུ་ག་དེ་སྦེ་ཐོབ་ཅི་ཟེར་བ་ཅིན་ཏེ་ད་ང་བཅས་ཀྱིས་འབད་མི་ཚུགས་ནི་མས་ཟེར་མནོ་སྟེ་ཡོད་རུང་ར་ཏེ་ད་མོ་གིས་ ནཱ་ལས་ཕར་ད་ང་བཅས་ལུ་ནེཊ་ཝར་ཀིང་སྨོ་ལགས། ཏེ་ད་ང་བཅས་པྲོ་ཌག་འདི་ནཱ་ལས་མར་ད་ཨེགསི་པོརཊ་འབད་བ་ཅིན་ཨ་ནི་ཆ་རོགས་འདི་ཚུ་འབད་བྱིན་གེ་ཟེར་ཏེ་ཨ་ནེམ་ཅིག་གིས་ང་བཅས་ཀྱིས་ཏེ་སེམས་ཤུགས་ཐོབ་ཅི་ཟེར་ཞུ་དོ་ལགས། ད་ལྟོ་འབྲུག་པའི་ཚོང་པ་ཚུ་གིས་ཚོང་འབྲེལ་གྱི་ལཱ་མང་ཤོས་ཅིག་ར་རྒྱལ་ཁབ་ནང་འཁོད་ལུ་ར་འབད་དོ་ཡོདཔ་ཨིན་མས། དེ་ཡང་འབྲུག་ཚོང་རྐྱབ་མི་ཚུ་གིས་ཚོང་ཚུ་ཕྱིར་ཚོང་འཐབ་ནི་གི་དོན་ལས་ཚོང་ལེགས་ཤོམ་སྦེ་སྒམ་རྐྱབ་ནི་དང་ཕྱིར་ཚོང་འཐབ་ནི་ལུ་སྟབས་མ་བདེཝ་ཡོད་མི་དེ་ལས་བཟོ་སྐྲུན་འབད་བའི་སྐབས་ཟད་འགྲོ་མཐོ་སུ་གནས་མི་དང་རྒྱུ་ཆ་ཚུ་ལངམ་སྦེ་ཐོབ་མ་ཚུགས་པའི་དཀའ་ངལ་འབྱུང་ནི་དེ་གིས་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། གཞུང་གྲྭ་ཚང་གིས་རྡོ་རྗེ་སློབ་དཔོན་གྱི་སྒྲུབ་དཔོན་དང་དབུ་འཛིན་ཏེ་དེ་ལས་བླམ་གསརཔ་ཅིག་བསྐོ་བཞག་གནང་སྟེ་ད་གནང་ཡི། དཔལ་འབྱོར་ལྷན་ཐབས་འཆར་གཞི་2024ལོའི་ཏེ་སྐྱིན་འགྲུལ་གྱི་གོ་རིམ་དང་པའི་གི་ནང་ལས་དངུལ་ཀྲམ་ཐེར་འབུམ་ལྔ་ལྷགཔ་ཅིག་གཏམ་བཙུགས་མ་དགོ་པའི་གི་ཁར་ལུ་སྐྱེད་ཉུང་སུ་སྦེ་ཐོབ་ཚུགས་ནི་ཨིན་པས། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་ཨེ་ཌུ་ཊེན་ཟེར་མི་དང་ཡོངས་འབྲེལ་གྱི་རྩིསམ་བརྒྱུད་དེ་རྩིས་ཀྱི་ཆོས་ཚན་སློབ་སྟོན་འབད་ནི་གི་ཐབས་ལམ་ཅིག་མོ་བཏབ་འབད་མི་དེ་གྲུབ་འབྲས་ལེགས་ཤོམ་ཐོན་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཏེ་ལྷོ་ཁ་ཐུག་གི་ས་གནས་ཚུ་ནང་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་གློག་རྐྱབ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་7པའི་ཚེས་4གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཉིནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་རབ་གནས་འབད་ནི་ཁྱིམ་གསར་པའི་ནང་འཛུལ་ནི་དར་འཕྱར་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་དང་ཕྱི་རུ་ཆུ་ཚོད་8དང་སྐར་མ་25ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་པས། དེ་ལས་ཏེ་གནངས་ཚེ་རང་ཟླ་7པའི་ཚེས་5གཟའ་སྤེནམ་ལས་གཟའ་སྐར་འཕྲོད་སྦྱོར་ཉིནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་རབ་གནས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་ལེགས་པའི་བསྟུན་གྲོས་འབད་ནི་ཚུ་ག་ནི་ཡང་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་རེ་དང་ཏེ་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། འོ་མ་བཏུབ་ས་དེ། བཀྲ་ཤིས། ང་བལྟ་བ་ཅིན་ཁོ་ཕོ་མ་འགྲམ་འདྲ་མེན་ན། ཁྱོད་ཨོམ་རྐྱངམ་ཅིག་གིས་འདི་མི་ལང་དོ་འོང་མས། དེ་བ་དེ་བ། ཨ་ལོ། ལྟོ་བྱིན་ད་གེ་ཟེར། ཕམ་དོ་བ། ཝའི་ད་ལྟོ་ག་བཏུབ་ནི་ས། ཁོ་ད་ལྟོ་ཟླཝ་5ལངམ་ཅིག་རང་གི་ཨའི་གི་ཨོམ་མ་གཏོགས་གཞན་བཞེས་སྒོ་ག་ཅི་བྱིན་དགོཔ་མེད། དེ་སྦེ་འདི་མེན་སྨོ་ས་ཝའི། ཨེ་ཕམ་མེན་ཕམ། ལྟོ་བྱིན་ད་གེ་ཟེར། འདི་རྩ་ལས་མི་བཏུབ། ལུ་གསོ་བའི་སྨན་ཁང་ནང་ལས་སླབ་སྟེ། ཨ་ལུ་ཟླཝ་6ཚུན་ཚོད་འདི་ཨའི་གི་ཨོམ་ར་བྱིན། ཏེ་ཟླཝ་6ལས་བརྒལ་ཏེ་འདི་ར་བཞེས་སྒོ་བྱིན་ནི་ཏེ། ད་ལྟོ་འདི་ངེའི་ཨོམ་གྱིས་ར་ལང་ར། ཏེ་ཝའི། ཏེ་དེ་ཚེ་ཨ་མ་སླབ་དེ་མེན་ན་ཅིག་མིན་འདུག་ཁྱོད། ཁོང་དང་ཕུ་འབད་བ་ཅིན་འདི་ཨ་ལུ་སྐྱེཝ་ཅིག་ལྟོ་ཆུ་མར་ག་ར་བྱིན་མི་ལོ་ཏེ། ཏེ་མནོ་བསམ་བཏང་མས་ཏེ། ཁོ་ཡང་ལྟོཝ་བཀྱེས་དོ་འོང་ཁ་སྐོམ་དོ་འོང་། དེ་བ་དེ་ཝའི། ཁྱོད་སླབ་དོ་བཟུམ་སྦེ་ད་ཟླཝ་5ཡང་ལང་སི། ལྟོ་བྱིན་ད་གེ་ཟེར། ལྟོ། ག་ཏེ་བཏུབ་ནི་ས། ཨའི་གི་ཨོམ་ནང་འབདན་ཨ་ལུ་ཕོ་རྒྱབ་པའི་སྐབས་དགོ་པའི་ཟས་བཅུད་དང་ནད་གཞི་བཀག་ཚུགས་པའི་ནུས་ཤུགས་ཚུ་ག་ར་ཡོད་ལོ། ཏེ་ཁྱོད་ཅིག་རུང་མིན་འདུག་ཡ། ཁོ་སྐྱེ་བའི་སྐབས་ལུ་གསོ་བའི་ལས་བྱེདཔ་ཚུ་གིས་ཆུ་ཚོད་1གི་ནང་འཁོད་ནང་ཁོ་ལུ་ཨའི་གི་ཨོམ་བྱིན་ཟེར་སླབ་དོ་མེན་ན། དེ་ཡང་ཨོམ་འགོ་དང་པ་ཀོ་ལེསི་ཊོམ་ཟེར་མི་ནང་གནམ་མེད་ས་མེད་བཅུད་ཅན་ཡོདཔ་ལས་ཨ་ལུ་ཚུ་ནད་གཞི་མང་རབས་ཚུ་ལས་བཀག་ཐབས་འབད་ཚུགསཔ་ཨིན་ལོ། ཨིན་ན། དེ་སྦེ་ཅིག་ཨོམ་ར་བྱིན་ད་བཞག་གེ་ཏེ་སྨོ་ཁྱོད། ཨོམ་གྱིས་ར་དྲག་ནི་མས་ཁྱོད་ལུ་སྨོ། ཙ་གེ། ཞིབ་འཚོལ་དང་འཁྲིལཝ་ད་ཨ་ལུ་སྐྱེས་ཚརཝ་ཅིག་ཨོམ་བྱིན་ནི་འགོ་བཙུགས་མི་དང་དེ་ལས་འཕྲོ་མཐུད་ཟླཝ་6གི་རིང་ཨའི་གི་ཨོམ་རྐྱངམ་ཅིག་བྱིན་མི་གིས་ཨ་ལུའི་མི་ཚེ་སྲོག་སྐྱབས་འབདཝ་མ་ཚད་ཤི་རྐྱེན་འབྱུང་ནི་ལས་བརྒྱ་ཆ་16གིས་མར་ཕབ་འབད་འོང་ཟེར་ཨིན་མས། ཏེ་དེ་འབདཝ་ལས་ཐབས་ལམ་འདི་གཉིསཔོ་འདི་ཨ་ལུའི་སྲོག་སྐྱབས་ཀྱི་དོན་ལུ་མེད་ཐབས་མེདཔ་ཅིག་ཨིན། ཏེ་དེ་མ་ཚད་ཨའི་གི་ཨོམ་འདི་གིས་ཨའི་དང་ཨ་ལུ་གི་བར་ན་བརྩེ་གདུང་ཡང་ཡར་དྲག་བཏངམ་ཨིན། ལྷག་པར་དུ་ཨའི་ལས་ཨོམ་ལེགས་ཤོམ་ཐོན་ནི་དང་ཁྲག་ཤོར་ནི་གི་ཉེན་ཁ་མར་ཕབ་འབད་ནི་དེ་ལས་ཨ་ལུ་སྐྱེས་ཚར་ཞིནམ་ལས་སེམས་སྡུག་གི་ནད་གཞི་ཐོབ་ནི་ཉེན་ཁ་ཚུ་ཡང་མར་ཕབ་འབདཝ་ཨིན། དེ་འབདཝ་ལས་ཨ་ལུ་ཚུ་ལུ་ཉིནམ་གཅིག་དུས་ཡུན་ཆུ་ཚོད་24གི་རིང་ལུ་ཉུང་ཤོས་ར་ཨོམ་ཚར་བརྒྱད་རེ་བྱིན་དགོཔ་དང་དེ་ཡང་ཆུ་ཚོད་3རེའི་བར་ན་ཨིན་ཅི་མིན་ཅི་ཚར་རེ་བྱིན་དགོཔ་ཨིན། ཏེ་དེ་ལས་འཕྲོ་མཐུད་ཨ་ལུ་ལོ་2མ་ལང་ཚུན་བྱིན་དགོཔ་ཨིན། ཏེ་ཨ་ལུ་ཚུ་ཟླཝ་6གི་རིང་ལུ་ཨའི་གི་ཨོམ་རྐྱངམ་ཅིག་བྱིན་པ་ཅིན་ཁོང་གི་གཟུགས་ཁམས་འཕྲོད་བསྟེན་དེ་དེའི་སྐབས་ཟླཝ་6གི་རིང་ལུ་རྐྱངམ་ཅིག་མེན་པར་མི་ཚེ་གཅིག་སྒྲིང་སྒྲིང་སྦེ་སྡོད་ཚུགས། རང་ཟླ་བདུན་པའི་ཚེས་6སྤྱི་ཟླ་བརྒྱད་པའི་སྤྱི་ཚེས་10ལུ་རྒྱལ་བློན་འབངས་འཁོར་དང་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ནི་དང་ལྷག་པར་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་བླམ་ངག་དབང་ཆོས་རྒྱལ་གྱི་གདན་ས་སྡེབ་སྲིད་ཕ་ཁ་ལུ་སྨྱུང་གནས་ཕྱག་སྐབས་གཉིས་སྲུང་ནི་ཨིནམ་ལས་དད་ཅན་ཡོངས་སྨྱུང་གནས་སྲུང་མ་དགོངས་ཁྱད་ཚེས་གྲངས་ཀྱི་ཕྱི་རུ་ཆུ་ཚོད་3ལུ་བྱོན་གནང་ཟེར་བླམ་གིས་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་སྐད་གཉིས་ཟུང་འབྲེལ་གྱི་ཤེས་ཡོན་ཡོད་མི་གནས་ཚད་བསྡུ་ལེན་པ་བཞི་གི་ས་སྟོང་ཚུ་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་ཉུང་ཤོས་60དགོ་ཟེར་ཞུ་ནི། ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་བརྒྱད་པའི་སྤྱི་ཚེས་19གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མོང་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་ད་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲལ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོ་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་ལྔ་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་60ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་དང་སྦྲགས་སྤྱི་ཟླ་དགུ་པའི་སྤྱི་ཚེས་6གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་གྱི་སྒྲིག་གཞི་2001ཅན་མའི་དོན་ཚན་367ཅན་མ་དང་འཁྲིལ་སྣུམ་འཁོར་བཏང་མི་ཚུ་གིས་གཤམ་འཁོད་ཀྱི་ས་གོ་ཚུ་ནང་ལུ་སྣུམ་འཁོར་བཞག་ནི་དང་བཀག་ནི་ཚུ་རྩ་དང་སྤུ་ལས་ར་མི་བཏུབ་ཟེར་མས། ས་གོ་ཚུ་ཡང་མི་ལམ་དང་རྐང་འགྲུལ་འགྱོ་ས་མགྱོགས་འགྲུལ་དང་སྣུམ་འཁོར་མངམ་སྦེ་འགྲོ་འགྲུལ་འཐབ་ཆོག་ས་དེ་བཟུམ་སྦེ་ལམ་གྱི་སྦུག་ན་དང་ཟམ་ཕྱོགས་གཞན་ལས་སྣུམ་འཁོར་འོང་ས་མ་མཐོང་པའི་ས་གོ་ངོས་འཛིན་ཅན་གྱི་སྣུམ་འཁོར་བཞག་ས་མ་གཏོགས་དེ་མིན་ཁྲོམ་ལམ་ཚུ་ནང་ལུ་དེ་ལས་མི་ལམ་བཀག་སྟེ་བཞག་བཞགཔ་དང་ཡང་ན་སྒེར་གྱི་སྣུམ་འཁོར་རྒྱུན་འགྲུལ་འཐབ་ས་ཚུ་ཨིན་པས། གོང་འཁོད་ཀྱི་ལམ་ལུགས་ལུ་གནས་མི་ལས་བརྟེན་རྒྱུན་འགྲུལ་འཐབ་ད་སྟབས་བདེ་ཏོག་ཏོ་སྦེ་འབྱུང་ནི་ཨིནམ་མ་ཚད་ཉེན་སྲུང་དང་ལྡན་པའི་ལམ་འགྲུལ་འབད་ནི་འདི་ང་བཅས་ག་ར་གི་གཅིག་མཐུན་གྱི་འགན་ཁུར་ཅིག་ཨིནམ་ལས་ག་ར་གིས་མཉམ་འབྲེལ་མཛད་གནང་ཟེར་མས། ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མ་འབད་བར་བྱ་ངན་འབད་བ་ཅིན་ཁྲིམས་མཐུན་ངོས་ལེན་འབད་ནི་དང་དེ་བཟུམ་སྦེ་སྣུམ་འཁོར་བཞག་ནི་དང་བཞག་ནི་གི་ས་གོ་མེན་མི་ཚུ་ནང་ལུ་བཞག་སྟེ་མི་ལུ་རྐྱེན་དང་ཤི་རྐྱེན་དེ་ལས་རྒྱུ་དངོས་ཚུ་ལུ་གནོད་པ་བཀལ་བ་ཅིན་སྣུམ་འཁོར་གྱི་ཇོ་བདག་ལུ་འགན་ཁག་ཕོག་ཟེར་མས། སོལ་ཀོསི་མེ་ཊིཀ་ལབ་ཀྱིས་ཀོ་རི་ཡ་ལས་ནང་འདྲེན་འབད་བའི་བཟོ་བཟོ་ནི་གི་སྨན་ཀོསི་མེ་ཊིཀ་ཚུ། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ཨིན་པ་ཅིན་ད་དུས་ཚོད་ཚུ་ཡང་ང་བཅས་ར་ག་ར་གིས་ལོ་རྒྱུས་སླབ་མི་ཅིག་ར་ཨིན་ཟེར་ཞུ་ནི་ལགས། ཏེ་ཁ་ཉན་ཉན་སོ་ཆ་ཆ་ར་སླབ་ལས་བརྟེན་ཏེ་གིས་སྦེ་ཞུ་ལས་བརྟེན་ཏེ་གིས་སྦེ་ང་བཅས་ནཱ་ལོགས་སུ་སྦེ་ངོ་སྤྲོད་མ་འབད་རུང་བཏུབ། ཨིན་རུང་ད་རིས་ལས་རིམ་འདི་དམིགས་བསལ་གྱི་ལས་རིམ་ཅིག་སྦེ་ཕུལ་འབདཝ་ད་ང་རའི་ཁ་ཐུག་ལས་ངོ་སྤྲོད་དུམ་གྲ་ཅིག་ཞུ་དགོ་པས་ཟེར། ང་བཅས་ར་གི་རྒྱལ་ཁབ་ནང་ལུ་དཔལ་འབྱོར་གྱི་གནས་སྟངས་འདི་ཏེ་དུམ་གྲ་ཅིག་ དཀའ་ངལ་ཐོན་སྟབས་མ་བདེཝ་ལེ་ཤ་ཡོདཔ་ལས་བརྟེན་ཏེ་གིས་སྦེ་ད་རེས་ཞལ་བཞུགས་པའི་གཞུང་གི་ཁ་ཐུག་ལས་དང་པ་ཅིག་བསྐུལ་བསྒྲགས་གནང་། གཉིས་པ་ཅིག་ལས་རིམ་འདི་གཞི་བཙུགས་གནང་མི་འདི་དཔལ་འབྱོར་ལྷན་ཐབས་ལས་རིམ་འདི་ཨིན་ཟེར་ཞུ་ནི་ལགས། དཔལ་འབྱོར་ལྷན་ཐབས་ལས་རིམ་ལས་བརྟེན་ང་བཅས་ར་གི་དཔལ་འབྱོར་འདི་དུས་འཕྲོ་ལས་བཅོ་ཁ་རྐྱབ་ནི་གི་དོན་ལུ་ཏེ་དང་ཤ་དབྱིན་ཟླ་ལྔ་པའི་གི་དབྱིན་ཚེས་18ལུ་ཨིན་པ་ཅིན་ལས་རིམ་འདི་སྒོ་འབྱེད་རྟེན་འབྲེལ་གནང་སྟེ་གིས་སྦེ་ཡོད། ད་རེས་བཟུམ་ཅིག་འབད་བ་ཅིན་ད་སྐྱིན་འགྲུལ་གནང་ནི་གི་རིམ་པ་འདི་ཚུ་ཡང་འགོ་བཙུགས་ཏེ་གིས་སྦེ་ཡོད་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ད་རེས་འབྲེལ་བ་ཡོད་པའི་གི་གཙུག་སྡེ་ཁག་གསུམ་ནང་ལས་ང་ར་གིས་སྐུ་མགྲོན་སྦེ་ཞུ་སྦེ་གྲོས་བསྡུར་གྱི་ལས་རིམ་ཅིག་ནཱ་ལས་མར་འབད་དེ་གིས་སྦེ་ཕུལ་གེ་ཟེར་ཞུ་ནི་ལགས། ད་འདི་གི་དོན་ལུ་ང་ར་གི་སྐུ་མགྲོན་འདི་དང་པ་ར་ནཱ་ལྷན་རྒྱས་གཞུང་ཚོགས་ཡིག་ཚང་ནང་ལས་མདོ་ཆེན་བཙན་སྐྱོགས་ནཱ་བཞུགས་ཏེ་གིས་སྦེ་ཡོད། དུས་ཚོད་བཏོན་བྱོན་གནང་མི་ལུ་བྱོན་པ་ལེགས་སོ་ལགས། ད་གཉིས་པ་འདི་ཨིན་པ་ཅིན་རྒྱལ་གཞུང་དངུལ་ལས་དབང་འཛིན་གྱི་སྤྱི་འཛིན་ནོརབུ་དབྱངས་ཅན་མཚོ་རྒྱལ་ནཱ་བཞུགས་ཏེ་གིས་སྦེ་ཡོད། བྱོན་པ་ལེགས་སོ་ལགས། དེ་བཟུམ་སྦེ་འབྲུག་དངུལ་ཁང་གི་བཀོད་ཁྱབ་གཙོ་འཛིན་འགོ་དཔོན་ཡང་ཨིན་ལགས། ད་ཁོ་ར་བཟུམ་ཅིག་འབད་བ་ཅིན་ད་རེས་དངུལ་ཁང་ག་ར་གི་ངོ་ཚབ་བཟུམ་ཅིག་སྦེ་ནཱ་འབྲེལ་གཏོགས་གནང་མི་ཨིན་ཟེར། ག་ཅི་སྨོ་ཟེར་བ་ཅིན་འབྲུག་དངུལ་ཁང་ཚོགས་པ་ཟེར་མི་གི་ཁྲི་འཛིན་སྦེ་ད་རེས་ནཱ་གི་ཕྱག་འགན་བཞེསཔ་ཨིན་པས། དེ་འབདཝ་ལས་བརྟེན་ཏེ་དངུལ་ཁང་ག་ར་གི་ངོ་ཚབ་སྦེ་ད་རེས་ནཱ་བྱོན་གནང་མི་ལུ་བཀའ་དྲིན་ཆེ་ཟེར་ལགས། ད་དང་པ་ར་ད་ཅི་གོང་ལས་ངོ་སྤྲོད་ཞུ་དོ་བཟུམ་སྦེ་ཨིན་ལགས། དཔལ་འབྱོར་ལྷན་ཐབས་ལས་རིམ་ཟེར་ESP ཟེར་ལོ་རྒྱུས་ཐོནམ་ཐོན་ས་ར་ཨིན་ཟེར། ལོ་རྒྱུས་འདི་ཐོནམ་ལས་བརྟེན་ཏེ་གིས་སྦེ་ངོ་སྤྲོད་རྒྱས་ཤིང་རྒྱསཔ་སྦེ་འདི་ཞུ་དགོཔ་མིན་འདུག་ལགས། ཨིན་རུང་ཡང་ད་རེས་ང་བཅས་ར་དང་པ་ར་དམིགས་གཏད་ཅིག་ལས་སྦེ་འགོ་བཙུགས་ཏེ་གིས་སྦེ་ལས་རིམ་གྱི་གྲོས་བསྡུར་འདི་འགོ་བཙུགས་པ་ཅིན་མི་གིས་ཧ་གོ་ནི་ལུ་ཁེ་ཕན་ཐེབས་ཅིག་འབྱུང་ནི་མས་ཟེར། ཨ་ནི་འབདཝ་ད་དཔལ་འབྱོར་ལྷན་ཐབས་ལས་རིམ་གྱི་དམིགས་ཡུལ་དང་དམིགས་གཏད་ངོ་སྤྲོད་བཟུམ་ཅིག་སྦེ་མདོར་བསྡུས་ཅིག་བཀའ་དྲིན་བསྐྱང་གནང་ཟེར་ལགས། ལགས་བཀའ་དྲིན་ཆེ་ལགས། ད་རུང་ཡང་བསྐྱར་དུ་ང་བཅས་ལུ་ཏེ་དཔལ་འབྱོར་ལྷན་ཐབས་ལས་རིམ་གྱི་སྐོར་ལས་ཏེ་གོ་བ་བརྡ་སྤྲོད་འབད་ནི་གི་གོ་སྐབས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ད་ནཱ་གིས་གསུངས་དོ་བཟུམ་སྦེ་དཔལ་འབྱོར་ལྷན་ཐབས་ཀྱི་ལས་རིམ་འདི་ཏེ་ད་རེས་གཞུང་གི་ཏེ་ལས་རིམ་ནང་ལས་ལས་རིམ་ཏེ་ཁག་ཆེ་ཏོག་ཏོ་ཅིག་ཨིན། ཏེ་ཨ་ནི་འབདཝ་ད་ད་ང་བཅས་ར་ག་ར་གིས་མཁྱེན་གསལ་ཆེ་བ་བཞིན་དུ་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་རྐྱངམ་ཅིག་མེན་མས། འཛམ་གླིང་རྒྱལ་ཁབ་ག་ཏེ་རུ་ར་འབད་ས་ཅི་རུང་ར་ཏེ་ང་བཅས་ར་ནད་ཡམས་ཀོ་བིཌ་ལས་བརྟེན་ཏེ་དཔལ་འབྱོར་འདི་ཚུ་ག་ཏེ་ལུ་ར་འབད་ས་ཅི་རུང་མར་ཉམས། ཏེ་མི་འདི་ཚུ་ག་ར་ཏེ་དཀའ་ངལ་ཕོག་སྡོདཔ་ཨིནམ་ག་ར་གིས་མཁྱེན་ས་དང་གཟིགས་ས་ཨིན། ཏེ་ཨ་ནི་བཟུམ་སྦེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཡང་ད་ལྟོ་ཏེ་ཀོ་བིཌ་19གི་ནད་ཡམས་ཀྱི་བྱེམ་འདི་མ་སངམ་ལས་བརྟེན་ཏེ་ཏེ་དཔལ་འབྱོར་འདི་ད་ལྟོ་ཨ་ཙི་ཙི་ཚབས་ཆེན་སྦེ་ཡོདཔ་ལས་བརྟེན་ཏེ་ཏེ་གཞུང་གི་ཁ་ཐུག་ལས་དཔལ་འབྱོར་ལྷན་ཐབས་ཀྱི་ལས་རིམ་ཟེར་ཅིག་འགོ་བཙུགས་ཞིནམ་ད་ལས་ཏེ་གཙོ་བོ་ར་ང་བཅས་ར་ད་ལྟོ་དཔལ་འབྱོར་ཏེ་སྟབས་མ་བདེཝ་སྡོད་མི་འདི་ཡར་ཏེ་ལྷོང་ནི་གི་དོན་དག་ལུ་ཨིན་ཟེར་ཞུ་ནི་ཨིན་ལགས། ཏེ་ལྷོང་ནི་ཟེརཝ་ད་ལུ་ནཱ་ལས་ཕར་མ་པ་འཆར་གཞི་13པ་གི་ལས་རིམ་གཞན་མི་ཚུ་ཡང་ག་ར་ཏེ་དཔལ་འབྱོར་གོང་འཕེལ་ལུ་དམིགས་ཏེ་གིས་ར་ཨིན། དེ་གི་ནང་དོན་ཉིད་ལས་ཏེ་དཔལ་འབྱོར་ལྷན་ཐབས་ཀྱི་ལས་རིམ་འདི་འབད་བ་ཅིན་སོ་སོ་ཅིག་སྦེ་ར་ཏེ་ནཱ་ལས་ཕར་ང་བཅས་ར་དུས་ཡུན་གནམ་མེད་ས་མེད་རིངམོ་མ་འགོར་བར་ཏེ་ལོ་གཅིག་དང་གཉིས་ཀྱི་ནང་འཁོད་ནང་ལུ་ར་ཏེ་ང་བཅས་ར་རྒྱལ་ཁབ་ནང་ལུ་ལཱ་གཡོག་འཚོལ་མི་ཚུ་ལུ་ལཱ་གི་གོ་སྐབས་ཐོབ་ཚུགསཔ། ཚོང་ལཱ་གི་གོ་སྐབས་གསརཔ་བཟོ་ཚུགསཔ། ཏེ་ཧེ་མ་ཚོང་ཨ་ཙི་རེ་རྐྱབ་སྟེ་ཏེ་ཡོད་རུང་ར་ཏེ་ང་བཅས་ར་ཀོ་བིཌ་ཀྱི་སྟབས་མ་བདེཝ་ལས་བརྟེན་ཏེ་ཚོང་ལུ་ཉམས་རྒུད་ཕོག་སྡོད་མི་འདི་ཚུ་ཏེ་ཨ་ནི་འདི་ཚུ་ལེགས་ཤོམ་འགྱོ་མ་བཏུབ་མི་འདི་ཚུ་དོ་རུང་ནཱ་ལས་ཕར་ཏེ་གོ་སྐབས་གསརཔ་བཟོ་སྟེ་གིས་སྦེ་ཏེ་ཁོང་འདི་ཚུ་ལུ་ཡང་ཏེ་ཁོང་ར་གི་ཚོང་ལཱ་འདི་ཚུ་ལོག་སྟེ་ར་ཏེ་ཨ་རྟག་ཧ་ལུགས་སྦེ་ལཱ་འབད་ཚུགསཔ་བཟོ་ནི་གི་ཏེ་དམིགས་ཡུལ་མ་པ་ངོ་མ་བཅུད་བསྡུ་སྟེ་ར་ཞུ་བ་ཅིན་ཨ་ནི་གསུམ་ཨིན་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ནཱ་རྒྱལ་གཞུང་དངུལ་ལས་དབང་འཛིན་ལུ་ཞུ་དགོ་ནི་མས་ཟེར་ལགས། ད་དངུལ་ཁང་ཚུ་བརྒྱུད་དེ་གིས་སྦེ་ལག་ལེན་འཐབ་ནི་ཨིན་པས་ཟེར། ད་རེས་བཟུམ་ཅིག་འབད་བ་ཅིན་སྐྱིན་འགྲུལ་གནང་ནི་གི་རིམ་པ་འདི་ཚུ་ཡང་འགོ་བཙུགས་འབདཝ་ད་སྐྱིན་འགྲུལ་ཁག་གཉིས་སྦེ་འདུག་པ་ལགས། སྐྱིན་འགྲུལ་ཁག་གཉིས་ཀྱི་ཁ་གསལ་ཅིག་དུམ་གྲ་ཅིག་བཀའ་དྲིན་བསྐྱང་གནང་ཟེར། ལགས་སོ་ལགས། གོ་སྐབས་གནང་མི་འདི་ལུ་བཀའ་དྲིན་ཆེ། ད་དཔལ་འབྱོར་ལྷན་ཐབས་ལས་རིམ་གྱི་སྐྱིན་འགྲུལ་གྱི་རྒྱབ་སྐྱོར་གྱི་ལམ་སྟོན་འདི་ད་རེས་གཞི་བཙུགས་འབད་སྦེ་ད་རེས་ང་བཅས་བཀྲམ་སྤེལ་འབད་ཡི་ལགས། ཏེ་སྐྱིན་འགྲུལ་གྱི་ལས་རིམ་འདི་ཁག་གཉིས་སྦེ་ཡོད། ནཱ་གིས་གསུངས་དོ་བཟུམ་སྦེ་ལགས། ཏེ་དང་པམ་འདི་ལགས་ཀོན་སེ་ཤ་ནཱལ་ཀེ་རེ་ཌིཊ་ལའིན་ཟེར་ལགས། ད་སྐྱེད་ཨ་ནི་ཉུང་ཤོས་སྦེ་ཕུལ་ནི་གི་སྐྱིན་འགྲུལ་གྱི་ལས་རིམ་ཅིག་ལགས། དང་པམ་འདི་ཨ་ནི་ལགས། དེ་ལས་གཉིས་པམ་འདི་རི་ཨིན་ཝི་གོ་རེ་ཤཱན་ཕཱནཌ་ཟེར་ལགས། བསྐྱར་གསོའི་མ་དངུལ་བཟུམ་ཅིག་སྦེ་ལགས། ད་དཔེར་ན་ད་སྐྱིན་འགྲུལ་པ་ཚུ་ད་རེས་ད་ཅི་བཙན་བྱོལ་གྱིས་ཞུ་དོ་བཟུམ་སྦེ་ལགས། ད་ནད་ཡམས་ཀོ་བིཌ་ལས་བརྟེན་ཏེ་སྟབས་མ་བདེཝ་རེ་ཐོན། དེ་ལས་སྐྱིན་འགྲུལ་ལོག་བཏབ་ནི་གི་དཀའ་ངལ་རེ་བྱུང་སྦེ་ཡོད་མི་འདུག་པ་ལགས། ད་ཁོང་ཚུ་ལུ་ད་བསྐྱར་གསོའི་མ་དངུལ་གྱི་རྒྱབ་སྐྱོར་གྱི་ཐོག་ལས་སྦེ་ལགས། ད་དམའ་ཤོས་འབད་བ་ཅིན་ལོ་གཅིག་ནང་ཏེ་མཐོ་ཤོས་འབད་བ་ཅིན་ལོ་གསུམ། ད་ལོ་གཅིག་དང་ལོ་གསུམ་གྱི་ནང་འཁོད་ནང་ལགས། ད་ཨ་ནི་རྒྱབ་སྐྱོར་འདི་ཞུ་སྦེ་དེ་ལས་ཁོང་ར་གི་ཚོང་ལཱ་འདི་ལོག་སྟེ་ར་ལེགས་ཤོམ་བཟོ་ནི་གི་གོ་སྐབས་ཏེ་ཁོང་ར་ལོག་སྟེ་ར་ཡར་ལོང་ཚུགས་ནི་གི་གོ་སྐབས་ཡོད་མི་ཚུ་གི་དོན་ལས་ཏེ་ཨ་ནི་ཁག་གཉིས་པམ་འདི་ཨ་ནི་ཨིན་ཟེར་ཞུ་ནི་ཨིན། ལགས་ལགས། བཀའ་དྲིན་ཆེ་ལགས། བཅུད་བསྡུ་སྟེ་གིས་སྦེ་གསུང་གནང་མི་ལུ། གཅིག་ནཱ་འབྲུག་དངུལ་ཁང་ཚོགས་པའི་གི་ཁྲི་འཛིན་ལུ་ཞུ་དགོ་ནི་མས་ཟེར་ལགས། ད་ད་རེས་ལྷན་རྒྱས་གཞུང་ཚོགས་ཡིག་ཚང་གི་ཁ་ཐུག་ལས་ འཆར་གཞི་བརྩམ་དགོཔ་ཚུ་བརྩམས། ཏེ་རྒྱལ་གཞུང་དངུལ་ལས་དབང་འཛིན་ལུ་གནང་། རྒྱལ་གཞུང་དངུལ་ལས་དབང་འཛིན་བརྒྱུད་དེ་གིས་སྦེ་སྐྱིན་འགྲུལ་ངོ་མ་གནང་མི་འདི་དངུལ་ཁང་འདི་ཚུ་ཨིན་པས་ཟེར། ཨ་ནི་འབདཝ་ད་དངུལ་ཁང་འདི་ཚུ་གི་ཁ་ཐུག་ལས་སྐྱིན་འགྲུལ་གནང་ཆོག་ཆོག་གི་གྲ་སྒྲིག་ཅིག་ཚུད་དགོ་ནི་མས་ཟེར། གྲ་སྒྲིག་ཅིག་ག་ཅི་ར་གནང་སྟེ་ཡོད་ག་ཟེར་ལགས། ལགས། བཀའ་དྲིན་ཆེ་ལགས། གོ་སྐབས་གནང་མི་འདི་ལུ། ད་གྲ་སྒྲིག་ཟེརཝ་ད་ད་རིས་ལས་དཔལ་འབྱོར་ལྷན་ཐབས་མ་དངུལ་གྱི་ལས་རིམ་འདི་ད་རིས་ལས་འགོ་བཙུགསཔ་མས་ལགས། ཏེ་འདི་དང་བཅསཔ་སྦེ་ང་བཅས་ད་རིས་སྒོ་འབྱེད་གནངམ་ད་ག་ར་ང་བཅས་དངུལ་ཁང་གི་ངོ་ཚབ་འདི་ཚུ་ག་ར་ཡར་འགྱོ་སྦེ་དེ་ལས་གྲ་སྒྲིག་ག་དེ་སྦེ་བཟོ་ནི་ད་ང་བཅས་ར་བསྟུན་གྲོས་འབད་སྦེ་ཏེ་མར་འགྱོ་སྦེ་ཉིནམ་ག་དེམ་ཅིག་འགོར་འོང་ག་འདི་ཞུ་མི་ཤེས་པས། དེ་འབདཝ་ད་བདུན་ཕྲག་གཅིག་གི་ནང་འཁོད་ནང་འདི་ང་བཅས་གྲ་སྒྲིག་ཚུདཔ་སྦེ་ར་བཏང་ནི་སྦེ་མནོ་བསམ་བཏང་དོ་ཞུ་ནི་ལགས། ལགས། ལོག་སྟེ་ར་ནཱ་ལས་སྦེ་ད་ཨ་ནི་ང་བཅས་ར་གི་གྲོས་བསྡུར་ངོ་མ་འདི་འགོ་བཙུགས་དགོ་པས་ཟེར། དང་པ་ར་ནཱ་མདོ་ཆེན་ལུ་ཞུ་དགོ་ནི་མས་ལགས། ད་གཙུག་སྡེ་ཁག་གསུམ་འབདཝ་ད་མི་གིས་བལྟ་བ་གཙུག་སྡེ་ཁག་གསུམ་ཆ་ར་འགན་ཁུར་ཅོག་ར་འཐདཔ་འདྲས་ཟེར་གྱི་ཐུགས་བཞེད་དང་དོགས་པ་བཞེས་མི་རེ་ཡང་འོང་ནི་མས་ཟེར། ཨ་ནི་འབདཝ་ད་གཙུག་སྡེ་ཁག་གསུམ་འདུག་སྨོ་ལགས། རྒྱལ་གཞུང་དངུལ་ལས་དབང་འཛིན་ཨིན་པས། ནཱ་ལྷན་རྒྱས་གཞུང་ཚོགས་ཀྱི་ཡིག་ཚང་མས། འབྲུག་གི་དངུལ་ཁང་བཟུམ་ཅིག་འབད་བ་ཅིན་ད་རེས་དངུལ་ཁང་ག་ར་གི་ཁྲི་འཛིན་འབདཝ་ད་དངུལ་ཁང་ཚུ་གི་འགན་ཁུར་འདྲཝ་མ་འདྲཝ་ཅིག་ག་ཅི་ར་ཡོད་ག། དང་པ་ར་འགན་ཁུར་འདྲ་མི་འདྲ་གི་རིམ་པ་ཅིག་གསུང་བཀའ་དྲིན་བསྐྱང་གནང་ཟེར། ལགས། བཀའ་དྲིན་ཆེ་ལགས། ད་མ་པ་ད་ཞུ་དོ་བཟུམ་སྦེ་དཔལ་འབྱོར་ལྷན་ཐབས་ཀྱི་ལས་རིམ་ཟེརཝ་ད་གཙོ་བོ་ར་ང་བཅས་ར་དཔལ་འབྱོར་གོང་འཕེལ་བཏང་ནི་གི་ལས་རིམ་ར་ཨིན་ལགས། ཏེ་ཨ་ནི་འབདཝ་ད་ད་རུང་འཛམ་གླིང་ནང་ཁྱད་ཆོས་ཚུ་གིས་འབད་བ་ཅིན་ཏེ་དཔལ་འབྱོར་གོང་འཕེལ་གྱི་ཐབས་ཇུས་འདི་ཏེ་ཁག་གཉིས་སྦེ་ཏེ་ང་བཅས་ར་བྱ་འབད་བ་ཅིན་ཏེ་ཤོ་རོ་གཡསཔ་དང་གཡོནམ་བཟུམ་སྦེ་གཅིག་འདི་གཞུང་གི་ཁ་ཐུག་ལས་མ་དངུལ་ཐད་ཀར་དུ་གནང་སྟེ་ད་ཨིང་སྐད་ནང་འབད་བ་ཅིན་ཏེ་གཞུང་གི་ལས་རིམ་ཕིསི་ཀཱལ་ཟེར་སླབ་མས་ལགས། ད་ཨ་ནི་བཟུམ་སྦེ་ལས་རིམ་འདི་ཚུ་བརྩམས་ཏེ་སྦེ་ཏེ་ལས་རིམ་ཁག་ཅིག་བཟོ་དགོ་ཟེར་ལགས། ཏེ་གཅིག་འདི་རུང་དངུལ་འབྲེལ་གྱི་ཁ་ཐུག་ལས་སྦེ་ད་ཨིང་སྐད་ནང་འབདཝ་ད་མོ་ནི་ཊ་རི་ཟེར་སླབ་མས་ལགས། ད་དངུལ་ཁང་འདི་ཚུ་གི་ཁ་ཐུག་ལས་སྦེ་ཏེ་ད་ཚ་ཁ་ཚུད་ཚུགས་པ་ཅིན་ང་བཅས་ར་གིས་འབད་ཚུགས་པ་ཅིན་ཏེ་སྐྱེད་ཉུང་སུ་སྦེ་མི་སེར་ལུ་ཏེ་ལཱ་འབད་ནི་གི་གནས་སྐབས་ཡོད་མི་འདི་ཚུ་ལུ་ཏེ་རབ་བྱུང་པ་ཅིན་སྐྱེད་ཉུང་སུ་ཏེ་གནས་སྐབས་འདི་ར་ལེགས་ཤོམ་ཡོད་པ་ཅིན་ཏེ་གཏའམ་འདི་ཚུ་ག་ཅི་བཙུགས་མ་དགོ་པར་སྦེ་ཏེ་སྐྱིན་འགྲུལ་གནང་ཚུགས་པ་ཅིན་ཏེ་ཨ་ནི་ཐབས་ཇུས་གཉིས་ལས་བརྟེན་ཏེ་སྦེ་ཏེ་དཔལ་འབྱོར་གོང་འཕེལ་གྱི་མ་པ་ཐབས་ལམ་གཙོ་བོ་གཉིས་འདི་ཨ་ནི་གུ་གཞི་བཞག་དགོ་ཟེར་འདུག་ལགས། ཏེ་ཨ་ནི་གུ་གཞི་བཞག་སྟེ་སྦེ་ད་རེས་ད་དཔལ་འབྱོར་ལྷན་ཐབས་ཀྱི་ལས་རིམ་འདི་མ་པ་དང་ཞག་ལས་ར་འགོ་བཙུགས་ཡི་ལགས། ཨིན་རུང་ར་ད་རེས་དམིགས་བསལ་གྱིས་ག་ཅི་འགོ་བཙུགས་ཡི་གོ་ཟེར་བ་ཅིན་ཏེ་ད་ཅི་ནཱ་སྤྱི་འཛིན་འོགམ་གིས་ཞུ་དོ་བཟུམ་སྦེ་ཨིན། ཏེ་ད་སྐྱེད་ཉུང་མི་གི་སྐྱིན་འགྲུལ་གྱི་ལས་རིམ་འདི་ཏེ་ད་རེས་ལས་འགོ་བཙུགསཔ་ཨིན་པས་ལགས། ཏེ་ཨ་ནི་ད་རེས་ལས་འགོ་བཙུགསཔ་ད་ཨ་ནི་ནང་ལུ་ཏེ་ད་གཞུང་གི་ཁ་ཐུག་ལས་དེ་ལས་རྒྱལ་གཞུང་དངུལ་ལས་དབང་འཛིན་དེ་ལས་དངུལ་ཁང་འདི་ཚུ་རང་རང་སོ་སོ་གི་འགན་ཁུར་ཏེ་དེ་ནང་ལས་འགན་ཁུར་འབག་དགོཔ་ཁག་ཆེ་ཤོས་ཅིག་ག་ཡོད་གོ་ཟེར་བ་ཅིན་སྐྱིན་འགྲུལ་ལེན་མི་འདི་ཚུ་ཁོང་ར་ཡོད་ལགས། ཏེ་ཨ་ནི་འབདཝ་ད་གཞུང་གི་འགན་ཁུར་ངོ་མ་འདི་ད་དཔལ་འབྱོར་ལྷན་ཐབས་ཀྱི་མ་དངུལ་འདི་ཚུད་དེ་ནཱ་བཙུགས་ནི་འདི་མས་ལགས། ཏེ་ཨ་ནི་འབདཝ་ད་གཞུང་གི་ཁ་ཐུག་ལས་རུང་ཏེ་རྒྱལ་ཁབ་གཞན་ཁ་ལས་ཕར་བཟུམ་ཅིག་འབད་བ་ཅིན་ད་དཔལ་འབྱོར་ནང་ལུ་སྟབས་བདེཝ་མ་བདེཝ་ཨ་ནི་བཟུམ་ཐོནམ་ད་ལུ་ཏེ་དངུལ་ཐེབས་སྦེ་བཙུགས་དགོཔ་ཐོནམ་ག་ལས་ཡང་ཅིན་ཕྱིའི་རྒྱལ་ཁབ་ལས་བསྐྱི་དགོ། ཡང་ཅིན་མ་ནང་འཁོད་ཀྱི་ཏེ་དངུལ་ཁང་ཚུ་ལས་བསྐྱི་དགོཔ་ཐོན་འོང་ལགས། ཏེ་ཨིན་རུང་ར་ད་རེས་རུང་གཞུང་གི་ཁ་ཐུག་ལས་ཏེ་དངུལ་ཀྲམ་ཐེར་འབུམ་15་དེ་ཅིག་ཏེ་ལོག་སྐྱིན་ཚབ་བཏབ་མ་དགོཔ་སྦེ་ཏེ་ཚུད་དེ་གིས་སྦེ་ང་བཅས་ར་དཔལ་འབྱོར་གྱི་ཏེ་ལྷན་ཐབས་ཀྱི་ལས་རིམ་གྱི་མ་དངུལ་སྦེ་བཙུགས་གནང་ཡི་ཟེར་ཞུ་ནི་ལགས། ཏེ་འགན་ཁུར་དང་པ་འདི་ཨ་ནི་མས་ལགས། ད་གཞུང་གི་ཁ་ཐུག་ལས་འགན་ཁུར་གཉིས་པ་འདི་ད་མ་དངུལ་འདི་ནཱ་ཚུད་བསྐྱལ་ད་རུང་ར་དེ་ནང་ལས་མར་ང་བཅས་ཀྱིས་དྭངས་གསལ་གྱི་ཐོག་ལས་ཏེ་མི་སེར་ལུ་ལེགས་ཤོམ་སྦེ་ཐོབ་མི་ལུ་འོས་འབབ་ཡོད་མི་ལུ་ལེགས་ཤོམ་སྦེ་བགོ་བཀྲམ་འབད་ནི་འདི་མས་ལགས། ད་ཨ་ནི་འདི་རུང་གཞུང་གི་ཁ་ཐུག་ལས་ང་བཅས་ཀྱིས་ལམ་ལུགས་གསརཔ་བཙུགས་དགོཔ་མིན་ནུག། དེ་ནང་ལུ་དངུལ་ཁང་གསརཔ་ལས་སྡེ་གཙུག་སྡེ་གསརཔ་བཟོ་དགོཔ་མིན་ནུག། ཏེ་ད་ལྟོ་ཡོད་མི་གི་གཙུག་སྡེ་འདི་ཚུ་ལུ་ར་ཁོང་ལུ་ལྕོགས་གྲུབ་སྦེ་ཡོད། ཉམས་མྱོང་ཡང་ཡོད། ཨ་ནི་འབདཝ་ལས་བརྟེན་ཏེ་མ་དངུལ་འདི་རུང་དངུལ་ཁང་གི་ཐོག་ལས་སྦེ་བཏང་ནི། ཏེ་འགན་ཁུར་ཁག་གཉིས་པ་འདི་ཨ་ནི་དྭངས་གསལ་སྦེ་ཏེ་མ་དངུལ་འདི་བགོ་བཀྲམ་གནང་ནི་འདི་མས་ལགས། ཏེ་ཨ་ནི་གཞུང་གི་ཁ་ཐུག་ལས་ཏེ་ད་རིས་ལས་འགོ་བཙུགས་ཏེ་འབད་དེ་ཡོད་ཟེར་ཞུ་ནི་ལགས། ད་གསུམ་པ་འདི་ཨ་ནི་ལས་རིམ་འདི་དཔལ་འབྱོར་ལྷན་ཐབས་ཀྱི་ལས་རིམ་ཨིནམ་ལས་བརྟེན་ཏེ་ད་ལཱ་འདི་ཚུ་འབད་འགྱོཝ་ད་ལུ་ཏེ་རུང་དངུལ་ཁང་འདི་ཚུ་ལས་འགན་ཁུར་སྦོམ་སྦེ་ཕོག་སྟེ་ཡོད། རྒྱལ་གཞུང་དངུལ་ལས་དབང་འཛིན་ལུ་ལས་ཁུངས་འགན་ཁུར་སྦོམ་སྦེ་ཕོག་སྟེ་ཡོད། ཨ་ནི་འབདཝ་ད་ད་ཁོང་ལུ་ཡང་གཞུང་གི་ཁ་ཐུག་ལས་ཨ་ནི་ལས་འགུལ་འདི་ཚུ་གདམ་ཁ་རྐྱབ་ད་ལུ་དབྱེ་ཞིབ་འབདཝ་ད་ལུ་གཞུང་གི་ཁ་ཐུག་ལས་ཏེ་འདི་ཚུ་ལས་ངེས་བདེན་ཏེ་རྒྱབ་སྐྱོར་འབད་དགོ་པའི་གི་ལས་རིམ་ཨིན་མས་ག་མེན་མས་ག་ལས་འགུལ་ཨིན་མས་ག་མེན་མས་ག་ཏེ་ཨ་ནི་གི་དབྱེ་བ་དཔྱད་ནི་ནང་ལུ་ཏེ་གཞུང་གིས་ཏེ་ད་ད་རེས་ང་བཅས་དཔལ་འབྱོར་ལྷན་ཐབས་ལས་རིམ་གྱི་ཡིག་ཚང་ཅིག་ར་སོ་སོ་སྦེ་བཙུགས་ཏེ་ཡོད། ལྷན་རྒྱས་གཞུང་ཚོགས་ཀྱི་འོག་ལུ་ཏེ་ཨ་ནི་གི་རྒྱབ་སྐྱོར་ཕུལ་ནི་གི་ག་དེ་མགྱོགས་མགྱོགས་ང་བཅས་ཀྱིས་དབྱེ་བ་དཔྱད་ནི་གི་རྒྱབ་སྐྱོར་ཕུལ་ནི་གི་འགན་ཁུར་དེ་གཞུང་གུ་ཕོག་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་བཟུམ་སྦེ་ད་རུང་རྒྱལ་གཞུང་དངུལ་ལས་དབང་འཛིན་གྱི་འགན་ཁུར་དང་ཏེ་ད་རུང་དངུལ་ཁང་འདི་ཚུ་གི་འགན་ཁུར་འདི་ཚུ་ཏེ་ནཱ་རོགས་ཁོང་ར་ནཱ་བྱོན་མི་གཉིས་ཀྱིས་སྦེ་ཞུ་འོང་། ཏེ་ད་མི་སེར་ལུ་ཕོག་མི་འགན་ཁུར་འདི་མ་པ་དང་མ་གི་ད་མི་སེར་ཟེརཝ་ད་ཨ་ནི་ མར་ལས་སྐྱིན་འགྲུལ་ལེན་མི་ལུ་ཕོག་མི་གི་འགན་ཁུར་འདི་ཏེ་དང་པ་གསལ་ཏེ་ཞུ་གེ་ཟེར་ཞུ་ནི་ཨིན་ལགས། ལགས་ལགས། ད་ད་ལྟོ་གི་ནཱ་རྒྱལ་གཞུང་དངུལ་ལས་དབང་འཛིན་གྱིས་ཁ་གསལ་རྐྱབ་དགོཔ་ཅིག་ལགས། སྐྱིན་འགྲུལ་ཁག་གཉིས་སྦེ་འདུག་པ་སྨོ་ལགས། སྐྱེད་ཉུང་བའི་གི་སྐྱིན་འགྲུལ་ཁག་གཉིས་སྦེ་འདུག། ཁག་གཅིག་འདི་ཨིན་པ་ཅིན་བསྐྱར་གསོ་གི་སྐྱིན་འགྲུལ་མས། སྐྱེད་ཉུང་བའི་གི་སྐྱིན་འགྲུལ་འདི་འདི་ར་སོ་སོ་སྦེ་ཡོདཔ་ད་མི་གིས་འདི་གི་ཐོབ་ལམ་གྱི་ཐད་ཁར་ལྷོདཔ་ད་མགུ་འཐོམ་ནི་གི་གཞི་ཅིག་སྦེ་ཐོན་ནི་མས་ཟེར། ཨ་ནི་འབདཝ་ད་ཐོབ་ལམ་གྱི་ཐད་ཁར་ལྷོདཔ་ད་འདི་སྐྱིན་འགྲུལ་ཁག་གཉིས་ཀྱི་ཁྱད་པར་ཅིག་ག་ཅི་ཡོད་ག་ཟེར། ལགས་ལགས། ད་ཨ་ནི་སྐྱིན་འགྲུལ་ལས་རིམ་ཁག་གཉིས་ཀྱི་ཁྱད་པར་འདི་ལགས། ད་དང་པམ་འདི་ར་སྐྱེད་ཉུང་ཤོས་ཡོད་མི་གི་སྐྱིན་འགྲུལ་འདི་ལགས། ད་སྐྱེད་འདི་ད་བརྒྱ་ཆ་4་སྦེ་ཕུལ་ནི་སྦེ་ཨིན་ལགས་སྐྱིན་འགྲུལ་འདི། ད་བརྒྱ་ཆ་4་སྦེ་ཕུལ་ཚུགས་མི་གི་དོན་ཁུངས་ཅིག་རྒྱབ་ཁུངས་ཅིག་ཞུ་བ་ཅིན་ལགས། ད་ད་ཅི་ད་བཙན་ཆོས་ཀྱིས་ཞུ་དོ་བཟུམ་སྦེ་ད་མ་དངུལ་འདི་མས་པ་ལགས། དང་པ་ར་མ་དངུལ་འདི་གཞུང་གིས་སྦེ་ཚད་སྦེ་སྐྱེད་མེདཔ་སྦེ་དངུལ་ཁང་ཚུ་ལུ་གནང་དོ་ལགས། ད་འདི་གུ་ད་དངུལ་ཁང་ཚུ་ཁོང་ར་གི་འཛིན་སྐྱོང་གི་ཟད་འགྲོ་ལགས། ད་འཛིན་སྐྱོང་གི་ཟད་འགྲོ་འདི་ད་བརྒྱ་ཆ་1་དེ་ཅིག་གུ་སྦེ་ནི་ཡོདཔ་མས་པ་ལགས། དེ་ལས་ཁ་སྐོང་ད་སྐྱིན་འགྲུལ་གནངམ་ད་ལུ་ཉེན་ཁ་ཡོད་ལགས། ད་ག་དེམ་ཅིག་སྦེ་ད་ལ་ལུ་གིས་སྐྱིན་འགྲུལ་ལེན་མི་ལ་ལུ་གིས་སྐྱིན་འགྲུལ་ལོག་སྟེ་བཏབ་མ་ཚུགས་པ་ཅིན་འདི་ད་དངུལ་ཁང་ཚུ་ལུ་འགྱོདཔ་སྦེ་མས་པ་ལགས། ད་ཨ་ནི་གི་ཉེན་ཁ་གི་འཐུས་བཟུམ་ཅིག་སྦེ་ལགས། ད་བརྒྱ་ཆ་3་དེ་ཅིག་ཕོགཔ་མས་ལགས། ཏེ་ད་མི་སེར་ལུ་འདི་ད་སྐྱེད་འདི་བརྒྱ་ཆ་4་སྦེ་ལགས། སྐྱེད་ཉུང་ཤོས་སླབ་ད་ཨ་ནི་ད་ཨ་ནི་ཟེར་ཞུ་ནི་ཨིན། དེ་ལས་ཏེ་དམིགས་བསལ་གྱི་ཏེ་དོ་རུང་ཅིག་འདི་ད་དོ་རུང་ཨ་ནི་ཡང་བཙན་ཆོས་ཀྱིས་ཞུ་ཡི་ལགས། ད་ད་རེས་ཀྱི་ལས་རིམ་འདི་ནང་ལགས་དམིགས་བསལ་སྦེ་ད་སྐྱིན་འགྲུལ་ལེན་མི་ཚུ་ལུ་ད་ད་ལྟོ་ཚུན་ཚོད་འབད་བ་ཅིན་ད་བློ་ངན་ལྟ་བ་ཅིན་ད་དཀའ་ངལ་འདི་ར་ཡང་མདོ་སྟོད་ཅིག་དགོ་པས་གཏམ་དཔེ་བཙུགས་ནི་ཡང་རྒྱབ་མི་ཅིག་བསྟེན་དགོ་པས་ལགས། ཏེ་ད་རེས་ཀྱི་ལས་རིམ་འདི་ནང་གཏམ་དཔེ་བཙུགས་མི་དགོ་རྒྱབ་མི་བསྟེན་མི་དགོ་ལགས། ཀོ་ལེ་ཊ་རལ་དང་ཨ་ནི་གེ་རན་ཊར་ཕི་རི་སྦེ་ར་ཐོབ་ནི་གི་གོ་སྐབས་ཡོད་ཟེར་ཞུ་ནི་ཨིན། སོ་ཨ་ནི་འདི་ལས་རིམ་དང་པམ་འདི་ལགས། ད་ལས་རིམ་གཉིས་པམ་འདི་བསྐྱར་གསོའི་མ་དངུལ་འདི་ལགས། ད་ཨ་ནི་འདི་ད་ད་ཅི་ཞུ་དོ་བཟུམ་སྦེ་ད་ཀོ་བིཌ་གིས་སྦེ་ནད་ཡམས་དང་ད་སྟབས་མ་བདེཝ་བཞེས་མི་ཚུ་གིས་སྦེ་ད་སྐྱིན་འགྲུལ་ལོག་བཏབ་ནི་གི་དཀའ་ངལ་ཡོད་མི་ཚུ་ལགས། ད་གནས་སྐབས་ཅིག་གི་སྦེ་ད་ཨ་ནི་བསྐྱར་གསོའི་མ་དངུལ་གྱིས་སྦེ་རྒྱབ་སྐྱོར་གནང་ནི་སྦེ་ཨིན་ལགས། ད་རྒྱབ་སྐྱོར་ར་ཏེ་ད་ཁག་གཉིས་སྦེ་གདམ་ཁ་རྐྱབ་དགོ་ལགས། ད་དང་པམ་འདི་ད་ལྟོ་ཡོད་མི་གི་སྐྱིན་འགྲུལ་འདི་ལགས། ད་དཔེར་ན་ད་སྐྱེད་ད་ལྟོ་ག་དེམ་ཅིག་བཏབ་མི་འདི་འདི་གུ་འདི་ནང་ལས་ཨ་ནི་དཔལ་འབྱོར་ལྷན་ཐབས་མ་དངུལ་གྱིས་སྦེ་བརྒྱ་ཆ་4་འདི་གཞུང་གིས་སྦེ་གནང་ནི་སྦེ་ཨིན་ལགས། ད་དཔེར་ན་ད་ལྟོ་སྐྱེད་བརྒྱ་ཆ་10་འབད་བ་ཅིན་བརྒྱ་ཆ་4་འདི་ད་ཨ་ནི་ཨི་ཨེསི་པི་གིས་སྦེ་གནང་འོང་ལགས། དེ་ལས་བརྒྱ་ཆ་6་འདི་ཏེ་ཁོང་ར་གིས་སྦེ་ར་ཕུལ་དགོ་ལགས། དེ་གཅིག་ཨ་ནི་ལགས། དེ་ལས་གཞན་མི་འདི་ད་ཨ་ནི་གིས་གནམ་མེད་ས་མེད་ཁེ་ཕན་ཅིག་མི་འབྱུང་ནི་མས། ཁོང་ར་དགོ་མི་འདི་འདི་སྐྱིན་འགྲུལ་ར་ཁ་སྐོང་སྦེ་དགོ་ནི་གི་ཨ་ནི་ཡོད་པ་ཅིན་ལགས། ཏེ་དངུལ་ཁང་ཚུ་གིས་སྐྱིན་འགྲུལ་ཁ་སྐོང་གནང་མི་གུ་ལགས། དོ་རུང་ད་ཅི་བཟུམ་སྦེ་ར་ཨིན་ལགས། སྐྱེད་གུ་རྒྱབ་སྐྱོར་ཡོད་ལགས། སྐྱེད་བརྒྱ་ཆ་4་འདི་དཔལ་འབྱོར་ལྷན་ཐབས་ལས་རིམ་གྱིས་སྦེ་གནང་། དེ་ལས་ཐེབས་འདི་ཏེ་ཁོང་ར་གིས་སྦེ་ར་ཕུལ་དགོ་ལགས། སོ་ཁྱད་པར་འདི་ཨ་ནི་ད་ག་གི་ག་ལུ་འོས་འབབ་ཡོད་ཟེར་ཞུ་བ་ཅིན་ལགས། ཏེ་དང་པམ་འདི་ལགས། ད་སྐྱེད་ཉུང་ཤོས་ཀྱི་ཨ་ནི་སྐྱིན་འགྲུལ་འདི་ལགས། ག་དེམ་ཅིག་སྦེ་ཐབས་ཤེས་གནས་སྐབས་གསརཔ་ལགས། ཚོང་ལཱ་གསརཔ་གི་ཐབས་ཤེས་རེ་ཡོད། དེ་ལས་ད་ལྟོ་ཡོད་མི་ཚོང་ལཱ་འདི་ཧེང་སྐལ་རྒྱ་སྐྱེད་དང་ཡར་དྲག་བཟོ་ནི་གི་ཐབས་ཤེས་རེ་ཡོད་པ་ཅིན་ལགས། ཨ་ནི་ཚུ་ལུ་འོས་འབབ་ཡོད་ཟེར་ཞུ་ནི་ཨིན། དེ་ལས་རི་ཨིན་ཝི་གོ་རེ་ཤཱན་བསྐྱར་གསོའི་མ་དངུལ་འདི་འདི་ད་ལྟོ་ཌིས་ཊེསཌ་བོ་རོ་ཝར་ཟེར་སླབ་མས་པ་ལགས། ད་གནས་སྐབས་ཀྱི་སྦེ་ད་ལྟོ་ཨ་ཙི་སྟབས་མ་བདེཝ་ཅིག་ཐོན། དེ་ལས་ཨ་ནི་རྒྱབ་སྐྱོར་འདི་ཞུ་སྦེ་ཏེ་ལོག་སྟེ་ར་ཁོང་ར་ལེགས་ཤོམ་སྦེ་འགྱོ་ཚུགས་ནི་གི་ཨ་ནི་འོས་འབབ་ཡོད་པ་ཅིན་ཨ་ནི་ཚུ་ལུ་ཐོབ་ཟེར་ཞུ་ནི་ཨིན། ལགས་ལགས། ད་ཨ་ནི་སྐྱིན་འགྲུལ་ཁག་གཉིས་ཀྱི་རིམ་པ་འདི་བརྒྱུད་དེ་གིས་སྦེ་སྐྱིན་འགྲུལ་གནང་དགོ་པ་ཅིན་དངུལ་ཁང་ཚུ་གིས་གནང་དགོ་པས་པ་ལགས། ཨ་ནི་འབདཝ་ད་དངུལ་ཁང་ནང་ལུ་ཨ་ནི་སྦེ་སྐྱིན་འགྲུལ་གནང་ནི་གི་ལམ་ལུགས་དང་ཐབས་ལམ་ཚུ་ཡང་མི་གིས་མཁྱེན་དགོ་ནི་མས་ཟེར། ཨ་ནི་འབདཝ་ད་སྒྲིག་གཞི་དང་ཐབས་ཤེས་འདི་ཚུ་ཧེ་མ་དང་ད་རེས་ཀྱི་འདི་དུམ་གྲ་ཅིག་མ་འདྲཝ་ཅིག་འོང་དགོཔ་བཟུམ་སྦེ་ཚོརཝ་མས་ཟེར། ག་ཅི་སྨོ་ཟེར་བ་ཅིན་ད་རེས་འདི་དཔལ་འབྱོར་ལྷན་ཐབས་འབད་ནི་གི་དོན་ལུ་དུས་ཚོད་ལས་ག་དེ་མགྱོགས་མགྱོགས་ཅིག་དངུལ་ཁང་གི་ཁ་ཐུག་ལས་རྩ་འགེངས་དགོ་ནི་མས་ཟེར། ཨ་ནི་འབདཝ་ད་ཐབས་ཤེས་དང་ལམ་ལུགས་འདི་ཚུ་ཡང་ག་དེ་སྦེ་བདེ་སྒྲིག་འབད་དེ་གིས་སྦེ་ཡོད་ག་ཟེར། གཅིག་འདི་ད་མཁྱེན་དགོཔ་འདི་ང་བཅས་ད་ལམ་ལུགས་དང་འདི་ཚུ་འདི་ད་ག་ར་གི་ཡོད་ཟེར་ཞུ་ནི་ལགས། རང་རང་སོ་གི་དངུལ་ཁང་ལས་སྡེ་གི་ལམ་ལུགས། དེ་འབདཝ་ད་ནཱ་ཐེབས་སྦེ་ང་བཅས་ར་གིས་མནོ་བསམ་བཏང་དགོཔ་འདི་ད་དཔེ་འབད་བ་ཅིན་སོ་ནམ་གྱི་ སྐྱིན་འགྲུལ་དགོཔ་སྦེ་མར་ལས་རོགས་འོང་པ་ཅིན་ད་སོ་ནམ་གྱི་ཚོང་ལཱ་འདི་ལེགས་ཤོམ་སྦེ་འགྱོ་འོང་ག་མི་འགྱོ་འོང་ག་དབྱེ་ཞིབ་འབད་ནི་གི་དོན་ལུ་ང་བཅས་ལུ་ཁྱད་ཆོས་གནམ་མེད་ས་མེད་ཅིག་མི་འོང་ཟེར་ཞུ་ནི་ལགས། ཏེ་འདི་གི་དོན་ལུ་འདི་རུང་ཡང་ད་ལྟོ་ཀེ་བི་ནེཊ་ཀྱི་མདོ་ཆེན་གྱིས་ཞུ་དེས། ཏེ་ཡང་ཁོང་ལུ་སྦེ་ཁོང་ལས་སྦེ་རྒྱབ་སྐྱོར་ཞུ་ཐོན་ནི་བཟུམ་ཅིག་མཐོངམ་མས་ཟེར་ཞུ་ནི་ལགས། ཏེ་ཚ་གྱང་འདི་འབད་ཚུགས་པའི་རྒྱབ་སྐྱོར་ཕུལ་ཚུགས་པའི་རེ་བ་ར་ཡོད་ཟེར་ཞུ་ནི། ག་ཅི་སྦེ་ཟེར་བ་ཅིན་ཏེ་ལམ་ལུགས་འདི་ང་བཅས་ནང་ཡོད་ནི་འདི་གིས་གནམ་མེད་ས་མེད་ཅིག་ཨ་ནི་ཅིག་ཏེ་དཀའ་ངལ་སྦོམ་སྦེ་འདི་མི་འབྱུང་། ཨིན་དེ་འབད་ཅི་རུང་ད་ཨ་ནི་བཟུམ་ཁྱད་ཆོས་རེ་དགོཔ་རེ་འདྲཝ་ཅིག་འབད་བ་ཅིན་ཏེ་ང་བཅས་ད་ཡང་ད་དཔལ་འབྱོར་ལྷན་ཐབས་མ་དངུལ་གྱི་ཡིག་ཚང་ནང་སྦེ་གཅིག་ཁར་སྦེ་བསྟུན་གྲོས་འབད་སྦེ་ག་དེ་སྦེ་འབད་ཚུགས་ག་ཚ་གྱང་འདི་ག་དེམ་ཅིག་རྒྱབ་སྐྱོར་ཕུལ་ཚུགས་ག་ཨ་ནི་ཅིག་གཟིགས་དགོཔ་ཁག་ཆེ་ནི་མས་ཟེར་ཞུ་ནི་ལགས། ད་ཁྱད་རིག་གི་རྒྱབ་སྐྱོར་དང་ཁྱད་ཆོས་ཀྱི་རྒྱབ་སྐྱོར་དགོ་པ་ཅིན་ནཱ་ལྷན་རྒྱས་གཞུང་ཚོགས་ཡིག་ཚང་ལུ་ཞུ་དགོཔ་ཨིན་པས། ཁྱད་རིག་དང་ཁྱད་ཆོས་ཀྱི་རྒྱབ་སྐྱོར་ཟེརཝ་ད་ག་ཅི་བཟུམ་ར་ཨིན་ན་ཅིག། ད་མ་པ་ཁྱད་རིག་དང་ཁྱད་ཆོས་ཀྱི་རྒྱབ་སྐྱོར་ཟེར་བ་ཅིན་མ་པ་ཨ་ནི་སྦེ་གོཝ་ད་འདི་གནམ་མེད་ས་མེད་ཏེ་ད་ང་བཅས་ཀྱིས་མ་ཤེསཔ་ཅིག་སྟོན་དགོཔ་བཟུམ་སྦེ་ཨ་ནི་བཟུམ་སྦེ་གོཝ་མས། ཨིན་རུང་ར་ཏེ་གཙོ་བོ་ར་མར་ལས་ད་ང་སྐྱིན་འགྲུལ་ཨ་ནེམ་ཅིག་དགོ་པས་ཟེར་ཞུ་བ་ཕུལཝ་འདྲཝ་ཅིག་འབད་བ་ཅིན་ད་ང་ནཱ་ལུ་སོ་ནམ་གྱི་ལཱ་ཨ་ནི་བཟུམ་ཅིག་འབད་ནི་སྦེ་ཨིན་ཟེར། ཡང་ཅིན་མ་བཟོ་གྲྭ་འཕྲུལ་ཁང་ཨ་ནི་བཟུམ་ཅིག་བཙུགས་ནི་སྦེ་ཨིན་ཟེར། ཏེ་ཡང་ཅིན་མ་ངེ་གི་ནཱ་ལུ་གནས་སྐབས་ཨ་ནི་བཟུམ་ཅིག་ཡོད་པས། ཏེ་ད་ཨ་ནི་གི་དོན་དག་ལས་མ་དངུལ་ཨ་ནེམ་ཅིག་སྐྱིན་འགྲུལ་སྦེ་དགོ་པས་ཟེར་ཏེ་མར་རོགས་དངུལ་ཁང་ཚུ་ནང་བཙུགས་པ་ཅིན་ད་དངུལ་ཁང་གིས་ཏེ་མང་ཤོས་ཅིག་འདི་ཁོང་ར་གིས་ར་མཁྱེན་ལགས། ད་ཨ་ནི་འདི་ལཱ་ཨ་ནི་འབད་དེ་ཨ་ཕི་སྐྱིན་འགྲུལ་ལེན་མི་མི་འདི་གི་འོང་འབབ་བཟོ་སྟེ་ཁོ་ར་ཏེ་ཡར་སྐྱེད་བཏབ་མ་ཚད་སྐྱིན་འགྲུལ་འདི་ལོག་བཏབ་འབད་ཚུགས་ག་མི་ཚུགས་ག་གི་འདི་ཏེ་མང་ཤོས་ར་རོགས་དངུལ་ཁང་ཚུ་གིས་མཁྱེན་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་ར་ད་ལྟོ་ང་བཅས་ཀྱིས་དངུལ་ཁང་གསརཔ་བཙུགས་ཏེ་གསརཔ་མ་བཟོ་བར་ཏེ་ད་ལྟོ་ཡོད་མི་དངུལ་ཁང་ཚུ་ལུ་ཆ་རྐྱེན་ཕུལ་དགོ་མི་འདི་ཨ་ནི་ལས་བརྟེན་ཏེ་ཨིན་ཟེར། ད་ལ་ལུ་ཅིག་ནང་ལུ་ཏེ་ཞིབ་དཔྱད་རྐྱབ་དགོཔ་ཡོད་པ་ཅིན་མཐིལ་ཕྱིན་སྦེ་འབད་དགོཔ་ཡོད་པ་ཅིན་ཏེ་ད་ལྷན་རྒྱས་གཞུང་ཚོགས་ཀྱི་ཡིག་ཚང་ནང་བཏང་ནི་ཟེར་རུང་ར་ཏེ་ལ་ལུ་ཅིག་ད་སོ་ནམ་གྱི་ལཱ་གསརཔ་མ་འདྲཝ་ཅིག་འབད་ནི་ཟེར། ད་ཨ་ནི་ས་ཁའི་མཐོ་དམན་དང་འཁྲིལ་བ་ཅིན་ཏེ་དེ་ནང་ཐོག་འདི་ལོ་ཐོག་འདི་དེ་ནང་འཚོ་ཚུགས་ག་ལེགས་ཤོམ་སྦེ་འབད་ཚུགས་ག། ཏེ་ཡང་ཅིན་མ་བཟོ་གྲྭ་འཕྲུལ་ཁང་ཨ་བཟུམ་ཅིག་བཙུགས་ནི་ཟེར་བ་ཅིན་ང་བཅས་ནཱ་ལུ་དེ་བཟུམ་གྱི་བཟོ་གྲྭ་འཕྲུལ་ཁང་འདི་བཙུགས་ཆོགཔ་སྦེ་ཡོད་ག་ག་དེ་སྦེ་ཡོད་ག་ཨ་ནི་གི་དབྱེ་བ་ཨ་ཙི་རེ་དཔྱད་དགོཔ་ཐོན་འོང་ལགས། ཏེ་ཨ་ནི་འདི་ཚུ་ང་བཅས་ལྷན་རྒྱས་གཞུང་ཚོགས་ཀྱི་ཡིག་ཚང་ནང་ལེན་སྦེ་ང་བཅས་ཀྱིས་འབད་ནི་མེན། མ་གཞི་ད་ཏེ་ད་ང་བཅས་ཀྱིས་འབད་རུང་འབྲེལ་བ་ཡོད་པའི་གི་ལྷན་ཁག་དང་ལས་སྡེ་འདི་ཚུ་ལུ་ཏེ་ད་འདི་ཚུ་མགྱོགས་པ་མགྱོགས་པ་སྦེ་གནང་བ་སྤྲོད་ནི་རུང་སྤྲོད། ཏེ་འབད་མ་ཆོགཔ་ཨིན་པ་ཅིན་འདི་ཚུ་འབད་མ་ཆོག་པའི་གི་ལཱ་ཨིན་མས་ཟེར་འདི་ཚུ་གི་ལན་གསལ་འདི་ཚུ་དུས་ཚོད་ལས་ཏེ་སྒུག་མ་བཞག་པར་ཞིནམ་ལས་བྱིན་དགོ་པས་ལགས། ཏེ་དེ་ལས་མང་ཤོས་ཅིག་ད་མར་ས་གནས་གཞུང་ནང་ལས་མར་ལུ་རྫོང་བདག་ཡོད། ཨ་ནི་བཟུམ་སྦེ་རྒཔོ་ཡོད། སོ་ནམ་གྱི་རྒྱ་སྐྱེད་འགོ་དཔོན་ཡོད། སྒོ་ནོར་གྱི་རྒྱ་སྐྱེད་འགོ་དཔོན་ཡོད། ཏེ་ཁོང་འདི་ཚུ་དང་གཅིག་ཁར་ཡང་ང་བཅས་ཀྱིས་འབྲེལ་བ་འཐབ་ཞིནམ་ད་ཏེ་རུང་དངུལ་ཁང་གི་ཁ་ཐུག་ལས་སྙན་ཞུ་མ་ཚང་མི་ཏེ་ཡིད་ཆེས་འདྲོངས་མ་ཚུགས་མི་འདི་ཚུ་ཏེ་ང་བཅས་ཡིག་ཚང་གི་ཁ་ཐུག་ལས་རྒྱབ་སྐྱོར་འབད་སྦེ་ཏེ་ག་ར་གིས་ཨ་ནཱ་མཉམ་རུབ་སྦེ་འབད་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་དེ་གི་གྲུབ་འབྲས་འདི་ཏེ་གནམ་མེད་ས་མེད་ཕར་ཡུན་འགྱངས་སྦེ་བཞག་ནི་མེན། མ་གཞི་ཨ་ནི་ལས་རིམ་འདི་གི་གྲུབ་འབྲས་འདི་ལོ་གཅིག་དང་གཉིས་ཀྱི་ནང་འཁོད་ནང་ར་དཔལ་འབྱོར་ནང་ལུ་ཏེ་ཐོན་དགོཔ་ཨིནམ་ལས་བརྟེན་ཏེ་ག་ར་གིས་རབ་རུབ་སྦེ་འབད་ནི་གི་འཆར་གཞི་བརྩམས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། ད་རྒྱལ་གཞུང་དངུལ་ལས་དབང་འཛིན་ལུ་ཞུ་དགོ་ནི་མས་ཟེར། སྐྱིན་འགྲུལ་ཟེར་བའི་སྒང་ལས་སྟབས་མ་བདེཝ་དང་ཉེན་ཁ་ཅིག་ནམ་ར་འབད་རུང་ཡང་ཨེན་པི་ཨེལ་ཟེར་སྐྱིན་འགྲུལ་དུས་ཚོད་ཁར་བཏབ་མ་ཚུགས་པའི་གི་བྱེལཝ་འདི་ར་ཨིན་པས་ཟེར། ཨ་ནི་འབདཝ་ད་ད་རིས་ཀྱི་ལས་རིམ་འདི་གི་ཐད་ཁར་ཡོད་པ་ཅིན་དང་པ་ར་སྐྱེད་ཉུང་སུ་ཅིག་བ་གིས་མིན་འདུག་ཟེར། གཏའ་མ་ཡང་བཙུགས་མི་དགོ་པས་ཟེར། དེ་གིས་འདི་དེ་བཟུམ་མའི་གི་ཉེན་ཁ་ཐེབས་ཐོན་ནི་བཟུམ་སྦེ་མི་གཟིགས་པས་ག་ཟེར། ཉེན་ཁ་ཡོདཔ་འདྲཝ་ཅིག་འབད་བ་ཅིན་འདི་དང་བསྟུན་ཏེ་སྦེ་གི་ཐབས་ཤེས་ཅིག་ཁག་ཆེ་ནི་མས་ཟེར། ལགས་བཀའ་དྲིན་ཆེ་ལགས། ད་འདི་ཉེན་ཁ་གི་ད་ཚ་གྱང་འདི་འདི་ཡོད་ལགས། ད་ང་བཅས་ག་ར་ལུ་ཡོད་ལགས། ཏེ་ད་གཅིག་འདི་ད་ཅི་ཞུ་དོ་བཟུམ་སྦེ་ལགས། ད་བློ་ངན་ལྟཝ་ད་ལུ་ད་ཡང་སྐྱེད་ར་མཐོ་ཡང་གཏའམ་ཅིག་བཙུགས་དགོ་པས་ཟེར་མས་པ་ལགས། གོ་སྐབས་ཅིག་འདི་ཕུལ་དགོ་པས་ལགས། ང་བཅས་མི་སེར་ཚུ་ལུ་ལགས། ད་འགན་འཁྲི་མས་པ་ལགས། འགན་འཁྲི་བཀལ་ནི་གི་ལགས། དེ་ལས་རྩིས་བདའ་བཏང་ནི་གི་མས་པ་ལགས། ད་ཨ་ནི་འདི་ད་ཁག་གཉིས་ཡོད་ལགས། ཏེ་དང་པམ་འདི་ད་སྐྱིན་འགྲུལ་གྱི་མ་དངུལ་འདི་ལགས། ད་གཞུང་གིས་སྦེ་ད་ཅི་རིན་མེད་སྟོངམ་སྦེ་སྐྱེད་མེདཔ་སྦེ་དངུལ་ཁང་ཚུ་ལུ་གནང་སྟེ་འབད་རུང་ད་ལོ་ངོ་10གྱི་ནང་འཁོད་ནང་ལགས། ལོ་ངོ་10གྱི་ནང་འཁོད་ནང་དངུལ་ཁང་ཚུ་གིས་ལོག་སྟེ་ར་གཞུང་ལུ་ཕུལ་དགོ་ལགས། ད་ག་དེམ་ཅིག་སྦེ་ད་ཁོང་གིས་བརྟག་དཔྱད་ལེགས་ཤོམ་སྦེ་མ་འབད་བར་ཏེ་ཨེན་པི་ཨེལ་ཚུ་ཐོན་པ་ཅིན་ཏེ་དངུལ་ཁང་ཚུ་ལུ་རྒྱུས་མེད་པ་ལགས། སོ་ཨ་ནི་འབད་ནི་བརྟག་དཔྱད་ལེགས་ཤོམ་སྦེ་ར་འབད་འོང་ཟེར་དོགས་པ་ག་ནི་ཡང་མེད་ལགས། ད་འདི་དང་འཁྲིལ་ཏེ་གཉིས་པམ་འདི་ད་མོ་ནི་ཊ་རིང་ལགས། ལྟ་རྟོག་ ཨ་ནི་འབད་དགོ་པས་ལགས། ད་སྐྱིན་འགྲུལ་བཏངམ་ད་ལུ་ཡང་ད་ཐལ་མོ་གཅིག་གུ་བཏང་ནི་མེན་པས་ལགས། ད་ཨ་ནི་ཕེཛ་ཝའིཛ་སྦེ་ལགས། ད་དང་པ་ར་ད་ཅ་ཆས་ཅིག་ཉོ་དགོ་པ་ཅིན་དང་པ་ར་ཨ་ནི་གུ་ཨ་ནི་གི་ཚད་དང་འཁྲིལ་ཏེ་སྐྱིན་འགྲུལ་འདི་མར་གནང་སྦེ་ལགས། ཏེ་ཨ་ནཱ་བཙུགས་ནུག་ག་མ་བཙུགས་ག་ལྟ་རྟོག་འབད་དགོ་པས་ལགས། དེ་ལས་རྐྱངམ་ཅིག་དེ་ལས་དོ་རུང་ཁ་སྐོང་དགོ་པ་ཅིན་སོ་ཨ་ནི་མོ་ནི་ཊ་རིང་འདི་གུ་ར་རག་ལས་པས་ལགས། ཏེ་ད་འགན་ཁུར་འདི་ད་དངུལ་ཁང་རྐྱངམ་ཅིག་ལུ་མེན་པར་ད་སྐྱིན་འགྲུལ་ལེན་མི་ཚུ་ལས་ད་གནམ་མེད་ས་མེད་འགན་ཁུར་སྦོམ་ཡོད་ལགས། ད་ད་རེས་ང་བཅས་མི་སེར་ཚུ་ལུ་གསོལ་འདེབས་ཟེར་རུང་ད་ད་ཅི་ཁྱོད་ར་གིས་ཞུ་དོ་བཟུམ་སྦེ་ལགས། ད་སྐྱེད་ཡང་གནམ་མེད་ས་མེད་ཉུང་ཀུ་མས། དེ་གུ་གཏམ་ཡང་བཙུགས་མི་དགོ་པས་ཟེར་མནོ་སྦེ་དེ་ལས་ཨ་ནི་ག་ཐོབ་སྦེ་དེ་སྦེ་མ་བཅོ་ཟེར་ཞུ་ནི་སྦེ་ཨིན་ལགས། ད་ག་ར་རབ་རུབ་སྦེ་ར་ཆ་རོགས་འབད་དགོ་པས་ལགས། འབྲུག་དངུལ་ཁང་ཚོགས་པའི་ཁྲི་འཛིན་ལུ་ཞུ་དགོ་ནི་མས་ཟེར། སྐྱིན་འགྲུལ་འདི་དངུལ་ཁང་གིས་སྦེ་སྤྲོད་འབདཝ་ད་སྐྱིན་འགྲུལ་གྱི་ཞུ་བ་འདི་ཚུ་ཡང་ག་ར་དངུལ་ཁང་ནང་ལྷོད་ནི་ཨིན་པས་ཟེར། ཨ་ནི་འབདཝ་ད་ཧེ་མ་བཟུམ་ཅིག་འབད་བ་ཅིན་ཞུ་བ་ག་ཅི་བཟུམ་ར་ལྷོད་རུང་དབྱེ་ཞིབ་ཆེམ་ཅིག་ལེགས་ཤོམ་མ་གནང་བའི་གི་སྐྱོན་རེ་ཐོནམ་མེན་པས་ག་ཟེར་ལགས། ག་ཅི་སྨོ་ཟེར་བ་ཅིན་ཏེ་སྐབས་སྐྱིན་འགྲུལ་འབད་ཟེར་ཞུ་ད་པའི་སྐྱིན་འགྲུལ་ཞུ་མི་གི་ལས་འགུལ་འདི་ཕར་འགོ་ར་མ་བཙུགས་པར་འདུག་ཟེར། ལོག་ཤུལ་ལས་སྐྱིན་འགྲུལ་བཏབ་མ་ཚུགས་པའི་གི་རྗེའུ་ཐང་དང་ཨ་ནི་བཟུམ་མའི་གི་ལོ་རྒྱུས་ཡང་ཐོན་ཡི་ཟེར། ད་རེས་བཟུམ་ཅིག་འབད་བ་ཅིན་སྐྱིན་འགྲུལ་གྱི་ཞུ་བ་འོངམ་ད་ར་དབྱེ་ཞིབ་དང་ཞིབ་འཚོལ་ཚུ་མ་བཏུབ་བཏུབ་སྦེ་གནང་དགོ་ནི་མས་པ་ལགས། ཨ་ནི་གི་བཅའ་སྒྲིག་ཅིག་ག་དེ་སྦེ་རྐྱབ་དོ་ག་ཟེར་ལགས། ལགས་ལགས། མ་པ་ད་ཧེ་མ་གི་ལོ་རྒྱུས་འབད་བ་ཅིན་འདི་ཨ་ཙི་རེ་འཐུས་ཤོར་ཤོར་འདུག་ཟེར་ཞུ་ནི་ལགས། འདི་ཐད་རི་བ་རི་བདེན། ཏེ་ཨ་ནཱ་ལས་ཅིག་ཡོན་ཏན་བཟུམ་སྦེ་ཏེ་གོ་བ་ལེན་སྦེ་ད་ལམ་ལུགས་འདི་ཚུ་མ་བཏུབ་བཏུབ་སྦེ་སྒྲིང་སྒྲིང་སྦེ་ར་བཟོ་སྟེ་ཡོད་ཟེར་ཞུ་ནི་ལགས། ག་ར་གིས་དངུལ་ཁང་འདི་ཚུ་གིས་ཡང་ཏེ་འདི་དང་འཁྲིལ་ཏེ་གིས་སྦེ་ད་རེས་ཀྱི་ནཱ་གི་དཔལ་འབྱོར་ལྷན་ཐབས་ཀྱི་མ་དངུལ་གྱི་རྒྱབ་སྐྱོར་འདི་ཨ་ནི་གི་དང་འཁྲིལ་ཏེ་གིས་སྦེ་ང་བཅས་ཀྱི་ལམ་ལུགས་འདི་དང་འཁྲིལ་ཏེ་གིས་འབད་བ་ཅིན་འདི་ཏེ་དབྱེ་ཞིབ་དང་འདི་ཚུ་ཏེ་ལེགས་ཤོམ་སྦེ་ཏེ་འབད་ཚུགས་འོང་ཟེར་ར་མནོ་སྟེ་ཡོད་ལགས། འདི་ལུ་འཐུས་ཤོར་ནི་དང་འདི་ཚུ་འདི་གནམ་མེད་ས་མེད་ཅིག་ང་མནོ་བསམ་མི་བཏང་པས། ཏེ་འཐུས་ཤོར་ནི་གི་ལམ་ཅིག་མཐོང་མི་འདི་ད་ང་བཅས་ཀྱིས་ད་ཅི་ང་ཞུ་དོ་བཟུམ་སྦེ་ཁྱད་ཆོས་མེད་ནི་འདི་གིས་ཨ་ནི་གིས་ཨ་ཙི་ཅིག་སྟབས་མ་བདེཝ་མི་ཐོན་ག། ག་ཅི་སྦེ་ཟེར་བ་ཅིན་འདི་ཐོན་ཁུངས་འདི་ད་སོ་ནམ་གྱི་མས། སོ་ནམ་གྱི་འགོ་བཙུགས་ཞིནམ་ད་དེ་ལས་ཏེ་མར་ཏི་རུ་མ་ཐོབ་མ་དངུལ་འདི་མ་ཐོབ་ཚུན་ཚོད་ཨ་ནི་ཚུན་ཚོད་ག་དེ་སྦེ་ད་བཅའ་སྒྲིག་འདི་ཚུ་ག་དེ་སྦེ་ཡོད་ག་འདི་ཚུ་ལེགས་ཤོམ་སྦེ་ར་ང་བཅས་ཀྱིས་ཞིབ་འཚོལ་འབདཝ་ད་ཨ་ནི་ནང་གཞུང་གི་རྒྱབ་སྐྱོར་སྒྲིང་སྒྲིང་སྦེ་གནང་ཚུགས་པ་ཅིན་འདི་ང་གིས་མ་པ་འཐུས་ཤོར་ནི་གི་གོ་སྐབས་ཅིག་འདི་གནམ་མེད་ས་མེད་ཅིག་མི་མཇལ་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ལགས། ད་ལྟོ་བཟུམ་ཅིག་འབད་བ་ཅིན་ང་བཅས་དུས་ཚོད་ཀྱི་རིམ་པ་དང་བསྟུན་འབདཝ་ད་དེམ་ཅིག་ལས་བརྒལ་ཞུ་མི་ཚུགས་པས་ཟེར། ད་མ་གཞི་ནས་ཨིན་པ་ཅིན་ད་སྐྱིན་འགྲུལ་འབད་ཟེར་གནང་ད་པའི་འདི་དང་བསྟུན་ཏེ་སྦེ་གི་རྩིས་ད་བཏང་དགོ་པས་ཟེར་ལགས། ཏེ་ད་རྩིས་ད་ག་དེ་སྦེ་བཏང་ན་དབྱེ་ཞིབ་ག་དེ་སྦེ་འབད་ན་ལྟ་རྟོག་ག་དེ་སྦེ་འབད་ན་འཐུས་ཤོར་རྒྱན་ཤོར་རེ་བྱུང་པ་ཅིན་འདི་དང་བསྟུན་ཏེ་སྦེ་ངོས་ལེན་ཚུ་ག་དེ་སྦེ་འབད་ནི་ཨིན་ན་འདི་གུ་དྲི་བ་དྲིས་ལན་འབད་དེ་གི་སྦེ་ལྟ་མ་གོ་སྐབས་ཕུལ་གེ་ཟེར་ལགས། ད་ལྟོ་གི་ནང་ཨིནམ་བཟུམ་ཅིག་འབད་བ་ཅིན་ང་བཅས་སྤྱིར་བཏང་གི་ངོ་སྤྲོད་ཅིག་དང་ནཱ་ལས་ཕར་གནང་ཐངས་ཀྱི་རིམ་པ་དུམ་གྲ་ཅིག་ལས་བརྒལ་ཞུ་མ་ཚུགས། ད་མ་གཞི་ནས་ཨིན་པ་ཅིན་འཕྲོ་མཐུད་དེ་གི་སྦེ་རྒྱས་ཤིང་རྒྱས་པ་སྦེ་གཟིགས་ཚུགས་ཟེར་ཞུ་ནི་ཨིན་ལགས། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་གྱི་སྒྲིག་གཞི་2001མའི་དོན་ཚན་367ཅན་མ་དང་འཁྲིལ་སྣུམ་འཁོར་བཏང་མི་ཚུ་གིས་གཤམ་འཁོད་ཀྱི་ས་གོ་ཚུ་ནང་ལུ་སྣུམ་འཁོར་བཞག་ནི་དང་བཀག་ནི་ཚུ་རྩ་དང་སྤུ་ལས་ར་མི་བཏུབ་ཟེར་མས། ས་གོ་ཚུ་ཡང་མི་ལམ་དང་རྐང་འགྲུལ་འགྱོ་ས་མགྱོགས་འགྲུལ་དང་སྣུམ་འཁོར་མངམ་སྦེ་འགྲོ་འགྲུལ་འཐབ་ཆོག་ས་དེ་བཟུམ་སྦེ་ལམ་གྱི་སྦུག་ན་དང་ཟམ་ཕྱོགས་གཞན་ལས་སྣུམ་འཁོར་འོང་ས་མ་མཐོང་པའི་ས་གོ་ངོས་འཛིན་ཅན་གྱི་སྣུམ་འཁོར་བཞག་ས་མ་གཏོགས་དེ་མིན་ཁྲོམ་ལམ་ཚུ་ནང་ལུ་དེ་ལས་མི་ལམ་བཀག་སྟེ་བཞག་བཞགཔ་དང་ཡང་ན་སྒེར་གྱི་སྣུམ་འཁོར་རྒྱུ་འགྲུལ་འཐབ་ས་ཚུ་ཨིན་མས། གོང་འཁོད་ཀྱི་ལམ་ལུགས་ལུ་གནས་མི་ལས་བརྟེན་རྒྱུ་འགྲུལ་འཐབ་ད་སྟབས་བདེ་ཏོག་ཏོ་སྦེ་འབྱུང་ནི་ཨིནམ་མ་ཚད་ཉེན་སྲུང་དང་ལྡནམ་སྦེ་ལམ་འགྲུལ་འབད་ནི་འདི་ང་བཅས་ག་ར་གི་གཅིག་མཐུན་གྱི་འགན་ཁུར་ཅིག་ཨིནམ་ལས་ག་ར་གིས་མཉམ་འབྲེལ་མཛད་གནང་ཟེར་མས། ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མ་འབད་བར་བྱ་ངན་འབད་བ་ཅིན་ཁྲིམས་མཐུན་ངོས་ལེན་འབད་ནི་དང་དེ་བཟུམ་སྦེ་སྣུམ་འཁོར་བཞག་ནི་དང་བཞག་ནི་གི་ས་གོ་མེན་མི་ཚུ་ནང་ལུ་བཞག་སྟེ་མི་ལུ་རྐྱེན་དང་ཤི་རྐྱེན་དེ་ལས་རྒྱུ་དངོས་ཚུ་ལུ་གནོད་པ་བཀལ་བ་ཅིན་སྣུམ་འཁོར་གྱི་ཇོ་བདག་ལུ་འགན་ཁག་ཕོག་ཟེར་མས། སོལ་ཀོསི་མེ་ཊིཀ་ལབ་ཀྱིས་ཀོ་རི་ཡ་ལས་ནང་འདྲེན་འབད་བའི་བཟོ་བཟོ་ནི་གི་སྨན་ཀོསི་མེ་ཊིཀ་ཚུ་རྒྱལ་ཁབ་ཀྱི་ས་གནས་ག་ཏེ་ལུ་ཡང་བུང་ཚོང་དང་སིལ་ཚོང་གི་ཐོག་ལས་འབྲུག་ཊེམ་གླ་འཁོར་བཱས་དེ་བཟུམ་སྦེ་ཐིམ་ཕུག་ནང་འཁོད་ཨིན་པ་ཅིན་ཁྱིམ་གྱི་སྒོ་ཁར་ཚུན་སྐྱེལ་འདྲེན་གྱི་ཞབས་ཏོག་ཚུ་ཕུལཝ་ཨིན། དེ་མ་ཚད་ང་བཅས་ཀྱི་ཚོང་མགྲོན་པ་ཚུ་གི་རེ་བ་སྒྲུབ་ཐབས་ལུ་སྨན་གྱི་སྤུས་ཚད་ལེགས་ཤོམ་དང་གོང་ཚད་ཚུ་ཡང་རན་ཏོག་ཏོ་སྦེ་བྱིནམ་ཨིན། སྨན་བཞེས་འདོད་ཡོད་མི་ཚུ་གིས་ཐིམ་ཕུག་ལུ་འབད་བ་ཅིན་ཊ་ཝར་ཀེ་ཕེ་གི་ཟུར་ཁར་ཀློག་ཊ་ཝར་བིལ་ཌིང་གི་འོག་ཐོག་ལུ་དང་བིལ་ཌིང་ནམ་བར་27 དེ་ལས་ཧོ་ཊེལ་89གི་གདོང་ཕྱོགས་ག་ཕལ་ཤོ་པིང་སེན་ཊར་ཐོག་གཉིས་པ་དང་པ་ལ་ཛ་བིལ་ཌིང་ཐོག་གཉིས་པ་ལས་ཐོབ་ཚུགས། སྤུ་ན་ཁ་ལུ་ཨིན་པ་ཅིན་ཁུ་རུ་ཐང་དང་ཕུན་ཚོགས་གླིང་ལུ་འབད་བ་ཅིན་འབྲུག་པི་ཨེན་བི་གི་གདོང་ཕྱོགས་ལས་ཐོབ་ཚུགས། དེ་མ་ཚད་ང་བཅས་ཀྱི་དགེ་ལེགས་ཕུག་ལུ་ཨིན་པ་ཅིན་སྣུམ་འཁོར་ཊརཀ་བཞག་སའི་ས་གོ་རྙིངམ་གི་གདོང་ཕྱོགས་དཔལ་དབང་ཀོམ་པལེགསི་ནང་ལས་ཐོབ་ཚུགས། ཁ་གསལ་གྱི་དོན་ལུ་77663311དང་@SeoulCosmeticLove ཕེསི་བུཀ་ཨིནསི་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་སྲས་དང་སྐྱབས་རྗེ་རིན་པོ་ཆེ་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་དེ་ལས་དཔལ་ལྡན་འབྲུག་པའི་རྒྱལ་ཁབ་ནང་ཞི་བདེ་དགའ་སྐྱིད་འབྱུང་ཐབས་ལུ་དམིགས་ཏེ་རང་ཟླ་བདུན་པའི་ཚེས་9ལས་15སྤྱི་ཟླ་8པའི་སྤྱི་ཚེས་13ལས་19ཚུན་ཉིན་གྲངས་བདུན་གྱི་རིང་ལུ་ཧཱ་ལྟག་ཆུ་བརྒྱུད་འཛིན་གྲྭ་ཚང་ནང་ལུ་སྦེ་བླམ་དང་མཁན་པོ་དབུ་བཞུགས་ཀྱི་ཐོག་དགེ་སློང་ཞལ་གྲངས་དམངས་ཀྱིས་བོད་གངས་ཅན་ལྗོངས་ལས་གདན་འདྲེན་ཞུ་ཡོད་མི་གསུང་རྟེན་བཀའ་འགྱུར་དང་བསྟན་འགྱུར་རིན་པོ་ཆེ་འདི་ལྷག་གནང་ནི་ཨིནམ་ལས་དད་ལྡན་རྒྱུ་སྦྱོར་སྦྱིན་པའི་བདག་པོ་ཚུ་གསོལ་ཚོགས་དང་གསོལ་ཇ་རེ་དྲང་འདོད་ཡོད་པ་ཅིན་17648585དང་1717-044212ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། དཔལ་ལྡན་རྩི་ས་སྤྱི་མཐུན་དབང་འཛིན་གྱིས་འབྲེལ་ཡོད་བགོ་བཤའ་འཆང་མི་ཡོངས་ལུ་གསལ་བསྒྲགས་འབད་མི་ནང་རའིཊ་ཤེར་གྱི་དོན་ལུ་མངགས་དངུལ་བཙུགས་ནི་འདི་སྤྱི་ཟླ་8པའི་སྤྱི་ཚེས་28ཚུན་སྒོ་ཕྱེ་བཞག་འོང་ཟེར་ཨིན་མས། བགོ་བཤའི་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.rsebl.org.bt དང་www.peldiencement.bt དེ་ལས་www.ricb.bt/products/ricb-securities ནང་ལས་ཕབ་ལེན་འབད་ཚུགས་ཟེར་མས། ཁ་གསལ་གྱི་དོན་ལུ་1761-15དང་77487283དེ་ལས་1797-0936དང་77256144ཡང་ན་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ནང་ལུ་བྱོན་གནང་ཟེར་མས། གཞན་འདི་མི་དགོ། ཁྱོད་ར་དགོ་ནི། ག་དེ་འབད་རུང་ཁྱོད་ར་དགོ་ནི། ཁྱོད་འབདན་བཞག་ར་མི་ཚུགས་པས། ཐེ་རི་བ་རི་གཞན་འདི་མི་དགོ། ཁྱོད་ར་དགོ་ནི། ཁྱོད་ར་དགོ་ནི། རང་བཞིན་དང་ལྡན་པའི་མངར་ཆུ་བསིལ་ཏོང་ཏོ་ཚུ་འབྲུག་པའི་སོ་ནམ་པ་ཚུ་གིས་རང་བཞིན་དང་ལྡན་པའི་ཤིང་འབྲས་ཚུ་བསྡུ་ལེན་འབད་མི་ལས་བཟོཝ་ཨིན། རང་བཞིན་དང་ལྡན་པ་གཟུགས་ཁམས་ལུ་འཕྲོད་ཏོག་ཏོ་དང་ཞིམ་ཏོང་ཏོ། ཨ་ཀ་ན། ཁྱོད་འཚོ་རྟེན་མ་དངུལ་གྱི་སྐོར་ལས་ཧ་མ་གོ་བོ། ག་ཅི་ལོ་ཁོ་རེ། ག་ཅི་དོན་ལོ། ཨའེ། འཚོ་རྟེན་མ་དངུལ་ཟེར་མི་འདི་ལཱ་གཡོགཔ་བྱིན་མི་དང་ལཱ་གཡོགཔ་གཉིས་ཆ་ར་ཏི་རུ་བསག་མི་མ་རྩ་གཞི་བཙུགས་ཀྱི་མ་དངུལ་ཅིག་ཨིན། ང་ར་བརྟག་དཔྱད་ཚོང་འབྲེལ་ནང་གཟིགས་པའི་སྐབས་ལུ་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་དང་གཅིག་ཁར་འཚོ་རྟེན་མ་དངུལ་གྱི་རྩིས་ཁྲ་ཚུ་བཟོ་སྟེ་རྩིས་ཁྲ་འདི་ནང་ལུ་ཟླ་རིམ་བཞིན་དུ་ཏི་རུ་བསག་ནི་འགོ་བཙུགས་ཡི། ཨ་ནི་ཏི་རུ་བསགས་བཞག་མི་ལས་སྐྱེད་ད་ཡོད་པའི་ཁར་ང་ར་ཡང་ལཱ་གཡོག་རྐྱབ་པའི་སྐབས་འཚོ་རྟེན་མ་དངུལ་དང་གཅིག་ཁར་སྐྱེད་ཡང་ཐོབ་ཅི་པ་ཏེ། ཝའེ། དེ་གི་དོན་ལུ་ང་ཕྱི་ར་ཕྱི་སོཔ་འདྲས་ས། གཟུགས་ཁམས་དང་རང་བཞིན་གྱི་རྐྱེན་ངན་ཡང་ན་ཧེ་མ་ནམ་ཡང་བྱུང་མ་མྱོང་བའི་སྟབས་མ་བདེཝ་ཅིག་བྱུང་སྟེ་ལཱ་གཡོག་རྐྱབ་པ་ཅིན་ཁོ་བཟུམ་སྦེ་ཆོག་ཐམ་ཡོད་པའི་ཚོང་སྡེ་འབྲུག་གི་ཚོང་སྡེ་བཅའ་ཁྲིམས་ཀྱི་འོག་ལུ་ཐོ་བཀོད་འབད་ཡོད་པའི་སྒེར་གྱི་ཚོང་སྡེ་ཞི་བའི་མི་སྡེ་ལས་ཚོགས་གཞུང་མིན་ལས་ཚོགས་དང་རང་གིས་རང་ལཱ་གཡོག་འབད་སྡོད་མི་ཚུ་གིས་ཡང་སྒེར་གྱི་འཚོ་རྟེན་མ་དངུལ་གྱི་འཐུས་མི་སྦེ་འཛུལ་ཞུགས་འབད་དེ་འགན་ལེན་ཅན་གྱི་ཁེ་ཕན་ཏི་རུ་སྤོ་བཤུད་འབད་ནི་ཁྲལ་གྱི་ཡངས་ཆག་ཐོབ་ནི་ཏི་རུ་འཇམ་ཏོང་ཏོ་སྦེ་སྤྲོད་ལེན་འབད་ནི་དང་གཞན་ཁེ་ཕན་ཡང་ལེ་ཤ་ཐོབ་ཚུགས། དེ་འབདཝ་ལས་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་འཐུས་མི་སྦེ་འཛུལ་ཏེ་རང་གི་མ་འོངས་པ་འདི་སྒྲིང་སྒྲིང་བཟོ་གེ། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཁ་ལས་དཔལ་འབྱོར་གྱི་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱི་སྒྲུབ་དཔོན་དང་དབུ་འཛིན་ཏེ་དེ་ལས་བླམ་གསརཔ་ཅིག་བསྐོ་བཞག་གནང་སྟེ་བཏང་གནང་ཡི། དཔལ་འབྱོར་ལྷན་ཐབས་འཆར་གཞི་2024ལོའི་ཏེ་སྐྱིན་འགྲུལ་གྱི་གོ་རིམ་དང་པའི་གི་ནང་ལས་ཏེ་དངུལ་ཀྲམ་ཐེར་འབུམ་ལྔ་ལྷགཔ་ཅིག་གཏམ་བཙུགས་མ་དགོ་པའི་གི་ཁར་ལུ་སྐྱེད་ཉུང་སུ་སྦེ་ཐོབ་ཚུགས་ནི་ཨིན་མས། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་ཨེ་ཌུ་ཊེན་ཟེར་མི་ཏེ་ཡོངས་འབྲེལ་གྱི་རྩིསམ་བརྒྱུད་དེ་ཏེ་རྩིས་ཀྱི་ཆོས་ཚན་སློབ་སྟོན་འབད་ནི་གི་ཐབས་ལམ་ཅིག་མོ་བཏབ་འབད་མི་དེ་གྲུབ་འབྲས་ལེགས་ཤོམ་ཐོན་ནུག། ད་གནས་ཚུལ་ཁ་གསལ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རིས་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་ཏེ་སྒྲུབ་དཔོན་དང་དབུ་འཛིན་དེ་ལས་བླམ་གསརཔ་ཅིག་བསྐོ་བཞག་གནང་སྟེ་བཏང་གནང་ཡི། ཀྲོང་གསར་ལས་སྐྱེས་ལོ་49ལང་མི་བསྟན་འཛིན་ལྷུན་གྲུབ་འདི་ཐིམ་ཕུག་མཐའ་བྲག་དགོན་པའི་སྒྲུབ་དཔོན་སྦེ་བསྐོ་བཞག་གནང་ཡི། ཁོ་གིས་ལོ་བརྒྱད་ལུ་དགེ་སློང་ནང་འཛུལ་བའི་ཤུལ་ནང་པའི་མཐོ་རིམ་གྱི་ཤེས་ཚད་འདི་རྟ་མགོ་ནང་པའི་གཙུག་ལག་སློབ་སྡེ་ནང་ལས་མཐར་འཁྱོལ་ནུག། ཏེ་ཁོ་གིས་ལོ་གསུམ་ཕྱོགས་གསུམ་འདི་ལྕགས་རི་ལུ་བསྐྱལ་ཡོདཔ་མ་ཚད་ལྕགས་རི་སྒྲུབ་སྡེ་ནང་ལུ་ཕྱག་ཞུ་ཡོད་པའི་ངོས་འཛིན་ལུ་བསྟོད་ཚིག་བྱིནམ་ཡང་གནང་ཡོདཔ་ཨིན། དེ་ལས་སྤ་རོ་ལས་སྐྱེས་ལོ་36ལང་མི་ཚེ་རིང་འདི་ཐིམ་ཕུག་ཧོང་ཚོ་ལུ་ལྷ་རྫོང་བཀྲ་ཤིས་སྒང་དགོན་པའི་དབུ་འཛིན་སྦེ་བསྐོ་བཞག་གནང་ཡི། ཁོ་གིས་ལོ་དགུ་ལུ་དགེ་སློང་ནང་འཛུལ་ཡོདཔ་ད་ནང་པའི་མཐོ་རིམ་ཤེས་ཡོན་ཚུ་རྟ་མགོ་ནང་པའི་གཙུག་ལག་སློབ་སྡེ་ནང་ལས་མཐར་འཁྱོལ་ནུག། ད་རུང་དབུ་འཛིན་ཚེ་རིང་གིས་སྤྱི་བཞི་དགོན་པ་ལུ་ལོ་གསུམ་ཕྱོགས་གསུམ་བསྐྱལ་ཡོདཔ་ད་ཁོ་གིས་ད་རེས་ཀྱི་གོ་གནས་འདི་མ་བཞེས་པའི་ཧེ་མ་མདོ་སྡེ་བྲག་བཤད་གྲྭ་ནང་ལུ་སློབ་དཔོན་སྦེ་ཕྱག་ཞུ་ཡོདཔ་ཨིན་མས། དེ་བཟུམ་སྦེ་སྤུ་ན་ཁ་ལས་སྐྱེས་ལོ་45ལང་མི་དོན་གྲུབ་འདི་སྤུ་ན་ཁ་ཉི་ཟེར་སྒང་ལྷ་ཁང་གི་བླམ་གསརཔ་སྦེ་ལེགས་བདར་གནང་ཡི། ཁོ་གིས་ལོ་བརྒྱད་ལུ་དགེ་སློང་ནང་འཛུལ་ཡོདཔ་ད་ནང་པའི་མཐོ་རིམ་ཤེས་ཚད་འདི་རྟ་མགོ་ནང་པའི་གཙུག་ལག་སློབ་སྡེ་ནང་ལས་མཐར་འཁྱོལ་ནུག། ཏེ་ཁོ་གིས་ལོ་གསུམ་ཕྱོགས་གསུམ་འདི་ཐིམ་ཕུག་ལྷ་རྫོང་བཀྲ་ཤིས་སྒང་དགོན་པ་ལུ་སྦེ་བསྐྱལ་ཡོདཔ་ད་ད་རེས་ཀྱི་གོ་གནས་མ་བཞེས་པའི་ཧེ་མ་རྟ་མགོ་ནང་པའི་གཙུག་ལག་སློབ་སྡེ་ནང་ཕྱག་ཞུ་མི་དང་གཅིག་ཁར་སྤ་རོ་ཤར་པ་འབྲིང་རིམ་སློབ་གྲྭ་གོང་མའི་མཁན་པོ་སྦེ་ཡང་ཕྱག་ཞུ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། དཔལ་འབྱོར་ལྷན་ཐབས་འཆར་གཞི་2024ལོའི་སྐྱིན་འགྲུལ་གྱི་གོ་རིམ་དང་པའི་གི་ནང་ལུ་དངུལ་ཀྲམ་ཐེར་འབུམ་ལྔ་ལྷགཔ་ཅིག་ཏེ་གཏམ་བཙུགས་མ་དགོ་པའི་ཁར་སྐྱེད་ཉུང་སུ་སྦེ་ཐོབ་ཚུགས་ནི་ཨིན་པས། དེ་གི་དོན་ལུ་ཏེ་ད་རེས་ཐིམ་ཕུག་ལུ་སྐྱིན་འགྲུལ་གྱི་ལམ་སྟོན་འདི་སྒོ་འབྱེད་འབད་ཡོདཔ་ཨིན། ཏེ་སྐྱིན་འགྲུལ་ཚུ་ཡང་ད་རེས་ལས་དངུལ་འབྲེལ་ཚོགས་སྡེ་ག་ར་གི་ནང་ལས་ཐོབ་ཚུགསཔ་སྦེ་བཟོ་ནུག། ད་རེས་ལམ་སྟོན་འདི་སྒོ་འབྱེད་འབད་བའི་ཤུལ་དཔལ་འབྱོར་ལྷན་ཐབས་འཆར་གཞི་ཚོགས་ཆུང་གིས་ལམ་སྟོན་ཚུ་དངུལ་ཁང་གི་འགོ་འཛིན་ཚུ་ལུ་རྩིས་སྤྲོད་ནུག། ཏེ་ཧེ་མ་འབད་བ་ཅིན་དཔལ་འབྱོར་ལྷན་ཐབས་ཀྱིས་སྐྱིན་འགྲུལ་བྱིན་ནི་གི་དོན་ལས་དངུལ་ཁང་གསརཔ་ཚུ་གཞི་བཙུགས་འབད་དོ་ཡོད་རུང་ད་རེས་སྐྱིན་འགྲུལ་འདི་གི་དོན་ལས་ཧེ་མ་ལས་ཡོད་མི་དངུལ་འབྲེལ་ཚོགས་སྡེ་ཚུ་ལུ་དངུལ་ཀྲམ་ཐེར་འབུམ་ལྔ་ལྷགཔ་ཅིག་བགོ་བཀྲམ་འབད་དེ་དེ་ལས་དངུལ་ཁང་ཚུ་གིས་མ་དངུལ་ཚུ་སྐྱིན་འགྲུལ་སྦེ་བྱིན་ནི་ཨིན་མས། སྐྱིན་འགྲུལ་འདི་སྤྱིར་བཏང་མི་སེར་ག་ར་ལུ་ཐབས་ལམ་ཁག་གཉིས་སྦེ་བྱིན་ནི་ཨིན་མས། སྐྱིན་འགྲུལ་གྱི་ཐབས་ལམ་དང་པ་འདི་གཙོ་བོ་ར་ཚོང་ལཱ་གསརཔ་འགོ་བཙུགས་ནི་སྦེ་ཡོད་མི་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལུ་ཨིན་མས། ཏེ་སྐྱིན་འགྲུལ་འདི་སྐྱེད་བརྒྱ་ཆ་4སྦེ་བྱིན་ནི་ཨིནམ་ད་དེ་གི་དོན་ལུ་གཏའ་མ་བཙུགས་མ་དགོཔ་སྦེ་ཐོབ་ཚུགས་ནི་ཨིན་མས། སྐྱེད་འདི་བརྒྱ་ཆ་4སྦེ་བཞག་མི་འདི་ལགས། བརྒྱ་ཆ་1འདི་བེངཀ་གི་ཨོ་པ་རེ་ཊིང་ཨེགསི་པེན་སེས་ལགས། ཏེ་བརྒྱ་ཆ་3འདི་རུང་བེངཀ་གིས་བལྟ་བ་ཅིན་ཁོང་གི་རིསཀ་པི་རི་མི་ཡམ་མས་པ་ལགས། མ་དངུལ་འདི་གཞུང་ལས་སྐྱིན་འགྲུལ་མེདཔ་སྦེ་0%སྦེ་དངུལ་ཁང་ཚུ་ནང་འགྱོཝ་ལས་དངུལ་ཁང་འདི་ཚུ་གིས་བརྒྱ་ཆ་4འདི་རུང་ཁོང་ར་གི་ཉེན་ཁ་དང་དེ་ནང་ལས་ཁེབ་ས་འདི་ཚུ་ག་དེ་སྦེ་བཟོ་ན་གི་རྩིས་འདི་ཁོང་ར་གིས་རྐྱབ་དགོ་པས་པ་ལགས། སྐྱིན་འགྲུལ་གྱི་ཐབས་ལམ་གཉིས་པ་འདི་ཚོང་ལཱ་ལེགས་ཤོམ་སྦེ་འགྱོ་ནི་གི་འོས་འབབ་ཡོད་དེ་འབད་རུང་དཀའ་ངལ་བྱུང་མི་དང་ནད་ཡམས་ལུ་བརྟེན་འཇམ་ཕོག་ཡོད་མི་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལུ་ཨིན་མས། དེ་ཡང་ཚོང་པ་ཚུ་ལུ་སྐྱིན་འགྲུལ་བཏབ་མ་ཚར་བར་ཡོད་མི་ཚུ་གུ་སྐྱེད་བརྒྱ་ཆ་4གཞུང་གིས་བཏབ་ནི་ཨིན་རུང་སྐྱིན་འགྲུལ་ལེན་མི་ཚུ་གིས་སྐྱེད་ལྷག་ལུས་ཚུ་བཏབ་དགོཔ་སྦེ་ཨིན་མས། ག་དེམ་ཅིག་སྦེ་ཁོ་གི་སྐྱེད་འདི་ད་ལྟོ་བརྒྱ་ཆ་10འབད་བ་ཅིན་བརྒྱ་ཆ་4འདི་ད་ཨི་ཨེསི་པི་གིས་སྦེ་སབ་སི་ཌི་སྦེ་གནང་འོང་ལགས། དེ་ལས་འདི་གི་ཌིཕ་རེནསི་འདི་ལགས་སོ་བརྒྱ་ཆ་6འདི་ད་ཁོ་ར་གིས་ར་བཏབ་དགོ་པས་ལགས། ད་འདི་ཡང་ད་མཐོ་ཤོས་འབད་བ་ཅིན་ལོ་གསུམ་དེ་ཅིག་གིས་ཐོབ་ལགས། ཏེ་འདི་ནང་ག་དེམ་ཅིག་སྦེ་ལོག་ལོང་མ་ཚུགས་པར་ད་རུང་ལོག་སྟེ་ར་ཨེན་པི་ཨེལ་འགྱོ་བ་ཅིན་ད་ལྟོ་ནཱ་ཨ་ནི་གསལ་སྦེ་ཞུ་དགོ་མི་འདི་ཁག་གཉིས་སྦེ་གོ་བ་ལེན་དགོ་ལགས། དང་པམ་འདི་ག་དེམ་ཅིག་སྦེ་ཨེན་པི་ཨེལ་འགྱོ་བ་ཅིན་སབ་སི་ཌི་འདི་ལོག་སྟེ་དངུལ་ཁང་ཚུ་གིས་སྦེ་གཞུང་ལུ་ལོག་ཕུལ་དགོ་ལགས། ད་རུང་ཚོང་ལཱ་ཡར་དྲག་བཏང་ནི་གི་དོན་ལས་སྐྱིན་འགྲུལ་ཐེབས་དགོ་རུང་བྱིན་ནི་སྦེ་ཨིནམ་ད་དེ་གི་དོན་ལུ་ཡང་སྐྱེད་ཕབ་ཆ་བརྒྱ་ཆ་4ཐོབ་ཚུགས་ནི་ཨིན་རུང་སྐྱེད་ལྷག་ལུས་ཚུ་སྐྱིན་འགྲུལ་ལེན་མི་དེ་གིས་བཏབ་དགོཔ་ཨིན་མས། ཏེ་སྐྱིན་འགྲུལ་ལེན་མི་ཚུ་གིས་སྐྱིན་འགྲུལ་ཁག་གཉིས་ཡོད་ས་ལས་གཅིག་ལས་བརྒལ་ཐོབ་ལམ་མེདཔ་ཨིན་མས། Within the project, སྐྱིན་འགྲུལ་ག་དེམ་ཅིག་ཐོབ་ཟེར་བ་ཅིན་བརྒྱ་ཆ་ལོན་ཊུ་ཝེ་ལིའུ་ཟེར་སླབ་ཨིན་ལགས། ཏེ་མེག་སི་མམ་90%ལགས། 90%འདི་སྐྱིན་འགྲུལ་སྦེ་ར་ཐོབ། ཏེ་10%འདི་རང་གིས་མ་རྩ་བཙུགས་དགོ་པས་ལགས། So that is also, I think we have to make sure that there's skin in the game on the part of the clients. So I think these are some big concessions that are coming in the way of, towards the clients through this ESP. ཏེ་དངུལ་རྩིས་བློན་པོ་གིས་གསུངས་མི་ནང་ཧེ་མ་བཟུམ་སྦེ་སྟབས་མ་བདེཝ་ཚུ་ཐོན་མི་བཅུག་ནིའི་དོན་ལུ་དངུལ་འབྲེལ་གཙུག་སྡེ་ཚུ་གིས་ཁག་ཆེ་བའི་ཐབས་ལམ་ཚུ་བཏོན་དགོ་ཟེར་ཨིན་མས། ཧེ་མ་འབད་བ་ཅིན་ང་བཅས་ཀྱིས་ཏེ་གཞུང་གིས་སྦེ་ཏེ་དངུལ་ཁང་སོ་སོ་སྦེ་བཟོ། ཨ་ནི་འབདཝ་ད་ལུ་དེ་ལས་ཏེ་ཀོན་ཌི་ཤཱན་འགྱོ་མི་བཏུབ་པས་སྨོ་ལགས། ཨ་ནི་གི་ཧེ་མ་གི་ང་བཅས་འབྲེལ་བ་ཡོད་མི་འདི་ཚུ་མ་འབད་བར་འབད་ཞིནམ་ལས་ད་ལྟོ་ང་བཅས་ཀྱི་ཡོད་མི་འདི་ཚུ་དངུལ་ཁང་འདི་ཚུ་དེ་ལས་ཁོང་དང་གཅིག་ཁར་ག་ར་ཨ་ནི་གི་འབདཝ་ཨིན་ཞུ་ནི་ལགས། ཧེ་མ་འབད་བ་ཅིན་ང་བཅས་ཀྱིས་ཏེ་ཏི་རུ་ཅིག་བྱིན་དེ་ལས་ང་བཅས་ཁོང་གིས་ལཱ་འབད་ན་མ་འབད་ག་གི་མོ་ནི་ཊ་རིང་འདི་ཚུ་སྒྲིང་སྒྲི་སྦེ་མ་འབད་བར་འབད་ཞིནམ་ལས་ཅིག་ཨ་ནི་གི་འཐུས་ཤོར་ནུག་ཞུ་ནི་ལགས། ཨ་ནི་འབད་ནི་འདི་ད་རིས་ང་བཅས་ར་གི་ད་ཟླཝ་གསུམ་གསུམ་གྱི་བར་ན་ལུ་རྒྱལ་གཞུང་གི་ལས་དབང་འཛིན་དང་དེ་ལས་ང་བཅས་ཀྱི་ESPགི་དྲུང་ཆེན་ཡིག་ཚང་ཁ་ཐུག་ལས་སྦེ་ག་ར་ཞིབ་འཚོལ་འབད་དེ་གིས་སྦེ་བལྟ་ནི་གི་སྦེ་ཨིན་ཞུ་ནི་ལགས། བློན་ཆེན་ཡིག་ཚང་དང་འཁྲིལཝ་ད་ལས་སྡེ་སོ་སོ་དང་ཁག་ཆེ་བའི་གཙོ་རིམ་ལས་རིམ་ཚུ་གི་དོན་ལུ་སྐྱིན་འགྲུལ་གོ་རིམ་གཉིས་པ་འདི་ཤུལ་མའི་བདུན་ཕྲག་ནང་གསལ་བསྒྲགས་འབད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་འཆི་མེད་རིག་འཛིན་དང་གཅིག་ཁར་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། གཞུང་གིས་སྐྱེད་ཕབ་ཆག་གི་སྐྱིན་འགྲུལ་གྱི་དོན་ལས་དངུལ་ཀྲམ་ཐེར་འབུམ་ལྔ་དང་ས་ཡ་300བགོ་བཀྲམ་འབད་དེ་ཡོད་ས་ལས་ཏེ་དངུལ་ཀྲམ་ཐེར་འབུམ་གཉིས་ལྷགཔ་ཅིག་ཚོང་ལཱ་ཡར་དྲག་གཏང་ནི་གི་དོན་ལས་བགོ་བཀྲམ་འབད་ནུག། ཏེ་མ་དངུལ་མང་ཤོས་ཅིག་ཐོན་སྐྱེད་དང་བཟོ་སྐྲུན་ལས་ཚན་ནང་ལུ་བགོ་བཀྲམ་འབད་དེ་ཡོདཔ་མ་ཚད་ཚོང་ལཱ་འགོ་བཙུགས་པའི་སྒང་ཡོད་མི་དང་ཏེ་གློག་བརྙན་བཟོ་སྐྲུན་གྱི་ཐད་ཁར་ཡང་བགོ་བཀྲམ་འབད་ཡོདཔ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་ལུ་དངུལ་ཀྲམ་ས་ཡ་500བགོ་བཀྲམ་འབད་དེ་ཡོདཔ་ལས་ལོ་ཐོག་གི་ལཱ་དང་ཉ་གསོ་སྐྱོང་དེ་ལས་སོ་ནམ་འཕྲུལ་ཆས་དང་སྒོ་ནོར་གྱི་ལཱ་ཚུ་བརྩིས་ཏེ་སོ་ནམ་དང་སྒོ་ནོར་གྱི་ལཱ་འབད་མི་ཚུ་གིས་སྐྱིན་འགྲུལ་ལེན་ཚུགས་ནི་ཨིན་མས། ཏེ་མི་ཚུ་གིས་སྐྱིན་འགྲུལ་ཚུ་ཡང་སྐྱེད་བརྒྱ་ཆ་4སྦེ་དངུལ་ཀྲམ་ས་ཡ་1ཚུན་ལེན་ཆོག་ནི་ཨིན་མས། ཏེ་ཧེ་མ་ལས་ཡོད་པའི་གི་གུ་འདི་ཡར་དྲག་བཏང་སྟེ་གི་སྦེ་ཏེ་གོང་འཕེལ་བཏང་ནི་གི་ཏེ་ཁོང་གི་འཆར་གཞི་རེ་ཡོད་པའི་འབདཝ་ད་ལུ་ཏེ་འདི་ནང་ལུ་ཟད་འགྲོ་འདི་ང་བཅས་ས་ཡ་1མེན་པར་དེ་བ་བརྒལ་ཏེ་ཏེ་དགོཔ་སྦེ་ཐོན་སོངམ་བཟུམ་ཅིག་འབད་བ་ཅིན་ཏེ་ང་བཅས་པྲོ་ཌག་ཤཱན་དང་མེ་ནུ་ཕེཀ་ཅ་རིང་གི་CSR་ཡང་ནི་གི་ད་དབྱེ་ཁག་ནང་ལུ་སྦེ་ཚུད་ཞིནམ་ལས་ཏེ་འདི་ནང་ལས་ཐོབ་ཚུགས་ཟེར། ཐོན་སྐྱེད་དང་བཟོ་སྐྲུན་ལས་ཚན་ནང་འབད་བ་ཅིན་ས་གཏེར་དང་ཞབས་ཏོག་གི་རྒྱུ་ཆ་ཚུ་མ་གཏོགས་ནང་བཟོ་དང་བཟོ་གྲྭ་ཆུང་བའི་དོན་ལུ་དངུལ་ཀྲམ་ས་ཡ་500བགོ་བཀྲམ་འབད་དེ་འདུག། དེ་ལས་དངུལ་ཀྲམ་ས་ཡ་300འདི་ད་རེས་ཡོད་པའི་ཚོང་ལཱ་འགོ་བཙུགས་ཚུ་ཡར་དྲག་གཏང་ནི་གི་དོན་ལས་བགོ་བཀྲམ་འབད་དེ་ཡོདཔ་ཨིན་མས། དེ་བཟུམ་སྦེ་གློག་བརྙན་ལས་སྡེ་ནང་ཡང་དངུལ་ཀྲམ་ས་ཡ་200བགོ་བཀྲམ་འབད་དེ་ཡོདཔ་ལས་ལས་སྡེ་དེ་ནང་ལཱ་འབད་མི་ཚུ་གིས་གློག་བརྙན་ཚུ་བཟོ་ནི་གི་དོན་ལས་སྐྱིན་འགྲུལ་ཚུ་ལེན་ཚུགས་ནི་ཨིན་མས། ཏེ་ནང་བཟོ་དང་བཟོ་གྲྭ་ཆུང་བའི་ནང་ཚོང་ལཱ་འབད་མི་ཚུ་གིས་ཡང་སྐྱིན་འགྲུལ་དངུལ་ཀྲམ་ས་ཡ་10ཚུན་ལེན་ཚུགས་ནི་ཨིན་མས། ནཱ་ལས་ད་སྐྱིན་འགྲུལ་འདི་ཚུ་དེ་སྦེ་སྒོ་ཕྱེ་འབདཝ་ད་ལུ་ཏེ་སྐྱེད་བརྒྱ་ཆ་ལས་4ཟེརཝ་ད་ལུ་ཏེ་འདི་བཏུབ་ར་བཏུབ་ལགས། ང་བཅས་ཀྱིས་ག་ར་ཁོང་ར་དང་གཅིག་ཁར་རོགས་སྒེར་སྡེ་གི་ཁ་ཐུག་ལས་རེ་བ་རེ་ཅིག་ག་ཅི་ཨིན་ན། ཁོང་འདི་ཚུ་ནང་ལུ་ཡོད་མི་འདི་ཚུ་ཁོང་ར་གིས་འབད་ཚུགས་པའི་གི་འོས་འབབ་དང་འཁྲིལ་ཏེ་གིས་དཔེ་འབད་བ་ཅིན་ང་བཅས་ཀྱི་ནང་ད་རེས་གློག་བརྙན་བཟོ་སྐྲུན་གྱི་ནང་ལུ་སྐྱིན་འགྲུལ་འདི་ཏེ་ས་ཡ་200བཙུགས་ཏེ་གིས་ཡོད། སྐྱེད་བརྒྱ་ཆ་ལས་4སྦེ། ང་བཅས་ཀྱི་འབྲུག་རྒྱལ་ཁབ་ཀྱི་གནས་སྟངས་ནང་ལུ་གློག་བརྙན་བཟོ་སྐྲུན་འབད་མི་དེ་གི་གནས་ཚད་ག་ར་བལྟཝ་ད་ལུ་ས་ཡ་200གིས་གནམ་མེད་ས་མེད་ཁྱད་པར་བཟོ་ཚུགས་ལགས། དེ་དང་གཅིག་ཁར་ཐོན་སྐྱེད་དང་བཟོ་སྐྲུན་ལས་སྡེ་ནང་ཚོང་ལཱ་བར་མ་འབད་མི་ཚུ་གིས་སྐྱིན་འགྲུལ་དངུལ་ཀྲམ་ས་ཡ་10ལས་100ཚུན་ཐོབ་ནི་ཨིན་མས། ཨིན་རུང་ལས་སྡེ་གི་དོན་ལུ་དངུལ་ཀྲམ་ཐེར་འབུམ་གཅིག་དང་ས་ཡ་800བཞག་མི་འདི་འབད་བ་ཅིན་ཞབས་ཏོག་དང་བཟོ་སྐྲུན་དེ་ལས་ས་གཏེར་གྱི་རྒྱུ་ཆ་དང་སོ་ནམ་དང་འབྲེལ་བའི་བཟོ་གྲྭ་འཕྲུལ་ཁང་ཚུ་གིས་མི་ཐོབ་ནི་ཨིན་མས། ཏེ་དངུལ་ཀྲམ་ཐེར་འབུམ་གཉིས་འདི་དཔལ་འབྱོར་གོང་འཕེལ་ལུ་ལྷན་ཐབས་འབད་ཚུགས་པའི་འོས་འབབ་ཡོད་མི་ཚུ་ཚོང་ལཱ་ཚུ་ཡར་དྲག་གཏང་ནི་གི་དོན་ལུ་བགོ་བཀྲམ་འབད་དེ་འདུག། ཨིན་རུང་སྐྱིན་འགྲུལ་ཚུ་ཁྱིམ་རྐྱབ་ནི་དང་སྐྱེལ་འདྲེན་དེ་ལས་ནང་འདྲེན་དང་འབྲེལ་བའི་ཚོང་ལཱ་དང་མི་ངོ་རྐྱང་གི་སྐྱིན་འགྲུལ་དེ་བཟུམ་སྦེ་ལས་བྱེད་པའི་སེམས་ཤུགས་མཐུན་རྐྱེན་དང་ལྟ་བཤལ་ལས་སྡེ་ཚུ་ལུ་མི་ཐོབ་ནི་ཨིན་མས། ཏེ་ཚོང་ལཱ་ཡར་དྲག་གི་སྐྱིན་འགྲུལ་ཚུ་ཡང་མཐོ་ཤོས་ར་ལོ་གསུམ་གྱི་དོན་ལུ་བྱིན་ནི་ཨིན་མས། དེ་ལས་སོ་ནམ་དང་སྒོ་ནོར་དེ་ལས་ཐོན་སྐྱེད་དང་བཟོ་སྐྲུན་ལས་སྡེ་ཚུ་ལུ་འབད་བ་ཅིན་སྐྱིན་འགྲུལ་གྱི་དུས་ཡུན་འདི་དངུལ་འབྲེལ་གཙུག་སྡེ་ཚུ་གིས་ཐག་བཏོག་ནི་ཨིན་མས། བློན་ཆེན་ཡིག་ཚང་ནང་ལས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་སྐྱིན་འགྲུལ་གྱི་ཞུ་ཡིག་དང་ཁྱད་ཚད་ཀྱི་ཐད་ཁར་དངུལ་འབྲེལ་གཙུག་སྡེ་ཚུ་གིས་ཤུལ་མའི་ཉིནམ་ཚུ་ནང་གསལ་བསྒྲགས་འབད་འོང་ཟེར་ཨིན་མས། ཏེ་སྐྱེད་ཕབ་ཆག་གི་སྐྱིན་འགྲུལ་དང་ཚོང་ལཱ་ཡར་དྲག་གི་དོན་ལུ་སྐྱིན་འགྲུལ་གྱི་ཞུ་བ་འདི་དུས་ཅི་ལོ་མཇུག་མ་བསྡུ་ཚུན་ངོས་ལེན་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་འཆི་མེད་རིག་འཛིན་དང་གཅིག་ཁར་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ཐིམ་ཕུག་གི་ཁྲིམས་སྲུང་འགག་སྡེ་གིས་ཏེ་དུས་ཅི་སྤྱི་ཟླ་དྲུག་པའི་ནང་ལུ་ཨམ་སྲུ་ཅིག་བྱང་ཡོད་མི་འདི་རྒྱལ་ཁབ་ནང་ལུ་ལོག་འཁྱིད་འོང་མི་འདི་སྐྱེ་བོ་ཉེས་ཚོང་འཐབ་ཡོད་པའི་གི་དོགས་པ་ཡོདཔ་ལས་ཞིབ་དཔྱད་འབད་བའི་སྒང་འདུག། ཏེ་ཁྲིམས་སྲུང་འགག་པ་གིས་ཨམ་སྲུ་འདི་བྱང་ཡོད་པའི་གི་སྐོར་ལས་སྙན་ཞུ་ལྷོད་པའི་ཤུལ་ལུ་འཚོལ་ནི་འགོ་བཙུགས་ནུག། ཏེ་ཁྲིམས་སྲུང་འགག་པ་དང་འཁྲིལཝ་ད་ཨམ་སྲུ་འདི་གིས་ཏེ་ཉིན་མཚན་གཅིག་གི་ནང་ལས་ཡུ་ཨེསི་ཌོ་ལར་2400དང་ཏེ་ཌོ་ལར་1600གནས་པའི་གསེར་གྱི་རྒྱན་ཆ་ཏེ་དེ་ལས་རྒྱ་གར་གྱི་རུ་པི་60,008དང་ དངུལ་ཀྲམ་35,000 ཨརཝ་བརྐུ་སྟེ་སྦེ་ཏེ་གནམ་གྲུ་ནང་སྦེ་ཕྱི་རྒྱལ་ཁབ་ནང་ལུ་འགྱོ་ཡོད་པའི་དོགས་པ་ཡོདཔ་ཨིན་པས། ཏེ་ཨམ་སྲུ་དེ་གིས་ཏེ་མོ་རའི་མི་སྡེ་བརྡ་བརྒྱུད་ཀྱི་ནང་ལུ་ཕྱི་མི་ཕྱིའི་ཕོ་རྒས་ཅིག་དང་གཅིག་ཁར་ལུ་ཏེ་གཉེན་རྐྱབ་ནི་སྦེ་འགྱོ་ཡི་ཟེར་ཨིནམ་ད་ཏེ་ཁྲིམས་སྲུང་འགག་སྡེ་གིས་འབད་བ་ཅིན་ཏེ་ཕོ་རྒས་དེ་གིས་མི་སྡེ་བརྡ་བརྒྱུད་ཀྱི་ནང་ལུ་མི་ངོ་མ་སྟོན་པར་སྦེ་ཏེ་ཕྱེ་ཡོདཔ་ལས་སྐྱེ་བོ་ཉེས་ཚོང་འཐབ་འཐབ་བཟུམ་ཅིག་འདུག་ཟེར་ཨིན་པས། ཏེ་ཁྲིམས་སྲུང་འགག་པ་གིས་ཨམ་སྲུ་དེ་རྒྱ་གར་གྱི་ཁྲིམས་སྲུང་འགག་པ་ཚུ་ལས་རྒྱབ་སྐྱོར་ལེན་ཏེ་སྦེ་ཏེ་ཁྲོམ་སོགས་ཅན་དི་གར་ལུ་ཡོདཔ་སྦེ་ད་ཟེར་ནུག། ཏེ་ཨམ་སྲུ་དེ་ཉིནམ་དག་པ་ཅིག་གི་རིང་ལུ་ཏེ་ཨམ་སྲུའི་ཉེན་སྐྱོབ་ས་གོ་ནང་ལུ་བཞག་པའི་གི་ཤུལ་ལུ་ཨིན་ཊར་པོལ་ཟེར་མི་ཏེ་རྒྱལ་སྤྱི་གི་ཁྲིམས་སྲུང་ཚོགས་པ་དང་ཏེ་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་སྦེ་རྒྱབ་སྐྱོར་འབད་དེ་ཏེ་ལོག་རྒྱལ་ཁབ་ནང་ལུ་འཁྱིད་འོང་ནུག། ཏེ་ད་རེས་ཨམ་སྲུ་དེ་ཐིམ་ཕུག་ལུ་ཏེ་བསླབ་སྟོན་གྱི་ཞབས་ཏོག་ཚུ་ལེན་པའི་བསྒང་ཡོདཔ་ཨིན་པས། ཐིམ་ཕུག་གི་ཁྲིམས་སྲུང་འགག་སྡེ་གིས་ཏེ་སྐྱེས་ལོ་21ལང་མི་ཕོ་རྒས་ཅིག་སྐྱེས་ལོ་29ལང་མི་ཕོ་རྒས་ཅིག་བསད་ཡོད་པའི་དོགས་པ་ལས་བརྟེན་ཏེ་དོ་དམ་ནང་ལུ་བཞག་ནུག། ཏེ་བྱ་ངན་དེ་གཟའ་ཟླཝ་གི་དྲོ་པ་ཁམས་ཅིག་ཁར་ལུ་ཧེ་ཇོ་ལུ་བྱུང་ཡོདཔ་ཨིན་པས། ཁྲིམས་སྲུང་འགག་སྡེ་དང་འཁྲིལཝ་ད་ཏེ་ཁོང་ཕོ་རྒས་གཉིསཔོ་དེ་གཟའ་ཉིམ་གི་ཕྱི་རུ་ཏེ་བྱིའུ་བཟུང་བའི་གི་སྐབས་ལུ་དོགས་པ་ཅན་དེ་གིས་ཉམས་རྒུདཔ་དེ་གུ་ལུ་ཏེ་གྱི་རྐྱབ་ནུག་ཟེར་བཤད་ཅི། ཏེ་ཉམས་རྒུདཔ་དེ་སྨན་ཁང་ནང་བསྐྱལ་བའི་ཤུལ་ལུ་གྱོངས་སོཔ་ཨིན་མས། མ་གཞི་དོགས་པ་ཅན་དེ་དང་ཏེ་ཉམས་རྒུདཔ་དེ་ཆ་རོགས་ཨིན་རུང་བྱ་ངན་དེ་བྱུང་བའི་སྐབས་ལུ་ཏེ་ཁོང་གཉིས་ཆ་ར་ཆང་འཐུང་སྟེ་ཡོདཔ་ཨིན་མས། ཏེ་ཁྲིམས་སྲུང་འགག་པ་གིས་དོགས་པ་ཅན་དེ་སྤམ་མཚོ་ལས་དྲོ་པ་ཆུ་ཚོད་6དེ་ཅིག་ཁར་ལུ་བཟུང་ཡོདཔ་ད་ད་རེས་གནད་དོན་དེ་གུ་ལུ་ཞིབ་དཔྱད་ཚུ་འབད་བའི་བསྒང་འདུག། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་ཨེ་ཌུ་ཊེན་ཟེར་མི་དེ་ཡོངས་འབྲེལ་གྱི་རྩེདམོ་བརྒྱུད་དེ་སྦེ་ཏེ་རྩིས་ཀྱི་ཆོས་ཚན་སློབ་སྟོན་འབད་ནི་གི་ཐབས་ལམ་ཅིག་མོ་བཏབ་འབད་མི་དེ་གྲུབ་འབྲས་ལེགས་ཤོམ་ཐོན་ཏེ་ཡོདཔ་ཨིན་པས། ཏེ་ལྷན་ཁག་དེ་གིས་ཕིན་ལེནཌ་གི་ཐབས་ལམ་ཅིག་ཨིན་མི་ཨེ་ཌུ་ཊེན་ལས་སྡེ་དང་གཅིག་ཁར་ལུ་ཏེ་གན་རྒྱ་གུ་ལུ་མཚན་རྟགས་ཡང་བཀོད་དེ་ཡོདཔ་ད་ད་རེས་ཐབས་ལམ་དེ་ཏེ་སློབ་རིམ་བཞི་པའི་སློབ་ཕྲུག་ཚུ་གིས་ལག་ལེན་འཐབ་དོ་ཡོདཔ་ཨིན་པས། ཏེ་དེ་གིས་སྦེ་ད་ལས་ཕར་རྒྱལ་ཁབ་ནང་ལུ་སློབ་རིམ་བཞི་པའི་སློབ་ཕྲུག་ཚུ་གིས་རྩིས་ཀྱི་ཆོས་ཚན་དེ་སྤྲོ་སྣང་གི་སྒོ་ལས་ལྷབ་ཚུགས་ནི་ཨིན་པས། ཨེ་ཌུ་ཊེན་ཟེར་མི་ཐབས་ལམ་འདི་ད་རེས་ཕིན་ལེནཌ་གི་སློབ་གྲྭ་70%ལྷགཔ་ཅིག་ནང་ལག་ལེན་འཐབ་དོ་ཡོདཔ་ད་ཐབས་ལམ་འདི་ནང་རྩིས་ཀྱི་ཆོས་ཚན་དང་འབྲེལ་བའི་ཐབས་ལམ་ཁག་200000ལྷགཔ་ཅིག་ཡོདཔ་ཨིན་མས། ཏེ་མོ་བཏབ་ལས་རིམ་གྱི་སྐབས་ལུ་ཐབས་ལམ་འདི་ཁྲོམ་གྱི་ས་གོ་ནང་ཡོད་པའི་སློབ་གྲྭ་དྲུག་དང་གྲོང་གསེབ་ཀྱི་སློབ་གྲྭ་14ནང་སློབ་རིམ་ལྔ་པའི་སློབ་ཕྲུག་ཚུ་གིས་ལག་ལེན་འཐབ་ནུག། དེ་ཡང་ཐིམ་ཕུག་ལུ་འབད་བ་ཅིན་ལས་རིམ་འདི་བློ་གསལ་གླིང་འབྲིང་རིམ་སློབ་གྲྭ་བར་མ་དང་ཨེ་ཏོ་མེ་ཏོག་སློབ་གྲྭ་ཆུང་བའི་ནང་མོ་བཏབ་འབད་ཡོདཔ་ཨིན་མས། ཨེག་སར་སའིཛ་འདི་ཁོང་གིས་མ་ཤེས་པ་ཅིན་ཨ་ནི་སྦེ་བཏུབ་པས་ལགས། ཁོང་གིས་མ་ཤེས་པ་ཅིན་ལོག་སྟེ་ལོག་སྟེ་ཊའི་འབད་བཏུབ་པས། དེ་རུང་མ་པ་ལས་ར་མ་ཤེས་པ་ཅིན་དེ་རུང་ཁོང་གིས་ཧིནཊ་བྱིན་མས་ལགས་ཨེན་སར་གྱི་དོན་ལས། ད་ཨ་ནི་སྦེ་འབདཝ་ད་ཨ་ལུ་ཚུ་ཨི་གར་ཐོནམ་མས་པ་ཨ་ནི་སྦེ། ཨེག་སར་སའིཛ་གི་ཐད་ཁར་འབདཝ་ད། So they never give up ལགས། ཏེ་མོ་བཏབ་ལས་རིམ་གྱི་གྲུབ་འབྲས་ཚུ་ལེགས་ཤོམ་ཐོན་པའི་ཤུལ་མ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་ཧེ་མའི་ཟླཝ་ནང་ལས་ཐབས་ལམ་འདི་སློབ་རིམ་བཞི་པའི་སློབ་ཕྲུག་ག་རའི་དོན་ལུ་ལག་ལེན་འཐབ་ནི་འགོ་བཙུགས་ནུག། སློབ་དཔོན་ལ་ལུ་ཅིག་གིས་བཤད་མི་ནང་སློབ་ཕྲུག་ཚུ་གིས་ཐབས་ལམ་འདི་ལུ་དང་འདོད་སྦོམ་སྦེ་ར་བསྐྱེད་དོ་ཡོདཔ་མ་ཚད་ཤེས་ཡོན་གྱི་གྲུབ་འབྲས་ཚུ་ཡང་ཧ་ལམ་གྱིས་ར་ཡར་དྲག་སོང་ཡི་ཟེར་ཨིན་མས། མོ་གིས་ག་ཅི་ལོ་ལགས་ཨ་ནི་ཨེ་ཌུ་ཊེན་འདི་གི་སྦྱོང་ལཱ་འདི་འབད་བའི་སྐབས་སུ་ལུ་ལགས། ཨ་ནི་ནང་ལུ་ཁོང་གི་དོགས་པ་རེ་ཨ་ནི་བཟུམ་སྦེ་ཡོད་པ་ཅིན་ཏེ་ཁོང་གིས་བཏང་མི་མེ་སེཇ་འདི་སློབ་དཔོན་འདི་ཚུ་གིས་མཐོང་ཚུགས། ཏེ་སློབ་གྲྭ་ནང་ལུ་གི་ཕོ་ཀལ་པར་སོན་གྱིས་མཐོང་ཚུགས། དེ་ལས་ཕར་ཕིན་ལེནཌ་ལུ་ཡོད་པའི་གི་ཨེ་ཌུ་ཊེན་བཟོ་མི་ཆ་ཁྱབ་ཀྱིས་ཡང་མཐོང་ཚུགས་པས་ལགས། ང་བཅས་ཀྱི་མར་རྩ་གཞུང་ནང་ཡོད་མི་ཚུ་ག་ར་ད་ཨེ་ཌུ་ཊེན་ནང་ཡང་ཡོདཔ་སྦེ་དེ་ལས་སྦྱོང་ལཱ་ཚུ་འབད་རུང་མ་བཏུབ་བཏུབ་སྦེ་གནམ་མེད་ས་མེད་ག་ར་ཨ་ལུ་ཚུ་གིས་ཁོང་ར་གི་ཤེས་ཚད་དང་བསྟུན་པའི་གི་སྤྲོ་བ་ཆེ་ཏོག་ཏོ་སྦེ་ཏེ་ཡོད་ནི་འདི་གིས་ཁོང་ལུ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་ཨིན་ལགས། པི་ལེཊ་ཕོརམ་འདི་ཨིན་ཊྲོ་ཌིའུསི་འབད་ཞིནམ་ལས་ཨ་ནི་གི་ཨ་ལུ་འདི་ཚུ་ཁྱིམ་ནང་ལས་ཕར་ཡང་ཨེན་གེཇ་འབད་འགྱོ་ནི་འདི་གིས་ཁོང་ཀོན་ཊི་ནིའུ་ཤཱན་ཅིག་འདུག་པ་ལགས། ཀོན་ཊི་ནིའུ་ཤཱན་ཅིག་ཡོད་ནི་འདི་གིས་རོགས་ཨ་ནི་ལེ་སཱན་ནང་ལུ་འདི་གནམ་མེད་ས་མེད་ཨིམ་པུརུབ་མེནཊ་འོང་མས་ཟེར་ཞུ་ནི་ལགས། ད་ཕམ་འདི་ཚུ་ལུ་ཡང་མང་ཤོས་ར་ཏེ་མ་ཨ་ནི་སི་མཱརཊ་ཕོན་འབག་མི་འདུག་པ་ལགས། ཏེ་ཨ་ནི་འབདཝ་ད་ལུ་ཕམ་འདི་ཚུ་ལུ་ང་བཅས་ཀྱིས་སྙན་ཞུ་འབད་ཏེ་ཨ་ནི་བཟུམ་གྱི་ལས་རིམ་ཡོད་ཟེར་ཏེ་ཨ་ལུ་ཚུ་ལུ་ཨ་ནི་ག་ཅི་ལོ་བརྒྱུད་འཕྲིན་གྱི་ཨ་ཙི་རེ་སྤྲོད་ནི་གི་གོ་སྐབས་བྱིན་ཟེར། ཨ་ནི་འབདཝ་ད་ལུ་ད་ཕྱི་ནང་ལ་ལུ་ཅིག་ལུ་ཏེ་ཨ་ནི་བཟུམ་གྱི་སི་མཱརཊ་ཕོན་མེད་མི་འདྲཝ་ཏེ་ཨ་ནི་བཟུམ་ཚུ་ལུ་འབད་བ་ཅིན་ཏེ་ང་བཅས་ནཱ་སློབ་གྲྭ་ནང་སྦེ་དེ་ལས་སློབ་གྲྭ་གི་ང་བཅས་ཀྱི་གློག་རིག་འདི་ཚུ་ཀམ་པིའུ་ཊར་འདི་ཚུ་ལག་ལེན་འཐབ་སྟེ་གི་སྦེ་ཏེ་ལཱ་འབད་དོ་ཟེར་ཞུ་ནི། ཨེ་ཌུ་ཊེན་ཨིན་ཊར་ནེཊ་གི་ཐོག་ལས་ལྷབ་མི་དང་ང་བཅས་སློབ་ཁང་ནང་ལྷབ་མི་གི་ཁྱད་པར་འདི་གནམ་མེད་ས་མེད་འདུག་ཟེར་མནོ་བཏངམ་མས་ལགས། ད་རེས་ཨེ་ཌུ་ཊེན་གྱི་ཐབས་ལམ་འདི་བདུན་ཕྲག་གཅིག་ནང་རྩིས་ཀྱི་ཐོན་ཚད་ཅིག་ངོས་འཛིན་འབད་དེ་ལྷན་ཐབས་ཀྱི་རྩ་གཞུང་ཅིག་སྦེ་སློབ་སྟོན་འབད་དོ་ཡོདཔ་ཨིན་མས། ཤེས་རིག་ལྷན་ཁག་གིས་སང་ཕོད་ལས་ཐབས་ལམ་འདི་གོ་རིམ་སྦེ་གཞན་མི་སློབ་རིམ་ཚུ་གི་དོན་ལས་ཡང་ལག་ལེན་འཐབ་ནི་གི་འཆར་གཞི་འདུག། ད་ཅི་འདི་སློབ་རིམ་བཞི་པ་ནང་སྦེ་འགོ་བཙུགས་དོ། ཏེ་སང་ཕོད་འབད་བ་ཅིན་བཞི་པ་དང་ལྔ་པ་རུ་འཕྲོ་མཐུད་དེ་ར་སློབ་རིམ་བཞི་པ་ལྔ་པ་དྲུག་པ་སྦེ་ཨ་ནེ་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། ལྷན་ཁག་འདི་གིས་ཐབས་ལམ་འདི་ལོ་གསུམ་གྱི་རིང་ལག་ལེན་འཐབ་ནི་སྦེ་མཚན་རྟགས་བཀོད་དེ་ཡོདཔ་ད་དེ་གི་དོན་ལུ་དུས་ཅི་ཐིག་དངུལ་ཀྲམ་ས་ཡ་12་སྤྲོད་དོ་ཡོདཔ་ཨིན་མས། ཏེ་ཨེ་ཌུ་ཊེན་གྱི་ཐབས་ལམ་འདི་སྤྱི་ལོ་2011་ལས་ར་གྲུབ་འབྲས་ལེགས་ཤོམ་ཐོན་ཏེ་ཡོདཔ་ལས་ད་རེས་ཐབས་ལམ་འདི་རྒྱལ་ཁབ་50་ནང་ལག་ལེན་འཐབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་ཆོས་འཛོམས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། མ་གཞི་གནམ་གཤིས་འགྱུར་བའི་གི་བརྡ་དོན་ཚུ་གསར་ཤོག་དང་དུས་དེབ་དང་དེ་ལས་མི་སྡེ་བརྡ་བརྒྱུད་ཚུ་ནང་ལས་ཐོབ་དོ་ཡོད་རུང་གནམ་གཤིས་འགྱུར་བ་དང་འབྲེལ་བའི་པར་ཚུ་གིས་གོ་བརྡ་ལེགས་ཤོམ་སྦེ་སྤེལ་ནི་ལུ་ཕན་ཐོགས་དོ་ཡོདཔ་ཨིན་པས། དེ་གིས་སྦེ་སློབ་ཕྲུག་ཚུ་གིས་ཏེ་པར་རིས་ཚུ་བརྒྱུད་དེ་གནམ་གཤིས་འགྱུར་བ་གི་སྐོར་ལས་གོ་བརྡ་སྤེལ་ནི་ལུ་བློ་སྟོབས་བསྐྱེད་བཅུག་ནི་གི་དོན་ལས་ཏེ་རང་བཞིན་དང་རི་དྭགས་ཀྱི་པར་ཚུ་བཏབ་སྟེ་གསོལ་རས་ཐོབ་མི་རོའི་ག་ལིཊསི་གིས་ཏེ་ཁ་ཙ་སྤ་རོ་ལུ་ཡོད་པའི་རྒྱལ་འཛིན་སློབ་རིག་སྤེལ་ཁང་གི་སློབ་ཕྲུག་ཚུ་དང་གཅིག་ཁར་ཕྱད་ནུག། ཨིས་ར་ཨེལ་ལས་ཨིན་མི་རོ་ག་ལིཊསི་གིས་སློབ་ཕྲུག་ཚུ་ལུ་རང་བཞིན་དང་རི་དྭགས་ཀྱི་པར་ཚུ་ག་དེ་སྦེ་བཏབ་དགོཔ་ཨིན་ན་གི་རིག་རྩལ་ཚུ་སྟོན་བྱིན་ནུག། There is a saying, a picture is worth 1,000 words. Each picture tells a པར་རེ་རེ་གིས་བརྡ་དོན་མ་འདྲཝ་སྦེ་སྟོནམ་ཨིན། ཏེ་རྩོམ་རིག་ལྷབ་པ་ཅིན་བརྡ་དོན་གཅིག་ལས་བརྒལ་མི་ཐོབ་དོ་ཡོད་རུང་པར་ཚུ་མཐོང་པ་ཅིན་གནོད་ངན་ཚུ་གི་སྐོར་ལས་དངོས་སུ་སྦེ་ཧ་གོ་ཚུགསཔ་ཨིན། ཏེ་ད་རེས་ཀྱི་ན་གཞོན་ཚུ་མ་འོངས་པའི་མི་རབས་འབདཝ་ལས་ཁོང་ཆ་ཁྱབ་ལུ་གནམ་གཤིས་འགྱུར་བའི་སྐོར་ལས་གོ་བརྡ་ཚུ་སྤེལ་དགོཔ་ཁག་ཆེ་བས། ཏེ་མ་འོངས་པའི་ནང་གནམ་གཤིས་འགྱུར་བ་ལས་བརྟེན་པའི་གི་བྱེམ་འདི་ཁོང་ཆ་ཁྱབ་ལུ་ཡང་ཕོག་ནི་ཨིནམ་ལས་བརྟེན་ད་རེས་ཐབས་ལམ་ཚུ་སྟོན་དགོཔ་ཁག་ཆེ། Of our planet. They are the ones who will need to live with the consequences of our actions and decisions we make today. One of the things that I really ང་གིས་འབྲུག་ལུ་པར་ཚུ་བཏབ་པའི་སྐབས་མི་ཚུ་གིས་པར་བཏབ་ནི་གི་རིག་རྩལ་ཚུ་ཕྱིའི་རྒྱལ་ཁབ་ཀྱི་མི་ངོམ་ཚུ་ལས་ལྷབ་དོ་ཡོདཔ་སྦེ་མཐོང་ཡི། དེ་གིས་སྦེ་ང་བཅས་ཀྱིས་ད་རེས་ཀྱི་ན་གཞོན་ཚུ་ལུ་པར་བཏབ་ནི་གི་རིག་རྩལ་ཚུ་སྟོན་བྱིན་ནི་གི་རྩིས་རྐྱབ་དོ། The seasoned filmmakers abroad. ད་རུང་རོ་ཡི་གིས་པར་ཚུ་ལེགས་ཤོམ་སྦེ་བཏབ་པ་ཅིན་ན་གཞོན་ཚུ་ལུ་པར་བཏབ་ནི་གི་ལཱ་ཚུ་སྤྲོ་སྣང་གི་སྒོ་ལས་འབད་ནི་ནང་སེམས་ཤུགས་བྱིན་ཚུགས་ཟེར་བཤད་ནུག། ནངས་པ་ནི་ཀེམ་པེན་དང་འདི་ཚུ་ཧོསཊ་འབད་དོ་བ་ཏེ་ཨ་ནི་བཟུམ་པར་འདི་ཚུ་བཏབ། དེ་ལས་ཨ་ནི་ཁོང་གིས་ཨ་ནི་ང་བཅས་ཨ་ནི་ཧེ་མ་འབད་བ་ཅིན་བི་ཕོར་དང་ཨཕ་ཊར་གྱི་པར་འདི་ཚུ་ཨ་ནི་བཟུམ་ཇེ་ནེ་རེཊ་འབད་སྦེ་ཏེ་ཨ་ནི་པར་འདི་ཚུ་བཏབ་སྦེ་ཏེ་ཨ་ནི་མི་འདི་ཚུ་ལུ་ཐུ་རུ་ཀེམ་པེནསི་ང་བཅས་ཀྱིས་ཨ་ནི་ཝེསཊ་དང་རི་ལེ་ཊེཌ་ཨིན་མི་པར་འདི་ཚུ་བཏབ་སྦེ་ཨ་ནི་འདི་ཚུ་ཁོང་ལུ་ཐུ་རུ་ཀེམ་པེནསི་ཨ་ནི་བསྟན་པ་ཅིན་ང་བཅས་མི་འདི་ཚུ་གིས་ཤེས་མས་པ་ལགས། ཧེ་མ་ག་པི་ལེསི་ཧེ་མ་ང་བཅས་ཨེན་ཝའི་རོན་མེནཊ་འདི་ཚུ་ག་དེ་སྦེ་དེ་ག་ད་ཨཕ་ཊར་ཨ་ནི་པི་ལཱསི་ཊིཀ་འདི་ཨི་བོལབ་འབད་ཞིནམ་ལས་ག་བཟུམ་འགྱོ་འགྱོཝ་ཨ་ནི་མས་པ། ཏེ་རོ་ཡི་ག་ལིཊསི་འདི་འབྲུག་གློག་བརྙན་སྤེལ་ཁང་གིས་མགྲོན་བརྡ་འབདཝ་བཞིན་དུ་རྒྱལ་ཁབ་ནང་ལྷོད་དེ་ཡོདཔ་ད་དེ་ཡང་ཤུལ་མའི་ཟླཝ་ནང་འགོ་འདྲེན་འཐབ་ནི་སྦེ་ཡོད་མི་འབྲུག་རྒྱལ་སྤྱིའི་གློག་བརྙན་དུས་སྟོན་གྱི་དོན་ལུ་འབོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། འབྲུག་རྒྱལ་ཁབ་འདི་འཛམ་གླིང་ནང་ལུ་ཏེ་ནག་རླུང་དཀར་པོ་མེད་པའི་ཁར་ལུ་ལམ་སྲོལ་གཞན་དང་མ་འདྲཝ་སྦེ་ཡོད་མི་རྒྱལ་ཁབ་ཅིག་འབདཝ་ལས་འབྲུག་ལས་ཐོན་མི་ཏེ་ཐོན་སྐྱེད་ཚུ་རྒྱལ་སྤྱི་གི་ནང་ལུ་ཚོང་འབྲེལ་ལེགས་ཤོམ་སྦེ་འཐབ་ཚུགསཔ་སྦེ་འོས་འབབ་སྦོམ་འདུག་ཟེར་ཨིན་པས། ཏེ་ཁ་ཙ་ཐིམ་ཕུག་ལུ་ཚོང་འབྲེལ་གྱི་ལཱ་འབད་མི་ཚུ་གིས་གོ་བསྡུར་ཞལ་འཛོམས་ཅིག་ཚོགས་པའི་སྐབས་མི་སྡེ་ནང་ལུ་ཏེ་ཚོང་ལཱ་འབད་མི་དྲག་ཤོས་ཀྱི་གསོལ་རས་ཐོབ་མི་ཅིག་གིས་བཤད་དེ་ཡོདཔ་ཨིན། གསོལ་རས་ཐོབ་མི་ཚོང་ལཱ་འབད་མི་དེ་གིས་ཚོང་དང་འབྲེལ་བའི་སྡེ་ཚན་རྣམ་པ་སྣ་ཚོགས་ཚུ་གི་སྐོར་ལས་གསལ་བཤད་འབད་དེ་ཡོདཔ་མ་ཚད་འབྲུག་གི་ཚོང་ལཱ་འབད་མི་ཚུ་ལུ་སྟབས་མ་བདེཝ་ཐོན་མི་ཚུ་གི་ཐབས་ལམ་ཚུ་ཡང་སྟོན་བྱིན་ནུག། ད་རུང་མོ་གིས་འབྲུག་གི་ཚོང་ལཱ་འབད་མི་ཚུ་ལུ་སྟབས་མ་བདེཝ་དང་དཀའ་ངལ་ག་ཅི་བཟུམ་ར་ཡོདཔ་ཨིན་ནའི་སྐོར་ལས་ཡང་བཤད་ཡོདཔ་ཨིན་མས། Two biggest challenges I see are logistics, because you are a landlocked. ང་གིས་འབྲུག་ལུ་ཚོང་འབྲེལ་གྱི་ཐད་ཁར་སྟབས་མ་བདེཝ་སྦོམ་གཉིས་མཐོངམ་མས། དེ་ཡང་འབྲུག་རྒྱལ་ཁབ་འདི་སྐོབ་ཚུ་གི་རྒྱལ་ཁབ་ཅིག་འབདཝ་ལས་རྒྱལ་ཁབ་ནང་གི་ཐོན་སྐྱེད་ཚུ་ཕྱི་ཁར་འབག་ནི་དང་ཐོན་སྐྱེད་ཀྱི་སྐོར་ལས་གཞན་མི་རྒྱལ་ཁབ་ཚུ་གིས་ཧ་གོ་ནི་ལུ་དཀའ་ངལ་འདུག། དེ་ཡང་མི་ཚུ་གིས་འབྲུག་རྒྱལ་ཁབ་ཟེརཝ་ཅིག་རྒྱལ་ཡོངས་དགའ་སྐྱིད་དཔལ་འཛོམས་དང་ས་ཆ་དགའ་ཏོག་ཏོ་ཅིག་ཨིན་ཟེར་མནོཝ་མས། དེ་འབདཝ་ལས་མི་ཚུ་གིས་འབྲུག་གི་ཚོང་དང་འབྲེལ་བའི་ལཱ་ཚུ་གི་སྐོར་ལས་ལེགས་ཤོམ་སྦེ་མི་ཤེས་པས། Websites, news media, getting things out on YouTube. ད་རུང་མོ་གིས་སླབ་མི་ནང་འབྲུག་གི་ཚོང་ལཱ་འབད་མི་ཚུ་གིས་འབྲུག་མི་རྐྱངམ་ཅིག་མེན་པར་ཕྱི་ཁའི་མི་ཚུ་གིས་ཡང་ཧ་གོ་ནི་གི་དོན་ལུ་མི་སྡེ་བརྡ་བརྒྱུད་ནང་ལས་ཕར་བཙུགས་དགོཔ་འདི་ཁག་ཆེ་ཟེར་ཨིན་མས། དེ་བཟུམ་སྦེ་ཚོང་རྐྱབ་པའི་སྐབས་ལུ་འཆར་གཞི་དང་ཐབས་ཇུས་ཚུ་ཁག་ཆེ་བའི་སྐོར་ལས་ཡང་བཤད་དེ་ཡོདཔ་ཨིན། ཏེ་གོ་བསྡུར་གྱི་ཞལ་འཛོམས་དེ་གིས་འབྲུག་གི་ཚོང་པ་ཚུ་ཚོང་ཉོ་མི་ཚུ་དང་གཅིག་ཁར་འབྲེལ་བ་དང་མཐུན་ལམ་བཟོ་ནི་ནང་ལུ་གྲོགས་རམ་ཚུ་འབད་ཚུགས་པའི་རེ་བ་བསྐྱེདཔ་ཨིན་མས། ཁྱད་ཆོས་འདི་ཚུ་ག་ར་ང་བཅས་ར་ནཱ་ར་འདུག། འབྲུག་ལུ་ར་ཡོད། ད་མོ་ལས་ག་ཅི་དགོཔ་ཟེར་བ་ཅིན་ལམ་སྟོན། ད་ག་དེམ་ཅིག་ཚོང་འདི་ང་བཅས་ར་ནཱ་རྐྱངམ་ཅིག་མེན་མས་པ། ཏེ་ཚོང་ཕྱི་རྒྱལ་ལས་ཕར་བཏང་དགོ་པས། ཏེ་ཕྱི་རྒྱལ་གྱི་ཁྱད་ཆོས་འབདཝ་ད་མོ་གིས་ང་བཅས་ལུ་ཏེ་ཨ་ནི་འབད་བ་ཅིན་དྲག་འོང་ཟེར་མི་ཅིག་ཏེ་སློབ་སྦེ་སྦེ། ཏེ་མོ་གིས་ད་རུང་ལེ་ཤ་ར་སླབ་སྟེ་ཏེ་ང་བཅས་ལུ་ག་ཅི་ལོ་ད་བསམ་འཆར་མོ་རའི་གི་བསམ་འཆར་དང་ཏེ་ང་བཅས་ཀྱི་ཧ་ཏེ་ལས་ཀྱི་འདི་ཏེ་ད་དཀའ་ངལ་ཚུ་ག་ཅི་འདུག་ག། ཨ་ནི་ཚུ་ག་ར་བལྟ་འབདཝ་ད་ལུ་ཏེ་ད་རེས་ཀྱི་ཞལ་འཛོམས་འདི་གནམ་མེད་ས་མེད་ལེགས་ཤོམ་སོང་ཡི་ཟེར་མནོཝ་མས་ལགས། ངེ་གི་ཧ་ཏེ་ལས་འདི། ཏེ་གོ་བསྡུར་ཞལ་འཛོམས་ནང་གྲལ་ཁར་གཏོགས་མི་ལ་ལུ་ཅིག་གིས་ལས་རིམ་འདི་ནང་ལས་ཁོང་གི་ཚོང་ལཱ་གི་ཐབས་ཤེས་གསརཔ་བཏོན་ནི་ལུ་སེམས་ཤུགས་ཐོབ་ཅི་ཟེར་ཨིན་མས། ག་དེམ་ཅིག་གདོང་ལེན་ཐོབ་སྟེ་འབད་རུང་བཀོ་མ་བཞག་པར་སྦེ་ཏེ་ཨ་ཙི་རང་གིས་འབད་ཚུགསཔ་ཅིག་འབད་བ་ཅིན་ཏེ་ཨ་ཙི་ཅིག་ལེགས་ཤོམ་སྦེ་ར་འགྱོ་དོ་བཟུམ་ཚོར་མས་ཟེར་ཞུ་གེ་ལགས། ད་རིས་ཀྱི་ལས་རིམ་གྱི་གེམ་འདི་གིས་ཏེ་ལོ་ཏེ་མོ་ར་ཡང་ཨམ་སྲུ་བུ་སྲུ་ཅིག་སྦེ་དེ་གི་ནང་ལས་ཏེ་མོ་ར་ཡང་ཚོང་འབྲེལ་ཅིག་འབད་བའི་སྒང་ལས་ཏེ་མོ་ར་གིས་ཏེ་ག་དེ་སྦེ་འགོ་བཙུགས་ཡི་ག་གདོང་ལེན་ག་དེ་སྦེ་བྱུང་ཡི་ག་ཏེ་མོ་གིས་ང་བཅས་ར་ལུ་ཏེ་གསུང་མི་འདི་ཏེ་ང་བཅས་ཀྱིས་ལེགས་ཤོམ་སྦེ་ར་ཧ་གོ་ཡི། ཏེ་ང་བཅས་ཡང་ད་ག་དེམ་ཅིག་གདོང་ལེན་འོང་སྟེ་འབད་རུང་ང་བཅས་ད་སེམས་ཏེ་མོ་ལུ་མོ་གི་གསུང་བཤད་ཉན། ཏེ་མོ་གིས་ཨ་ནི་བཟུམ་གྱི་བལྟ་སྟེ་གིས་སྦེ་ང་བཅས་ཡང་ངལ་རངས་ཡི། ང་བཅས་ཡང་བློ་བདེ་ཡི་ཟེར་ཞུ་གེ་ལགས། ད་ནཱ་ལས་ཕར་ད་འབདཝ་ད་ལུ་ཏེ་ད་ང་གིས་སེམས་ཤུགས་འདི་ཚུ་ག་དེ་སྦེ་ཐོབ་ཅི་ཟེར་བ་ཅིན་ཏེ་ད་ང་བཅས་ཀྱིས་འབད་མི་ཚུགས་ནི་མས་ཟེར་མནོ་སྟེ་ཡོད་རུང་ར་ཏེ་ད་མོ་གིས་ནཱ་ལས་ཕར་ད་ང་བཅས་ལུ་ནེཊ་ཝར་ཀིང་སྨོ་ལགས། ཏེ་ད་ང་བཅས་པྲོ་ཌག་འདི་ནཱ་ལས་མར་ད་ཨེགསི་པོརཊ་འབད་བ་ཅིན་ཨ་ནི་ཆ་རོགས་འདི་ཚུ་འབད་བྱིན་གེ་ཟེར་ཏེ་ཨ་ནེམ་ཅིག་གིས་ང་བཅས་ཀྱིས་ཏེ་སེམས་ཤུགས་ཐོབ་ཅི་ཟེར་ཞུ་དོ་ལགས། ད་ལྟོ་འབྲུག་པའི་ཚོང་པ་ཚུ་གིས་ཚོང་འབྲེལ་གྱི་ལཱ་མང་ཤོས་ཅིག་ར་རྒྱལ་ཁབ་ནང་འཁོད་ལུ་ར་འབད་དོ་ཡོདཔ་ཨིན་མས། དེ་ཡང་འབྲུག་ཚོང་རྐྱབ་མི་ཚུ་གིས་ཚོང་ཚུ་ཕྱིར་ཚོང་འཐབ་ནི་གི་དོན་ལས་ཚོང་ལེགས་ཤོམ་སྦེ་སྒམ་རྐྱབ་ནི་དང་ཕྱིར་ཚོང་འཐབ་ནི་ལུ་སྟབས་མ་བདེཝ་ཡོད་མི་དེ་ལས་བཟོ་སྐྲུན་འབད་བའི་སྐབས་ཟད་འགྲོ་མཐོ་སུ་གནས་མི་དང་རྒྱུ་ཆ་ཚུ་ལངམ་སྦེ་ཐོབ་མ་ཚུགས་པའི་དཀའ་ངལ་འབྱུང་ནི་དེ་གིས་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་སྒྲུབ་དཔོན་དང་དབུ་འཛིན་ཏེ་དེ་ལས་བླམ་གསརཔ་ཅིག་བསྐོ་བཞག་གནང་སྟེ་ད་གནང་ཡི། དཔལ་འབྱོར་ལྷན་ཐབས་འཆར་གཞི་2024ལོའི་ཏེ་སྐྱིན་འགྲུལ་གྱི་གོ་རིམ་དང་པའི་གི་ནང་ལས་དངུལ་ཀྲམ་ཐེར་འབུམ་ལྔ་ལྷགཔ་ཅིག་གཏམ་བཙུགས་མ་དགོ་པའི་གི་ཁར་ལུ་སྐྱེད་ཉུང་སུ་སྦེ་ཐོབ་ཚུགས་ནི་ཨིན་པས། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་ཨེ་ཌུ་ཊེན་ཟེར་མི་དང་ཡོངས་འབྲེལ་གྱི་རྩིསམ་བརྒྱུད་དེ་རྩིས་ཀྱི་ཆོས་ཚན་སློབ་སྟོན་འབད་ནི་གི་ཐབས་ལམ་ཅིག་མོ་བཏབ་འབད་མི་དེ་གྲུབ་འབྲས་ལེགས་ཤོམ་ཐོན་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཏེ་ལྷོ་ཁ་ཐུག་གི་ས་གནས་ཚུ་ནང་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་གློག་རྐྱབ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་7པའི་ཚེས་4གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཉིནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་རབ་གནས་འབད་ནི་ཁྱིམ་གསར་པའི་ནང་འཛུལ་ནི་དར་འཕྱར་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་དང་ཕྱི་རུ་ཆུ་ཚོད་8དང་སྐར་མ་25ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་པས། དེ་ལས་ཏེ་གནངས་ཚེ་རང་ཟླ་7པའི་ཚེས་5གཟའ་སྤེནམ་ལས་གཟའ་སྐར་འཕྲོད་སྦྱོར་ཉིནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་རབ་གནས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་ལེགས་པའི་བསྟུན་གྲོས་འབད་ནི་ཚུ་ག་ནི་ཡང་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར། མི་མང་ས་རེ་དང་ཏེ་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་གྱི་སྒྲིག་གཞི་2001མའི་དོན་ཚན་367ཅན་མ་དང་འཁྲིལ་སྣུམ་འཁོར་བཏང་མི་ཚུ་གིས་གཤམ་འཁོད་ཀྱི་ས་གོ་ཚུ་ནང་ལུ་སྣུམ་འཁོར་བཞག་ནི་དང་བཀག་ནི་ཚུ་རྩ་དང་སྤུ་ལས་ར་མི་བཏུབ་ཟེར་མས། ས་གོ་ཚུ་ཡང་མི་ལམ་དང་རྐང་འགྲུལ་འགྱོ་ས་མགྱོགས་འགྲུལ་དང་སྣུམ་འཁོར་མངམ་སྦེ་འགྲོ་འགྲུལ་འཐབ་ཆོག་ས་དེ་བཟུམ་སྦེ་ལམ་གྱི་སྦུག་ན་དང་ཟམ་ཕྱོགས་གཞན་ལས་སྣུམ་འཁོར་འོང་ས་མ་མཐོང་པའི་ས་གོ་ངོས་འཛིན་ཅན་གྱི་སྣུམ་འཁོར་བཞག་ས་མ་གཏོགས་དེ་མིན་ཁྲོམ་ལམ་ཚུ་ནང་ལུ་དེ་ལས་མི་ལམ་བཀག་སྟེ་བཞག་བཞགཔ་དང་ཡང་ན་སྒེར་གྱི་སྣུམ་འཁོར་རྒྱུན་འགྲུལ་འཐབ་ས་ཚུ་ཨིན་པས། གོང་འཁོད་ཀྱི་ལམ་ལུགས་ལུ་གནས་མི་ལས་བརྟེན་རྒྱུན་འགྲུལ་འཐབ་ད་སྟབས་བདེ་ཏོག་ཏོ་སྦེ་འབྱུང་ནི་ཨིནམ་མ་ཚད་ཉེན་སྲུང་དང་ལྡན་པའི་ལམ་འགྲུལ་འབད་ནི་འདི་ང་བཅས་ག་ར་གི་གཅིག་མཐུན་གྱི་འགན་ཁུར་ཅིག་ཨིནམ་ལས་ག་ར་གིས་མཉམ་འབྲེལ་མཛད་གནང་ཟེར་མས། ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མ་འབད་བར་བྱ་ངན་འབད་བ་ཅིན་ཁྲིམས་མཐུན་ངོས་ལེན་འབད་ནི་དང་དེ་བཟུམ་སྦེ་སྣུམ་འཁོར་བཞག་ནི་དང་བཞག་ནི་གི་ས་གོ་མེན་མི་ཚུ་ནང་ལུ་བཞག་སྟེ་མི་ལུ་རྐྱེན་དང་ཤི་རྐྱེན་དེ་ལས་རྒྱུ་དངོས་ཚུ་ལུ་གནོད་པ་བཀལ་བ་ཅིན་སྣུམ་འཁོར་གྱི་ཇོ་བདག་ལུ་འགན་ཁག་ཕོག་ཟེར་མས། སོལ་ཀོསི་མེ་ཊིཀ་ལབ་ཀྱིས་ཀོ་རི་ཡ་ལས་ནང་འདྲེན་འབད་བའི་བཟོ་བཟོ་ནི་གི་སྨན་ཀོསི་མེ་ཊིཀ་ཚུ་རྒྱལ་ཁབ་ཀྱི་ས་གནས་ག་ཏེ་ལུ་ཡང་བུང་ཚོང་དང་སིལ་ཚོང་གི་ཐོག་ལས་འབྲུག་འགྲེམས་གླ་འཁོར་བཱས་དེ་བཟུམ་སྦེ་ཐིམ་ཕུག་ནང་འཁོད་ཨིན་པ་ཅིན་ཁྱིམ་གྱི་སྒོ་ཁར་ཚུན་སྐྱེལ་འདྲེན་གྱི་ཞབས་ཏོག་ཚུ་ཕུལཝ་ཨིན། དེ་མ་ཚད་ང་བཅས་ཀྱི་ཚོང་མགྲོན་པ་ཚུ་གི་རེ་བ་སྒྲུབ་ཐབས་ལུ་སྨན་གྱི་སྤུས་ཚད་ལེགས་ཤོམ་དང་གོང་ཚད་ཚུ་ཡང་རན་ཏོག་ཏོ་སྦེ་བྱིནམ་ཨིན། སྨན་བཞེས་འདོད་ཡོད་མི་ཚུ་གིས་ཐིམ་ཕུག་ལུ་འབད་བ་ཅིན་ཊ་ཝར་ཀེ་ཕེ་གི་ཟུར་ཁར་ཀློག་ཊ་ཝར་བིལ་ཌིང་གི་འོག་ཐོག་ལུ་དང་བིལ་ཌིང་ནམ་བར་27 དེ་ལས་ཧོ་ཊེལ་89གི་གདོང་ཕྱོགས་ག་ཕལ་ཤོ་པིང་སེན་ཊར་ཐོག་གཉིས་པ་དང་པ་ལ་ཛ་བིལ་ཌིང་ཐོག་གཉིས་པ་ལས་ཐོབ་ཚུགས། སྤུ་ན་ཁ་ལུ་ཨིན་པ་ཅིན་ཁུ་རུ་ཐང་དང་ཕུན་ཚོགས་གླིང་ལུ་འབད་བ་ཅིན་འབྲུག་པི་ཨེན་བི་གི་གདོང་ཕྱོགས་ལས་ཐོབ་ཚུགས། དེ་མ་ཚད་ང་བཅས་ཀྱི་དགེ་ལེགས་ཕུག་ལུ་ཨིན་པ་ཅིན་སྣུམ་འཁོར་ཊརཀ་བཞག་སའི་ས་གོ་རྙིངམ་གི་གདོང་ཕྱོགས་དཔལ་དབང་ཀོམ་པལེགསི་ནང་ལས་ཐོབ་ཚུགས། ཁ་གསལ་གྱི་དོན་ལུ་77663311དང་@SeoulCosmeticLove ཕེསི་བུཀ་ཨིནསི་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་སྲས་དང་སྐྱབས་རྗེ་རིན་པོ་ཆེ་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་དེ་ལས་དཔལ་ལྡན་འབྲུག་པའི་རྒྱལ་ཁབ་ནང་ཞི་བདེ་དགའ་སྐྱིད་འབྱུང་ཐབས་ལུ་དམིགས་ཏེ་རང་ཟླ་7པའི་ཚེས་9ལས་15སྤྱི་ཟླ་8པའི་སྤྱི་ཚེས་13ལས་19ཚུན་ཉིན་གྲངས་བདུན་གྱི་རིང་ལུ་ཧཱ་ལྟག་ཆུ་བརྒྱུད་འཛིན་གྲྭ་ཚང་ནང་ལུ་སྦེ་བླམ་དང་མཁན་པོ་དབུ་བཞུགས་ཀྱི་ཐོག་དགེ་སློང་ཞལ་གྲངས་མང་གིས་བོད་གངས་ཅན་ལྗོངས་ལས་གདན་འདྲེན་ཞུ་ཡོད་མི་གསུང་རྟེན་བཀའ་འགྱུར་དང་བསྟན་འགྱུར་རིན་པོ་ཆེ་འདི་ལྷག་གནང་ནི་ཨིནམ་ལས་དད་ལྡན་རྒྱུ་སྦྱོར་སྦྱིན་པའི་བདག་པོ་ཚུ་གསོལ་ཚོགས་དང་གསོལ་ཇ་རེ་དྲང་འདོད་ཡོད་པ་ཅིན་17648585དང་1717854217ཀླད་ཀོར་421ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། དཔལ་ལྡན་རྩི་ས་སྤྱི་མཐུན་དབང་འཛིན་གྱིས་འབྲེལ་ཡོད་བགོ་བཤའ་འཆང་མི་ཡོངས་ལུ་གསལ་བསྒྲགས་འབད་མི་ནང་རའིཊ་ཤེར་གྱི་དོན་ལུ་མངགས་དངུལ་བཙུགས་ནི་འདི་སྤྱི་ཟླ་8པའི་སྤྱི་ཚེས་28ཚུན་སྒོ་ཕྱེ་བཞག་འོང་ཟེར་ཨིན་མས། བགོ་བཤའི་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.rsebl.org.bt དང་www.penden-cement.bt དེ་ལས་www.ricb.bt/products/ricb-securities ནང་ལས་ཕབ་ལེན་འབད་ཚུགས་ཟེར་མས། ཁ་གསལ་གྱི་དོན་ལུ་1761-205དང་77487283དེ་ལས་1797-936དང་77256144ཡང་ན་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ནང་ལུ་བྱོན་གནང་ཟེར་མས། གཞན་འདི་མི་དགོ་ཁྱོད་ར་དགོ་ནི། ག་དེ་འབད་རུང་ཁྱོད་ར་དགོ་ནི། ཁྱོད་འབདན་བཞག་ར་མི་ཚུགས་པས། ཐེ་རི་བ་རི་གཞན་འདི་མི་དགོ་ཁྱོད་ར་དགོ་ནི། ཁྱོད་ར་དགོ་ནི། རང་བཞིན་དང་ལྡན་པའི་མངར་ཆུ་སིལ་ཏོང་ཏོ་ཚུ་འབྲུག་པའི་སོ་ནམ་པ་ཚུ་གིས་རང་བཞིན་དང་ལྡན་པའི་ཤིང་འབྲས་ཚུ་བསྡུ་ལེན་འབད་མི་ལས་བཟོཝ་ཨིན། རང་བཞིན་དང་ལྡན་པ་གཟུགས་ཁམས་ལུ་འཕྲོད་ཏོག་ཏོ་དང་ཞིམ་ཏོང་ཏོ། ཨ་ཀ་ན། ཁྱོད་འཚོ་རྟེན་མ་དངུལ་གྱི་སྐོར་ལས་ཧ་མ་གོ་བོ། ག་ཅི་ལོ་ཁོ་རེ། ག་ཅི་དོན་ལོ། ཨའེ། འཚོ་རྟེན་མ་དངུལ་ཟེར་མི་འདི་ལཱ་གཡོགཔ་བྱིན་མི་དང་ལཱ་གཡོགཔ་གཉིས་ཆ་ར་ཏི་རུ་བསག་མི་མ་རྩ་གཞི་བཙུགས་ཀྱི་མ་དངུལ་ཅིག་ཨིན། ང་ར་བརྟག་དཔྱད་ཚོང་འབྲེལ་ནང་གཟིགས་པའི་སྐབས་ལུ་རྒྱལ་ཡོངས་གོང་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་དང་གཅིག་ཁར་འཚོ་རྟེན་མ་དངུལ་གྱི་རྩིས་ཁྲ་ཚུ་བཟོ་སྟེ་རྩིས་ཁྲ་འདི་ནང་ལུ་ཟླ་རིམ་བཞིན་དུ་ཏི་རུ་བསག་ནི་འགོ་བཙུགས་ཡི། ཨ་ནི་ཏི་རུ་བསགས་བཞག་མི་ལས་སྐྱེད་ད་ཡོད་པའི་ཁར་ང་ར་ཡང་ལཱ་གཡོག་འཇམ་པའི་སྐབས་འཚོ་རྟེན་མ་དངུལ་དང་གཅིག་ཁར་སྐྱེད་ཡང་ཐོབ་ཅི་པ་ཏེ། ཝའེ། འདི་གི་དོན་ལུ་ང་ཕྱི་ར་ཕྱི་སོཔ་འདྲས་ས། གཟུགས་ཁམས་དང་རང་བཞིན་གྱི་རྐྱེན་ངན་ཡང་ན་ཧེ་མ་ནམ་ཡང་བྱུང་མ་མྱོང་བའི་སྟབས་མ་བདེཝ་ཅིག་བྱུང་སྟེ་ལཱ་གཡོག་འཇམ་པ་ཅིན་ཁོ་བཟུམ་སྦེ་ཆོག་ཐམ་ཡོད་པའི་ཚོང་སྡེ་འབྲུག་གི་ཚོང་སྡེ་བཅའ་ཁྲིམས་ཀྱི་འོག་ལུ་ཐོ་བཀོད་འབད་ཡོད་པའི་སྒེར་གྱི་ཚོང་སྡེ་ཞི་བའི་མི་སྡེ་ལས་ཚོགས་གཞུང་མིན་ལས་ཚོགས་དང་རང་གིས་རང་ལཱ་གཡོག་འབད་སྡོད་མི་ཚུ་གིས་ཡང་སྒེར་གྱི་འཚོ་རྟེན་མ་དངུལ་གྱི་འཐུས་མི་སྦེ་འཛུལ་ཞུགས་འབད་དེ་འགན་ལེན་ཅན་གྱི་ཁེ་ཕན་ཏི་རུ་སྤོ་བཤུད་འབད་ནི་ཁྲལ་གྱི་ཡངས་ཆག་ཐོབ་ནི་ཏི་རུ་འཇམ་ཏོང་ཏོ་སྦེ་སྤྲོད་ལེན་འབད་ནི་དང་གཞན་ཁེ་ཕན་ཡང་ལེ་ཤ་ཐོབ་ཚུགས། དེ་འབདཝ་ལས་རྒྱལ་ཡོངས་གོང་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་འཐུས་མི་སྦེ་འཛུལ་ཏེ་རང་གི་མ་འོངས་པ་འདི་སྒྲིང་སྒྲིང་བཟོ་གེ། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རིས་འབད་བ་ཅིན་ང་བཅས་ཀྱི་ལས་རིམ་འདི་དཔལ་འབྱོར་ལྷན་ཐབས་ལས་རིམ་གུ་གཞི་བཟུང་སྦེ་ཞུ་ནི། ད་རིས་ལས་འགོ་བཙུགས་ཏེ་གི་སྦེ་སྐྱིན་འགྲུལ་གནང་ནི་གི་རིམ་པ་ཚུ་ཡང་སྒོ་འབྱེད་གནང་སྟེ་གི་སྦེ་ཡོད་ཟེར། གཞི་འདི་གུ་བཟུང་སྟེ་གི་སྦེ་གྲོས་བསྡུར་གྱི་རིམ་པ་ཅིག་ཕུལ་བའི་བསྒང་ར་ཡོད་ལགས། ད་སྐུ་མགྲོན་གསུམ་གྱིས་དུས་ཚོད་བཏོན་འཕྲོ་མཐུད་དེ་བཞུགས་གནང་མི་ལུ་བཀའ་དྲིན་ཆེ་ཟེར། དང་པ་ར་ནཱ་ལྷན་རྒྱས་གཞུང་ཚོགས་ཀྱི་མདོ་ཆེན་ལུ་ཞུ་དགོ་ནི་མས་ཟེར། ད་ག་ཅི་དང་ག་ཅི་ནང་ལུ་ཐོབ་ག་འདི་གཙོ་རིམ་འདི་ནཱ་ལས་སྦེ་སྒྲིག་གནང་དགོ་ནི་མས་ཟེར། ཨ་ནི་འབདཝ་ད་བཙུགས་ལས་སྡེ་ག་ཅི་བཟུམ་ནང་ར་གཙོ་རིམ་ག་དེ་སྦེ་སྒྲིག་གནང་ཡི་ག་ཅི་བཅུད་བསྡུ་སུ་ཅིག་སྦེ་ལགས། ད་ཅི་མ་པ་ང་བཅས་གཞུང་དང་དེ་རུ་རྒྱལ་གཞུང་དངུལ་ལས་དབང་འཛིན་ལས་བརྒྱུད་དེ་གི་སྦེ་དངུལ་ཁང་ཏེ་ཁག་བརྒྱད་དེ་ཅིག་འདུག། ད་ནཱ་ཁོང་དང་གཅིག་ཁར་ཏེ་གསུང་གྲོས་མ་བཏུབ་བཏུབ་སྦེ་གནང་སྟེ་ཏེ་མ་པ་སྐྱིན་འགྲུལ་འདི་གནང་གཞུང་གི་ཁ་ཐུག་ལས་གནངམ་ད་ལུ་ཏེ་དངུལ་ཁང་ཚུ་གི་ཁ་ཐུག་ལས་གནངམ་ད་ལུ་ཏེ་གནད་དོན་ཁག་གསུམ་གུ་སྦེ་གཞི་བཞག་ཡི་ཟེར་ཞུ་ནི་ལགས། གཅིག་འདི་ད་སྐྱེད་ཉུང་སུ་སྦེ་ཏེ་ཨ་རྟག་གི་སྐྱེད་འདི་མེན་པར་ཞིན་ན་སྐྱེད་ཨ་ཙི་མར་ཆག་འབད་དེ་སྨོ་ལགས། མར་ཕབ་འབད་དེ་ཏེ་གནད་དོན་གཅིག་འདི། གཉིས་པ་འདི་ཏེ་གཏམ་ལུ་ཨ་ནི་ཚུ་རང་གི་མདོ་སྟོད་ཡུལ་མི་ཚུ་འདི་བཙུགས་མི་དགོ། ཨིན་རུང་ར་ཕར་ལས་འགུལ་འདི་ག་ཨིན་མི་འདི་འདི་ཏེ་ད་ཕར་ཨ་ནི་སྐྱིན་འགྲུལ་དང་གཅིག་ཁར་སྦེ་ར་ཏེ་འདུ་འོང་ལགས། ཨ་ནི་འདི་ཏེ་གནད་དོན་གཉིས་པ་ནི་ཨ་ནི་མས་ལགས། ད་གནད་དོན་གསུམ་པ་འདི་གཞུང་གི་ཁ་ཐུག་ལས་ཏེ་ད་སྐྱེད་ཉུང་མི་གི་སྐྱིན་འགྲུལ་འདི་ཏེ་གཙོ་རིམ་ལས་སྡེ་ཏེ་ལཱ་འབད་བ་ཅིན་ག་ཅི་ག་ཅི་འབད་ནི་ཨིན་ན་རུང་ར་གནང་དགོ་པས། ཏེ་ད་གསུང་གྲོས་གནང་ཡི་གོ་ཟེར་བ་ཅིན་ཏེ་མ་པ་ཁག་འབད་བ་ཅིན་བཞི་སྦེ། དང་པ་འདི་སོ་ནམ་དང་སྒོ་ནོར་གྱི་ལཱ་ཨ་ཙི་རེ་ད་ཆང་ཁ་ཆུང་ཀུ་སྨོ་ལགས། ད་སྦྱར་སི་གི་པ་ཅིག་ཉོ་ནི་ལོ། ཡང་ཅིན་མ་ཏེ་ད་བྱ་ཡི་ཕཱམ་ཆུང་ཀུ་ཅིག་བཙུགས་ནི་ལོ། ཡང་ཅིན་མ་ང་ར་སོ་ནམ་གྱི་ཏེ་ད་ལཱ་ཅིག་འབད་ནི་ཟེར། ཏེ་ཨ་ནི་བཟུམ་སྦེ་ཤིང་ཏོག་ལྡུམ་ར་གི་ལཱ་ཅིག་འབད་ནི་ཟེར། ཡང་ཅིན་མ་མེ་ཏོག་ཚོང་འབྲེལ་གྱི་ལཱ་ཅིག་ཏེ་འབད་ནི་ཟེར། ཨ་ནི་བཟུམ་གྱི་ལཱ་ཆུང་ཆུང་ཀུ་འབད་མི་ཚུ་ལུ་ཏེ་ཧ་ལམ་སྐྱིན་འགྲུལ་མཐོ་ཤོས་མཐོ་ཤོས་ར་ཏེ་ཏི་རུ་འབུམ་10་ཚུན་ཚོད་བྱིན་ཐག་ཆོད་པས། ཏེ་ཨ་ནི་ནང་གཅིག་ལགས། ཏེ་གཉིས་པ་འདི་ནང་བཟོ་དང་བཟོ་གྲྭ་ཆུང་བ་ཟེར་CSI་ཟེར་སླབ་མས་སྨོ་ལགས། ཏེ་ཨ་ནི་ནང་ལུ་ཡང་གཙོ་བོ་ར་ད་ཨིང་སྐད་ནང་འབད་བ་ཅིན་Production and Manufacturing ཟེར་མས། ཅ་ལ་གསརཔ་བཟོ་དགོ་པས་ལགས། ཅ་ལ་གསརཔ་བཟོ་ནི་གི་ཏེ་ལས་འགུལ་ཡོདཔ་འདྲཝ་ཅིག་འབད་བ་ཅིན་ཨ་ནི་ཏེ་ཧ་ལམ་འབུམ་100་དེ་ཅིག་ཚུན་ཚོད་ཐོབ་ཟེར་ཞུ་ནི་ལགས། ས་ཡ་འབད་བ་ཅིན་མཐོ་ཤོས་མཐོ་ཤོས་འདི་ས་ཡ་10་དེ་ཅིག་ཚུན་ཚོད་ལགས། དེ་ལས་གསུམ་པ་འདི་ད་བཟོ་གྲྭ་བར་མ་མས་ལགས། བཟོ་གྲྭ་བར་མ་ནང་ལུ་དོ་རུང་ཨ་ནི་འདི་ང་བཅས་ར་ནང་འཁོད་ནང་ཐོན་སྐྱེད་ཅ་ལ་གསརཔ་བཟོ་དགོ་པས་ལགས། ཏེ་ཨ་ནི་ཅ་ལ་གསརཔ་བཟོཝ་ད་ལུ་ད་གནད་དོན་འདི་ཁག་གཉིས་གུ་གཞི་བཞག་སྟེ་ཡོད་ལགས། ཡང་ཅིན་མ་ཅ་ལ་གསརཔ་བཟོ་ཞིནམ་ལས་ཕྱི་རྒྱལ་ཁབ་ནང་ལུ་བཙོང་ཚུགསཔ། ཡང་ཅིན་མ་ད་ལྟོ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཅ་ལ་མ་འདྲཝ་མ་འདྲཝ་ལེ་ཤ་ཏེ་ནང་འདྲེན་འབད་དེ་ལག་ལེན་འཐབ་སྟེ་ཏེ་ཨ་ནི་ཚུ་ནང་འདྲེན་འབད་མ་དགོ་པར་ཏེ་ང་བཅས་ར་ནཱ་བཟོ་ཚུགས་པའི་གི་ཏེ་བཟོ་གྲྭ་བར་མ་རེ་ཐོནམ་འདྲཝ་ཅིག་འབད་བ་ཅིན་ཨ་ནི་ཚུ་ཡང་ཏེ་མཐོ་ཤོས་མཐོ་ཤོས་འདི་ཧ་ལམ་ས་ཡ་100་ཏེ་ཨ་ནི་ཅིག་དེ་ཅིག་ཚུན་ཚོད་ཀྱི་ཏེ་སྐྱིན་འགྲུལ་ཐོབ་པས། ཏེ་ཁག་གསུམ་པ་འདི་ཨ་ནི་ལགས། ཏེ་ཁག་བཞི་པ་འདི་འབད་བ་ཅིན་ཏེ་ད་ཅི་ནཱ་ཧ་ལམ་ཅིག་ག་ར་ཁ་གསལ་སྦེ་ཞུ་སྟེ་ཏེ་བསྐྱར་གསོ་གི་མ་དངུལ་ཟེར་གཙོ་བོ་ར་ཏེ་ཀོ་བིཌ་ཀྱི་ཏེ་ནད་ཡམས་ལས་བརྟེན་ཏེ་ད་ལྟོ་ཚུན་ཚོད་ཚོང་འབྲེལ་ལ་ལུ་ཅིག་སྐྱིན་འགྲུལ་ལོག་བཏབ་མ་ཚུགས། ལ་ལུ་ཅིག་སྐྱིན་འགྲུལ་ཕར་འགྱངས་འབད་དེ་ཡོད། ལ་ལུ་ཅིག་ད་ཉིནམ་ད་རིས་ནངས་པ་ར་ཏེ་ལོག་བཏབ་མ་ཚུགས་པའི་གི་ཉེན་ཁ་ནང་འཛུལ་ས་འཛུལ་ས་འབད་མི་ཚུ་ལུ་ཡང་ཏེ་གཞུང་གི་ཁ་ཐུག་ལས་ཨ་ནི་ཚུ་ལུ་ཡང་ཏེ་སྐྱིན་ཉུང་བའི་གི་སྐྱིན་འགྲུལ་གྱི་རྒྱབ་སྐྱོར་འདི་བྱིན་དགོ་པས། ཏེ་གནད་དོན་ཁག་བཞི་ཏེ་ཨ་ནི་སྦེ་གཙོ་རིམ་བཟུང་སྟེ་གི་སྦེ་ཏེ་ང་བཅས་ར་རྒྱལ་གཞུང་དངུལ་ལས་དབང་འཛིན་དང་ཏེ་དངུལ་ཁང་འདི་ཚུ་དང་གཅིག་ཁར་གསུང་གྲོས་ཨ་ནི་སྦེ་གནང་སྟེ་གྲོས་ཐག་བཅད་དེ་ཡོད་ཟེར་ཞུ་ནི་སྦེ་ཨིན། ལགས། རྒྱལ་གཞུང་དངུལ་ལས་དབང་འཛིན་ལུ་ཞུ་དགོ་ནི་མས་ཟེར། དཔལ་འབྱོར་ལྷན་ཐབས་ལས་རིམ་གྱི་ད་རེས་གོ་རིམ་དང་པ་སྒོ་འབྱེད་འབདཝ་ད་ལུ་མ་དངུལ་ལས་བཅོལ་གསུམ་ཐེར་འབུམ་ལྔ་དང་ས་ཡ་གསུམ་དེ་ཅིག་ཨིན་པས་ཟེར། ས་ཡ་300་དེ་ཅིག་ཨིན་པས་ཟེར། ཨ་ནི་འབདཝ་ད་དངུལ་ཁང་ལས་བཅོལ་ཚུགས་པ་ཅིན་དངུལ་ཁང་བདུན་བརྒྱད་དེ་ཅིག་གིས་ད་སྐྱིན་འགྲུལ་གནང་ནི་ཨིན་པས་ཟེར། ཏེ་བགོ་བཀྲམ་གྱི་རིམ་པ་ཅིག་ག་དེ་སྦེ་སྒྲིག་སྟེ་ཡོད་ག་ཟེར། ཏེ་མི་གིས་མནོ་བསམ་བཏང་ནི་མས། ང་བཟུམ་ཅིག་འབད་རུང་སྐྱིན་འགྲུལ་ལེན་ནི་ཨིན་པ་ཅིན་ག་ཏེ་ལས་འཇམ་ཏོག་ཏོ་ཐོབ་ག་ག་ཏེ་ལས་མངམ་ཐོབ་ག་ཟེར་གྱི་རེ་བ་བསྐྱེད་མི་ལེ་ཤ་འོང་ནི་མས་ཟེར། ཨ་ནི་འབདཝ་ད་བགོ་བཀྲམ་གྱི་ལམ་ལུགས་ཅིག་ག་དེ་སྦེ་ཡོད་ག་ཟེར། ལགས་ལགས། ད་ད་ལྟོ་འདི་ད་སྐྱིན་འགྲུལ་ལེན་ནི་གི་དོན་ལས་དངུལ་ཁང་ག་ཏེ་ར་འགྱོ་རུང་ཁྱད་མེད་ལགས། ད་སོ་ནམ་དང་སྒོ་ནོར་གྱི་འབད་བ་ཅིན་ད་ང་འབདན་ཏེ་འབྲུག་གོང་འཕེལ་དངུལ་ཁང་BDBL ནང་འགྱོ་བ་ཅིན་མི་དྲག་ག་ཟེར་མནོཝ་མས་ལགས། དེ་ག་ཅི་སྨོ་ཟེར་བ་ཅིན་ཁོང་ར་གི་དམིགས་ཡུལ་ར་སོ་ནམ་པ་ཚུ་རྒྱབ་སྐྱོར་འབད་ནི་སོ་ནམ་པ་ཚུ་ལུ་སྐྱིན་འགྲུལ་གནང་སྦེ་རྒྱབ་སྐྱོར་འབད་ནི་གི་དམིགས་ཡུལ་མས་པ་ལགས། ཨ་ནི་འབད་ནི་དེ་གིས་ཁོང་ལུ་མཁས་མཆོག་དང་ཉམས་མྱོང་གནམ་མེད་ས་མེད་ཡོད་ལགས། སོ་ད་ལྟོ་ད་ཐད་རི་བ་རི་སྦེ་ད་ལྟོ་ཁ་མ་སླབ་ལགས། བགོ་བཀྲམ་ཨ་ནི་དངུལ་ཁང་ཚུ་བར་ན་བགོ་བཀྲམ་ག་དེ་འབད་ན་དེ་བ་གཙོ་བོ་འདི་ར་ག་ཏེ་ར་འགྱོ་རུང་ཐོབ་ལགས། ལགས་སོ་ལགས། ནཱ་འབྲུག་དངུལ་ཁང་ཚོགས་པའི་ཁྲི་འཛིན་ལུ་ཞུ་དགོ་ནི་མས་ཟེར། སྐྱིན་འགྲུལ་འདི་ཞུ་ནི་གི་དོན་ལུ་ག་ཏེ་འགྱོ་དགོ་ག་ཟེར་ལགས། ག་དང་འབྲེལ་བ་འཐབ་དགོ་ག་ཟེར་ལགས། ལགས། བཀའ་དྲིན་ཆེ་ལགས། མ་པ་ང་བཅས་དངུལ་ཁང་ལས་སྡེ་གི་ཡན་ལག་ཡིག་ཚང་ག་ར་ད་ཁྱབ་སྦེ་ར་ཡོད་ཟེར་ཞུ་ནི་ལགས། ཏེ་ཨ་ནི་ནང་སྐྱིན་འགྲུལ་ལེན་ནི་གི་ཨ་ནི་འདོད་པ་ཡོད་མི་འདི་ཚུ་རོགས་ཡན་ལག་ཡིག་ཚང་ག་ཏེ་བྱོན་རུང་ར་བཏུབ་ཟེར་ཞུ་ནི་ལགས། མ་པ་ད་ཨ་ནི་སྦེ་བལྟཝ་ད་ད་ཁྱབ་སྦེ་འདི་ང་དང་འབྲུག་གོང་འཕེལ་དངུལ་ཁང་ནང་ཨམ་དབྱངས་ཅན་གྱིས་ཞུ་དོ་བཟུམ་སྦེ་ཨ་ནི་ནང་མི་དྲག་ག་ཟེར་མས། ཁོང་ག་ཏེ་ཁྱབ་སྟེ་ཡོད་ཟེར་ཞུ་ནི་ལགས། དེ་འབདཝ་ད་གཞན་མི་དངུལ་ཁང་ལས་སྡེ་གི་ཡང་མ་པ་ཡན་ལག་ཡིག་ཚང་ག་ར་ཡོད་ཟེར་ཞུ་ནི་ལགས། དངུལ་ཁང་ལས་བཅོལ་ཚུགས་པ་ཅིན་དངུལ་ཁང་ཁག་བརྒྱད་དེ་ཅིག་ནང་ ཡོད་ལགས། ལགས་ལགས། ཨ་ནི་དུས་ཚོད་འབད་བ་ཅིན་ག་དེམ་ཅིག་ཚུན་ཚོད་འགོར་འོང་ག་ཟེར། དེ་ལས་ཞུ་ཡིག་ཕུལ་མི་ཚུ་གིས་ཡིག་ཆ་ག་ཅི་ར་ཚང་དགོ་ག་ཅི་མཁྱེན་དགོ་ནི་མས་ཟེར་ནཱ་ལུ་ར། ལགས་ལགས། ད་དུས་ཚོད་འདི་ད་ཡིག་ཆ་ག་ར་ཚང་པ་ཅིན་འདི་ད་སྐྱིན་འགྲུལ་གྱི་ལས་རིམ་དང་འཁྲིལ་ཏེ་འགྱོ་འོང་ཟེར་ཞུ་ནི་ལགས། ད་སྐྱིན་འགྲུལ་འདི་ད་ཆུང་ཀུ་སོ་ནམ་གྱི་འབད་བ་ཅིན་འདི་ད་འབུམ་གཅིག་གཉིས་དེ་ཅིག་དེ་ལས་འདི་མཐོ་ཤོས་ར་ས་ཡ་གཅིག་ཨིན་པས་ལགས། ད་ཨ་ནི་བཟུམ་ནང་འབད་བ་ཅིན་འདི་ཞིབ་འཚོལ་དང་འདི་ཚུ་ཡང་གནམ་མེད་ས་མེད་ཅིག་མཛད་དགོཔ་ཅིག་མིན་འདུག། ཏེ་ཨ་ནི་འབདཝ་ད་ཏེ་ཡིག་ཆ་ག་ར་ཚང་སོང་པ་ཅིན་ཏེ་ཉིནམ་གསུམ་དང་བདུན་ཕྲག་གཅིག་གི་ནང་འཁོད་ནང་ང་བཅས་ཕུལ་ཚུགསཔ་ཞུ་ནི་ལགས། ད་གཅིག་འདི་ང་བཅས་ཀྱིས་ད་ཅི་པྲོ་ཇེཀཊ་བེསཌ་ཟེར་ཨིང་སྐད་ནང་དེ་སྦེ་ཞུ་ཡི་ལགས། ཨ་ཙི་སྦོམ་ཙམ་ཅིག་སྦེ་ས་ཡ་10། དེ་ལས་ཨ་ནཱ་ལས་ལྷགཔ་སྦེ་དགོཔ་སྦེ་འབད་བ་ཅིན་འདི་ད་ང་བཅས་ཀྱིས་ད་དགོཔ་ལེ་ཤ་ར་ཡོད་ལགས་ཡིག་ཆ་ཡང་། པྲོ་ཇེཀཊ་པྲོ་པོ་ཟལ་ཟེར་ཞུ་ཡི་ཨིང་སྐད་ནང་འབད་བ་ཅིན་འདི་ཏེ་རྩིས་ཁྲ་འདི་ཚུ་ག་ར་ལེགས་ཤོམ་སྦེ་བཟོ་དགོཔ་ཡོད་ལགས། ཏེ་ཨ་ནི་ཚུ་བཟོ་བའི་སྒང་ལས་ཏེ་རྩིས་ཁྲ་འདི་ཚུ་ག་ར་ལེགས་ཤོམ་སྦེ་བལྟ་བའི་སྒང་ལས་ཞིབ་རྩིས་འདི་ཚུ་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ང་བཅས་ཀྱི་ཁྱད་ཆོས་འདི་ཚུ་ཡང་འདི་སྒང་འདི་ནང་ཚུདཔ་སྦེ་ར་ཆ་ཚང་སྦེ་ར་དགོ་ནི་འདི་གིས་ད་ཨ་ནི་ནང་ཨ་ཙི་ཅིག་མི་དགོ་ག་ཟེར་མནོཝ་མས་ལགས། ག་ར་ཚང་སྟེ་འབད་ཞུ་རུང་། ལགས་ལགས། ལགས། རྒྱལ་གཞུང་དངུལ་དབང་འཛིན་ལུ་ཞུ་དགོ་ནི་མས་ཟེར་ལགས། ཏེ་སྐྱིན་འགྲུལ་གནང་པ་ཅིན་བརྒྱ་ཆ་90ཅིག་འདི་ཕར་ལས་འགུལ་གྱི་ཞུ་བ་དང་འཁྲིལ་ཏེ་གིས་སྦེ་གནང་ནི་ཨིན་པས་ཟེར། བརྒྱ་ཆ་10འདི་རང་གིས་སྦེ་གཞི་བཙུགས་འབད་དགོ་ནི་ཨིན་པས་ཟེར། ཨ་ནི་འབདཝ་ད་གཞི་བཙུགས་འབད་མི་འདི་ལུ་འདི་འགན་ཁུར་ཨ་ཙི་ཡང་དོ་བཟུམ་སྦེ་ཚོར་ཡི་ཟེར། ཨ་ནི་འབདཝ་ད་འདི་ལས་བརྟེན་པའི་གི་ཉེན་ཁ་རེ་ཡང་མི་འབྱུང་ག་ཟེར་གྱི་དོགས་པ་ཆགསཔ་མས་ལགས། ཨ་ནི་འབདཝ་ད་རང་ལུ་ཉེན་ཁ་ཆེམ་ཆེམ་མས། བརྒྱ་ཆ་90འདི་ག་ར་གཞུང་ལས་གནང་ད་ཡི། ལྟག་མ་བཙུགས་མི་དགོ། རྐྱེན་ཉུང་སུ་ཅིག་ར་ཨིན་ཟེར་མི་གིས་ཡ་མེད་སོང་སྡོད་ནི་གི་ཉེན་ཁ་རེ་ཡང་འདུག་པ་ལགས། ཉེན་ཁ་ཡོདཔ་འདྲཝ་ཅིག་འབད་བ་ཅིན་ཉེན་ཁ་འདི་གདོང་ལེན་འབད་ནི་གི་ཐབས་ཤེས་ཅིག་སྒྲིག་དགོ་ནི་མས་ཟེར། དེ་ཅིག་ཐུགས་བཞེད་ག་དེ་སྦེ་གནང་དོ་ག། ལགས་ལགས། ད་ད་ཅི་ཨ་ནི་ད་བསྐྱར་གསོའི་མ་དངུལ་གྱི་གུ་ལས་སྦེ་ཞུ་དགོ་པས་ལགས། ད་ད་ཅི་ཞུ་ཡི་པ་ལགས། ད་ག་དེམ་ཅིག་སྦེ་ཨ་ནི་འོས་འབབ་ཡོད་པའི་ད་ཨ་ནི་རྒྱབ་སྐྱོར་འདི་ཐོབ་པ་ཅིན་ལགས། ད་གཞུང་གི་ཧོངས་ལས་ལགས་དཔལ་འབྱོར་ལྷན་ཐབས་མ་དངུལ་གྱི་ནང་ལས་སྦེ་སྐྱེད་བརྒྱ་ཆ་4འདི་གཞུང་གིས་སྦེ་གནང་འོང་པ་ལགས། ད་ཨ་ནི་འདི་རྒྱབ་སྐྱོར་འདི་ལེན་སྦེ་ལགས། ད་ཀྲམ་ཀྲམ་རེ་བཙོང་སྦེ་ལགས། ཏེ་སྐྱིན་འགྲུལ་འདི་དགོ་ས་ལུ་མ་བཏང་མ་དགོ་ས་ལུ་བཏང་ཨ་ནི་སྦེ་འབད་བ་ཅིན་ལགས། ཏེ་ཨ་ནི་འདི་ཆ་མེད་ཡར་ནུག་ལགས། དེ་ལས་ཨ་ནི་རྒྱབ་སྐྱོར་འདི་རྒྱབ་སྐྱོར་གནང་མི་མ་དངུལ་ཨ་ནི་བརྒྱ་ཆ་4འདི་ལགས། ཏེ་ལོག་སྟེ་ར་ཨ་ནི་སྐྱིན་འགྲུལ་པ་གུ་ར་ཕོགཔ་ཨིན་ལགས། ལགས། སོ་ཅིག་འགན་འཁྲི་ད་རྩིས་ད་ཨ་ནི་སྦེ་བཏང་དགོ་པས་ལགས། ད་ཅིག་འདི་ད་སྐྱིན་འགྲུལ་ལེན་མི་འདི་གུ་ར་རག་ལས་པས་ལགས། ད་མནོ་བསམ་ཐེབས་ཅིག་ར་བཏང་སྦེ་ཨ་ནི་སྐྱིན་འགྲུལ་ཞུཝ་ད་ལུ་ལགས། ད་དེ་སྦེ་གཞུང་གིས་ཨ་ནི་སྦེ་མ་རྩ་སྐྱེད་ཉུང་ཀུ་དེ་ལས་དེ་གུ་གཏམ་ཡང་མེད་པའི་ཨ་ནི་སྦེ་གནངམ་ད་ལུ་ཏེ་ར་འདི་རང་གུ་ར་རག་ལས་དགོ་པས་ལགས། ལགས། དེ་ལས་ད་ང་བཅས་ཧོངས་ལས་ད་དངུལ་ཁང་ཚུ་དང་མ་བཏུབ་བཏུབ་སྦེ་གསུང་གྲོས་གནང་ཡི་ལགས། ད་ག་ར་གིས་ད་བཅའ་མར་གཏོགས་དགོ་ཟེར་ལགས། ད་ཕྱག་ཞུ་དགོ་ཟེར་རྒྱབ་སྐྱོར་ཡོད་ཟེར་ར་ག་ར་གིས་དེ་སྦེ་ར་ཞུ་དེས་ལགས། ད་ཨིན་དེ་ར་འབད་རུང་ད་རྒྱལ་གཞུང་དངུལ་ལས་དབང་འཛིན་གྱི་ཧོངས་ལས་ད་དངུལ་ཁང་ཚུ་ལས་ད་ད་རིམ་གྱི་ཨ་ནི་རྩིས་ཁྲ་ལེན་ནི་ཡོད་ལགས། ཁོང་སྙན་ཞུ་ཕུལ་དགོ་ལགས། ད་དམིགས་བསལ་སྦེ་ད་རེས་ཀྱི་སྐྱིན་འགྲུལ་གྱི་ལས་རིམ་གྱི་རྩིས་ཁྲ་འདི་ཡང་ད་ཟླཝ་གསུམ་ནང་ཚར་རེ་ཕུལ་དགོ་ལགས། རྒྱལ་གཞུང་དངུལ་ལས་དབང་འཛིན་ལུ་ལགས། ད་དེ་ནང་ད་དཔེར་ན་སྐྱིན་འགྲུལ་ཞུ་བ་ཕུལ་མི་ག་དེམ་ཅིག་འོང་ཡི་ག་ལགས། དེ་ལས་ད་འོས་འབབ་མེདཔ་སྦེ་ཐོན་ཐོན་པ་ཅིན་ག་ཅི་སྦེ་བདེན་ཁུངས་ག་ཅི་གི་སྟེང་ལས་མ་བྱིན་མི་ན་ཨ་ནི་ཚུ་ཧིང་སངས་ས་སྦེ་དོགས་སེལ་ཕུལ་དགོ་པས་ལགས། སོ་ང་བཅས་ད་དམིགས་བསལ་སྦེ་ཟླཝ་གསུམ་གྱི་བར་ན་ད་ཚར་རེ་དངུལ་ཁང་ཚུ་ལས་སྙན་ཞུ་ཕུལ་དགོ་ལགས། ལགས། དངུལ་ཁང་ཚུ་གིས་རྒྱལ་གཞུང་དངུལ་ལས་དབང་འཛིན་ལུ་ཕུལ་དགོ་པས་ཟེར། ད་ནཱ་ཡིག་ཚང་ལྟེ་བ་འདི་ལྷན་རྒྱས་གཞུང་ཚོགས་ཡིག་ཚང་གིས་སྦེ་གནང་ནི་ཨིན་པས་ལགས། དཔལ་འབྱོར་ལྷན་ཐབས་ཀྱི་ཡིག་ཚང་འདི། ཨ་ནི་འབདཝ་ད་ལུ་ཡིག་ཚང་གི་ཁ་ཐུག་ལས་ད་རེས་ཀྱི་ལས་རིམ་འདི་མ་དངུལ་གྱི་ཐོག་ལས་སྦེ་ལག་ལེན་འཐབ་འགྱོ་དགོ་པས་ཟེར། འདི་དྭངས་གསལ་དང་འགན་འཁྲི་ཅན་སྦེ་ལག་ལེན་འཐབ་ནི་འདི་གནམ་མེད་ས་མེད་ཁག་ཆེ་ནི་ཨིན་པས་ཟེར། ཨ་ནི་འབདཝ་ད་དྭངས་གསལ་དང་འགན་འཁྲི་འདི་བསྐྱེད་དགོཔ་འདྲཝ་ཅིག་སྦེ་འདི་ཡོད་དགོཔ་འདྲཝ་ཅིག་འབད་བ་ཅིན་དེ་དང་བསྟུན་བསྟུན་པའི་གི་ལྟ་རྟོག་དང་དབྱེ་ཞིབ་ཀྱི་ལམ་ལུགས་རེ་ཡང་བཅའ་སྒྲིག་རྐྱབ་དགོ་ནི་མས་ཟེར། ཨ་ནི་འབདཝ་ད་ཡིག་ཚང་ལྟེ་བའི་གི་ཁ་ཐུག་ལས་གྲ་སྒྲིག་ཅིག་ག་ཅི་རྐྱབ་དོ་ཟེར། ད་ང་བཅས་ཡིག་ཚང་ལྟེ་བའི་ཁ་ཐུག་ལས་འདི་མ་པ་ད་རེས་ཚུན་ཚོད་ཏེ་རྒྱལ་གཞུང་ཞི་གཡོག་ཟེར་ཏེ་ད་མེན་ལགས། རྒྱལ་གཞུང་དངུལ་ལས་དབང་འཛིན་ཏེ་དེ་ལས་དངུལ་ཁང་འདི་ཚུ་ཏེ་ག་ར་གསུང་གྲོས་མ་ཐུབ་ཐུབ་སྦེ་གནང་སྦེ་ཏེ་ལམ་སྟོན་གྱི་ཡིག་ཆ་ལེགས་ཤོམ་སྦེ་བཟོ་སྟེ་ཡོད་ལགས། ད་ཨ་ནི་ད་རེས་གནང་མི་ལམ་སྟོན་གྱི་ཡིག་ཆ་ནང་མཇལཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ད་དངུལ་ཁང་དང་ད་རྒྱལ་གཞུང་དངུལ་ལས་དབང་འཛིན་དངུལ་ཁང་སྦེ་བརྩི་བ་ཅིན་ཏེ་དངུལ་ཁང་དང་གཞུང་མེན་པ་སྨོ་ཤིག་ལགས། དེ་ལས་གཅིག་འདི་ང་བཅས་ར་མར་མི་སེར་ཏེ་སྐྱིན་འགྲུལ་ལེན་མི་དེ་ལས་ཚོང་རྐྱབ་མི་གི་སྒེར་སྡེ། ད་ང་བཅས་དཔལ་འབྱོར་འདི་ད་རུང་རྒྱལ་ཁབ་གཞན་ཁ་ལས་ཕར་སླབ་སྟེ་འདུག། དཔེ་བཟུམ་ཅིག་སྦེ་ད་དཔལ་འབྱོར་འདི་ཧ་ལམ་ང་བཅས་ཀྱི་འཁྲབ་སྟོན་བཟུམ་ཅིག་འབད་བ་ཅིན་དེ་ནང་ལུ་འཁྲབ་སྟོན་ངོ་མ་བརྩི་མི་འདི་ཏེ་ཨ་ནི་སྐྱིན་འགྲུལ་འབག་མི་གི་ཏེ་མི་དང་ད་མི་ངོམ་འདི་ཚུ་དང་ཏེ་དེ་ལས་སྒེར་སྡེ་འདི་ཚུ་ཨིན་མས་ལགས། ད་ཁོང་ར་རོགས་འཁྲབ་སྟོན་ནང་ལུ་སཔོར་ཊིང་ཨེཀ་ཊར་ཟེར་སླབ་འདུག་པ་ལགས། ཨ་ནི་བཟུམ་སྦེ་རྒྱབ་སྐྱོར་ཕུལ་མི་འདི་ད་དངུལ་ཁང་འདི་ཚུ་དང་ཏེ་དེ་ལས་ང་བཅས་གཞུང་ཨིན་པས་ལགས། ཏེ་ཨ་ནི་འབདཝ་ད་ང་བཅས་ཁ་ཐུག་ལས་ཏེ་རྒྱབ་སྐྱོར་ག་དེ་སྦེ་ཕུལ་དགོཔ་ཨིན་ན་ཏེ་ལྟ་རྟོག་ག་དེ་སྦེ་འབད་དགོཔ་ཨིན་ན་ཨ་ནི་ཚུ་ག་ར་ལམ་སྟོན་ནང་ལུ་ལེགས་ཤོམ་སྦེ་ཚུད་དེ་ཡོད་ཟེར་ཞུ་ནི་ལགས། ཏེ་གཙོ་བོ་ར་ང་བཅས་ནཱ་ལྷན་རྒྱས་གཞུང་ཚོགས་ཀྱི་འོག་ལུ་ཡོད་པའི་གི་དཔལ་འབྱོར་ལྷན་ཐབས་ལས་རིམ་གྱི་ཡིག་ཚང་གི་ཁ་ཐུག་ལས་འདི་རྒྱལ་གཞུང་དངུལ་ལས་དབང་འཛིན་དང་གཅིག་ཁར་ཏེ་འབྲེལ་བ་དམ་ཟབ་སྦེ་འཐབ་ཞིནམ་ད་ད་ལྟོ་ནཱ་ཨམ་དབྱངས་ཅན་གྱིས་ཞུ་དོ་བཟུམ་སྦེ་ར་ཨིན་ལགས། ཏེ་ད་མ་དངུལ་ཨ་ནེམ་ཅིག་བཏང་ཚར་ཡི། ད་ད་རེས་ཟླཝ་ཟླ་རིམ་བཞིན་དུ་ཏེ་སྐྱིན་འགྲུལ་ག་དེམ་ཅིག་ཆ་འཇོག་གནང་ཡི། ག་དེམ་ཅིག་མར་ལས་ཡར་མི་གིས་ཞུ་བ་ཕུལ་ཡི། སྐྱིན་འགྲུལ་གྱི་ཞུ་བ་སྨོ་ལགས། ཏེ་ཨ་ནི་ཚུ་ཆ་འཇོག་གནང་མ་ཚུགས་མི་ཚུ་གནད་དོན་ག་ཅི་ལས་བརྟེན་ཏེ་གནང་མ་ཚུགས་སྨོ། ཆ་འཇོག་གནང་ཚར་མི་ཚུ་མར་ལུ་ས་གནས་ནང་ལུ་ལཱ་ག་དེ་སྦེ་འགྱོ་དོ། ཁོང་ལས་འགུལ་འདི་ཚུ་ནཱ་ལས་ཏི་རུ་སྐྱེད་འབགཔ་ད་ཏེ་ཁུངས་བཀལ་དོ་བཟུམ་སྦེ་ར་མར་ལུ་ལག་ལེན་འཐབ་དེས་ག་ཟེར། ཏེ་ཨ་ནི་བཟུམ་གྱི་ཏེ་དབྱེ་བ་འདི་ཚུ་ང་བཅས་ཀྱི་རྒྱལ་གཞུང་དངུལ་ལས་དབང་འཛིན་གཅིག་ཁར་ཡང་ཅིག་འོང་། དེ་བཟུམ་སྦེ་མར་ས་གནས་ནང་ལུ་མར་ད་ཅི་ཞུ་དོ་བཟུམ་སྦེ་ས་གནས་གཞུང་ཡོད། ཏེ་ས་གནས་གཞུང་གི་དྲག་ཤོས་རྫོང་བདག་དང་དེ་ལས་ས་གནས་གཞུང་གི་འགོ་ཁྲིདཔ་ཏེ་རྒཔོ་དེ་བཟུམ་སྦེ་ཏེ་ང་བཅས་ར་གི་ཞི་གཡོགཔ་འདི་ཚུ་ཡང་ལེ་ཤ་ར་ཡོད། ཨ་ནི་ཚུ་ལུ་ག་ར་ཏེ་འགན་འཁྲི་འདི་ཚུ་བཀལ་དགོ་པས། ཏེ་རོགས་མི་རྗེ་བློན་ཆེན་གྱི་ཁ་ཐུག་ལས་བཀའ་མ་བཏུབ་སྦེ་གནང་སྟེ་ཡོད། ཏེ་ཨ་ནི་ཁོང་གི་ལོ་ལྟར་གྱི་ཁོང་ཁོང་ར་གི་ལོ་ལྟར་གྱི་ཏེ་གྲུབ་འབྲས་ཀྱི་ཡིག་ཆ་ནང་ལུ་ཡང་ཚུད་འོང་ཟེར་ཞུ་ནི་ལགས། ཨ་ནི་ད་ག་དེམ་ཅིག་སྦེ་ང་དྲག་ཤོས་རྫོང་བདག་ཅིག་ཨིན་མས། ངེའི་རྫོང་ཁག་ནང་ལུ་ཏེ་སྐྱིན་འགྲུལ་མ་བཏབ་མི་གི་གྱངས་ཁ་འདི་མང་སུ་མང་སུ་ཐོནམ་འདྲཝ་ཅིག་འབད་བ་ཅིན་གཙོ་བོ་ར་དམིགས་བསལ་གྱི་ཨ་ནི་དཔལ་འབྱོར་ལྷན་ཐབས་ཀྱི་མ་དངུལ་ནང་ལས་འགྱོ་མི་གི་སྐྱིན་འགྲུལ་འདི་བཏབ་མི་མ་བཏབ་མི་ལོག་མ་བཏབ་མི་མང་སུ་མང་སུ་ཐོནམ་འདྲཝ་ཅིག་འབད་བ་ཅིན་ཏེ་ད་ཨ་ནི་ང་བཅས་ཀྱི་རྫོང་ཁག་འདི་ཚུ་དང་གཅིག་ཁར་རོགས་མི་རྗེ་བློན་ཆེན་གྱི་ཁ་ཐུག་ལས་གསུང་གྲོས་ལོགས་སུ་སྦེ་ར་གནང་དགོ་པས། ཏེ་ཡང་བསྐྱར་དུ་གསུངས་ཏེ་ཡོད། དྲག་ཤོས་རྫོང་བདག་ཚུ་ཁོང་ར་ལུ་ཡང་དང་ཅིག་གསུངས་ཏེ་ཏེ་ཨ་ནི་འབདཝ་ད་ཨ་ནི་ལྟ་རྟོག་དང་དབྱེ་ཞིབ་འདི་ཏེ་མ་པ་གཙོ་བོ་ར་རྒྱབ་སྐྱོར་ཕུལ་ནི་གི་དོན་དག་ཨིན་ལགས། དེ་འབདཝ་ད་སྟབས་མ་བདེཝ་ཐོན་པ་ཅིན་ཏེ་འགན་འཁྲི་ཡང་ག་ལུ་ག་ལུ་བཀལ་དགོཔ་ཨིན་ན་ཧིང་སངས་ས་སྦེ་ར་ཚུད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ་ལགས། འབྲུག་དངུལ་ཁང་ཚོགས་པའི་ཁྲི་འཛིན་ལུ་ཞུ་དགོ་ནི་མས་ཟེར། ཧེ་མ་བཟུམ་ཅིག་འབད་བ་ཅིན་ཡིག་ཆ་གི་རིགས་ཚུ་ག་ར་ཚང་པ་ཅིན་སྐྱིན་འགྲུལ་འདི་གནངམ་ཨིན་པས་ཟེར། ད་རེས་ཀྱི་ནང་བཟུམ་ཅིག་འབད་བ་ཅིན་འདི་འོས་འབབ་ག་ཅི་ཡོད་ག་ས་གོ་ནང་འགྱོ་སྟེ་གི་སྦེ་ར་མཁྱེན་དགོ་ནི་མས་པ་ལགས། ཨ་ནི་འབདཝ་ད་དབྱེ་ཞིབ་ཀྱི་ལམ་ལུགས་བརྟག་ཞིབ་ཀྱི་ལམ་ལུགས་འབད་རུང་འོས་འབབ་ཡོད་ག་མེད་ག་ལེགས་ཤོམ་སྦེ་གཟིགས་ནི་གི་དོན་ལུ་ལམ་ལུགས་ཐེབས་ཅིག་འབད་འོང་ག་ཟེར། ཕྱག་ལཱ་ཐེབས་ཅིག་གནང་འོང་ག་ཟེར་ལགས། ལགས། མ་པ་ལམ་ལུགས་འདི་ཡོད་ལགས། ང་བཅས་ད་ལྟོ་ཡང་དེ་སྦེ་ར་ཕྱག་ཞུ་དོ་ཞུ་ནི་ལགས། ང་བཅས་ད་སྐྱིན་འགྲུལ་དགོ་པས་ཟེར་ད་མི་འདི་ཚུ་གིས་དེ་སྦེ་ང་བཅས་ལུ་ཡིག་ཆ་འདི་ཚུ་གནང་སྟེ་སྦེ་འོངམ་འདྲཝ་ཅིག་འབད་བ་ཅིན་ད་འདི་གི་འོས་འབབ་འདུག་ག་མིན་འདུག་ག་ང་བཅས་ཕར་ད་ཁོང་གི་ས་གོ་ནང་འགྱོ་སྟེ་གི་སྦེ་ར་བལྟ་དོ་ཞུ་ནི་ལགས། ཏེ་ཨ་ནི་ནང་འདི་ད་ཐེབས་འདི་ར་ད་གཡུས་སྒོ་ནང་ལས་ཕར་འོང་ནི་འདི་གིས་ང་བཅས་གཡུས་སྒོ་ནང་ད་ལྟོ་ཚུན་ཚོད་ཨ་ནེམ་ཅིག་སྐྱིན་འགྲུལ་མ་ཕུལ་ནི་འདི་གིས་འབྲུག་དངུལ་ཁང་གི་ཧོངས་ལས་སྦེ་ཞུ་ཡི་ལགས། ཨ་ནི་འབད་ནི་འདི་གིས་ང་ད་ཅི་ཞུ་དོ་བཟུམ་སྦེ་འབྲུག་གོང་འཕེལ་དངུལ་ཁང་འབད་བ་ཅིན་ཁོང་གཡུས་སྒོ་ནང་ལས་ཕར་ད་ལྟོ་ཕྱག་ཞུ་སྟེ་འདུག། ཏེ་ཁོང་ལུ་ཨ་ནི་ཁྱད་ཆོས་དང་ད་མི་རློབས་ཀྱི་ཨ་ནི་ཀྲིག་ཀྲི་སྦེ་ཡོད་ནི་འདི་གིས་ཁོང་གིས་ལེགས་ཤོམ་སྦེ་ཕྱག་ཞུ་མི་ཚུགས་ག་ཟེར་མནོ་མི་འདི་ཨ་ནི་ཨིན་ལགས། དེ་འབདཝ་ད་མ་པ་ཨ་ནི་དབྱེ་ཞིབ་འབད་ནི་དང་འདི་ཚུ་འདི་ང་བཅས་ག་ར་ད་ལྟོ་ཡང་དེ་སྦེ་ར་ཕྱག་ཞུ་དོ་ཞུ་ནི་ལགས། ད་རྒྱལ་གཞུང་དངུལ་ལས་དབང་འཛིན་ལུ་ཞུ་དགོ་ནི་མས་ཟེར། དབྱེ་ཞིབ་ཀྱི་ལམ་ལུགས་དང་འདི་ཚུ་སྒྲིག་གཞི་དང་ཐབས་ལམ་འདི་ཚུ་ཧེ་མ་དང་ཧ་ལམ་ཅོག་ར་འཐདཔ་ས་ཅིག་སྦེ་ང་ར་གིས་འདི་ག་དེ་སྦེ་ཉན་རུང་དེ་སྦེ་ར་ཚོརཝ་ཨིན་པས་ཟེར། ཨ་ནི་འབད་བ་ཅིན་དམིགས་གཏད་འདི་ཨིན་པ་ཅིན་དཔལ་འབྱོར་འདི་བསྡུ་ཁྲོལ་ལས་ལྷོང་ནི་ཟེར། དཔལ་འབྱོར་འདི་བསྡུ་ཁྲོལ་ལས་བཅོ་ཁ་རྐྱབ་ནི། ཏི་རུ་གི་ལག་ལེན་ར་འབད་རུང་ལོ་གཉིས་ཀྱི་ནང་འཁོད་ནང་འཐབ་ནི་ཟེར་འདུག་པ་ལགས། ཨ་ནི་འབདཝ་ད་ལུ་ད་ལྟོ་ཚུན་ཚོད་འབད་མི་འདི་དང་ད་རིས་འབད་མི་འདི་ལམ་ལུགས་དང་ཐབས་ལམ་ཚུ་ཐང་ཐེངས་གཅིག་སྦེ་ར་ལུས་སོང་པ་ཅིན་སྐྱིན་འགྲུལ་བཏབ་མ་ཚུགས་པའི་གི་ཉེན་ཁ་འདི་སྦོམ་སྦེ་ར་མི་ཐོན་ག་ཟེར། ཉེན་ཁ་འདི་ཐོནམ་འདྲཝ་ཅིག་འབད་བ་ཅིན་ད་རྒྱལ་གཞུང་དངུལ་ལས་དབང་འཛིན་བར་ན་འཛུལ་ཏེ་གིས་སྦེ་གཞུང་ལས་ལེན་དངུལ་ཁང་ལུ་སྤྲོད་ནི་འདི་བཞག་ནི་ཨིན་ན་ཟེར། ཨ་ནི་ཅིག་ག་དེ་སྦེ་ཐུགས་བཞེད་གནང་དོ་ག་ཟེར། ལགས་སོ། ད་རེས་ཁྱད་པར་ཅིག་འདི་ད་ཅི་བཙན་སྐྱོགས་ཀྱིས་ཞུ་དོ་བཟུམ་སྦེ་མས་པ་ལགས། ད་ལྟ་རྟོག་འབད་མི་ལེ་ཤ་ཡོད་ལགས། ད་དང་པ་ར་དངུལ་ཁང་ཁོང་ར་ལགས། གཙོ་བོ་ར་ང་བཅས་ཨ་ནི་གུ་ར་ཤུགས་བཏོན་དོ་ལགས། ལྟ་རྟོག་ལེགས་ཤོམ་སྦེ་ར་འབད་དགོ་ཟེར། དེ་ལས་ད་ཅི་བཙན་སྐྱོགས་ཀྱིས་ཞུ་དོ་བཟུམ་སྦེ་ད་རྫོང་ཁག་ནང་འབད་བ་ཅིན་དྲག་ཤོས་རྫོང་བདག་གིས་སྦེ་དབུ་འཛིན་སྦེ་འགན་ཁུར་ཅིག་ཁོང་ལས་ཕོགཔ་སྦེ་ཡོད་ལགས། ཏེ་ང་བཅས་ར་ནཱ་དཔལ་འབྱོར་ལྷན་ཐབས་མ་དངུལ་གྱི་ཡིག་ཚང་གིས་རྒྱབ་སྐྱོར་ཨ་ནི་གནང་ལགས། ད་ག་དེམ་ཅིག་སྦེ་ད་NPL་རེ་ཐོན་པ་ཅིན་ད་NPL་འདི་ད་ག་ཅི་སྦེ་ཐོནམ་ཨིན་ན་ཨ་ནི་ཧ་གོ་དགོ་པས་ལགས། ད་ཨ་ནི་གསུང་གྲོས་བྱུང་ཡི་ལགས། ད་ག་དེམ་ཅིག་སྦེ་ད་NPL་ནང་འགྱོ་དགོ་མི་གི་དོན་ཁུངས་འདི་ལགས། ད་དཔེར་ན་livestock disease རེ་ནད་ཡམས་རེ་ཐོན་སྦེ་དེ་ལས་སྟབས་མ་བདེཝ་ཐོན་པ་ཅིན་འདི་ཏེ་ང་བཅས་ཀྱིས་ཨ་ཙི་རེ་ཨ་ནི་ཡངས་ཆག་གནང་དགོ་པས་ལགས། ཏེ་ད་སྐྱིན་འགྲུལ་པ་འདི་གིས་ད་ཀྲམ་ཀྲམ་རེ་བཙོང་སྦེ་ཏེ་ཨ་ནི་སྦེ་འགྱོ་བ་ཅིན་འདི་ཏེ་ང་བཅས་བར་ན་འཛིན་ནི་མི་འོང་ལགས། ཏེ་ད་ཨ་ནི་ཀལ་ཅར་འདི་བདག་འཛིན་འབད་དགོ་པས་ལགས། ཨ་ནི་སྐྱིན་འགྲུལ་ལོག་བཏབ་སྟེ་ཌི་སི་པི་ལིན་འདི་ཨ་ནི་བདག་འཛིན་འབད་དགོ་ལགས། ལགས། ནཱ་མདོ་ཆེན་ལུ་མ་ཞུ་བའི་ཧེ་མ་ཅིག་ནཱ་ལོག་ཁྲི་འཛིན་ལུ་ཞུ་དགོ་ནི་མས་ཟེར། ཧེ་མ་ལ་ལུ་ཅིག་ནད་ཡམས་ཀྱི་བྱེམ་ཕོག་སྟེ་གིས་སྦེ་ད་ལྟོ་སྐྱིན་འགྲུལ་ལོག་བཏབ་མ་ཚུགས་པར་གནམ་མེད་ས་མེད་ལོང་ར་མ་ཚུགསཔ་སྦེ་ཐལ་ཏེ་གིས་སྦེ་འདུག་ཟེར། དེ་ཚུ་ལོག་ང་བཅས་ཀྱིས་ད་ལྟོ་ཡོད་པའི་གི་ལས་འགུལ་འདི་ལོག་བཅོ་ཁ་རྐྱབ་སྟེ་གིས་སྦེ་གཞུང་ལས་ད་རེས་དངུལ་ཁང་ལས་སྐྱིན་འགྲུལ་ཞུ་ང་བཅས་ལུ་འདི་བཅོ་ཁ་རྐྱབ་ནི་ཟེར་ཐོན་སོང་པ་ཅིན་ཁོང་གི་འོས་འབབ་བརྟག་ཞིབ་ཅིག་ག་དེ་སྦེ་འབད་འོང་ག་ཟེར། འབད་ཚུགས་མི་ཚུགས་ཅིག་གཟིགས་དགོ་ནི་མས་ཟེར། ལ་ལུ་ཅིག་འདི་ཐབས་ཤེས་ཡོད་དེ་གིས་སྦེ་འབད་རུང་འདི་རིམ་པ་གནས་སྟངས་ཀྱིས་ར་འགྱོ་མ་བཏུབ་པར་ཐོ་ཕོག་མི་ཡང་འདུག། ལ་ལུ་ཅིག་ཁོང་ར་གིས་ར་ཡ་མེད་སོང་སྟེ་གིས་སྦེ་ཐོ་ཕོག་མི་འདུག་ཟེར། ཨ་ནི་འབདཝ་ད་འདི་ཚུ་གི་ཁྱད་པར་ཅིག་ཕྱེ་སྟེ་གིས་སྦེ་དངུལ་ཁང་གི་ཁ་ཐུག་ལས་སྐྱིན་འགྲུལ་གནངམ་ད་ལུ་དབྱེ་བ་ཅིག་ག་དེ་སྦེ་ཕྱེ་འོང་ག་ཟེར་ལགས། ད་འདི་ང་བཅས་ད་ལམ་ལུགས་དང་འཁྲིལ་ཏེ་གིས་སྦེ་ར་དབྱེ་ཞིབ་ལེགས་ཤོམ་སྦེ་འབད། ད་ག་དེམ་ཅིག་སྦེ་ཕར་གཡུས་སྒོ་ནང་ལས་ཕར་ཁོང་གི་ཨ་ནི་ཚོང་ལཱ་གི་ཕྱག་ལཱ་མཛད་ས་ར་ཕར་འགྱོ་སྦེ་དབྱེ་ཞིབ་མཛད་ནི་གི་འདི་ཚུ་ང་ར་ང་བཅས་ག་ར་གཙོ་རིམ་འདི་ཚུ་སྒྲིག་སྦེ་དེ་སྦེ་ར་མཛད་དགོཔ་འོང་ཟེར་མནོཝ་མས་ལགས། ཏེ་ཨ་ནི་སྦེ་འབད་བ་ཅིན་རྐྱངམ་ཅིག་ང་བཅས་ཀྱིས་ལེགས་ཤོམ་སྦེ་ཤེས་ཚུགས་ནི་མས། འདི་ག་དེ་སྦེ་ཨིན་ན་ཁོང་གི་ད་ཚོང་ལཱ་ལེགས་ཤོམ་སྦེ་མ་འགྱོ་མི་འདི་ག་ཅི་སྦེ་ག་ཅི་གི་ལས་བརྟེན་ཨིན་ན། ཏེ་ང་བཅས་ཀྱིས་དོ་རུང་རྒྱབ་སྐྱོར་ལོག་ཕུལ་ད་པ་ཅིན་ཁོང་ཡང་དོ་རུང་ལོག་ལེགས་ཤོམ་སྦེ་འགྱོ་ནི་གི་འོས་འབབ་འདུག་ག་མིན་འདུག་ག་ག་ར་ཞིབ་འཚོལ་འབད་འབད་ནི་གི་འོས་འབབ་འདུག་ཟེར་ཞུ་ནི་ལགས། ལགས། ནཱ་ཡིག་ཚང་ལྟེ་བའི་གི་ཁ་ཐུག་ལས་ཞུ་དགོ་ནི་མས་ཟེར་ལགས། ཧེ་མ་བཟུམ་ཅིག་འབད་བ་ཅིན་འདི་བཟུམ་མའི་གི་ཏི་རུ་རེ་ལག་ལེན་འཐབ་འབདཝ་ད་ལུ་ཡིག་ཚང་གསརཔ་གཞི་བཙུགས་འབད་དེ་གིས་སྦེ་ལག་ལེན་འཐབ་ད་ནུག་ཟེར། ཨིན་རུང་ད་རེས་འདི་རྒྱལ་གཞུང་དངུལ་ལས་དབང་འཛིན་སྦུག་ན་བཙུགས་པའི་ཤུལ་དངུལ་ཁང་ཚུ་དང་མཉམ་འབྲེལ་འབད་དེ་གིས་སྦེ་ལག་ལེན་འཐབ་ཨིན་པས་ཟེར། དངུལ་ཁང་ཚུ་གི་ཁ་ཐུག་ལས་ད་རེས་སྐྱིན་འགྲུལ་གནང་སྟེ་སྐྱིན་འགྲུལ་བཏབ་མ་ཚུགས་པའི་གི་སྐྱིན་འགྲུལ་ལེན་མི་ཚུ་གིས་སྐྱིན་འགྲུལ་བཏབ་མ་ཚུགས་པའི་གི་གནས་སྟངས་འདི་སྐྱོ་སི་སི་འགྱོཝ་འདྲཝ་ཅིག་འབད་བ་ཅིན་ཡིག་ཚང་གསརཔ་གཞི་བཙུགས་འབད་འོང་ག་ཡང་ཅིན་ད་རེས་བཟུམ་སྦེ་ར་བཞག་འོང་ག་ཅིག། ལགས་སོ། ད་ནཱ་ད་ཧེ་མ་གི་ཐད་ཁར་ལྷོདཔ་ད་ཏེ་ད་ང་གིས་གནམ་མེད་ས་མེད་ཞུ་ནི་མེད། ཨིན་རུང་ར་ད་རེས་ཀྱི་ཏེ་དཔལ་འབྱོར་ལྷན་ཐབས་ཀྱི་མ་དངུལ་གྱི་སྐྱེད་ཉུང་གི་སྐྱིན་འགྲུལ་གནང་ཐངས་འདི་འབད་བ་ཅིན་ཏེ་གཙོ་བོ་ར་ང་བཅས་ཀྱིས་ནཱ་ལས་ཕར་ལོ་གཅིག་དང་གཉིས་ཀྱི་ནང་འཁོད་ནང་དུས་འཕྲལ་ལས་ཏེ་དཔལ་འབྱོར་འདི་ཡར་ལྷོང་དགོཔ་ལས་བརྟེན་ཏེ་ཏེ་ཡིག་ཚང་གསརཔ་བཙུགས་པའི་ལོ་ཏེ་ལཱ་གི་སྦྱང་བ་འབད་བའི་ལོ་ཉམས་མྱོང་ཐོབ་པའི་ལོ་ཟེར་སྡོད་པ་ཅིན་ནམ་ཡང་མི་འོང་ཟེར་ལགས། ཏེ་ད་དུས་བ་འདི་ད་ལྟོ་ཉམས་མྱོང་ཡོད་མི་གི་ཏེ་དངུལ་ཁང་ཏེ་བརྒྱད་དེ་ཅིག་འདུག་ཁག། ཏེ་ཨ་ནི་འབདཝ་ད་ཁོང་ནང་ལུ་ང་བཅས་ཀྱིས་སྐྱིན་འགྲུལ་བྱིན་ནི་གི་སྐྱིན་འགྲུལ་འདི་ཚུ་ཐོབ་མི་ཐོབ་ཀྱི་དབྱེ་ཞིབ་འབད་ནི་གི་དེ་ལས་ཁོང་ར་མར་ས་གནས་ནང་ལས་མར་ཁོང་གི་ཏེ་ཡིག་ཚང་འདི་ཚུ་ག་ར་ཏེ་ད་མ་བཏུབ་བཏུབ་སྦེ་ཡོདཔ་ལས་བརྟེན་ཏེ་ཨ་ནི་འདི་ཏེ་དེའི་ནང་དོན་ཉིད་ལས་ཏེ་སྐྱིན་འགྲུལ་བྱིན་ནི་གི་ལས་རིམ་ར་ཨིན་མས། ཏེ་ཨ་ནི་འབདཝ་ད་ཏེ་ཨ་ནི་འདི་ང་བཅས་ཀྱིས་ད་ལྟོ་ཡོད་མི་གི་གཙུག་སྡེ་འདི་ཚུ་ར་ལག་ལེན་འཐབ་ཞིནམ་ད་ལས་ཏེ་ད་ལཱ་འབད་བ་ཅིན་ཏེ་ད་གྲུབ་འབྲས་མགྱོགས་པ་ར་ཐོན་ཚུགས་འོང་ཟེར། དེའི་ནང་དོན་ཉིད་ལས་གཙོ་བོ་ར་ཏེ་ད་སྐྱིན་འགྲུལ་ལོག་བཏབ་མ་ཚུགས་པའི་དཀའ་ངལ་NPL་ཟེར་མི་འདི་མས། ཏེ་ཨ་ནི་གི་དོན་དག་ལས་ཏེ་ཁེ་ཕན་འདི་ག་ཅི་འོང་ཟེར་བ་ཅིན་ཡིག་ཚང་གསརཔ་བཙུགསཔ་ལས་འདི་ ད་རེས་ཉམས་མྱོང་ཡོད་མི་གི་ཏེ་གཙུག་སྡེ་བེངཀ་དངུལ་ཁང་འདི་ཚུ་ར་ལག་ལེན་འཐབ་སྟེ་ཏེ་འབད་བ་ཅིན་ཏེ་ང་བཅས་ཀྱིས་རུང་མང་ཤོས་ཅིག་གིས་ར་ཏེ་རང་གིས་ལོན་ལེན་འབག་སྦེ་སྐྱིན་འགྲུལ་ཞུ་འབག་སྦེ་ལོག་མི་བཏབ་ཟེར་བའི་གི་མནོ་བསམ་འདི་བཏང་སྦེ་ལེན་འབག་མི་འདི་མི་འོང་པ་ལགས། ཏེ་ཨིན་རུང་ར་མར་ཨ་ཙི་རེ་བྱ་སྟབས་མ་བདེཝ་ཐོན། ཏེ་ཨ་ནི་བཟུམ་གྱི་ཏེ་རྒྱབ་སྐྱོར་ཕུལ་དགོ་རུང་ར་ཏེ་ད་ལྟོ་ཡོད་མི་གི་གཙུག་སྡེ་དངུལ་ཁང་འདི་ཚུ་གིས་ར་ལེགས་ཤོམ་སྦེ་ཕུལ་ཚུགས་ཟེར། ཏེ་ཨ་ནི་འབད་རུང་གཞུང་གི་ཁ་ཐུག་ལས་ཨ་ནི་སྦེ་ཐུགས་ཐག་བཅད་གནང་ཡི་ཟེར་ཞུ་ནི་ལགས། ལགས། ཏེ་ད་ཨ་ནི་NPL་གི་ཐད་ཁར་ལྷོདཔ་ད་ཏེ་ད་ལྟོ་ང་བཅས་ཀྱིས་ད་ནམ་མཁའ་ཧེ་མོ་འདི་ས་ཁ་ལུ་མི་མཐོང་ཟེར་སླབ་དོ་བཟུམ་སྦེ་ད་ག་དེམ་ཅིག་གིས་ཏེ་སྐྱིན་འགྲུལ་ལོག་བཏབ་མ་ཚུགས་པའི་དཀའ་ངལ་ཕོག་འོང་ག་ད་ལྟོ་འདི་ཞུ་མི་ཤེས་པས། ཨིན་རུང་ར་ད་གཞུང་དང་ཏེ་དངུལ་ཁང་ཚུ་གི་བར་ན་ཏེ་རྒྱལ་གཞུང་དངུལ་ལས་དབང་འཛིན་གྱི་བར་ན་འབད་བ་ཅིན་ཏེ་རུང་ད་ཅི་ཨམ་ཡང་ཅིག་ཞུ་དོ་བཟུམ་སྦེ་བརྒྱ་ཆ་1་འདི་ཁོང་ར་རྒྱུན་སྐྱོང་གི་ཟད་འགྲོ་ཨིན་མས། བརྒྱ་ཆ་3་གྱི་ནང་འཁོད་ནང་ལུ་འདི་ཁོང་ར་ཏེ་ཨ་ཙི་རེ་སྐྱིན་འགྲུལ་བཏབ་མ་ཚུགས་པའི་ཉེན་ཁ་ཐོན་རུང་ར་ཏེ་ཨ་ནི་བརྒྱ་ཆ་3་གྱི་ཏེ་ཁེབ་ས་འདི་གི་ནང་འཁོད་ནང་ལུ་གུད་འདི་ཧ་ལམ་ཅིག་ཨ་ནི་ནང་འཁོད་ནང་ཏེ་འབག་ཚུགས་ནི་ཨིན་པས་ཟེར་བའི་གི་རྩིས་སྔོན་རྩིས་ཅིག་བཏོན་ནུག། ཏེ་ཨིན་རུང་ར་ད་ནཱ་ལས་ཕར་ང་བཅས་ཀྱིས་ཏེ་ལག་ལེན་འཐབ་ཅི་འཐབ་ཅི་འགྱོཝ་ད་ཤེས་ནི་མས་ལགས། ཏེ་ཨ་ནི་འབདཝ་ད་ཨ་ནི་དང་འཁྲིལ་འཁྲིལ་བའི་གི་ཏེ་གདོང་ལེན་ཐོནམ་འདྲཝ་ཅིག་འབད་བ་ཅིན་ཏེ་ཐབས་ཤེས་གནས་སྐབས་གསརཔ་རེ་བཏོན་དགོཔ་འོང་ཟེར་ཞུ་ནི་ལགས། ལགས་ལགས། ད་ཅི་ནཱ་རྒྱལ་གཞུང་དངུལ་ལས་དབང་འཛིན་ལུ་ཞུ་དགོ་པས་ཟེར་ལགས། ད་སྐྱིན་འགྲུལ་འདི་བཏང་མི་གིས་བཏང་ཞུ་མི་གིས་ཞུ་འབདཝ་ད་ལུ་བཏང་མི་རྐྱངམ་ཅིག་གིས་རྩིས་བདའ་བཏང་དེ་ལས་ལྟ་རྟོག་དང་དབྱེ་ཞིབ་འབད་བ་གིས་མི་བཏུབ་པས་ཟེར། ལེན་མི་ཚུ་གི་ཁ་ཐུག་ལས་འགན་ཁུར་ཐེབས་འབག་སྟེ་གིས་སྦེ་རང་གི་ཁ་གིས་སླབ་མི་འདི་སོ་གིས་འཐུས་སྦེ་འབད་ནི་ཁག་ཆེ་ཟེར། ཨ་ནི་འབདཝ་ད་སྐྱིན་འགྲུལ་ཞུ་མི་ཚུ་གིས་འགན་ཁུར་ག་ཅི་འབག་སྟེ་གིས་སྦེ་ཕྱག་ཞུ་དགོཔ་ཡོད་ག་ཟེར། ལགས་ལགས། ད་ཨ་ནི་འདི་ང་ད་ཅི་ཞུ་དོ་བཟུམ་སྦེ་ཨིན་ལགས། ད་དང་པ་ར་ཨིན་ཅི་ཨ་ནི་ཞུ་དགོ་ལགས། ད་དུས་ཚོད་འདི་ལགས། ད་ཟླཝ་ལྔ་དེ་ཅིག་ཡོད་ལགས། སྐྱིན་འགྲུལ་གྱི་ཞུ་བ་ཕུལ་ནི་གི་ལགས། ཏེ་ད་རེས་ཀྱི་ལོ་འདི་མཇུག་མ་བསྡུ་ཚུན་ཚོད་ར་ཡོད་ལགས། ཏེ་ཨ་ནི་དུས་ཚོད་འདི་ལེགས་ཤོམ་སྦེ་ལེན་སྦེ་ལགས། ཏེ་ཁོང་ར་གི་པོརོ་པོ་ཟཱལ་ཚུ་ཨ་ཙི་ལེགས་ཤོམ་སྦེ་ར་བཟོ་གནང་ཟེར་ཞུ་ནི་སྦེ་ཨིན་ལགས། དེ་ལས་ད་སྐྱིན་འགྲུལ་ད་དཔེར་ན་སྦ་ཉོ་ནི་གི་དེ་ལས་ལེན་པ་ཅིན་སྦ་འདི་ར་ཉོ་ད་ཟེར། འགན་ཁུར་ཨ་ནི་ཕོགཔ་མས་པ་ལགས། ད་ཨ་ནི་གཞན་མི་གུ་མ་བཏང་ཟེར་ལགས། ཏེ་གཙོ་བོ་ར་ཨ་ནི་མས་ལགས། ལགས་ལགས། རང་གི་ཁ་གིས་སླབ་མི་འདི་སོ་གིས་འཐུས་སྦེ་འབད་གནང་ཟེར། སྦ་ཉོ་ནི་ཟེར་ཚུ་ཆང་འཐུང་མ་ད་ཟེར་གྱི་ལོ་རྒྱུས་མས། བཀའ་དྲིན་ཆེ་ལགས། གཅིག་འདི་ནཱ་དངུལ་ཁང་གི་ཁ་ཐུག་ལས་ཉེན་ཁ་ལས་བཅོལ་སོང་པ་ཅིན་ཉེན་ཁ་ཡང་ལེ་ཤ་འགྱོཝ་ཨིན་པས་ཟེར། ཧེ་མ་གི་སྐྱིན་འགྲུལ་གྱི་གནས་སྟངས་ཚུ་བལྟཝ་ད་གོ་སྐབས་ལས་བཅོལ་སོང་པ་ཅིན་གཞུང་ལུ་སྐྱེན་ཕུལ་མི་དགོ་པས་སྟོང་པ་གནང་དོ་བཟུམ་སྦེ་ཨིན་པས་ཟེར། དེ་འབདཝ་ད་ལག་ལེན་འཐབ་ཐངས་ལུ་རག་ལས་ནི་ཨིན་པས་ཟེར། ལག་ལེན་འཐབ་སྦེ་འགྱོཝ་ད་ལུ་སྐྱིན་འགྲུལ་འདི་གནང་ནི་ཨིན་པས་ཞུ་བ་དང་འཁྲིལ་ཏེ་གིས་སྦེ་སྐྱིན་འགྲུལ་གནང་མི་འདི་སྐྱིན་འགྲུལ་ཞུ་མི་འདི་ཚུ་གིས་དུས་ཚོད་ཁར་མ་བཏབ། ཕར་ཁྲིམས་དང་ལམ་ལུགས་དང་འཁྲིལ་ཏེ་གིས་སྦེ་མ་འབད་བ་ཅིན་འདི་དང་བསྟུན་ཏེ་སྦེ་ངོས་ལེན་ཅིག་སྒྲིང་སྒྲིང་སྦེ་གནང་དགོ་ནི་མས་ཟེར། དེ་གི་ཐབས་ཤེས་ཅིག་ག་ཅི་སྒྲིག་དོ་ག་ཟེར་ལགས། ལགས་ལགས། ད་མ་པ་ད་རུང་གཞུང་གིས་ད་ལེགས་ཤོམ་སྦེ་ད་ཐུགས་བཞེད་གནང་འབད་རུང་ད་ང་བཅས་དཔལ་འབྱོར་འདི་ལེགས་ཤོམ་སྦེ་མ་འགྱོ་ནི་འདི་གིས་ད་ལེགས་ཤོམ་སྦེ་འགྱོ་མི་འགྱོ་ག་ཟེར་མནོ་གནངམ་མས། དེ་ཡང་ང་བཅས་དངུལ་ཁང་འདི་ཚུ་ལུ་སྐྱེད་མེདཔ་སྦེ་གནངམ་མས། ཏེ་ང་བཅས་ཁེབ་ས་བཟོ་ནི་གི་གོ་སྐབས་སྦེ་འདུག་ཟེར་ཞུ་ནི་ལགས། དེ་འབདཝ་ད་ག་དེམ་ཅིག་སྦེ་འཐུས་ཤོར་སོང་པ་ཅིན་ད་རུང་རྒུད་ཡང་ཕོག་ནི་གི་ཉེན་ཁ་ཡང་འདུག། ད་ཨ་ནི་འབདཝ་ད་ཞིབ་རྩིས་འདི་སྒྲིང་སྒྲིང་སྦེ་ར་ལེགས་ཤོམ་སྦེ་ར་འབད་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ད་ཞིབ་རྩིས་འབདཝ་དང་བཅསཔ་སྦེ་དེ་སྒང་ལས་ཏེ་སྟབས་མ་བདེཝ་ལེ་ཤ་ཐོན་ནི་གི་ཉེན་ཁ་ཡང་འདུག། ག་ཅི་སྦེ་ཟེར་བ་ཅིན་འདི་ཞིབ་རྩིས་འབདཝ་ད་ང་བཅས་ཀྱིས་སྒྲིང་སྒྲིང་འབད་བ་ཅིན་ད་སྐྱིན་འགྲུལ་དགོཔ་འདི་ད་མི་ལེ་ཤ་གིས་ར་ཐོན་འོང་། ཏེ་ང་བཅས་ཀྱིས་ཏེ་སྐྱིན་འགྲུལ་ཡང་ཕུལ་མ་ཚུགས་པ་ཅིན་དེ་ལས་ད་མི་འདི་ཚུ་གིས་ཨ་ནི་ཁོང་སེམས་མི་དགའ་ནི་གི་ཉེན་ཁ་ཡང་སྦོམ་སྦེ་ར་འགྱོཝ་མས་ཟེར་ཞུ་ནི་ལགས། ལགས་ལགས། མཇུག་གི་ངེའི་དྲི་བ་ནང་མ་ཚུད་པའི་གི་བསླབ་བྱ་དང་གསོལ་འདེབས་ག་ཅི་ར་གནང་ནི་ཡོད་རུང་ནཱ་ཡིག་ཚང་ལྟེ་བའི་ཁ་ཐུག་ལས་སྐར་མ་1་ཕུལ་གེ་ལགས། ལགས། ད་ང་བཅས་ཁ་ཐུག་ལས་གཞན་མི་འདི་ད་གནམ་མེད་ས་མེད་ཐེབས་ཞུ་ནི་མེད་ལགས། ཏེ་ཁག་གནད་དོན་གཉིས་ཞུ་གེ་ཟེར་ལགས། དང་པ་འདི་ད་ཉིནམ་ད་རིས་ལས་ད་ད་རིས་འདི་མ་པ་གནམ་སོ་སོ་ནུག། ད་ད་རིས་ལས་འགོ་བཙུགས་ཏེ་ཏེ་ནངས་པ་ལས་འགོ་བཙུགས་ཏེ་ད་སྐྱིན་འགྲུལ་ལེན་ནི་གི་ཐུགས་འདོད་ཡོད་མི་ཐུགས་ཀྱི་དང་འདོད་ཡོད་མི་འདི་ཚུ་ཏེ་ད་ལཱ་ཁག་སྦེ་བློན་ཆེན་གྱི་ཡིག་ཚང་ལུ་དེ་ལས་བློན་དངུལ་རྩིས་ལྷན་ཁག་ལུ་ཨ་ནི་བཟུམ་སྦེ་ལྷན་ཁག་ཁག་སོ་སོ་སོ་ནང་ལུ་ཏེ་ཡིག་ཚང་གི་སྒོ་ཕྱེ་སྟེ་བྱོན་མི་དགོ། ཏེ་མར་ད་ལྟོ་དངུལ་ཁང་ཁག་བརྒྱད་དེ་ཅིག་ངོས་འཛིན་འབད་དེ་ཡོད། ཏེ་ཨ་ནི་ཚུ་ནང་ལུ་བྱོན་སྦེ་རང་གི་ཐུགས་འདོད་ལྟར་དུ་ཏེ་སྐྱིན་འགྲུལ་གྱི་ཞུ་ཡིག་འདི་ཕུལ་བར་བཏུབ་ཟེར་ཞུ་ནི་ལགས། ཏེ་དང་པ་འདི་ཨ་ནི་ལགས། གཉིས་པ་འདི་ད་ལྟོ་ནཱ་གཏམ་བཙུགས་མི་དགོ་ཟེརཝ་ད་ལུ་ཏེ་གཏམ་བཙུགས་མི་དགོ་ཟེར་མི་འདི་ཏེ་སྐྱིན་འགྲུལ་འདི་ད་འཇམ་ཏོང་ཏོ་སྦེ་ཐོབ་ནི་མས་ཟེར་བའི་གི་གོ་བ་སྦེ་ལེན་མ་གནང་མ་ཤེས་ན་གཏམ་བཙུགས་མི་དགོ་ཟེརཝ་སྒང་ལས་ཨ་ནི་གནས་སྐབས་འདི་ཅིག་དང་མ་འདྲཝ་ཅིག་དགོཔ་མས་པ་ལགས། ལགས། ད་ཨ་ནི་ལས་འགུལ་འདི་གི་ནང་གི་གནས་སྐབས་འདི་ཐད་རི་བ་རི་ང་གིས་ཨ་ནི་སྦེ་གོ་སྐབས་མཐོང་ཅི། འོང་འབབ་བཟོ་ནི་གི་གོ་སྐབས་མཐོང་ཅི། ཏེ་འོང་འབབ་ཨ་ནི་སྦེ་བཟོ་ཚུགསཔ་ལས་བརྟེན་ཏེ་ང་གིས་སྐྱིན་འགྲུལ་འདི་ལོག་སྟེ་སྐྱིན་ཚབ་འདི་ཏེ་དུས་ཚོད་ཁར་ལུ་འཐུས་ཤོར་མེད་པར་བཏབ་ཚུགས་ཟེར་བའི་གི་ ཏེ་བརྡ་མཚོན་ཅིག་ཨིན་ཟེར་ཞུ་ནི་ལགས། ཀོ་ལེ་ཊ་རལ་ཕི་རི་ཟེར་མི་འདི་ད་སྟོང་པ་སྦེ་ཨིན་ཟེར། ཏེ་འདི་ལམ་ལུགས་གནམ་མེད་ས་མེད་ཡང་ཁྲོས་ཁྲོས་ཨིན་མས་ཟེར་ཐུགས་བཞེད་མ་གནང་པར་ཞིན་ན་ད་ཅི་ཨམ་དབྱངས་ཅན་གྱིས་ཞུ་དོ་བཟུམ་སྦེ་ལས་འགུལ་འདི་བརྩམ་མི་སྒང་ལས་ཁུངས་ཐུབ་པའི་ལས་འགུལ་ཅིག་བརྩམས་ཏེ་ཏེ་མཇུག་མཐའ་མཇུག་ལུ་ཏེ་ད་རོགས་ཡར་ལས་བསྐྱི་མི་གི་ཏི་རུ་དེ་ལོག་ཡར་ཕུལ་ཚུགསཔ་ཅིག་ཏེ་དེ་གི་ཏེ་ད་གྲུབ་འབྲས་ལས་བརྟེན་ཏེ་རང་ཡང་ཏེ་ད་འཚོ་བའི་གནས་སྟངས་འདི་གོང་འཕེལ་བཏང་ཚུགསཔ་ཅིག་དཔལ་འབྱོར་རང་གི་རང་རྐྱང་གི་དཔལ་འབྱོར་འདི་སྟབས་བདེ་ཏོག་ཏོ་བཟོ་ཚུགསཔ་ཅིག་གི་ཐུགས་བཞེད་གནང་སྦེ་བཟོ་གནང་ཟེར་ཨ་ནེམ་ཅིག་ཞུ་ནི་ལགས། ལགས་སོ། ནཱ་གསུམ་གྱིས་ད་རེས་དུས་ཚོད་བཏོན་སྦེ་ད་རེས་ལས་རིམ་འདི་སྒོ་འབྱེད་གནང་སྐྱིན་འགྲུལ་གྱི་རིམ་པ་ཚུ་སྒོ་འབྱེད་གནང་འབདཝ་ད་ལུ་ང་བཅས་གོ་བརྡ་དུམ་གྲ་ཅིག་བ་གིས་ཕུལ་མ་ཚུགས་ཟེར་ནཱ་ལས་ཕར་ལག་ལེན་འཐབ་ཅི་འཐབ་ཅི་འགྱོ་འབདཝ་ད་སྟབས་བདེཝ་མ་བདེཝ་རེ་ཐོན་འབད་རུང་ཡང་གོ་སྐབས་ཞུ་དགོ་ཟེར། ནཱ་ལས་ཕར་ཡང་ལོ་གཉིས་ཀྱི་རིང་ལུ་འཕྲོ་མཐུད་དེ་གོ་སྐབས་གནང་སྟེ་གིས་སྦེ་བཀའ་དྲིན་བསྐྱང་གནང་ཟེར། ལས་རིམ་གཟིགས་མི་ཚུ་ལུ་ད་རེས་ང་བཅས་ཀྱིས་ཕུལ་འབདཝ་ད་ལུ་དུས་ཚོད་ཀྱི་རིམ་པ་ལས་བརྟེན་ཡོངས་སུ་རྫོགསཔ་སྦེ་ཕུལ་མ་ཚུགས། ཨིན་ཏེ་གིས་སྦེ་འབད་རུང་དུམ་གྲ་ཅིག་ཕུལ་མི་ལས་བརྟེན་ཏེ་གིས་སྦེ་སྐྱིན་འགྲུལ་ལེན་ནི་ནང་ལུ་འགན་ཁུར་འབག་ནི་ནང་ལུ་ཕན་ཐོགས་དུམ་གྲ་ཅིག་བྱུང་རུང་དེ་གིས་གནམ་མེད་ས་མེད་ཁེ་ཕན་སྦོམ་བཟོ་ཚུགསཔ་ལས་བརྟེན་ཏེ་གིས་སྦེ་ལས་རིམ་ཚུ་མ་བཏུབ་བཏུབ་སྦེ་གཟིགས་གཟིགསཔ་འོང་མནོ་བའི་གི་རེ་བ་དང་གཅིག་ཁར་ལས་རིམ་ཡང་ལེགས་ཤོམ་འགྱོ་བའི་གི་རེ་བ་དང་སྨོན་ལམ་ཡོད་ལགས། ད་རེས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། འོ་མ་བཏུབ་ས་དེ། བཀྲ་ཤིས། ང་བལྟ་བ་ཅིན་ཁོ་ཕོཝ་མ་འགྲངམ་འདྲས་མེན་ན། ཁྱོད་ཨོམ་རྐྱངམ་ཅིག་གིས་འདི་མི་ལང་དོ་འོང་མས། དེ་བ་དེ་བ། ཨ་ལོ། ལྟོ་བྱིན་ན་གེ་ཟེར། ཕམ་དོ་བས། ཝའི་ད་ལྟོ་ག་བཏུབ་ནི་ས། ཁོ་ད་ལྟོ་ཟླཝ་ལྔ་ལངམ་ཅིག་རང་གི་ཨའི་གི་ཨོམ་མ་གཏོགས་གཞན་གཞན་ག་ཅི་བྱིན་དགོཔ་མེད། དེ་སྦེ་འདི་མེན་མོ་ས་ཝའི། ཨེ་ཕམ་མེན་ཕམ། ལྟོ་བྱིན་ད་གེ་ཟེར། འདི་རྩ་ལས་མི་བཏུབ། ང་གསོ་བའི་སྨན་ཁང་ནང་ལས་སླབ་སྟེ། ཨ་ལུ་ཟླཝ་དྲུག་ཚུན་ཚོད་འདི་ཨའི་གི་ཨོམ་ར་བྱིན། ཏེ་ཟླཝ་དྲུག་ལས་བརྒལ་ཏེ་འདི་རང་བཞེས་སྒོ་བྱིན་ནི་ཏེ། ད་ལྟོ་འདི་ངེའི་ཨོམ་གྱིས་ར་ལང་ར། ཏེ་ཝའི། ཏེ་དེ་ཚེ་ཨ་མ་སླབ་དེ་མེན་ན་ཅེར་མིན་འདུག་ཁྱོད། ཁོང་དང་ཕུ་འབད་བ་ཅིན་འདི་ཨ་ལུ་ཀེའུ་ཅིག་ལྟོ་ཆུ་མར་ག་ར་བྱིན་མི་ལོ་ཏེ། ཏེ་མནོ་བསམ་བཏང་མས་ཏེ། ཁོ་ཡང་ལྟོཝ་བཀྱེས་དོ་འོང་ཁ་སྐོམ་དོ་འོང་། དེ་བ་དེ་ཝའི། ཁྱོད་སླབ་དོ་བཟུམ་སྦེ་ད་ཟླཝ་ལྔ་ཡར་ལང་ཅི། ལྟོ་བྱིན་ད་གེ་ཟེར། ལྟོ། ག་ཏེ་བཏུབ་ནི་ས། ཨའི་གི་ཨོམ་ནང་འབདན་ཨ་ལུ་ཕོ་རྒྱབ་པའི་སྐབས་དགོ་པའི་ཟས་བཅུད་དང་ནད་གཞི་བཀག་ཚུགས་པའི་ནུས་ཤུགས་ཚུ་ག་ར་ཡོད་ལོ། ཏེ་ཁྱོད་ཅིག་ར་མིན་འདུག་ཡ། ཁོ་སྐྱེས་པའི་སྐབས་ལུ་གསོ་བའི་ལས་བྱེདཔ་ཚུ་གིས་ཆུ་ཚོད་གཅིག་གི་ནང་འཁོད་ནང་ཁོ་ལུ་ཨའི་གི་ཨོམ་བྱིན་ཟེར་སླབ་དོ་མེན་ན། དེ་ཡང་ཨོམ་འགོ་དང་པ་ཀོ་ལེ་སི་ཊོམ་ཟེར་མི་ནང་གནམ་མེད་ས་མེད་བཅུད་ཅན་ཡོདཔ་ལས་ཨ་ལུ་ཚུ་ནད་གཞི་མང་རབས་ཚུ་ལས་བཀག་ཐབས་འབད་ཚུགསཔ་ཨིན་ལོ། ཨིན་ན། དེ་འབད་བ་ཅིན་ཨོམ་ར་བྱིན་ད་བཞག་གེ་ཏེ་སྨོ་ཁྱོད། ཨོམ་གྱིས་ར་དྲག་ནི་མས་ཁྱོད་ལུ་སྨོ། ཙ་གེ། ཞིབ་འཚོལ་དང་འཁྲིལཝ་ད་ཨ་ལུ་སྐྱེས་ཚརཝ་ཅིག་ཨོམ་བྱིན་ནི་འགོ་བཙུགས་མི་དང་དེ་ལས་འཕྲོ་མཐུད་ཟླཝ་དྲུག་གི་རིང་ཨའི་གི་ཨོམ་རྐྱངམ་ཅིག་བྱིན་མི་གིས་ཨ་ལུའི་མི་ཚེ་སྲོག་སྐྱབས་འབདཝ་མ་ཚད་ཤི་རྐྱེན་འབྱུང་ནི་ལས་བརྒྱ་ཆ་16གིས་མར་ཕབ་འབད་འོང་ཟེར་ཨིན་མས། ཏེ་དེ་འབདཝ་ལས་ཐབས་ལམ་འདི་གཉིས་འདི་ཨ་ལུའི་སྲོག་སྐྱབས་ཀྱི་དོན་ལུ་མེད་ཐབས་མེདཔ་ཅིག་ཨིན། ཏེ་དེ་མ་ཚད་ཨའི་གི་ཨོམ་འདི་གིས་ཨའི་དང་ཨ་ལུ་གི་བར་ན་བརྩེ་གདུང་ཡང་ཡར་དྲག་བཏངམ་ཨིན། ལྷག་པར་དུ་ཨའི་ལས་ཨོམ་ལེགས་ཤོམ་ཐོན་ནི་དང་ཁྲག་ཤོར་ནི་གི་ཉེན་ཁ་མར་ཕབ་འབད་ནི་དེ་ལས་ཨ་ལུ་སྐྱེས་ཚར་ཞིནམ་ལས་སེམས་སྡུག་གི་ནད་གཞི་ཐོབ་ནི་ཉེན་ཁ་ཚུ་ཡང་མར་ཕབ་འབདཝ་ཨིན། དེ་འབདཝ་ལས་ཨ་ལུ་ཚུ་ལུ་ཉིནམ་གཅིག་དུས་ཡུན་ཆུ་ཚོད་24གི་རིང་ལུ་ཉུང་ཤོས་ར་ཨོམ་ཚར་བརྒྱད་རེ་བྱིན་དགོཔ་དང་དེ་ཡང་ཆུ་ཚོད་3རེའི་བར་ན་ཨིན་ཅི་མིན་ཅི་ཚར་རེ་བྱིན་དགོཔ་ཨིན། ཏེ་དེ་ལས་འཕྲོ་མཐུད་ཨ་ལུ་ལོ་2མ་ལང་ཚུན་བྱིན་དགོཔ་ཨིན། ཏེ་ཨ་ལུ་ཚུ་ཟླཝ་དྲུག་གི་རིང་ལུ་ཨའི་གི་ཨོམ་རྐྱངམ་ཅིག་བྱིན་པ་ཅིན་ཁོང་གི་གཟུགས་ཁམས་འཕྲོད་བསྟེན་འདི་དེའི་སྐབས་ཟླཝ་དྲུག་གི་རིང་ལུ་རྐྱངམ་ཅིག་མེན་པར་མི་ཚེ་གཅིག་སྒྲིང་སྒྲིང་སྦེ་སྡོད་ཚུགས། རང་ཟླ་བདུན་པའི་ཚེས་6སྤྱི་ཟླ་བརྒྱད་པའི་སྤྱི་ཚེས་10ལུ་རྒྱལ་བློན་འབངས་འཁོར་དང་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ནི་དང་ལྷག་པར་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་བླམ་ངག་དབང་ཆོས་རྒྱལ་གྱི་གདན་ས་སྡེབ་སྲིད་ཕ་ཁ་ལུ་སྨྱུང་གནས་ཕྱག་སྐབས་གཉིས་སྲུང་ནི་ཨིནམ་ལས་དད་ཅན་ཡོངས་སྨྱུང་གནས་སྲུང་མ་དགོང་ཁ་ཚེས་གྲངས་ཀྱི་ཕྱི་རུ་ཆུ་ཚོད་3ལུ་བྱོན་གནང་ཟེར་བླམ་གིས་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་ནང་ལུ་སྐད་གཉིས་ཟུང་འབྲེལ་གྱི་ཤེས་ཡོན་ཡོད་མི་གནས་ཚད་བསྡུ་ལེན་པ་བཞི་གི་ས་སྟོང་ཚུ་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་ཉུང་ཤོས་བརྒྱ་ཆ་60དགོ་ཟེར་ཞུ་ནི། ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་བརྒྱད་པའི་ Kuzuzangpo. You're watching the English news of the BBS with me, Pupke. In our top stories tonight, Dorji Lopen confers Dar to three new appointees. Over 5 billion ngultrum made available in collateral-free low-interest loans under economic stimulus plan. And gamified maths learning platform Eduten proving effective in learning maths. The Dorji Lopen of the Central Monastic Body has appointed a principal Lam and a Drupon. The Dorji Lopen conferred Dar to the new appointees at the Tashichho Dzong today. 49-year-old Tenzin Lhendup from Trongsa is the Drupon of Thada Gemba in Thimphu. He started his monastic education at the age of 9 and graduated from the Tango Buddhist University. He underwent his 3-year retreat at Cheri Monastery. In acknowledgement of his services to the Cheri Meditation Center, he was also conferred Tetsi Jim today. Meanwhile, 36-year-old Tshering from Paro is the new principal of Lhazong Trashigang Gemba at Hongtso in Thimphu. He was enrolled as a monk at the age of 9 and graduated from the Tango Buddhist University. He completed his 3-year retreat at Jiji Gemba. Prior to the present post, he served as a teacher at Dodedra Sheda. And 45-year-old Dendup from Punakha has been appointed as the new Lam of Nyizegang Monastery in Punakha. He joined the monk body at the age of 8 and graduated from the Tango Buddhist University. He also completed his 3-year retreat at Lhazong Trashigang Gemba at Hongtso in Thimphu. Later, he served at the Tango Buddhist University and as a Khenpo of Shaba High School in Paro. Before his present appointment, he practiced meditation at Lhazong Trashigang Gemba in Hongtso. Kinzang Lhaden, BBS News. Being one of the carbon negative countries in the world and owing to the rich culture, Bhutanese products have great potential to make it big in the international market. Award-winning social entrepreneur Stacy Edgar shared this yesterday during an entrepreneurship workshop the Bhutanese entrepreneurs attended in Thimphu. Stacy is the executive director of the International Folk Art Market based in the United States that focuses on creating economic opportunities for and with folk artists globally. The award-winning entrepreneur talked on various topics in the field of entrepreneurship and provided solutions to the challenges faced by Bhutanese entrepreneurs. She also talked about the potential challenges for Bhutanese entrepreneurs. Two biggest challenges I see are logistics, because you are a landlocked country, so getting your products out, and then also getting your story out. I think people think of Bhutan, they think of gross national happiness, and they know it's a beautiful place, but people don't know enough about all the wonderful things happening here in Bhutan, about the entrepreneurship. She added that Bhutanese entrepreneurs have to start marketing their businesses by creating websites and posting on social media platforms to attract non-Bhutanese customers. She also talked about the importance of marketing strategies such as marketing to the right group without having to devalue the products. The workshop was expected to help Bhutanese entrepreneurs connect and network with the right group of people and customers. The most important is not only to get physical གི help. The most important, the mentorship is connecting people. And I think that's what she did. She did a splendid job. She already gave a lot of ideas, what to do, what to expect. These are things that are, you know, that is very helpful. So, but then on the other hand, I will not say that Bhutan lacks expertise. What we really sought and we did receive from Miss Stacy is that being able to connect with like-minded, you know, people in the US. A few participants who attended the workshop shared that it motivated them to work smarter. ག་ཅི་གདོང་ལེན་ཐོབ་སྟེ་འབད་རུང་བཀོ་མ་བཞག་པར་ཏེ་ Although we face various challenges in business, I've learned that perseverance and doing our best can lead to better outcomes. After hearing about Miss Stacy's business journey, how she started and the challenges she faced, which we as women can relate to, I feel motivated and confident to continue with our efforts. ང་བཅས་ལོ་ལོ་འདི་ཟེར་ཞུ་གེ་ལགས། ད་ལྟ་ནཱ་ལས་ཕར་ད་འབདཝ་ད་ལུ་ཏེ། I was initially concerned about exporting my products. However, knowing that Miss Stacy is willing to help us with the process has motivated me. ད་ང་བཅས་ལུ་ནེཊ་ཝར་ཀིང་སྨོ་ལགས། Currently, Bhutanese entrepreneurs mainly deal in the local market. Packaging and exporting challenges coupled with high production costs and lack of raw materials are some of the issues faced by the Bhutanese entrepreneurs. This is Tashi Dekar for BBS News. Over 5 billion ngultrum will be available as collateral-free low-interest loans as part of the first phase of the Economic Stimulus Plan, ESP 2024 credit lines. A guidelines on the implementation of the concessional credit lines was launched in the capital today. The credit will be available through financial institutions starting today. At the launch today, the ESP Steering Committee handed over the guidelines to the Governor of the Central Bank. Unlike in the past, where new banks were opened to disburse loans for economic stimulation, the current economic stimulus program will inject 5.3 billion ngultrum directly into the existing financial institutions. The government will lend this money to the banks interest-free. From the banks, credit will be made available to the general public through two funding modalities. The first concessional credit line is targeted to support new businesses. Here, the interest rates for loans are fixed at 4% and the loan will be collateral free. From the 4%, 1% will be used for banks' operating expenses and the other 3% as their risk premium. The government will give the funds to the banks free of interest, and the banks will charge 4% for loans due to the risk associated with it. The second reinvigoration fund is targeted to support distressed businesses, which has the potential to grow, recover from COVID-19 pandemic and other setbacks. Businesses will be given subsidized interest of 4% on their outstanding loans. However, clients have to bear the remaining interest they owe to financial institutions. If their interest is 10%, 4% will be provided by the ESP as subsidy. The remaining 6% will have to be borne by the individual. The maximum duration is 3 years, and within that time, if the business fails and goes to NPL because of inefficient assessment or no due diligence in how the subsidy was used, the banks will have to pay back the subsidy to the government. Additional loans will also be provided to distressed businesses from the Reinvigoration Fund at interest subsidy of 4%, with clients bearing the difference in the subsidized rates and existing rates of financial institutions. Borrowers can apply for either concessional credit line or for Reinvigoration Fund, but not both. Within the project, Within the project, a maximum of 90% will be given as loan to value. The remaining 10% will be an investment from the business or individual. That is because we have to make sure there is skin in the game on the part of the clients. These are some big concessions for the clients through this ESP. In the way of, towards the clients through this ESP. Meanwhile, the finance minister said that financial institutions should take prudent measures to ensure past mistakes with the Business Opportunity and Information Center, National Credit Guarantee Scheme, and Rural Enterprise Development Corporation Limited are not repeated. In the past, the government made a separate bank and it was not successful. We are avoiding past mistakes and is now collaborating with existing banks. Before, when loans were provided, there was no proper follow-ups or monitoring. But now the RMA and the ESP steering committee is going to meet once every 3 months. According to a news release from the Prime Minister's office, the second phase, covering additional sectors and priority areas, will be announced in the coming weeks. With camera person Chimi Rinzin, this is Tiki Lhazom for BBS News. Of the 5.3 billion ngultrum available as concessional credit, over 2 billion has been allocated for business reinvigoration. A major chunk of the Government of India supported economic stimulus program is also allocated for the production and manufacturing sector. Substantial funds have also been allocated for scaling up startups and for movie production. The agriculture and livestock sector has been allocated 500 million ngultrum. People working in crop cultivation, fishing and aquaculture, poultry farming, piggery, cattle and other animal raising, agriculture machinery and infrastructure, and dairy products can avail themselves of this loan. In this sector, a business can avail loans of up to a million ngultrum at 4% interest. If businesses in agriculture and livestock have plans to enhance and develop their business, and if the expected expenditure exceeds more than a million, it will be included in production and manufacturing, where the scale of investment is up to 10 million ngultrum. In the production and manufacturing sector, except for raw form mining and services, cottage and small industries have 500 million ngultrum at their disposal through the ESP. In addition, 300 million ngultrum will be available for scaling up existing startups. Those in the film industry can also avail themselves of 200 million ngultrum for movie production. A CSI business can get up to 10 million ngultrum as concessional credit. ནཱ་ལས་ད་སྐྱིན་འགྲུལ་འདི་ཚུ་དེ་སྦེ་སྒོ་ཕྱེ་འབདཝ་ད་ལུ་ཏེ་སྐྱེད་བརྒྱ་ཆ་ལས་བཞི་ཟེརཝ་ད་ལུ་ཏེ་འདི་བཏུབ་ར་བཏུབ་ལགས། ང་བཅས་ཀྱིས་ག་ The 4% interest is viable. We talked with the private sector to come up with what they can do. For example, 200 million has been kept for the film industry. In our context, looking at the current movie production scenario, the 200 million can make a huge difference. ང་བཅས་ཀྱི་འབྲུག་རྒྱལ་ཁབ་ཀྱི་གནས་སྟངས་ནང་ལུ་གློག་བརྙན་བཟོ་སྐྲུན་འབད་མི་དེ་གི་གནས་ཚད་ག་ར་བལྟཝ་ད་ལུ་ས་ཡ་200་ཀྱིས་གནམ་མེད་ས་མེད་ཁྱད་པར་བཟོ་ཚུགས་ལགས། Meanwhile, medium-scale businesses in the production and manufacturing sector can get credits between 10 to 100 million ngultrum. However, the 1.8 billion ngultrum allocated to this sector is not available to services, construction, raw form mining and agro-based industries. The highest allocation of 2 billion ngultrum is reserved for the reinvigoration of distressed businesses of any scale with the potential to revive and stimulate economic growth. However, loans and subsidies will not be given to housing, personal transport, import-oriented businesses, personal loans, staff incentives, and the hotels and tourism sector. The concessional credit for business reinvigoration will have a maximum tenure of 3 years. For the agriculture and livestock and production and manufacturing sectors, loan tenures will be decided by the financial institutions. A news release from the Prime Minister's office states that public announcements on the application process and criteria will be made in the coming days by financial institutions. The application window for concessional loans and reinvigoration will remain open until the end of this year. With camera person Chimi Rinzin, this is Deki Lhazom for BBS News. The Thimphu Police is currently investigating a suspected human trafficking case in connection with a woman who was brought back into the country after she went missing in June. Police started looking for her after they received a missing persons report. According to the police, she had allegedly stolen 2,400 US dollars, gold ornaments worth 1,600 US dollars, 68,000 Indian rupees and 35,000 ngultrum from a relative she was staying with and left the country via flight. She had reportedly left the country to marry a non-Bhutanese man whom she met on social media. The police said that they suspect that the woman might have been allegedly trafficked since the man she met on social media was reportedly chatting through a fake account. The police were able to locate the woman at Chandigarh in India with the help of Indian police. She was reportedly kept in a women's shelter in India for a few days and then deported back to the country through the intervention of the Interpol and the Department of Law and Order a few weeks ago. The woman is currently receiving counseling in Thimphu. A 21-year-old man is under police custody for allegedly stabbing a 29-year-old man to death. The incident took place during the early hours of Sunday morning at Hejo in Thimphu. According to the police, the suspect and the deceased were reportedly involved in a physical altercation earlier that night. Subsequently, the suspect had reportedly stabbed the victim few hours after the fight. The police were notified after the victim was rushed to the hospital, where he died later. Both the suspect and the deceased were reportedly friends and were under the influence of alcohol at the time. The police were able to arrest the suspect at around 6 a.m. from Pamso after he fled the scene. The case is under investigation. Learning mathematics will now be more fun and engaging for the country's fourth graders. The Education and Skills Development Ministry's pilot study to teach the subject through a digital platform called Eduten has proved a success. The ministry has signed an agreement with Eduten, Finland's gamified maths learning platform, to implement the learning platform for class 4 students throughout the country. Eduten is an educational technology company that focuses on improving students' math skills with scientifically proven impact on results and grades. Eduten platform is currently used in over 70% of all schools in Finland. The digital platform offers over 200,000 high-quality math resources and assessment tools. In the pilot project, the platform was used by fifth grade students in six urban and 14 rural schools. In Thimphu, the platform was piloted in Loseling Middle Secondary School and Etometo Primary School. If an exercise cannot be solved immediately, it can be tried again repeatedly. If a solution is not clear, a hint is provided by the system. As a result, children become more eager about the exercise and are less likely to give up. So they never give up. Following the pilot project, the Education and Skills Development Ministry rolled out the project for all students of class 4 from last month. According to some teachers, students have shown great interest in the platform, with significant improvement in math performance. Unlike Code Monkey, Eduten platform can be accessed on all smart devices. If a student has a question about an exercise, they can send an instant message directly through the platform's messaging feature. This message can be seen by teachers, school focal person, and Eduten developers in Finland. དེ་ལས་ཕར་ཕིན་ལེནཌ་ལུ་ཡོད་པའི་གི་ཨེ་ཌུ་ཊེན་བཟོ་མི་ཆ་ཁྱབ་ཀྱིས་ཡང་མཐོང་ཚུགས་པས་ལགས། ང་བཅས་ཀྱི་མར་རྩ་གཞུང་ནང་ཡོད་མི་ཚུ་The lessons from the syllabus are included in Eduten, and exercises are tailored to their level in an engaging way. As a result, students will gain a lot. ཕན་ཐོགས་ནི་མས་ཟེར་ཞུ་ནི། པི་ལེཊ་ཕོརམ་འདི་ཨིན་ཊྲོ་ཌིའུསི་འབད་ཞིནམ་ལས་ཨ་ནི། The introducing of this platform will keep children engaged at home. They can access the platform on phone and continue their learning exercise, which will bring a lot of improvement. ཟེར་ཞུ་ནི་ལགས། ད་ཕམ་འདི་ཚུ་ལུ་ཡང་མང་ཤོས་ར་ཏེ་མ། Most of the parents are using smartphones, so we are informing parents about such programs and been telling them to let children use phones for that purpose. For those who do not have smartphones, we are using desktops in our school. གློག་རིག་འདི་ཚུ་ཀམ་པིའུ་ཊར་འདི་ཚུ་ལག་ལེན་འཐབ་སྟེ་གི་སྦེ་ཏེ་ལཱ་འབད་དོ་ཟེར་ཞུ་ནི། There is a vast difference in learning outcome between children using Eduten platform through internet and those learning in normal classes. གནམ་མེད་ས་མེད་འདུག་ཟེར་མནོ་བཏང་མས་ལགས། Currently, it is being taught as a supplementary curriculum by dedicating one of the math periods in a week to learning Eduten. The ministry plans to roll out the platform for other grades from next year in a phased manner. ད་ཅི་འདི་སློབ་རིམ་བཞི་པ། This year, we are starting with class 4 students. Next year, we will include classes 4 and 5. After that, we have arranged to roll out for classes 4, 5, and 6. ཨ་ནེ་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། An agreement has been signed to use the platform for 3 years. The ministry is paying close to 12 million ngultrum as user fee to Eduten this year. The Eduten platform, proven to be a scientifically validated and scalable mathematics platform since 2011, is used in 50 other countries worldwide. For Tashi Chezom, this is Sherab Dorji, BBS News. While information is available in newspapers, magazines, and social media of the impacts of climate change, it is often the images captured by those affected that best depict the extent of the devastation. The images offer compelling proof that climate change is a reality and highlight potential solutions. To encourage students to use photography to highlight climate change, award-winning nature and wildlife photographer Roei Galitz from Israel met students of the Royal Academy in Paro yesterday. Photography plays a vital role in depicting the complex realities of climate change. Visuals have the unique power to engage viewers emotionally and build public awareness of climate disruption. This impact was evident when Rowie Galitz presented his works to the students. He explained how mastering the basics of lighting, aperture, shutter speed, and capturing the perfect moment can create compelling art that captures viewers' attention. There is a saying, a picture is worth 1,000 words. Each picture tells a story. And when you read about something, it's one thing. When you see it in a photo with your eyes, when you understand the impact of our actions, it makes a stronger connection with the viewer. So the reason why I did this talk is because I think that climate change is one of the biggest threats around the world, and these children are the future of our planet. They are the ones who will need to live with the consequences of our actions and decisions we make today. One of the things that I really discovered while filming in Bhutan is the plethora of talents. And all they need is a chance to learn from others, especially from the seasoned filmmakers abroad. Our main mission is to educate, to inspire, to illuminate, and pave the path for the bright, bright youths of today. And Rowie shared an emotional story about a mother polar bear and her two cubs who died from starvation due to the shrinking ice in the North Pole. He accompanied this with striking photos that left the students feeling sad. Rowie emphasized that pictures can speak volumes and encouraged the young audience to turn their passion of photography into a mission. If I were to use photography as a tool and to educate other people, I would definitely use social media la. For right now, social media is one of the biggest platform that everyone in the country and also in the world uses more la. So I think I would use the skills that I just learned from Mr. Rowie's presentation to spread images more la, spread images on issues or anything that I have seen to display to the community la. སུ་དེར་ནངས་པ་ནི་ཀེམ་པེན་དང་འདི་ཚུ་ཧོསཊ་འབད་དོ་བ་ཏེ་ང་ནི་བཟུམ་པར་འདི་ཚུ་བཏབ། There are many photography campaigns that are being organized locally and internationally. By participating in it, we can gain valuable experience. For instance, if we want to address the waste issues, we can generate before and after pictures to show the changes. This way, people can easily understand or get the message we want to convey. ཧེ་མ་ང་བཅས་ཨེན་ཝའི་རོན་མེནཊ་འདི་ཚུ་ག་དེ་སྦེ་དེ་ག་ད་ཨཕ་ཊར་ཨ་ནི་པི་ལཱསི་ཊིཀ་འདི་ཨི་བོལਵ་འབད་ཞིནམ་ལས་ག་བཟུམ་འགྱོ་འགྱོཝ་ཨིན་མས་ག། Rowie Galitz is in the country at the invitation of the Bhutan Film Institute as part of the Kingdom of Bhutan International Film Festival scheduled to take place next month. For Namgay Wangchuk in Paro, Sonam Pem for BBS News. A reminder of the headlines. Dorji Lopen confers Dar to three new appointees. Over 5 billion ngultrum made available in collateral-free low-interest loans under economic stimulus plan. And gamified math learning platform Eduten proving effective in learning maths. In the weather forecast from the National Centre for Hydrology and Meteorology, mostly cloudy weather with light rain is expected over the country, with moderate rainfall over isolated places of the southern part of the country during the next 3 days. Thunderstorms with gusty winds are likely over isolated places of the country during the same period. That brings us to the end of tonight's news bulletin. All our stories are on our website, bbs.bt, and on all our social media platforms. Thank you for watching. The Competition and Consumer Affairs Authority notifies the general public that the Ripple Investment Platform, OctaFX Trade Investment Company, Forex Guru Binary Investment Company, and PhonePe Investment Company are schemes that are operating virtually via websites and messaging apps such as Telegram, WhatsApp, and Instagram. Unlike other legitimate business, they operate obscurely through private chats, discreetly enticing people to invest with promises of extraordinarily high returns in a short time with minimal risks, and are therefore suspected to be pyramid or Ponzi schemes. The Competition and Consumer Affairs Authority therefore cautions the public to refrain from joining or participating in such schemes and to report to the CCAA should anybody have more information about these schemes or people are found to be promoting them. The Bhutan Construction and Transport Authority notifies the public of strict enforcement regarding the prohibition of parking or stopping vehicles in specific areas as outlined in Section 367 of the Road Safety and Transport Regulation 2021. These prohibited areas include on the footpath, on pedestrian crossing, along expressway or multiple lanes road, between another vehicle and the center of road, on the bridge, at blind curve, on the roadside of built-up areas, on street parking, except in the designated parking areas, and blocking footpath, laneway or private driveway. By strict enforcement of restrictions, they aim to improve safety, reduce congestion, and ensure a smoother traffic flow. Ensuring safe and efficient traffic flow is a collective responsibility, and therefore your cooperation is essential in this matter. Please note that violators will be penalized according to the provision of the regulations. Additionally, in the event of accident caused by the wrong parking or stopping that results death, injury, or property damage, the owner of the wrongly parked or stopped vehicle will be held liable. The Penden Cement Authority Limited informs all its valued shareholders that the subscription period for rights shares will end on 28th August 2024. The executing broker for this rights issue is RICB Securities. The abridged prospectus of right issues and the share application form are available at www.rsebl.org.bt or www.pendencement.bt or www.ricb.bt/products/ricbsecurities. For more information, please call 17612015 or 77487283 or 17970963 or 77256144 or contact the nearest RICBL branch office. འོ་མ་བཏུབ་ས་ཏེ། བཀྲ་ཤིས། ང་བལྟ་བ་ཅིན་ཁོ་ཕོཝ་མ་འགྲངམ་འདྲས་མེན་ན། ཁྱོད་ཨོམ་རྐྱངམ་ཅིག་གིས་འདི་མི་ལང་དོ་འོང་མས། དེ་བ་དེ་བ། ཨ་ལོ། ལྟོ་བྱིན་ད་གེ་ཟེར། ཕམ་དོ་བ། ཝའི་ད་ལྟོ་ག་བཏུབ་ནི་ས། ཁོ་ད་ལྟོ་ཟླཝ་ལྔ་ལངམ་ཅིག། རང་གི་ཨའི་གི་ཨོམ་མ་གཏོགས་གཞན་གཞན་ག་ཅི་བྱིན་དགོཔ་མེད། དེ་སྦེ་འདི་མེན་མོ་ས་ཝའི། ཨེ་ཕམ་མེན་ཕམ། ལྟོ་བྱིན་ད་གེ་ཟེར། འདི་རྩ་ལས་མི་བཏུབ། མོ་ར་གསོ་བའི་སྨན་ཁང་ནང་ལས་སླབ་སྟེ། ཨ་ལུ་ཟླཝ་དྲུག་ཚུན་ཚོད་འདི་ཨའི་གི་ཨོམ་ར་བྱིན། ཏེ་ཟླཝ་དྲུག་ལས་བརྒལ་ཏེ་འདི་ར་བཞེས་སྒོ་བྱིན་ནི་ཏེ། ད་ལྟོ་འདི་ངེའི་ཨོམ་གྱིས་ར་ལང་ར། ཏེ་ཝའི། ཏེ་དེ་ཚེ་ཨ་མ་སླབ་དེ་མེན་ན་ཅིག་མིན་འདུག་ཁྱོད། ཁོང་དང་ཕུ་འབད་བ་ཅིན་འདི་ཨ་ལུ་སྐྱེཝ་ཅིག་ལྟོ་ཆུ་མར་ག་ར་བྱིན་མི་ལོ་ཏེ། ཏེ་མནོ་བསམ་བཏང་མས་ཏེ། ཁོ་ཡང་ལྟོཝ་བཀྱེས་དོ་འོང་ཁ་སྐོམ་དོ་འོང་། དེ་བ་དེ་ཝའི། ཁྱོད་སླབ་དོ་བཟུམ་སྦེ་ད་ཟླཝ་ལྔ་ཡར་ལང་ཅི། ལྟོ་བྱིན་ད་གེ་ཟེར། ལྟོ། ག་ཏེ་བཏུབ་ནི་ས། ཨའི་གི་ཨོམ་ནང་འབདན་ཨ་ལུ་ཕོ་རྒྱབ་པའི་སྐབས་དགོ་པའི་ཟས་བཅུད་དང་ནད་གཞི་བཀག་ཚུགས་པའི་ནུས་ཤུགས་ཚུ་ག་ར་ཡོད་ལོ། ཏེ་ཁྱོད་ཅིག་ར་མིན་འདུག་ཡ། ཁོ་སྐྱེ་བའི་སྐབས་ལུ་གསོ་བའི་ལས་བྱེདཔ་ཚུ་གིས་ཆུ་ཚོད་གཅིག་གི་ནང་འཁོད་ནང་ཁོ་ལུ་ཨའི་གི་ཨོམ་བྱིན་ཟེར་སླབ་དོ་མེན་ན། དེ་ཡང་ཨོམ་འགོ་དང་པ་ཀོ་ལེ་སི་ཊོམ་ཟེར་མི་ནང་གནམ་མེད་ས་མེད་བཅུད་ཅན་ཡོདཔ་ལས་ཨ་ལུ་ཚུ་ནད་གཞི་མང་རབས་ཚུ་ལས་བཀག་ཐབས་འབད་ཚུགསཔ་ཨིན་ལོ། ཨིན་ན། དེ་འབད་བ་ཅིན་ཨོམ་ར་བྱིན་ད་བཞག་གེ་ཏེ་སྨོ་ཁྱོད། ཨོམ་གྱིས་ར་དྲག་ནི་མས་ཁྱོད་ལུ་སྨོ། ཟ་གེ། ཞིབ་འཚོལ་དང་འཁྲིལཝ་ད་ཨ་ལུ་སྐྱེས་ཚརཝ་ཅིག་ཨོམ་བྱིན་ནི་འགོ་བཙུགས་མི་དང་དེ་ལས་འཕྲོ་མཐུད་ཟླཝ་དྲུག་གི་རིང་ཨའི་གི་ཨོམ་རྐྱངམ་ཅིག་བྱིན་མི་གིས་ཨ་ལུའི་མི་ཚེ་སྲོག་སྐྱབས་འབདཝ་མ་ཚད་ཤི་རྐྱེན་འབྱུང་ནི་ལས་བརྒྱ་ཆ་16གིས་མར་ཕབ་འབད་འོང་ཟེར་ཨིན་མས། ཏེ་དེ་འབདཝ་ལས་ཐབས་ལམ་འདི་གཉིས་འདི་ཨ་ལུའི་སྲོག་སྐྱབས་ཀྱི་དོན་ལུ་མེད་ཐབས་མེདཔ་ཅིག་ཨིན། ཏེ་འདི་མ་ཚད་ཨའི་གི་ཨོམ་འདི་གིས་ཨའི་དང་ཨ་ལུ་གི་བར་ན་བརྩེ་གདུང་ཡང་ཡར་དྲག་བཏངམ་ཨིན། ལྷག་པར་དུ་ཨའི་ལས་ཨོམ་ལེགས་ཤོམ་ཐོན་ནི་དང་ཁྲག་ཤོར་ནི་གི་ཉེན་ཁ་མར་ཕབ་འབད་ནི་དེ་ལས་ཨ་ལུ་སྐྱེས་ཚར་ཞིནམ་ལས་སེམས་སྡུག་གི་ནད་གཞི་ཐོབ་ནི་ཉེན་ཁ་ཚུ་ཡང་མར་ཕབ་འབདཝ་ཨིན། དེ་འབདཝ་ལས་ཨ་ལུ་ཚུ་ལུ་ཉིནམ་གཅིག་དུས་ཡུན་ཆུ་ཚོད་24གི་རིང་ལུ་ཉུང་ཤོས་ར་ཨོམ་ཚར་བརྒྱད་རེ་བྱིན་དགོཔ་དང་དེ་ཡང་ཆུ་ཚོད་3རེའི་བར་ན་ཨིན་ཅི་མིན་ཅི་ཚར་རེ་བྱིན་དགོཔ་ཨིན། ཏེ་དེ་ལས་འཕྲོ་མཐུད་ཨ་ལུ་ལོ་2མ་ལང་ཚུན་བྱིན་དགོཔ་ཨིན། ཏེ་ཨ་ལུ་ཚུ་ཟླཝ་6གི་རིང་ལུ་ཨའི་གི་ཨོམ་རྐྱངམ་ཅིག་བྱིན་པ་ཅིན་ཁོང་གི་གཟུགས་ཁམས་འཕྲོད་བསྟེན་འདི་དེའི་སྐབས་ཟླཝ་6གི་རིང་ལུ་རྐྱངམ་ཅིག་མེན་པར་མི་ཚེ་གཅིག་སྒྲིང་སྒྲིང་སྦེ་སྡོད་ཚུགས། Kuzuzangpo and welcome. I'm Devika Pradhan, and with me today I have an enthusiast and traditional dyeing expert who has experimented with plants, fruits and whatnot for almost three decades. Kencho Dekar is a researcher who has experimented with over 300 plants. Moreover, Kencho has also published a book titled Traditional Dyeing in Bhutan, The Natural Way in 2020. Kencho has also been teaching in one of the universities in Australia, that is Melbourne University. So today it is a pleasure to introduce Kencho Dekar and engage in a conversation with him and of course put up a few questions that we are curious about. Welcome, sir. Thank you very much. First of all, I would like to thank Bhutan Broadcasting Service for giving me this opportunity to share what I am doing and what I'll be doing in future, so that our future generation can see with their eye, feel with their hand the art of dyeing. Secondly, I would like to thank Professor Robin Sloan-Gates, Director to the Grimwade Centre for Material and Culture Conservation, the entire team of the Melbourne University for giving me this opportunity to share what I had been doing back in the country, to share with the students of the university as well as with the faculties. Thirdly, I would like to thank family, relative, friends and well-wisher for supporting me. Welcome, sir, and I hope to engage in a very meaningful conversation with you today, la. So to begin with, can you tell us what traditional dyeing means to you and the difference it has from synthetic dye to our audience, especially to those younger generation who might not have much idea on traditional dyeing, la? Thank you. Traditional dyeing means, from my point of view, the collecting of raw materials from the forest, getting down to the workplace, boil it without using any chemical substance or chemical particles in it, just purely using the solution residue of the plants. Whereas for synthetic, they tend to use the chemical, which seems to be a bit dangerous for the environment as well as for the aquatic life in the water. So with that, with the organic materials which we collect from the forest, that even if we drink it, nothing happens to me. Nothing happens. So example, I have drank many times the solution of plants. Yes, of course, it's bitter in taste, but doesn't harm the human body. But example, if someone asks me to drink that synthetic or the chemical, so I'm sorry that I cannot drink that thing directly. That's the difference between the organic and the synthetic. Yes, thank you for breaking it down and making it simpler for us, la. From what I've learned so far, you were born and brought up in a professional dyer's family, and it is very interesting that later you decided to take this path in life. So can you share us how the background also shaped what you decided to do today, la, and have been doing so far? Thank you. Initially, I started this from year 1995 or 96, and till today, I had been doing the same work which I started from 1995. So during those days, my father was working in National Handloom Development Project, in Khaling, it's under Trashigang Dzongkhag. So there they used to do a dyeing and all with the plants and all. And my father, he studied in India at Indian Institute of Handloom Technology, which was fully dealing with the textile dyeing and weaving and all. So my father with other teams, they used to work in the office. So where I was a young boy, as a school goer, and then whenever I get time, so I used to go with them to the forest, collect the materials, get the leaves, boil it, make the solution, and get a white yarn, dip in, and when they just take it out from the solution, the color seems to be with different varieties of color. And then as a young boy, I thought that it's like a magical thing happening that I can see with my eye. So from there I started to develop my interest, and then I continued till date. I had been continuing. And in between 1995 and 2024, so in between I was writing down everything. So whatever the result, whatever the colors provided, given by the different varieties of plants. So till today I have dyed 300 different types of plants with 300 colors, but out of which 60, 70 plants seems to be lasting the color for 20 to 30 years, while some plants, they just last the color for 1, 2 years, and after 1, 2 years, they tend to shed the color. So somewhere in 2020, I have just published a book known as Traditional Dyeing in Bhutan, The Natural Way. If you go through that book, so in that book particularly, I have given those plants which I started to dye from 1995 till date. Those are the plants which they doesn't shed their color within a short span of time. They tend to last for a longer duration. So still I have some samples of dyed yarn as well as the textile product, which are of 30 to 35, 36 to 40 years old. Still the color are very bright. We can just see it that yesterday the yarn has been dyed and today the textile has been produced from that yarn. That's how I have given that thing in the book, as well as the complete true procedure of the dyeing process with indigo and lac. Thank you so much for sharing the details. So from what you have mentioned, you have been doing this since the 90s, starting from 1995. But back then, you were also going to the school and doing it in your free time. So when was that moment or juncture in your life when you decided to fully immerse yourself in traditional dyeing? Thank you very much. From 1995 till 99, I was studying here in Bhutan only. So till that, 1995 till 1999, I took it as an interest. And then from 1999 till 2005, I was in India studying my graduation. I was doing my degree. So from there, during 1999 and 2005, from there I started to make it as a professional, so that thinking that our future generation can have a look that our elderly people have preserved our culture, dyeing culture. Thank you so much for sharing the details. So we know that you have been doing this work for all these years with full dedication and interest. So how do you think you can contribute to the preservation of dyeing culture in Bhutan, which is fast fading? Thank you very much. Firstly, to keep this dyeing art alive, firstly, I have been doing research from the 90s and till date. I have been continuously doing this research with the support from the University of Melbourne. Soon, by end of this year or maybe by the beginning of the next year, my research papers and the articles will be published by the university. Those people who are interested to learn about this dyeing art, they can go through the university website and they can get the information from the internet. As well as I have published a book which I have already mentioned. In it, if someone has an interest, they can go through that book and they will know the procedure, how it has been done and how it's going to be happening, the entire process with the book. So because I have given there the detailed procedure, how to get the color from one plant. So in that way, I think that we can preserve the culture of our country. Okay, thank you, sir. So personally, I also went through the book, and it is interesting and fascinating at the same time to see all the details provided there, step by step. And I was just wondering, sir, were there any specific reasons that you decided to publish this book back in 2022 after two decades of working on it? Honestly, I started to think of publishing book after 2017 only, because in the year 2017, my mom, she got expired. So before 2017, she used to say that to publish a book or not to publish a book, to write down whatsoever she knows about the dyeing and whatsoever I know about the dyeing. But at that time, I didn't listen to her. So after 2017, when she expired, after that only I came to realize that the knowledge which she was having has all been gone away with her. So there's no other way to get back the knowledge as like she had. So in case if something happens to me, again, the knowledge which I'm having will go along with me. So because of that fear, then I published that book and the research paper I submitted to the University of Melbourne. That's really interesting to hear. I mean, to have a personal reason and also bring out knowledge out to the world. That's really interesting, sir. So to move on, we're already aware about the importance of traditional dyeing and the art of traditional dyeing and the role that it plays in our tradition and our culture, sir. So what do you have to say about the sustainability of traditional dyeing and some of the measures that you have adopted to make it sustainable? As I have mentioned earlier, that sustainability means, so I just wanted to keep this art alive for the longer duration so that our future generation can have a look on the art of dyeing, as well as they can feel proud that the elderly people, they have preserved our culture, and then till date it had been preserving. So from there they can still continue the preservation of the dyeing art culture. So example, today when I go to the Melbourne University, I feel pretty much proud because the forefather, my father, have preserved this dyeing culture till date, and I'm continuously doing it. So I feel proud to represent my country in Australia by giving classes on this topic. So likewise, I want our next generation to feel proud that our parents have preserved this dyeing art culture so that they can continue the preservation process. Yes, sir. So apart from the research paper and the books that, the record that you keep, I'm curious about the raw materials that you use, because you worked with over 300 plants, and are there any specific plants that you have also adopted to planting around the house so that you could use it in the future? Those plants, we have equally growth of plants. I cannot say that the plant which grows in Trashigang doesn't grow in Thimphu. It's not like that. It grows, but with different, bit slightly different in their leaves, colors and all. But among all, the indigo plant, which is grown only in Mongar, Chaskar Pam. So now I'm trying to grow it over here in Thimphu. So I had been trying this for back for 10 years. So still, there is an improvement. There is a growth of the indigo plant here in Thimphu, but has to follow lots, many of procedure. The procedure itself takes lots of time to make that indigo plant to grow here in Thimphu. That's the plant I'm trying to grow here in Thimphu, and that's only the plant which doesn't grow everywhere in the country. It just grows in one particular area. So it sounds like it's going to be a lengthy process. Yes, yes, it is. So to carry on, can you tell us how we as an individual can play a part in traditional dyeing and support it? So from my point of view, I think that it's not that being a Bhutanese, we have to know that our culture, our traditional. It's not that the government is going to do, other people are they going to do. So if, example, since I know and I had been doing this dyeing, so if I try to preserve this art, dyeing art, for a longer duration, indirectly I'm trying to preserve a culture. So it depends upon the individual. So if the other people knows, a bit expert in other field, they can try to preserve that art so that our country's culture has been preserved by someone else. It's not necessary that particular department or a government has to do it. It depends upon the individual. So in line with that, traditional dyeing art, the art of traditional dyeing has given you opportunity, and indeed it is also a reward for taking interest and hard work all these years. So you have been already teaching to international students in one of the universities in Australia, and now we have also heard that you received an invitation from one of the universities in the UK. So can you tell us more about it? Yes, so that also I have to thank University of Melbourne for giving me this platform to share the ideas with the students, faculties and all. So after coming back from Australia, I received an invitation from UK. It's a social organization for summer school camp where they have invited me for 14 days dyeing course on it. So maybe they have seen it through the university website or a Facebook page, and maybe they liked the procedure, how I'm trying to preserve the culture as well as in terms of business and all. So maybe I don't think about in terms of business, but maybe they thought about if they do it for a business perspective, then it might have a good income, because organic these days, people tend to go for organic instead of synthetic and all. So maybe based on that thing, so they have invited me. Yes, so here, maybe here after 2-3 months, I might go to United Kingdom for the teaching. Yes, sir. So at this juncture, where most of the Bhutanese are opting to go out abroad for studies, and on the other hand, you have been invited from the universities abroad to teach to international students. So it must be a different experience going out there and talking about traditional dyeing and teaching them the art of traditional dyeing to international students. So can you share about your experience and any particular observations that you have made about international students or the interest in traditional dyeing? So out here in our country, maybe most of people, they doesn't know about the dyeing, but the students over there in Australia, they are pretty much interested in the dyeing, because maybe it's first time for some, and maybe it's some had been doing already from the beginning itself. So I don't know about it, but because of their interest and all, they just collect their leaves by their own, from their own garden, and get it to the university lab. So where we test it with different plants, with the different mordants and all. Yes, they have the interest and potential to keep this dyeing art as their hobby, as their interest and all. So we are aware that you have experimented with over 300 plants, and I believe that experiment with every different plant must have been different, the color you derive from each plant. But I'm just curious, was there any specific experiment that is really close to your heart, or the result of that experiment came out something out of your expectation? Is there something in particular that you would like to share, a specific experiment that is really close to your heart? The different plants have a different procedure of dyeing. Since 1995 till today, I had dealt with 300 plants, but amongst 300 plants, I found that indigo plant very interesting, because it just grows in eastern Bhutan. It doesn't grow out here in the western or in southern. Previously, I heard about that indigo gives blue and green color, but I didn't knew about it. For that, we have to take a fermentation process, so which I have given everything in the book. If you go through the book, you will find out the details over there. So indigo was the only the plant which I found it very interesting, and it consumed lots of time to get blue and green color. So likewise, it's preserved in Mongar, Chaskar Pam, why the people, they preserve that plant is that, so once in a year when they perform a ritual, they have to take a bunch of indigo leaves as a main ingredient in the altar room. And for that, few people have preserved that thing, and I heard about it that it gives the blue and green. So later we have to take the fermentation process and all. So I took the fermentation process maybe 100, 200 times. Maybe I made a mistake in such a way that slight mistakes, if we make a slight mistake during the fermentation process, the entire color we get will be different thing. Instead of blue, we'll get brown, pink, purple and all. So that's the plant which I'm much interested on it, and then at present I'm concentrating much on this indigo and lac plant. That's very interesting, sir. Not just the traditional dyeing aspect, but it is interesting to hear how it also has religious significance. So to move on, You have been working hard for all these years with full dedication and interest, and also keeping record of it so that your legacy can be passed on to the future. So how do you plan on following your passion and continue contributing to the arena of traditional dyeing in the history of Bhutan? So, as mentioned earlier, I'm not doing it for a business purpose or to make income out of what I am doing. I'm just trying to preserve our country's culture, which had been preserving, doing by our forefathers. So I want to pass down to my legacy as well as to those who wants to learn about it, because we have lots of plants, fruits, nuts, shell, and here in our country only. It's not that we have to get it from other places. We pay buy. We just need to go to forest, collect it, do it by ourselves. So that's how what I'm trying to keep this thing alive. Thank you so much, sir. It also gives us a hope that in the future, more people might take up this interest and want to contribute to the preservation of traditional dyeing. I also understand that there might be some people, our audience, who might be interested in this, or some of the youths in the future might want to take up this field, or they might take it as a hobby. So, do you have any message for aspiring youths willing to take up traditional dyeing and to our audience as a whole? Thank you very much. So I would like to suggest that if particular people, a person or a guy have an interest on this art of dyeing, so I would like to suggest keep continue doing the working on the hobby, and in case if you face any problem with the segregation of the yarns, the finding of plants and all, so do contact me. I'll be happily helping whatsoever I know it. Last, thank you so much, sir. It has been a pleasure to engage in this conversation, not only hear about traditional dyeing, but also the background story that, you know, ultimately shaped the person you are today and the reason why you wanted to continue this and take up this interest as a lifelong hobby. So I wish you all the best, and we hope to see more research papers in the future. We wrap ourselves in clothes woven with intricate patterns, but we often forget from where the dye comes. So today, it has been a pleasure to engage in this meaningful conversation and know more about traditional dyeing. Thank you and Tashi Delek. Have a look that our elderly people have preserved our cultural dyeing culture. The Competition and Consumer Affairs Authority notifies the general public that the Ripple Investment Platform, OctaFX Trade Investment Company, Forex Guru Binary Investment Company, and PhonePe Investment Company are schemes that are operating virtually via websites and messaging apps such as Telegram, WhatsApp, and Instagram. Unlike other legitimate business, they operate obscurely through private chats, discreetly enticing people to invest with promises of extraordinarily high returns in a short time with minimal risks, and are therefore suspected to be pyramid or Ponzi schemes. The Competition and Consumer Affairs Authority therefore cautions the public to refrain from joining or participating in such schemes and to report to the CCAA should anybody have more information about these schemes or people are found to be promoting them. The Bhutan Construction and Transport Authority notifies the public of strict enforcement regarding the prohibition of parking or stopping vehicles in specific areas as outlined in Section 367 of the Road Safety and Transport Regulation 2021. These prohibited areas include on the footpath, on pedestrian crossing, along expressway or multiple lanes road, between another vehicle and the center of road, on the bridge, at blind curve, on the roadside of built-up areas, on street parking, except in the designated parking areas, and blocking footpath, laneway or private driveway. By strict enforcement of restrictions, they aim to improve safety, reduce congestion, and ensure a smoother traffic flow. Ensuring safe and efficient traffic flow is a collective responsibility, and therefore your cooperation is essential in this matter. Please note that violators will be penalized according to the provision of the regulations. Additionally, in the event of accident caused by the wrong parking or stopping that results death, injury, or property damage, the owner of the wrongly parked or stopped vehicle will be held liable. The Penden Cement Authority Limited informs all its valued shareholders that the subscription period for rights shares will end on 28th August 2024. The executing broker for this rights issue is RICB Securities. The abridged prospectus of right issues and the share application form are available at www.rsebl.org.bt or www.pendencement.bt or www.ricb.bt/products/ricbsecurities. For more information, please call 17612015 or 77487283 or 17970963 or 77256144 or contact the nearest RICBL branch office. འོ་མ་བཏུབ་ས་ཏེ། བཀྲ་ཤིས། ང་བལྟ་བ་ཅིན་ཁོ་ཕོ་མ་འགྲངམ་འདྲས་མེན་ན། ཁྱོད་ཨོམ་རྐྱངམ་ཅིག་གིས་འདི་མི་ལང་དོ་འོང་མས། དེ་བ་དེ་བ། ཨ་ལོ། ལྟོ་བྱིན་ད་གེ་ཟེར། ཕམ་དོ་བ། ཝའི་ད་ལྟོ་ག་བཏུབ་ནི་ས། ཁོ་ད་ལྟོ་ཟླཝ་ལྔ་ལངམ་ཅིག། རང་གི་ཨའི་གི་ཨོམ་མ་གཏོགས་གཞན་བྱིན་ག་ཅི་བྱིན་དགོཔ་མེད། དེ་སྦེ་འདི་མེན་སྨོ་ས་ཝའི། ཨེ་ཕམ་མེན་ཕམ། ལྟོ་བྱིན་ད་གེ་ཟེར། འདི་རྩ་ལས་མི་བཏུབ། ལུ་གསོ་བའི་སྨན་ཁང་ནང་ལས་སླབ་སྟེ། ཨ་ལུ་ཟླཝ་དྲུག་ཚུན་ཚོད་འདི་ཨའི་གི་ཨོམ་ར་བྱིན། ཏེ་ཟླཝ་དྲུག་ལས་བརྒལ་ཏེ་འདི་རང་བཞེས་སྒོ་བྱིན་ནི་ཏེ། ད་ལྟོ་འདི་ངེའི་ཨོམ་གིས་ར་ལང་ར། ཏེ་ཝའི། ཏེ་དེ་ཚེ་ཨ་མ་སླབ་དེ་མེན་ན་ཅིག་མིན་འདུག་ཁྱོད། ཁོང་དང་ཕུ་འབད་བ་ཅིན་འདི་ཨ་ལུ་སྐྱེཝ་ཅིག་ལྟོ་ཆུ་མར་ག་ར་བྱིན་མི་ལོ་ཏེ། ཏེ་མནོ་བསམ་བཏང་མས་ཏེ། ཁོ་ཡང་ལྟོཝ་བཀྱེས་དོ་འོང་ཁ་སྐོམ་དོ་འོང་། དེ་བ་དེ་ཝའི། ཁྱོད་སླབ་དོ་བཟུམ་སྦེ་ད་ཤིག་ཟླཝ་ལྔ་ཡར་ལང་ཅི། ལྟོ་བྱིན་ད་གེ་ཟེར། ལྟོ། ག་ཏེ་བཏུབ་ནི་ས། ཨའི་གི་ཨོམ་ནང་འབདན་ཨ་ལུ་ཕོ་རྒྱབ་པའི་སྐབས་དགོ་པའི་ཟས་བཅུད་དང་ནད་གཞི་བཀག་ཚུགས་པའི་ནུས་ཤུགས་ཚུ་ག་ར་ཡོད་ལོ། ཏེ་ཁྱོད་ཅིག་རུང་མིན་འདུག་ཡ། ཁོ་སྐྱེ་བའི་སྐབས་ལུ་གསོ་བའི་ལས་བྱེདཔ་ཚུ་གིས་ཆུ་ཚོད་གཅིག་གི་ནང་འཁོད་ནང་ཁོ་ལུ་ཨའི་གི་ཨོམ་བྱིན་ཟེར་སླབ་དོ་མེན་ན། དེ་ཡང་ཨོམ་འགོ་དང་པ་ཀོ་ལེསི་ཊོམ་ཟེར་མི་ནང་གནམ་མེད་ས་མེད་བཅུད་ཅན་ཡོདཔ་ལས་ཨ་ལུ་ཚུ་ནད་གཞི་མང་རབས་ཚུ་ལས་བཀག་ཐབས་འབད་ཚུགསཔ་ཨིན་ལོ། ཨིན་ན། དེ་འབད་བ་ཅིན་ཨོམ་ར་བྱིན་ད་བཞག་གེ་ཏེ་སྨོ་ཁྱོད། ཨོམ་གིས་ར་དྲག་ནི་མས་ཁྱོད་ལུ་སྨོ། ཙ་གེ། ཞིབ་འཚོལ་དང་འཁྲིལཝ་ད་ཨ་ལུ་སྐྱེས་ཚརཝ་ཅིག་ཨོམ་བྱིན་ནི་འགོ་བཙུགས་མི་དང་དེ་ལས་འཕྲོ་མཐུད་ཟླཝ་དྲུག་གི་རིང་ཨའི་གི་ཨོམ་རྐྱངམ་ཅིག་བྱིན་མི་གིས་ཨ་ལུའི་མི་ཚེ་སྲོག་སྐྱབས་འབདཝ་མ་ཚད་ཤི་རྐྱེན་འབྱུང་ནི་ལས་བརྒྱ་ཆ་16གིས་མར་ཕབ་འབད་འོང་ཟེར་ཨིན་མས། ཏེ་དེ་འབདཝ་ལས་ཐབས་ལམ་འདི་གཉིས་འདི་ཨ་ལུའི་སྲོག་སྐྱབས་ཀྱི་དོན་ལུ་མེད་ཐབས་མེདཔ་ཅིག་ཨིན། ཏེ་དེ་མ་ཚད་ཨའི་གི་ཨོམ་འདི་གིས་ཨའི་དང་ཨ་ལུ་གི་བར་ན་བརྩེ་གདུང་ཡང་ཡར་དྲག་བཏངམ་ཨིན། ལྷག་པར་དུ་ཨའི་ལས་ཨོམ་ལེགས་ཤོམ་ཐོན་ནི་དང་ཁྲག་ཤོར་ནི་གི་ཉེན་ཁ་མར་ཕབ་འབད་ནི་དེ་ལས་ཨ་ལུ་སྐྱེས་ཚར་ཞིནམ་ལས་སེམས་སྡུག་གི་ནད་གཞི་ཐོབ་ནི་ཉེན་ཁ་ཚུ་ཡང་མར་ཕབ་འབདཝ་ཨིན། དེ་འབདཝ་ལས་ཨ་ལུ་ཚུ་ལུ་ཉིནམ་གཅིག་དུས་ཡུན་ཆུ་ཚོད་24གི་རིང་ལུ་ཉུང་ཤོས་ར་ཨོམ་ཚར་བརྒྱད་རེ་བྱིན་དགོཔ་དང་དེ་ཡང་ཆུ་ཚོད་གསུམ་རེའི་བར་ན་ཨིན་ཅི་མིན་ཅི་ཚར་རེ་བྱིན་དགོཔ་ཨིན། ཏེ་དེ་ལས་འཕྲོ་མཐུད་ཨ་ལུ་ལོ་གཉིས་མ་ལང་ཚུན་བྱིན་དགོཔ་ཨིན། ཏེ་ཨ་ལུ་ཚུ་ཟླཝ་དྲུག་གི་རིང་ལུ་ཨའི་གི་ཨོམ་རྐྱངམ་ཅིག་བྱིན་པ་ཅིན་ཁོང་གི་གཟུགས་ཁམས་འཕྲོད་བསྟེན་འདི་དེའི་སྐབས་ཟླཝ་དྲུག་གི་རིང་ལུ་རྐྱངམ་ཅིག་མེན་པར་མི་ཚེ་གཅིག་སྒྲིང་སྒྲིང་སྦེ་སྡོད་ཚུགས། The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Tashi Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo, you're watching the English news of the BBS with me, Pupke. In our top stories tonight, Dorji Lopen confers Dar to three new appointees. Over 5 billion ngultrum made available in collateral-free low-interest loans under economic stimulus plan. And gamified maths learning platform Eduten proving effective in learning maths. The Dorji Lopen of the Central Monastic Body has appointed a principal Lam and a Drupon. The Dorji Lopen conferred Dar to the new appointees at the Tashichho Dzong today. 49-year-old Tenzin Lhendup from Trongsa is the Drupon of Thada Gemba in Thimphu. He started his monastic education at the age of 9 and graduated from the Tango Buddhist University. He underwent his 3-year retreat at Cheri Monastery. In acknowledgement of his services to the Cheri Meditation Center, he was also conferred Tesi Jim today. Meanwhile, 36-year-old Tshering from Paro is the new principal of Lhazong Trashigang Gemba at Hongtsho in Thimphu. He was enrolled as a monk at the age of 9 and graduated from the Tango Buddhist University. He completed his 3-year retreat at Jiji Gemba. Prior to the present post, he served as a teacher at Dodedra Sheda. And 45-year-old Dendup from Punakha has been appointed as the new Lam of Nyizegang Monastery in Punakha. He joined the monk body at the age of 8 and graduated from the Tango Buddhist University. He also completed his 3-year retreat at Lhazong Trashigang Gemba at Hongtsho in Thimphu. Later, he served at the Tango Buddhist University and as a Khenpo of Shaba High School in Paro. Before his present appointment, he practiced meditation at Lhazong Trashigang Gemba in Hongtsho. Kinzang Lhaden, BBS News. Being one of the carbon negative countries in the world and owing to the rich culture, Bhutanese products have great potential to make it big in the international market. Award-winning social entrepreneur Stacy Edgar shared this yesterday during an entrepreneurship workshop the Bhutanese entrepreneurs attended in Thimphu. Stacy is the executive director of the International Folk Art Market based in the United States that focuses on creating economic opportunities for and with folk artists globally. The award-winning entrepreneur talked on various topics in the field of entrepreneurship and provided solutions to the challenges faced by Bhutanese entrepreneurs. She also talked about the potential challenges for Bhutanese entrepreneurs. Two biggest challenges I see are logistics, because you are a landlocked country, so getting your products out, and then also getting your story out. I think people think of Bhutan, they think of gross national happiness, and they know it's a beautiful place, but people don't know enough about all the wonderful things happening here in Bhutan, about the entrepreneurship. She added that Bhutanese entrepreneurs have to start marketing their businesses by creating websites and posting on social media platforms to attract non-Bhutanese customers. She also talked about the importance of marketing strategies such as marketing to the right group without having to devalue the products. The workshop was expected to help Bhutanese entrepreneurs connect and network with the right group of people and customers. The most important is not only to get physical གི help. The most important, the mentorship is connecting people. And I think that's what she did. She did a splendid job. She already gave a lot of ideas, what to do, what to expect. These are things that are, you know, that is very helpful. So, but then on the other hand, I will not say that Bhutan lacks expertise. What we really sought and we did receive from Miss Stacy is that being able to connect with like-minded, you know, people in the US. A few participants who attended the workshop shared that it motivated them to work smarter. གམ་ཅིག་གདོང་ལེན་ཐོབ་སྟེ་འབད་རུང་བཀོ་མ་བཞག་པར་ཏེ། Although we face various challenges in business, I've learned that perseverance and doing our best can lead to better outcomes. After hearing about Miss Stacy's business journey, how she started and the challenges she faced, which we as women can relate to, I feel motivated and confident to continue with our efforts. ང་བཅས་བློ་བདེ་ཟེར་ཞུ་གེ་ལགས། ད་ལྟ་ནཱ་ལས་ཕར་ད་འབདཝ་ད་ལུ་ཏེ། I was initially concerned about exporting my products. However, knowing that Miss Stacy is willing to help us with the process has motivated me. ད་ང་བཅས་ལུ་ནེཊ་ཝར་ཀིང་སྨོ་ལགས། Currently, Bhutanese entrepreneurs mainly deal in the local market. Packaging and exporting challenges coupled with high production costs and lack of raw materials are some of the issues faced by the Bhutanese entrepreneurs. This is Tashi Dekar for BBS News. Over 5 billion ngultrum will be available as collateral-free low-interest loans as part of the first phase of the Economic Stimulus Plan, ESP 2024 credit lines. A guidelines on the implementation of the concessional credit lines was launched in the capital today. The credit will be available through financial institutions starting today. At the launch today, the ESP Steering Committee handed over the guidelines to the Governor of the Central Bank. Unlike in the past, where new banks were opened to disburse loans for economic stimulation, the current economic stimulus program will inject 5.3 billion ngultrum directly into the existing financial institutions. The government will lend this money to the banks interest-free. From the banks, credit will be made available to the general public through two funding modalities. The first concessional credit line is targeted to support new businesses. Here, the interest rates for loans are fixed at 4% and the loan will be collateral free. From the 4%, 1% will be used for banks' operating expenses and the other 3% as their risk premium. The government will give the funds to the banks free of interest, and the banks will charge 4% for loans due to the risk associated with it. The second reinvigoration fund is targeted to support distressed businesses, which has the potential to grow, recover from COVID-19 pandemic and other setbacks. Businesses will be given subsidized interest of 4% on their outstanding loans. However, clients have to bear the remaining interest they owe to financial institutions. If their interest is 10%, 4% will be provided by the ESP as subsidy. The remaining 6% will have to be borne by the individual. The maximum duration is 3 years, and within that time, if the business fails and goes to NPL because of inefficient assessment or no due diligence in how the subsidy was used, the banks will have to pay back the subsidy to the government. Additional loans will also be provided to distressed businesses from the Reinvigoration Fund at interest subsidy of 4%, with clients bearing the difference in the subsidized rates and existing rates of financial institutions. Borrowers can apply for either concessional credit line or for Reinvigoration Fund, but not both. Within the project, a maximum of 90% will be given as loan to value. The remaining 10% will be an investment from the business or individual. That is because we have to make sure there is skin in the game on the part of the clients. These are some big concessions for the clients through this ESP. In the way of, towards the clients through this ESP. Meanwhile, the finance minister said that financial institutions should take prudent measures to ensure past mistakes with the Business Opportunity and Information Center, National Credit Guarantee Scheme, and Rural Enterprise Development Corporation Limited are not repeated. In the past, the government made a separate bank and it was not successful. We are avoiding past mistakes and is now collaborating with existing banks. Before, when loans were provided, there was no proper follow-ups or monitoring. But now the RMA and the ESP steering committee is going to meet once every 3 months. According to a news release from the Prime Minister's office, the second phase, covering additional sectors and priority areas, will be announced in the coming weeks. With camera person Chimi Rinzin, this is Tiki Lhazom for BBS News. Of the 5.3 billion ngultrum available as concessional credit, over 2 billion has been allocated for business reinvigoration. A major chunk of the Government of India supported economic stimulus program is also allocated for the production and manufacturing sector. Substantial funds have also been allocated for scaling up startups and for movie production. The agriculture and livestock sector has been allocated 500 million ngultrum. People working in crop cultivation, fishing and aquaculture, poultry farming, piggery, cattle and other animal raising, agriculture machinery and infrastructure, and dairy products can avail themselves of this loan. In this sector, a business can avail loans of up to a million ngultrum at 4% interest. If businesses in agriculture and livestock have plans to enhance and develop their business, and if the expected expenditure exceeds more than a million, it will be included in production and manufacturing, where the scale of investment is up to 10 million ngultrum. In the production and manufacturing sector, except for raw form mining and services, cottage and small industries have 500 million ngultrum at their disposal through the ESP. In addition, 300 million ngultrum will be available for scaling up existing startups. Those in the film industry can also avail themselves of 200 million ngultrum for movie production. A CSI business can get up to 10 million ngultrum as concessional credit. ནཱ་ལས་ད་སྐྱིན་འགྲུལ་འདི་ཚུ་དེ་སྦེ་སྒོ་ཕྱེ་འབདཝ་ད་ལུ་ཏེ་སྐྱེད་བརྒྱ་ཆ་ལས་4་ཟེརཝ་ད་ལུ་ཏེ་འདི་བཏུབ་ར་བཏུབ་ལགས། ང་བཅས་ཀྱིས་ག་ The 4% interest is viable. We talked with the private sector to come up with what they can do. For example, 200 million has been kept for the film industry. In our context, looking at the current movie production scenario, the 200 million can make a huge difference. ང་བཅས་ཀྱི་འབྲུག་རྒྱལ་ཁབ་ཀྱི་གནས་སྟངས་ནང་ལུ་གློག་བརྙན་བཟོ་སྐྲུན་འབད་མི་དེ་གི་གནས་ཚད་ག་ར་བལྟཝ་ད་ལུ་ས་ཡ་200་ཀྱིས་གནམ་མེད་ས་མེད་ཁྱད་པར་བཟོ་ཚུགས་ལགས། Meanwhile, medium-scale businesses in the production and manufacturing sector can get credits between 10 to 100 million ngultrum. However, the 1.8 billion ngultrum allocated to this sector is not available to services, construction, raw form mining and agro-based industries. The highest allocation of 2 billion ngultrum is reserved for the reinvigoration of distressed businesses of any scale with the potential to revive and stimulate economic growth. However, loans and subsidies will not be given to housing, personal transport, import-oriented businesses, personal loans, staff incentives, and the hotels and tourism sector. The concessional credit for business reinvigoration will have a maximum tenure of 3 years. For the agriculture and livestock and production and manufacturing sectors, loan tenures will be decided by the financial institutions. A news release from the Prime Minister's office states that public announcements on the application process and criteria will be made in the coming days by financial institutions. The application window for concessional loans and reinvigoration will remain open until the end of this year. With camera person Chimi Rinzin, this is Tiki Lhazom for BBS News. The Thimphu Police is currently investigating a suspected human trafficking case in connection with a woman who was brought back into the country after she went missing in June. Police started looking for her after they received a missing persons report. According to the police, she had allegedly stolen 2,400 US dollars, gold ornaments worth 1,600 US dollars, 68,000 Indian rupees and 35,000 ngultrum from a relative she was staying with and left the country via flight. She had reportedly left the country to marry a non-Bhutanese man whom she met on social media. The police said that they suspect that the woman might have been allegedly trafficked since the man she met on social media was reportedly chatting through a fake account. The police were able to locate the woman at Chandigarh in India with the help of Indian police. She was reportedly kept in a women's shelter in India for a few days and then deported back to the country through the intervention of the Interpol and the Department of Law and Order a few weeks ago. The woman is currently receiving counseling in Thimphu. A 21-year-old man is under police custody for allegedly stabbing a 29-year-old man to death. The incident took place during the early hours of Sunday morning at Hejo in Thimphu. According to the police, the suspect and the deceased were reportedly involved in a physical altercation earlier that night. Subsequently, the suspect had reportedly stabbed the victim few hours after the fight. The police were notified after the victim was rushed to the hospital, where he died later. Both the suspect and the deceased were reportedly friends and were under the influence of alcohol at the time. The police were able to arrest the suspect at around 6 a.m. from Pamso after he fled the scene. The case is under investigation. Learning mathematics will now be more fun and engaging for the country's fourth graders. The Education and Skills Development Ministry's pilot study to teach the subject through a digital platform called Eduten has proved a success. The ministry has signed an agreement with Eduten, Finland's gamified maths learning platform, to implement the learning platform for class 4 students throughout the country. Eduten is an educational technology company that focuses on improving students' math skills with scientifically proven impact on results and grades. Eduten platform is currently used in over 70% of all schools in Finland. The digital platform offers over 200,000 high-quality math resources and assessment tools. In the pilot project, the platform was used by fifth grade students in six urban and 14 rural schools. In Thimphu, the platform was piloted in Loseling Middle Secondary School and Etometo Primary School. Exercise འདི་If an exercise cannot be solved immediately, it can be tried again repeatedly. If a solution is not clear, a hint is provided by the system. As a result, children become more eager about the exercise and are less likely to give up. So they never give up. Following the pilot project, the Education and Skills Development Ministry rolled out the project for all students of class 4 from last month. According to some teachers, students have shown great interest in the platform, with significant improvement in math performance. Unlike Code Monkey, Eduten platform can be accessed on all smart devices. If a student has a question about an exercise, they can send an instant message directly through the platform's messaging feature. This message can be seen by teachers, school focal person, and Eduten developers in Finland. དེ་ལས་ཕར་ཕིན་ལེནཌ་ལུ་ཡོད་པའི་གི་ཨེ་ཌུ་ཊེན་བཟོ་མི་ཆ་ཁྱབ་ཀྱིས་ཡང་མཐོང་ཚུགས་པས་ལགས། ང་བཅས་ཀྱིས་མར་རྩ་གཞུང་ནང་ཡོད་མི་ཚུ་ The lessons from the syllabus are included in Eduten, and exercises are tailored to their level in an engaging way. As a result, students will gain a lot. ཕན་ཐོགས་ནི་མས་ཟེར་ཞུ་ནི་ཨིན། པི་ལེཊ་ཕོརམ་འདི་ཨིན་ཊྲོ་ཌིའུསི་འབད་ཞིནམ་ལས་ The introducing of this platform will keep children engaged at home. They can access the platform on phone and continue their learning exercise, which will bring a lot of improvement. Most of the parents are using smartphones. So, we are informing parents about such programs and been telling them to let children use phones for that purpose. For those who do not have smartphones, we are using desktops in our school. གློག་རིག་འདི་ཚུ་ཀམ་པིའུ་ཊར་འདི་ཚུ་ལག་ལེན་འཐབ་སྟེ་གི་སྦེ་ཏེ་ལཱ་འབད་དོ་ཟེར་ཞུ་ནི། There is a vast difference in learning outcome between children using Eduten platform through internet and those learning in normal classes. གནམ་མེད་ས་མེད་འདུག་ཟེར་མནོ་བཏང་མས་ལགས། Currently, it is being taught as a supplementary curriculum by dedicating one of the math periods in a week to learning Eduten. The ministry plans to roll out the platform for other grades from next year in a phased manner. This year, we are starting with class 4 students. Next year, we will include classes 4 and 5. After that, we have arranged to roll out for classes 4, 5, and 6. An agreement has been signed to use the platform for 3 years. The ministry is paying close to 12 million ngultrum as user fee to Eduten this year. The Eduten platform, proven to be a scientifically validated and scalable mathematics platform since 2011, is used in 50 other countries worldwide. For Tashi Chezom, this is Sherab Dorji, BBS News. While information is available in newspapers, magazines, and social media of the impacts of climate change, it is often the images captured by those affected that best depict the extent of the devastation. The images offer compelling proof that climate change is a reality and highlight potential solutions. To encourage students to use photography to highlight climate change, award-winning nature and wildlife photographer Roei Galitz from Israel met students of the Royal Academy in Paro yesterday. Photography plays a vital role in depicting the complex realities of climate change. Visuals have the unique power to engage viewers emotionally and build public awareness of climate disruption. This impact was evident when Roei Galitz presented his works to the students. He explained how mastering the basics of lighting, aperture, shutter speed, and capturing the perfect moment can create compelling art that captures viewers' attention. There is a saying, a picture is worth 1,000 words. Each picture tells a story. And when you read about something, it's one thing. When you see it in a photo with your eyes, when you understand the impact of our actions, it makes a stronger connection with the viewer. So the reason why I did this talk is because I think that climate change is one of the biggest threats around the world, and these children are the future of our planet. They are the ones who will need to live with the consequences of our actions and decisions we make today. One of the things that I really discovered while filming in Bhutan is the plethora of talents, and all they need is a chance to learn from others, especially from the seasoned filmmakers abroad. Our main mission is to educate, to inspire, to illuminate, and pave the path for the bright, bright youths of today. Roei shared an emotional story about a mother polar bear and her two cubs who died from starvation due to the shrinking ice in the North Pole. He accompanied this with striking photos that left the students feeling sad. Roei emphasized that pictures can speak volumes and encouraged the young audience to turn their passion of photography into a mission. If I were to use photography as a tool and to educate other people, I would definitely use social media la. For right now, social media is one of the biggest platform that everyone in the country and also in the world uses mo la. So I think I would use the skills that I just learned from Mr. Roei's presentation to spread images mo la, spread images on issues or anything that I have seen to display to the community la. སོ་དེ་ནང་ཕར་ནི་ཀེམ་པེན་དང་འདི་ཚུ་ཧོསཊ་འབད་དོ་བ་ཏེ་ཨ་ནི་བཟུམ་པར་འདི་ཚུ་བཏབ་སྟེ། There are many photography campaigns that are being organized locally and internationally. By participating in it, we can gain valuable experience. For instance, if we want to address the waste issues, we can generate before and after pictures to show the changes. This way, people can easily understand or get the message we want to convey. ཧེ་མ་ང་བཅས་ཨེན་ཝའི་རོན་མེནཊ་འདི་ཚུ་ག་དེ་སྦེ་སྡོད་ག་དང་ཨཕ་ཊར་ཨ་ནི་པ་ལཱསི་ཊིཀ་འདི་ཨི་བོལਵ་འབད་ཞིནམ་ལས་ག་བཟུམ་འགྱོ་འགྱོཝ་ཨིན་མས་ག། Roei Galitz is in the country at the invitation of the Bhutan Film Institute as part of the Kingdom of Bhutan International Film Festival scheduled to take place next month. For Namgay Wangchuk in Paro, Sonam Pem for BBS News. A reminder of the headlines. Dorji Lopen confers Dar to three new appointees. Over 5 billion ngultrum made available in collateral-free low-interest loans under economic stimulus plan. And gamified math learning platform Eduten proving effective in learning maths. In the weather forecast from the National Centre for Hydrology and Meteorology, mostly cloudy weather with light rain is expected over the country, with moderate rainfall over isolated places of the southern part of the country during the next 3 days. Thunderstorms with gusty winds are likely over isolated places of the country during the same period. That brings us to the end of tonight's news bulletin. All our stories are on our website, bbs.bt, and on all our social media platforms. Thank you for watching. The Competition and Consumer Affairs Authority notifies the general public that the Ripple Investment Platform, OctaFX Trade Investment Company, Forex Guru Binary Investment Company, and PhonePe Investment Company are schemes that are operating virtually via websites and messaging apps such as Telegram, WhatsApp, and Instagram. Unlike other legitimate business, they operate obscurely through private chats, discreetly enticing people to invest with promises of extraordinarily high returns in a short time with minimal risks, and are therefore suspected to be pyramid or Ponzi schemes. The Competition and Consumer Affairs Authority therefore cautions the public to refrain from joining or participating in such schemes and to report to the CCAA should anybody have more information about these schemes or people are found to be promoting them. The Bhutan Construction and Transport Authority notifies the public of strict enforcement regarding the prohibition of parking or stopping vehicles in specific areas as outlined in Section 367 of the Road Safety and Transport Regulation 2021. These prohibited areas include on the footpath, on pedestrian crossing, along expressway or multiple lanes road, between another vehicle and the center of road, on the bridge, at blind curve, on the roadside of built-up areas, on street parking, except in the designated parking areas, and blocking footpath, laneway or private driveway. By strict enforcement of restrictions, they aim to improve safety, reduce congestion, and ensure a smoother traffic flow. Ensuring safe and efficient traffic flow is a collective responsibility, and therefore your cooperation is essential in this matter. Please note that violators will be penalized according to the provision of the regulations. Additionally, in the event of accident caused by the wrong parking or stopping that results death, injury, or property damage, the owner of the wrongly parked or stopped vehicle will be held liable. The Penden Cement Authority Limited informs all its valued shareholders that the subscription period for rights shares will end on 28th August 2024. The executing broker for this rights issue is RICB Securities. The abridged prospectus of right issues and the share application form are available at www.rsebl.org.bt or www.pendencement.bt or www.ricb.bt/products/ricbsecurities. For more information, please call 17612015 or 77487283 or 17970963 or 77256144 or contact the nearest RICBL branch office. འོ་མ་བཏུབ་ས་དེ། བཀྲ་ཤིས། ང་བལྟ་བ་ཅིན་ཁོ་ཕོ་མ་འགྲམ་འདྲ་མེན་ན། ཁྱོད་ཨོམ་རྐྱངམ་ཅིག་གིས་འདི་མི་ལང་དོ་འོང་མས། དེ་བ་དེ་བ། ཨ་ལོ། ལྟོ་བྱིན་ད་གེ་སི། ཕམ་དོ་བ། ཝའི་ད་ལྟོ་ག་བཏུབ་ནི་ས། ཁོ་ད་ལྟོ་ཟླཝ་ལྔ་ལངམ་ཅིག། རང་གི་ཨའི་གི་ཨོམ་མ་གཏོགས་གཞན་གཞན་ག་ཅི་བྱིན་དགོཔ་མེད། དེ་སྦེ་འདི་མེན་མོ་ས་ཝའི། ཨེ་ཕམ་མེན་ཕམ། ལྟོ་བྱིན་ད་གེ་སི། འདི་རྩ་ལས་མི་བཏུབ། ལུ་གསོ་བའི་སྨན་ཁང་ནང་ལས་སླབ་དེས། ཨ་ལུ་ཟླཝ་དྲུག་ཚུན་ཚོད་འདི་ཨའི་གི་ཨོམ་ར་བྱིན། ཏེ་ཟླཝ་དྲུག་ལས་བརྒལ་ཏེ་འདི་རང་བཞེས་སྒོ་བྱིན་ནི་ཏེ། ད་ལྟོ་འདི་ངེའི་ཨོམ་གིས་ར་ལང་ར། ཏེ་ཝའི། ཏེ་དེ་ཚེ་ཨ་མ་སླབ་དེས་མེན་ན། ཅིག་མིན་འདུག་ཁྱོད། ཁོང་དང་ཕུ་འབད་བ་ཅིན་འདི་ཨ་ལུ་སྐྱེཝ་ཅིག་ལྟོ་ཆུ་མར་ག་ར་བྱིན་མི་ལོ་ཏེ། ཏེ་མནོ་བསམ་བཏང་མས་ཏེ། ཁོ་ཡང་ལྟོགས་ཀྱི་འདུག་ཁ་སྐོམ་འདུག། དེ་བ་དེ་བ་ཁྱོད་སླབ་དོ་བཟུམ་སྦེ་ལྟ་ཤིག། ད་ང་ཡང་ལང་སི། ལྟོ་བྱིན་ད་གེ་ཟེར། འདུག། ག་ཏེ་བཏུབ་ནི་ས། ཨའི་གི་ཨོམ་ནང་འབདན་ཨ་ལུ་ཕོ་རྒྱབ་པའི་སྐབས་དགོ་པའི་ཟས་བཅུད་དང་ནད་གཞི་བཀག་ཚུགས་པའི་ནུས་ཤུགས་ཚུ་ག་ར་ཡོད་ལོ། ཏེ་ཁྱོད་ཅིག་རུང་མིན་འདུག་ཡ། ཁོ་སྐྱེས་པའི་སྐབས་ལུ་གསོ་བའི་ལས་བྱེདཔ་ཚུ་གིས་ཆུ་ཚོད་1་གི་ནང་འཁོད་ནང་ཁོ་ལུ་ཨའི་གི་ཨོམ་བྱིན་ཟེར་སླབ་དོ་མེན་ན། དེ་ཡང་ཨོམ་འགོ་དང་པ་ཀོ་ལེ་སི་ཊོམ་ཟེར་མི་ནང་གནམ་མེད་ས་མེད་བཅུད་ཅན་ཡོདཔ་ལས་ཨ་ལུ་ཚུ་ནད་གཞི་མང་རབས་ཚུ་ལས་བཀག་ཐབས་འབད་ཚུགསཔ་ཨིན་ལོ། ཨིན་ན། དེ་སྦེ་ཅིག་ཨོམ་ར་བྱིན་ད་བཞག་གེ་ཏེ་སྨོ་ཁྱོད། ཨོམ་གིས་ར་དྲག་ནི་མས་ཁྱོད་ལུ་སྨོ། ཙ་གེ། ཞིབ་འཚོལ་དང་འཁྲིལཝ་ད་ཨ་ལུ་སྐྱེས་ཚརཝ་ཅིག་ཨོམ་བྱིན་ནི་འགོ་བཙུགས་མི་དང་དེ་ལས་འཕྲོ་མཐུད་ཟླཝ་6་གི་རིང་ཨའི་གི་ཨོམ་རྐྱངམ་ཅིག་བྱིན་མི་གིས་ཨ་ལུའི་མི་ཚེ་སྲོག་སྐྱབས་འབདཝ་མ་ཚད་ཤི་རྐྱེན་འབྱུང་ནི་ལས་བརྒྱ་ཆ་16་གིས་མར་ཕབ་འབད་འོང་ཟེར་ཨིན་མས། ཏེ་དེ་འབདཝ་ལས་ཐབས་ལམ་འདི་གཉིས་འདི་ཨ་ལུའི་སྲོག་སྐྱབས་ཀྱི་དོན་ལུ་མེད་ཐབས་མེདཔ་ཅིག་ཨིན། ཏེ་དེ་མ་ཚད་ཨའི་གི་ཨོམ་འདི་གིས་ཨའི་དང་ཨ་ལུ་གི་བར་ན་བརྩེ་གདུང་ཡང་ཡར་དྲག་བཏངམ་ཨིན། ལྷག་པར་དུ་ཨའི་ལས་ཨོམ་ལེགས་ཤོམ་ཐོན་ནི་དང་ཁྲག་ཤོར་ནི་གི་ཉེན་ཁ་མར་ཕབ་འབད་ནི་དེ་ལས་ཨ་ལུ་སྐྱེས་ཚར་ཞིནམ་ལས་སེམས་སྡུག་གི་ནད་གཞི་ཐོབ་ནི་ཉེན་ཁ་ཚུ་ཡང་མར་ཕབ་འབདཝ་ཨིན། དེ་འབདཝ་ལས་ཨ་ལུ་ཚུ་ལུ་ཉིནམ་གཅིག་དུས་ཡུན་ཆུ་ཚོད་24་གི་རིང་ལུ་ཉུང་ཤོས་ར་ཨོམ་ཚར་བརྒྱད་རེ་བྱིན་དགོཔ་དང་དེ་ཡང་ཆུ་ཚོད་3་རེའི་བར་ན་ཨིན་ཅི་མིན་ཅི་ཚར་རེ་བྱིན་དགོཔ་ཨིན། ཏེ་དེ་ལས་འཕྲོ་མཐུད་ཨ་ལུ་ལོ་2་མ་ལང་ཚུན་བྱིན་དགོཔ་ཨིན། ཏེ་ཨ་ལུ་ཚུ་ཟླཝ་6་གི་རིང་ལུ་ཨའི་གི་ཨོམ་རྐྱངམ་ཅིག་བྱིན་པ་ཅིན་ཁོང་གི་གཟུགས་ཁམས་འཕྲོད་བསྟེན་འདི་དེའི་སྐབས་ཟླཝ་6་གི་རིང་ལུ་རྐྱངམ་ཅིག་མེན་པར་མི་ཚེ་གཅིག་སྒྲིང་སྒྲིང་སྦེ་སྡོད་ཚུགས། Kuzuzangpo and welcome. I'm Devika Pradhan, and with me today I have an enthusiast and traditional dyeing expert who has experimented with plants, fruits and whatnot for almost three decades. Kencho Dekar is a researcher who has experimented with over 300 plants. Moreover, Kencho has also published a book titled Traditional Dyeing in Bhutan, The Natural Way in 2020. Kencho has also been teaching in one of the universities in Australia, that is Melbourne University. So today it is a pleasure to introduce Kencho Dekar and engage in a conversation with him and of course put up a few questions that we are curious about. Welcome, sir. Thank you very much. First of all, I would like to thank Bhutan Broadcasting Service for giving me this opportunity to share what I am doing and what I'll be doing in future, so that our future generation can see with their eye, feel with their hand the art of dyeing. Secondly, I would like to thank Professor Robin Sloan-Gates, Director to the Grimwade Centre for Material and Culture Conservation, the entire team of the Melbourne University, for giving me this opportunity to share what I had been doing back in the country, to share with the students of the university as well as with the faculties. Thirdly, I would like to thank family, relative, friends and well-wisher for supporting me. Yes, welcome, sir, and I hope to engage in a very meaningful conversation with you today, la. So to begin with, can you tell us what traditional dyeing means to you and the difference it has from synthetic dye to our audience, especially to those younger generation who might not have much idea on traditional dyeing, la? Thank you. Traditional dyeing means, from my point of view, the collecting of raw materials from the forest, getting down to the workplace, boil it without using any chemical substance or chemical particles in it, just purely using the solution residue of the plants. Whereas for synthetic, they tend to use the chemical, which seems to be a bit dangerous for the environment as well as for the aquatic life in the water. So with that, with the organic materials which we collect from the forest, that even if we drink it, nothing happens to me. Nothing happens. So example, I have drank many times the solution of plants. Yes, of course, it's bitter in taste, but doesn't harm the human body. But example, if someone asks me to drink that synthetic or the chemical, so I'm sorry that I cannot drink that thing directly. That's the difference between the organic and the synthetic. Yes, thank you for breaking it down and making it simpler for us, la. From what I've learned so far, you were born and brought up in a professional dyer's family, and It is very interesting that later you decided to take this part in life. So can you share us how the background also shaped what you decided to do today la, and have been doing so far? Thank you. Initially, I started this from year 1995 or 96, and till today, I had been doing the same work which I started from 1995. So during those days, my father was working in National Handloom Development Project in Khaling. It's under Trashigang Dzongkhag. So there they used to do a dyeing and all with the plants and all. And my father, he studied in India at Indian Institute of Handloom Technology, which was fully dealing with the textile dyeing and weaving and all. So my father with other teams, they used to work in the office. So where I was a young boy, as a school goer, and then whenever I get time, so I used to go with them to the forest, collect the materials, get the leaves, boil it, make the solution, and get a white yarn, dip in, and when they just take it out from the solution, the color seems to be with different varieties of color. And then, as a young boy, I thought that it's like a magical thing happening that I can see with my eye. So from there, I started to develop my interest, and then I continued till date. I had been continuing. And in between 1995 and 2024, so in between I was writing down everything. So whatever the result, whatever the colors provided, given by the different varieties of plants. So till today, I have dyed 300 different types of plants with 300 colors, but out of which 60, 70 plants seems to be lasting the color for 20 to 30 years, while some plants, they just last the color for 1, 2 years, and after 1, 2 years, they tend to shed the color. So somewhere in 2020, I have just published a book known as Traditional Dyeing in Bhutan, The Natural Way. If you go through that book, so in that book particularly, I have given those plants which I started to dye from 1995 till date. Those are the plants which they doesn't shed their color within a short span of time. They tend to last for a longer duration. So still I have some samples of dyed yarn as well as the textile product, which are of 30 to 35, 36 to 40 years old. Still the color are very bright. We can just see it that yesterday the yarn has been dyed and today the textile has been produced from that yarn. That's how I have given that thing in the book, as well as the complete true procedure of the dyeing process with indigo and lac. Thank you so much for sharing the details. So from what you have mentioned, you have been doing this since the 90s, starting from 1995. But back then, you were also going to the school and doing it in your free time. So when was that moment or juncture in your life when you decided to fully immerse yourself in traditional dyeing? Thank you very much. From 1995 till 99, I was studying here in Bhutan only. So till that, 1995 till 1999, I took it as an interest. And then from 1999 till 2005, I was in India studying my graduation. I was doing my degree. So from there, during 1999 and 2005, from there I started to make it as a professional, so that thinking that our future generation can have a look that our elderly people have preserved our culture, dyeing culture. Thank you so much for sharing the details. So we know that you have been doing this work for all these years with full dedication and interest. So how do you think you can contribute to the preservation of dyeing culture in Bhutan, which is fast fading? Thank you very much. Firstly, to keep this dyeing art alive, firstly, I have been doing research from the 90s and till date, I have been continuously doing this research. With the support from the University of Melbourne, soon, by end of this year or maybe by the beginning of the next year, my research papers and the articles will be published by the university. Those people who are interested to learn about this dyeing art, they can go through the university website and they can get the information from the internet. As well as I have published a book which I have already mentioned. In it, if someone has an interest, they can go through that book and they will know the procedure, how it has been done and how it's going to be happening, the entire process with the book. So because I have given there the detailed procedure, how to get the color from one plant. So in that way, I think that we can preserve the culture of our country. Okay, thank you, sir. So, personally, I also went through the book, and it is interesting and fascinating at the same time to see all the details provided there, step by step. And I was just wondering, sir, were there any specific reasons that you decided to publish this book back in 2022 after two decades of working on it? Honestly, I started to think of publishing book after 2017 only, because in the year 2017, my mom, she got expired. So before 2017, she used to say that to publish a book or not to publish a book, to write down whatsoever she knows about the dyeing and whatsoever I know about the dyeing. But at that time, I didn't listen to her. So after 2017, when she expired, after that only I came to realize that the knowledge which she was having has all been gone away with her. So there's no other way to get back the knowledge as like she had. So in case if something happens to me, again, the knowledge which I'm having will go along with me. So because of that fear, then I published that book and the research paper I submitted to the University of Melbourne. That's really interesting to hear. I mean, to have a personal reason and also bring out knowledge out to the world. That's really interesting, sir. So to move on, we're already aware about the importance of traditional dyeing and the art of traditional dyeing and the role that it plays in our tradition and our culture, sir. So what do you have to say about the sustainability of traditional dyeing and some of the measures that you have adopted to make it sustainable? As I have mentioned earlier, that sustainability means, so I just wanted to keep this art alive for the longer duration so that our future generation can have a look on the art of dyeing, as well as they can feel proud that the elderly people, they have preserved our culture, and then till date it had been preserving. So from there they can still continue the preservation of the dyeing art culture. So example, today when I go to the Melbourne University, I feel pretty much proud because the forefather, my father, have preserved this dyeing culture till date, and I'm continuously doing it. So I feel proud to represent my country in Australia by giving classes on this topic. So likewise, I want our next generation to feel proud that our parents have preserved this dyeing art culture so that they can continue the preservation process. Yes, sir. So apart from the research paper and the books that, the record that you keep, I'm curious about the raw materials that you use, because you worked with over 300 plants, and are there any specific plants that you have also adopted to planting around the house so that you could use it in the future? Those plants, we have equally growth of plants. I cannot say that the plant which grows in Trashigang doesn't grow in Thimphu. It's not like that. It grows, but with different, bit slightly different in their leaves, colors and all. But among all, the indigo plant, which is grown only in Mongar, Chaskar Pam. So now I'm trying to grow it over here in Thimphu. So I had been trying this for back for 10 years. So still, there is an improvement. There is a growth of the indigo plant here in Thimphu, but has to follow lots, many of procedure. The procedure itself takes lots of time to make that indigo plant to grow here in Thimphu. That's the plant I'm trying to grow here in Thimphu, and that's only the plant which doesn't grow everywhere in the country. It just grows in one particular area. So it sounds like it's going to be a lengthy process. Yes, yes, it is. So to carry on, can you tell us how we as an individual can play a part in traditional dyeing and support it? So from my point of view, I think that it's not that being a Bhutanese, we have to know that our culture, our traditional. It's not that the government is going to do, other people are they going to do. So if, example, since I know and I had been doing this dyeing, so if I try to preserve this art, dyeing art, for a longer duration, indirectly I'm trying to preserve our culture. So it depends upon the individual. So if the other people knows, a bit expert in other field, they can try to preserve that art so that our country's culture has been preserved by someone else. It's not necessary that particular department or a government has to do it. It depends upon the individual. So in line with that, traditional dyeing art, the art of traditional dyeing has given you opportunity, and indeed it is also a reward for taking interest and hard work all these years. So you have been already teaching to international students in one of the universities in Australia, and now we have also heard that you received an invitation from one of the universities in the UK. So can you tell us more about it? Yes, so that also I have to thank University of Melbourne for giving me this platform to share the ideas with the students, faculties and all. So after coming back from Australia, I received an invitation from UK. It's a social organization for summer school camp where they have invited me for 14 days dyeing course on it. So maybe they have seen it through the university website or a Facebook page, and maybe they liked the procedure, how I'm trying to preserve the culture as well as in terms of business and all. So maybe I don't think about in terms of business, but maybe they thought about if they do it for a business perspective, then it might have a good income, because organic these days, people tend to go for organic instead of synthetic and all. So maybe based on that thing, so they have invited me. Yes, so maybe here after 2, 3 months, I might go to United Kingdom for the teaching. Yes, sir. So at this juncture, where most of the Bhutanese are opting to go out abroad for studies, and on the other hand, you have been invited from the universities abroad to teach to international students. So it must be a different experience going out there and talking about traditional dyeing and teaching them the art of traditional dyeing to international students. So can you share about your experience and any particular observations that you have made about international students or the interest in traditional dyeing? So out here in our country, maybe most of people, they doesn't know about the dyeing, but the students over there in Australia, they are pretty much interested in the dyeing because maybe it's first time for some, and maybe it's some had been doing already from the beginning itself. So I don't know about it, but because of their interest and all, they just collect their leaves by their own, from their own garden and get it to the university lab. So where we test it with different plants, with the different mordants and all. Yes, they have the interest and potential to keep this dyeing art as their hobby, as their interest and all. So we are aware that you have experimented with over 300 plants, and I believe that experiment with every different plant must have been different, the color you derive from each plant. But I'm just curious, was there any specific experiment that is really close to your heart, or the result of that experiment came out something out of your expectation? Is there something in particular that you would like to share, a specific experiment that is really close to your heart? The different plants have a different procedure of dyeing. Since 1995 till today, I had dealt with 300 plants, but amongst 300 plants, I found that indigo plant very interesting because it just grows in eastern Bhutan. It doesn't grow out here in the western or in southern. Previously, I heard about that indigo gives blue and green color, but I didn't knew about it. For that, we have to take a fermentation process, so which I have given everything in the book. If you go through the book, you will find out the details over there. So indigo was the only the plant which I found it very interesting, and it consumed lots of time to get blue and green color. So likewise, it's preserved in Mongar Chaskar Pam, why the people they preserve that plant is that, so once in a year when they perform a ritual, they have to take a bunch of indigo leaves as a main ingredient in the altar room. And for that, few people have preserved that thing, and I heard about it that it gives the blue and green. So later we have to take the fermentation process and all. So I took the fermentation process maybe 100, 200 times. Maybe I made a mistake in such a way that slight mistakes, if we make a slight mistake during the fermentation process, the entire color we get will be different thing. Instead of blue, we'll get brown, pink, purple and all. So that's the plant which I'm much interested on it, and then at present I'm concentrating much on this indigo and lac plant. That's very interesting, sir. Not just the traditional dyeing aspect, but it is interesting to hear how it also has religious significance. So to move on, you have been working hard for all these years with full dedication and interest, and also keeping record of it so that your legacy can be passed on to the future. So how do you plan on following your passion and continue contributing to the arena of traditional dyeing in the history of Bhutan? So as mentioned earlier, I'm not doing it for a business purpose or to make income out of what I am doing. I'm just trying to preserve our country's culture, which had been preserving, doing by our forefathers. So I want to pass down to my legacy as well as to those who wants to learn about it, because we have lots of plants, fruits, nuts, shell, and here in our country only. It's not that we have to get it from other places. We pay buy. We just need to go to forest, collect it, do it by ourselves. So that's how what I'm trying to keep this thing alive. Thank you so much, sir. It also gives us a hope that in the future, more people might take up this interest and want to contribute to the preservation of traditional dyeing. I also understand that there might be some people, our audience, who might be interested in this, or some of the youths in the future might want to take up this field, or they might take it as a hobby. So, do you have any message for aspiring youths willing to take up traditional dyeing and to our audience as a whole? Thank you very much. So I would like to suggest that if particular people, a person or a guy, have an interest on this art of dyeing, so I would like to suggest keep continue doing the working on the hobby, and in case if you face any problem with the segregation of the yarns, the finding of plants and all, so do contact me. I'll be happily helping whatsoever I know it. Last, thank you so much, sir. It has been a pleasure to engage in this conversation, not only hear about traditional dyeing, but also the background story that, you know, ultimately shaped the person you are today and the reason why you wanted to continue this and take up this interest as a lifelong hobby. So I wish you all the best, and we hope to see more research papers in the future. We wrap ourselves in clothes woven with intricate patterns, but we often forget from where the dye comes. So today, it has been a pleasure to engage in this meaningful conversation and know more about traditional dyeing. Thank you and Tashi Delek. Have a look that our elderly people have preserved our cultural dyeing culture. The Competition and Consumer Affairs Authority notifies the general public that the Ripple Investment Platform, OctaFX Trade Investment Company, Forex Guru Binary Investment Company, and PhonePe Investment Company are schemes that are operating virtually via websites and messaging apps such as Telegram, WhatsApp, and Instagram. Unlike other legitimate business, they operate obscurely through private chats, discreetly enticing people to invest with promises of extraordinarily high returns in a short time with minimal risks, and are therefore suspected to be pyramid or Ponzi schemes. The Competition and Consumer Affairs Authority therefore cautions the public to refrain from joining or participating in such schemes and to report to the CCAA should anybody have more information about these schemes or people are found to be promoting them. The Bhutan Construction and Transport Authority notifies the public of strict enforcement regarding the prohibition of parking or stopping vehicles in specific areas as outlined in Section 367 of the Road Safety and Transport Regulation 2021. These prohibited areas include on the footpath, on pedestrian crossing, along expressway or multiple lanes road, between another vehicle and the center of road, on the bridge, at blind curve, on the roadside of built-up areas, on street parking, parking, except in the designated parking areas, and blocking footpath, laneway or private driveway. By strict enforcement of restrictions, they aim to improve safety, reduce congestion and ensure a smoother traffic flow. Ensuring safe and efficient traffic flow is a collective responsibility, and therefore your cooperation is essential in this matter. Please note that violators will be penalized according to the provision of the regulations. Additionally, in the event of accident caused by the wrong parking or stopping that results death, injury or property damage, the owner of the wrongly parked or stopped vehicle will be held liable. The Penden Cement Authority Limited informs all its valued shareholders that the subscription period for rights shares will end on 28th August 2024. The executing broker for this rights issue is RICB Securities. The abridged prospectus of right issues and the share application form are available at www.rsebl.org.bt or www.pendencement.bt or www.ricb.bt/products/ricbsecurities. For more information, please call 17612015 or 77487283 or 17970963 or 77256144 or contact the nearest RICBL branch office. འོ་མ་བཏུབ་ས་དེ། བཀྲ་ཤིས། ང་ལྟ་བ་ཅིན་ཁོ་ཕོ་མ་འདྲམ་འདྲ་མེན་ན། ཁྱོད་ཨོམ་རྐྱངམ་ཅིག་གིས་འདི་མི་ལང་དོ་འོང་མས། དེ་བ་དེ་བ། ཨ་ལོ། ལྟོ་བྱིན་ད་གེ་ཟེར། ཕམ་དོ་བ། ཝའི་ད་ལྟོ་ག་བཏུབ་ནི་ས། ཁོ་ད་ལྟོ་ཟླཝ་ལྔ་ལངམ་ཅིག། རང་གི་ཨའི་གི་ཨོམ་མ་གཏོགས་གཞན་བཞེས་སྒོ་ག་ཅི་བྱིན་དགོཔ་མེད། དེ་སྦེ་འདི་མེན་སྨོ་ས་ཝའི། ཨེ་ཕམ་མེན་ཕམ། ལྟོ་བྱིན་ད་གེ་ཟེར། འདི་རྩ་ལས་མི་བཏུབ། ལོ་གསོ་བའི་སྨན་ཁང་ནང་ལས་སླབ་སྟེ། ཨ་ལུ་ཟླཝ་དྲུག་ཚུན་ཚོད་འདི་ཨའི་གི་ཨོམ་ར་བྱིན། ཏེ་ཟླཝ་དྲུག་ལས་བརྒལ་ཏེ་འདི་ར་བཞེས་སྒོ་བྱིན་ནི་ཏེ། ད་ལྟོ་འདི་ངེའི་ཨོམ་གྱིས་ར་ལང་ར། ཏེ་ཝའི། ཏེ་དེ་ཚེ་ཨ་མ་སླབ་དེ་མེན་ན་ཅིག་མིན་འདུག་ཁྱོད། ཁོང་དང་ཕུ་འབད་བ་ཅིན་འདི་ཨ་ལུ་སྐྱེཝ་ཅིག་ལྟོ་ཆུ་མར་ག་ར་བྱིན་མི་ལོ་ཏེ། ཏེ་མནོ་བསམ་བཏང་མས་ཏེ། ཁོ་ཡང་ལྟོ་བཀྱེས་དོ་འོང་ཁ་སྐོམ་དོ་འོང་། དེ་བ་དེ་ཝའི། ཁྱོད་སླབ་དོ་བཟུམ་སྦེ་ད་ཟླཝ་ལྔ་ཡར་ལང་ཅི། ལྟོ་བྱིན་ད་གེ་ཟེར། ལྟོ། ག་ཏེ་བཏུབ་ནི་ས། ཨའི་གི་ཨོམ་ནང་འབདན་ཨ་ལུ་ཕོ་རྒྱབ་པའི་སྐབས་དགོ་པའི་ཟས་བཅུད་དང་ནད་གཞི་བཀག་ཚུགས་པའི་ནུས་ཤུགས་ཚུ་ག་ར་ཡོད་ལོ། ཏེ་ཁྱོད་ཅིག་རུང་མིན་འདུག་ཡ། ཁོ་སྐྱེ་བའི་སྐབས་ལུ་གསོ་བའི་ལས་བྱེདཔ་ཚུ་གིས་ཆུ་ཚོད་གཅིག་གི་ནང་འཁོད་ནང་ཁོ་ལུ་ཨའི་གི་ཨོམ་བྱིན་ཟེར་སླབ་དོ་མེན་ན། དེ་ཡང་ཨོམ་འགོ་དང་པ་ཀོ་ལེསི་ཊོམ་ཟེར་མི་ནང་གནམ་མེད་ས་མེད་བཅུད་ཅན་ཡོདཔ་ལས་ཨ་ལུ་ཚུ་ནད་གཞི་མང་རབས་ཚུ་ལས་བཀག་ཐབས་འབད་ཚུགསཔ་ཨིན་ལོ། ཨིན་ན། དེ་འབད་བ་ཅིན་ཨོམ་ར་བྱིན་ད་བཞག་གེ་ཏེ་སྨོ་ཁྱོད། ཨོམ་གྱིས་ར་དྲག་ནི་མས་ཁྱོད་ལུ་སྨོ། ཙ་གེ། ཞིབ་འཚོལ་དང་འཁྲིལཝ་ད་ཨ་ལུ་སྐྱེས་ཚརཝ་ཅིག་ཨོམ་བྱིན་ནི་འགོ་བཙུགས་མི་དང་དེ་ལས་འཕྲོ་མཐུད་ཟླཝ་དྲུག་གི་རིང་ཨའི་གི་ཨོམ་རྐྱངམ་ཅིག་བྱིན་མི་གིས་ཨ་ལུའི་མི་ཚེ་སྲོག་སྐྱབས་འབདཝ་མ་ཚད་ཤི་རྐྱེན་འབྱུང་ནི་ལས་བརྒྱ་ཆ་16གིས་མར་ཕབ་འབད་འོང་ཟེར་ཨིན་མས། ཏེ་དེ་འབདཝ་ལས་ཐབས་ལམ་འདི་གཉིསཔོ་འདི་ཨ་ལུའི་སྲོག་སྐྱབས་ཀྱི་དོན་ལུ་མེད་ཐབས་མེདཔ་ཅིག་ཨིན། ཏེ་དེ་མ་ཚད་ཨའི་གི་ཨོམ་འདི་གིས་ཨའི་དང་ཨ་ལུ་གི་བར་ན་བརྩེ་གདུང་ཡང་ཡར་དྲག་བཏངམ་ཨིན། ལྷག་པར་དུ་ཨའི་ལས་ཨོམ་ལེགས་ཤོམ་ཐོན་ནི་དང་ཁྲག་ཤོར་ནི་གི་ཉེན་ཁ་མར་ཕབ་འབད་ནི་དེ་ལས་ཨ་ལུ་སྐྱེས་ཚར་ཞིནམ་ལས་སེམས་སྡུག་གི་ནད་གཞི་ཐོབ་ནི་ཉེན་ཁ་ཚུ་ཡང་མར་ཕབ་འབདཝ་ཨིན། དེ་འབདཝ་ལས་ཨ་ལུ་ཚུ་ལུ་ཉིནམ་གཅིག་དུས་ཡུན་ཆུ་ཚོད་24གི་རིང་ལུ་ཉུང་ཤོས་ར་ཨོམ་ཚར་བརྒྱད་རེ་བྱིན་དགོཔ་དང་དེ་ཡང་ཆུ་ཚོད་3རེའི་བར་ན་ཨིན་ཅི་མིན་ཅི་ཚར་རེ་བྱིན་དགོཔ་ཨིན། ཏེ་དེ་ལས་འཕྲོ་མཐུད་ཨ་ལུ་ལོ་2མ་ལང་ཚུན་བྱིན་དགོཔ་ཨིན། ཏེ་ཨ་ལུ་ཚུ་ཟླཝ་དྲུག་གི་རིང་ལུ་ཨའི་གི་ཨོམ་རྐྱངམ་ཅིག་བྱིན་པ་ཅིན་ཁོང་གི་གཟུགས་ཁམས་འཕྲོད་བསྟེན་འདི་དེའི་སྐབས་ཟླཝ་དྲུག་གི་རིང་ལུ་རྐྱངམ་ཅིག་མེན་པར་མི་ཚེ་གཅིག་སྒྲིང་སྒྲིང་སྦེ་སྡོད་ཚུགས། འདེམས་ངོ་ཡང་ན་དེའི་འཐུས་མི་ཅིག་སྲིད་དོན་ཚོགས་པ་གང་རུང་ཅིག་གི་ཁོངས་སུ་གཏོགས་ནི་མེད། བཞི་པ། རྒྱལ་ཡོངས་ཚོགས་སྡེའི་བཙག་འཐུ་གང་ཞིག་གི་ཤུལ་ལས་ཞལ་འཛོམས་དང་པ་ཚོགས་པའི་སྐབས་ཡང་ན་ས་སྟོང་བསུབ་དགོཔ་རེ་ཐོན་པའི་དུས་ལུ་རྒྱལ་ཡོངས་ཚོགས་སྡེ་གིས་དེའི་འཐུས་མི་ཚུ་གི་གྲས་ལས་ཁྲི་འཛིན་གོང་འོག་བཙག་འཐུ་འབད་དགོ། ལྔ་པ། འབྲུག་རྒྱལ་པོ་མཆོག་གིས་སྐུ་ཉིད་ཀྱི་ཕྱག་རྟགས་དང་ཕྱག་དམ་ཅན་གྱི་བཀའ་ཐམ་ཐོག་ལས་ཁྲི་འཛིན་སྦེ་བདག་རྐྱེན་གནང་ནི། དྲུག་པ། རྒྱལ་ཡོངས་ཚོགས་སྡེའི་ཞལ་འཛོམས་འདི་ལོ་ངོ་རེ་ལུ་ཉུང་ཤོས་ཚོགས་ཐེངས་གཉིས་རེ་ཚོགས་དགོ། རྩ་ཚན་12པ། རྒྱལ་ཡོངས་ཚོགས་འདུ། དང་པ། འབྲུག་གི་རྒྱལ་ཡོངས་ཚོགས་འདུ་འདི་ནང་མི་རློབས་ཀྱི་ཆ་ཚད་དང་བསྟུན་རྫོང་ཁག་ཚུ་ལས་བཙག་འཐུ་གྲུབ་པའི་འཐུས་མི་གྲངས་བསྡོམས་མཐོ་ཤོས་55འོང་དགོཔ་ཨིན། དེ་ཡང་རྫོང་ཁག་གཅིག་ལུ་འཐུས་མི་གཉིས་ལས་མ་ཉུངམ་ཅིག་དང་བདུན་ལས་མ་ལྷགཔ་ཅིག་ཡོད་དགོ་པའི་ཁར་དེའི་དོན་ལུ་སྤྱི་ཚོགས་ཀྱི་འོས་འཚམ་ལྡན་པའི་བཅད་མཚམས་བཟོ་སྟེ་རྫོང་ཁག་རེ་རེ་བཞིན་དུ་འདེམས་ཁོངས་ཚུ་ལུ་བཅའ་སྒོ་རྐྱབ་ཐངས་དང་རྒྱལ་ཡོངས་ཚོགས་འདུའི་ནང་འདེམས་ཁོངས་རེའི་ཚོགས་རྒྱན་10མི་ཚུ་གི་འཐུས་མི་རེ་ཐད་ཀར་དུ་བཙག་འཐུ་འབད་ནིའི་སྐོར་ལས་ཁྲིམས་ཐོ་བཀོད་དགོ། གཉིས་པ། ལོ་ངོ་10རེའི་རྒྱབ་ལས་མི་རློབས་ཀྱི་འཕོ་འགྱུར་མཚོན་བྱེད་དོན་ལུ་ལོ་ངོ་10པའི་མི་ཚེ་རྐྱབ་ཚར་ཞིནམ་ལས་རྫོང་ཁག་རེ་ལས་བཙག་འཐུ་གྲུབ་པའི་འཐུས་མི་གྲངས་ཚད་འདི་ཡང་བསྐྱར་བཅའ་སྒོ་བཟོ་དགོཔ་ཨིནམ་ད་རྫོང་ཁག་རེ་ལས་འཐུས་མི་ཉུང་ཤོས་གཉིས་དང་མང་ཤོས་བདུན་རེ་ཚད་འཛིན་ལས་བརྒལ་ནི་མེད། གསུམ་པ། སྤྱིར་བཏང་བཙག་འཐུ་གང་ཞིག་གི་ཤུལ་ལས་ཞལ་འཛོམས་དང་པ་ཚོགས་པའི་སྐབས་ལུ་ཡང་ན་ས་སྟོང་བསུབ་དགོཔ་རེ་ཐོན་པའི་དུས་ལུ་རྒྱལ་ཡོངས་ཚོགས་འདུ་གིས་དེའི་འཐུས་མི་ཚུ་གི་གྲས་ལས་ཚོགས་དཔོན་གོང་འོག་བཙག་འཐུ་འབད་དགོ། བཞི་པ། འབྲུག་རྒྱལ་པོ་མཆོག་གིས་སྐུ་ཉིད་ཀྱི་ཕྱག་རྟགས་དང་ཕྱག་དམ་ཅན་གྱི་བཀའ་ཐམ་ཐོག་ལས་ཚོགས་དཔོན་སྦེ་བདག་རྐྱེན་གནང་ནི། ལྔ་པ། རྒྱལ་ཡོངས་ཚོགས་འདུ་འདི་ལོ་རེ་ལུ་ཉུང་ཤོས་ཚོགས་ཐེངས་གཉིས་རེ་ཚོགས་དགོ། རྩ་ཚན་13པ། དཔྱད་ཡིག་ཆ་འཇོག། དང་པ། སྤྱི་ཚོགས་ཀྱི་ཆ་འཇོག་གྲུབ་པའི་དཔྱད་ཡིག་ཅིག་འབྲུག་རྒྱལ་པོ་མཆོག་གི་བཀའ་ཡིག་གནང་བ་གྲོལ་ཞིནམ་ལས་ཆབ་དབང་གི་ཆ་ནས་གྲུབ་ཨིན། གཉིས་པ། ཏི་རུ་གི་དཔྱད་ཡིག་དང་དངུལ་རྩིས་ཀྱི་དཔྱད་ཡིག་ཚུ་རྒྱལ་ཡོངས་ཚོགས་འདུ་རྐྱངམ་གཅིག་ནང་འགོ་ཐོག་བཙུགས་ནི་ཨིན་རུང་ཁྲིམས་བཟོའི་དཔྱད་ཡིག་གཞན་གྱི་ཐད་ཚོགས་ཁང་གང་རུང་ནང་འགོ་ཐོག་བཙུགས་ཆོག། གསུམ་པ། ཚོགས་ཁང་གང་རུང་གཅིག་ནང་ནར་འགྱངས་ཡོད་པའི་དཔྱད་ཡིག་ཅིག་ཚོགས་ཁང་གང་རུང་གཅིག་གི་ཕྱིར་བཤོལ་ལས་བརྟེན་ཆ་མེད་འགྱོ་ནི་མེད། བཞི་པ། དཔྱད་ཡིག་ཅིག་ཚོགས་ཁང་རང་སོ་གི་འཐུས་མི་ཡོངས་བསྡོམས་ཀྱི་ཕྱེད་མ་བཞི་གི་ཐོག་ལས་ཡང་ན་ལྷན་བཞུགས་སྐབས་ལུ་ཨིན་ཚེ་ཚོགས་ཁང་གཉིས་ཆ་ར་གི་འཐུས་མི་རྒྱུན་སྐྱོར་ཚོགས་གྲལ་ལུ་ཡོད་པའི་མི་ཡོངས་བསྡོམས་གསུམ་ཆ་གཉིས་ལས་མ་ཉུངམ་ཅིག་གིས་ཆ་འཇོག་འབད་དགོ། ལྔ་པ། ཚོགས་ཁང་གཅིག་གིས་བཙུགས་ཏེ་ཆ་འཇོག་གྲུབ་པའི་དཔྱད་ཡིག་ཅིག་ཆ་འཇོག་གི་ཚེས་གྲངས་ལས་ཉིན་གྲངས་30གི་ནང་འཁོད་ཚོགས་ཁང་དེ་གིས་ཚོགས་ཁང་གཞན་མི་དེ་ནང་